ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་མཐོང་གི་ལས་རིམ་གཟིགས་མི་དང་དེ་བཟུམ་སྦེ་གསན་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་ཕུལཝ་ད་གཅིག་ཁར་ལུ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་སྤྲུལ་ཁང་ནང་ལས་གནས་ཚུལ་ཞུ་གེ། འབྲུག་པའི་བརྡ་བརྒྱུད་སྡེ་ཚན་གཅིག་གིས་ཐིམ་ཕུག་ལུ་གནས་ཚུལ་སྙན་ཞུ་འབད་ཐངས་ཀྱི་སྦྱོང་བརྡར་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། ཁ་ཙ་མཇུག་བསྡུ་མི་ཉིནམ་གཉིས་ཀྱི་སྦྱོང་བརྡར་གྱི་ལས་རིམ་འདི་ཡང་གནས་ཚུལ་སྙན་ཞུ་འབད་ཐངས་ཀྱི་རིག་རྩལ་དང་ལྕོགས་གྲུབ་ཡར་དྲག་གཏང་ནི་གི་དོན་ལུ་ཨིན་མས། སྦྱོང་བརྡར་དེ་ནང་བརྡ་བརྒྱུད་ལས་སྡེ་ཁག་ཚུ་ནང་ལས་བརྡ་བརྒྱུདཔ་30་དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་བདེན་པ་ཡོད་པའི་གནས་ཚུལ་ཚུ་གནས་ཚུལ་སྙན་ཞུ་འབད་ཐངས་ཀྱིས་མ་དོ་བར་མི་ཚུ་ལུ་ཚོར་བ་དང་ཉམས་མྱོང་བྱིན་ཚུགས་པའི་རིག་རྩལ་ཚུ་གི་སྐོར་ལས་ལྷབ་ཡོདཔ་ཨིན་མས། ཏེ་ཀེ་ན་ཌ་གི་གཞུང་ཚབ་ཡིག་ཚང་དང་ནིའུ་ཤིལཌ་ཨེ་ཤི་ཡ་དེ་ལས་འབྲུག་བརྡ་བརྒྱུད་གཞི་ཚོགས་ཚུ་མཉམ་རུབ་འབད་དེ་འགོ་འདྲེན་འཐབ་མི་སྦྱོང་བརྡར་དེ་ཡང་བརྡ་བརྒྱུདཔ་ཚུ་གི་ལྕོགས་གྲུབ་ཡར་དྲག་གཏང་ནི་གི་དོན་ལུ་ཨིན་མས། There's a great potential for འབྲུག་དང་ས་གནས་གཞན་ཁའི་བརྡ་བརྒྱུདཔ་ཚུ་གིས་གློག་བརྙན་གྱི་ཐོག་ལས་སྙན་ཞུ་འབད་ཐངས་ཀྱི་འོས་འབབ་སྦོམ་སྦེ་ར་འདུག། ཏེ་སྦྱོང་བརྡར་གྱི་སྐབས་ལུ་བརྡ་བརྒྱུདཔ་ཚུ་གནམ་མེད་ས་མེད་ལྷབ་དགོ་མནོ་མི་དང་སྤྲོ་བ་ཡོདཔ་སྦེ་མཐོང་ཅི། དེ་གིས་སྦེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སྦྱོང་བརྡར་ནང་ལས་ཐོབ་མི་ཡོན་ཏན་ཚུ་ལག་ལེན་འཐབ་འོང་མནོ་བའི་རེ་བ་ཡོད། Acquired from our trainings. This is a form of journalism which བརྡ་བརྒྱུད་ཀྱི་ལམ་ལུགས་དང་ནཱ་གི་ལམ་སྲོལ་དང་འཁྲིལ་ཏེ་སྤྱིར་བཏང་མི་སེར་ཚུ་ལུ་གཙོ་བོ་སྟོན་དགོཔ་འདི་ཨིན། དེ་ཡང་དམིགས་ཡུལ་ངོ་མ་འདི་ར་གདོང་ལེན་དང་སྟབས་མ་བདེཝ་ཚུ་འབདཝ་ལས་སྲིད་དོན་ཚོགས་པ་དང་འཐུས་མི་ཡང་ན་ལྟ་བ་ཚུ་ལུ་དམིགས་གཏད་བསྐྱེད་ནི་མི་འོང་། So you focus on the suffering. ཏེ་སྦྱོང་བརྡར་འབད་མི་ཚུ་གིས་གནས་ཚུལ་གུ་རྙོག་དྲ་དང་ལཱ་ཁག་ཡོད་མི་ཚུ་གནས་ཚུལ་བལྟ་མི་ཚུ་ལུ་གནོད་པ་ག་ནི་ཡང་མེདཔ་སྦེ་སྙན་ཞུ་འབད་ཐངས་ཀྱི་ཐབས་ལམ་ཚུ་སྟོན་ཡོདཔ་ཨིན་མས། གསུང་འདི་ཧ་གོ་ཚུགས་དགོ་པ་ཅིན་ལགས། ཏེ་འབྲེལ་བའི་གི་ལས་སྡེ་འདི་ཚུ་ག་ར་ཚང་དགོཔ་སྦེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་འབྲེལ་བའི་ལས་སྡེ་འདི་ཚུ་མ་ཚངམ་སྦེ་འདུག། ཏེ་ཨ་ནི་ཡོད་མི་འདི་ཚུ་ཏེ་ད་འབདན་འདི་བཙུགས་ཏེ་གི་སྦེ་ཏེ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་བའི་སྐབས་སུ་ལུ་ཏེ་རོགས་མི་འདི་སེར་འདི་ཚུ་ལུ་གནས་ཚུལ་འདི་ཚུ་ང་བཅས་ཀྱིས་ནཱ་ལས་བསྡུ་ལེན་འབད་སྦེ་ཁོང་ལུ་བཤད་པའི་སྐབས་སུ་ལུ་ཏེ་ང་བཅས་ཀྱིས་ག་ར་འདི་ཚུ་ག་ར་ཚངམ་སྦེ་བཤད་ཚུགས་པ་ཅིན་ཏེ་གནས་ཚུལ་འདི་ཚུ་ག་ར་ཁ་གསལ་སྦེ་ཧ་གོ་ཚུགས་པའི་གི་ཕན་པ་འདུག་ཟེར་ཞུ་གེ་ལགས། ད་ང་ར་ཡང་ད་ལྟོ་ཚུན་ཚོད་འདི་ཏེ་སྦྱོང་བརྡར་ཨ་ནི་བཟུམ་ཅིག་འདི་མ་ཐོབ་ཟེར་ཞུ་ནི། ཏེ་ཨིན་རུང་ཡང་ད་ལས་ཕར་ད་ང་གིས་ཏེ་གསུང་ཅིག་འབྲི་དགོ་རུང་ཏེ་ད་གློག་བརྙན་ཅིག་དང་གློག་ཐུང་ཅིག་བཟོ་དགོ་རུང་ཡང་ད་ཨ་ནི་ཏེ་ཁོང་གིས་ད་ལྟོ་ཕྱི་རྒྱལ་ཁབ་ལས་བྱོན་མི་གི་ཏེ་ད་མཁས་མཆོག་སྨོ་ལགས་ཨེགསི་པར་ཊིསི་ཁོང་གིས་གནང་མི་གི་ཡོན་ཏན་འདི་ཏེ་ང་གིས་ལག་ལེན་འཐབ་ཚུགས་ནི་ཨིན་པས་ཟེར་ཞུ་ནི་ལགས། ཏེ་འབྲུག་ལུ་བརྡ་བརྒྱུད་ཀྱི་གནས་སྟངས་ཡར་རྒྱས་འགྱོ་དོ་ཡོད་མི་དང་བསྟུན་གནས་ཚུལ་སྙན་ཞུ་འབད་ཐངས་ཡང་གསརཔ་སྦེ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་བ་འཇོ་ཁྲོམ་ཁར་ཚོད་བསྲེ་བཙོང་མི་ཚུ་གིས་ཚུལ་མཐུན་གྱི་ས་གོ་ཅིག་ཐོབ་ཚུགས་ནི་ཨིན་མས། དེ་ཡང་སོ་ནམ་ཚོང་ཁྲོམ་གསརཔ་ཅིག་སྤྱི་ལོ་2027་དེ་ཅིག་ལུ་གྲ་སྒྲིག་ཚུད་ནི་ཨིནམ་ལས་སོ་ནམ་པ་དང་ཚོང་པ་དེ་ལས་ཚོང་ཉོ་མི་ཚུ་ལུ་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། ཁྲོམ་གསརཔ་འདི་ཡང་བ་འཇོ་ས་སྣུམ་བླུགས་ས་གི་ལྟག་ལུ་ས་ཆ་ཨེ་ཀར་2འབད་མི་གི་ནང་ལུ་རྐྱབ་ནི་ཨིནམ་ལས་བཟོ་སྐྲུན་གྱི་ས་ལང་རྟེན་འབྲེལ་འདི་ཡང་ཁ་ཙ་འབད་ཡོདཔ་ཨིན། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ལས་འགུལ་འདི་གི་དོན་ལུ་རྒྱ་གར་གཞུང་གིས་མི་སྡེ་གོང་འཕེལ་ལས་འགུལ་བརྒྱུད་དེ་གྲོགས་རམ་དངུལ་ཀྲམ་ས་ཡ་48བགོ་བཀྲམ་འབད་ཡོདཔ་ཨིན་པས། ཁྲོམ་གསརཔ་འདི་ནང་ལུ་ང་བཅས་ཀྱིས་གཙོ་བོ་ར་ང་བཅས་ཀྱི་ཕྱི་ཁ་ལས་ཐོན་པའི་གི་ཚེ་སྲོག་དང་དེ་ལས་ང་བཅས་ར་ནང་ན་གི་རྒེད་འོག་དབང་འདུས་རྫོང་ཁག་གི་རྒེད་འོག་15ནང་ལས་ཐོན་པའི་གི་ཚེ་སྲོག་གི་རིགས་ག་ར་བཙོང་ནི་གི་ས་གོ་ཅིག་སྟོན་འོང་ཟེར་ཞུ་ནི་ལགས། ད་ང་བཅས་ཀྱི་50འདི་ཁོ་ར་གི་འདི་གཏན་འཇགས་མར་ལུ་འབད་མི་ད་ལྟོ་འབད་བ་ཅིན་30ར་ཨིན། ཏེ་ང་བཅས་ཀྱི་ཤུལ་ལས་ཐེབས་བཙུགས་དགོ་དེ་འབད་ཟེར་ར་འདི་ནང་ལུ་50ཡོདཔ་འབད་ནི་དེ་གིས་ཤོང་ཚུགས་ཟེར་ཞུ་ནི་ལགས། དེ་ལས་ནི་ང་བཅས་ཀྱི་སོ་ནམ་པ་འབད་བ་ཅིན་སོ་ནམ་པ་ཁོ་ར་གི་ནང་ལུ་འབག་འོང་ནི་བཙོང་ནི་གི་ས་གོ་འདི་ང་བཅས་200ལྷགཔ་ཅིག་ཤོང་ཚུགས་ཟེར་ཞུ་ནི་ལགས། ཚོང་ཁྲོམ་གསརཔ་འདི་ནང་ཟ་ཁང་དང་གློག་བརྙན་ཁང་ཆུ་འཁྱུ་སའི་མཐུན་རྐྱེན་དང་སྣུམ་འཁོར་བཞག་སའི་ས་ཁོངས་ཚུ་ཡང་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། དེ་མ་ཚད་ནང་འདྲེན་འབད་མི་དང་ནང་འཁོད་ཀྱི་ཚོད་བསྲེ་དང་ཨོམ་གྱི་ཐོན་སྐྱེད་ཚུ་གི་དོན་ལུ་ཡང་ས་གོ་ངོས་འཛིན་འབད་དེ་འོང་ནི་ཨིན་མས། ད་རེས་ཚོད་བསྲེ་ཁྲོམ་གསརཔ་རྐྱབ་སའི་ས་གོ་འདི་ནང་ལུ་ཤ་གི་རིགས་ཚུ་བཙོང་སའི་ས་གོ་ཚུ་མི་འོང་ནི་མས། དེ་ཡང་ཁྲོམ་སྡེའི་ངོ་ཚབ་ཀྱིས་སླབ་མི་ནང་ལུ་ད་རེས་བ་འཇོ་ཁྲོམ་གྱི་ནང་འཁོད་ཤ་ཡི་རིགས་ཚོང་རྐྱབ་མི་ཁོང་ར་ཚོང་པ་10ལྷགཔ་ཅིག་ཡོདཔ་ད་དེ་ཡང་མ་འོངས་པའི་ནང་ལུ་མར་ད་རེས་བ་འཇོ་ཁྲོམ་གྱི་མཇུག་ལུ་ཡོད་པའི་ཚོད་བསྲེ་ཁྲོམ་གཉིསཔ་འདི་གསརཔ་གི་ས་གོ་ནང་ལུ་སྤོ་ཚར་བའི་གི་ཤུལ་ལུ་ཏེ་ཤ་ཡི་ཚོང་རྐྱབ་མི་ཆ་ཁྱབ་ལུ་ག་ར་སྟབས་གཅིག་ཁར་སྦེ་སྟབས་བདེ་ཏོག་ཏོ་སྦེ་ཚོང་ཁང་ཡང་གཞུང་གི་ཁ་ཐུག་ལས་སྦེ་ལོགས་སུ་ཅིག་སྦེ་ར་ད་རེས་ཚོད་བསྲེ་ཁྲོམ་ཡོད་སའི་ས་གོ་ནང་ལུ་རྐྱབ་བྱིན་ནི་སྦེ་འཆར་གཞི་ཡོད་ཟེར་ཨིན་པས། ཏེ་ཨ་ནི་འཆར་གཞི་འདི་ཡང་རྫོང་ཁག་ཚོགས་འདུ་གི་ནང་ལུ་གྲོས་འབུལ་བཙུགས་ཞིནམ་ད་རྫོང་ཁག་ཚོགས་འདུ་ལས་ཡང་གྲོས་ཐག་ཆོད་དེ་གི་སྦེ་ཡོད་ཟེར་བཤདཔ་ཨིན་པས། ཏེ་ད་ལྟོ་འབད་བ་ཅིན་ཚོད་བསྲེ་བཙོང་མི་ཚུ་ས་གོ་རྡོག་རྡོག་ཅིག་ནང་སྤུངས་འཛོམས་འབད་དེ་ལཱ་ཚུ་འབད་དགོཔ་ཐོན་ཏེ་ཡོདཔ་ད་སོ་ནམ་པ་མང་ཤོས་ཅིག་གིས་ཚོད་བསྲེ་དང་གཞན་མི་ཐོན་ཤུགས་ཚུ་སྣུམ་འཁོར་ལམ་བདའ་སྟེ་ཐེ་འོང་ནང་བཙོང་དགོཔ་ཐོན་ཏེ་འདུག། ཏེ་ཨ་ནི་འདི་ས་གོ་འདི་བཞག་ས་མེད། དེ་ལས་ང་བཅས་ཨ་ནི་སིལ་སྒྲོམ་འདི་ཚུ་བཀལ་ས་གི་ས་གོ་མེད། བཞག་སའི་ས་གོ་མེད་པ་ལས་ང་བཅས་ཚོད་བསྲེ་འདི་ཚུ་རུལ་ནི་གི་ནང་ལུ་གནམ་མེད་ས་མེད་ཉེན་ཁ་འདུག་ལགས། ཏེ་འཇའ་འདི་འདི་རུལ་ཏེ་ཏེ་ཁེབས་སོ་ལས་དགའཝ་ག་ར་ཆང་ཧིང་ནང་བཀོ་བཀོ་ས་འདི་གུ་སྦེ་ཟེར་ཞུ་ནི་སྦེ་ཨིན་ལགས། ཁོང་བཙོང་མི་ལུ་སྟབས་མ་བདེ། དེ་ལས་ཚོད་བསྲེ་འདི་ཚུ་ག་དེམ་ཅིག་ལེགས་ཤོམ་ཡོད་དེ་འབད་རུང་ལེགས་ཤོམ་སྦེ་འཛིན་སྐྱོང་འཐབ་ས་མེད་པས་ནི་དེ་གིས་ཁོང་ར་གཅིག་གཅིག་ནང་ན་སྟབས་མ་བདེཝ་ལགས། དེ་ལས་དེ་དང་འདྲཝ་སྦེ་ཏེ་ང་བཅས་ཁྲོམ་སྡེ་དང་ཚོད་བསྲེ་བཙོང་མི་ཚུ་གི་བར་ན་སྟབས་མ་བདེཝ་ཐོན། དེ་ལས་གྲོང་གསེབ་ལས་འོང་མི་ཚུ་དང་ཏེ་ཕྱི་རྒྱལ་ལས་མར་ལས་ང་བཅས་ར་རྒྱ་གར་གཞུང་ལས་བཏོན་བཙོང་མི་ཚུ་གི་བར་ན་ཏེ་སྟབས་མ་བདེཝ་གནམ་མེད་ས་མེད་ཐོན་ནི་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཚོང་ཁྲོམ་གསརཔ་འདི་རྐྱབ་ཚར་བའི་ཤུལ་ལུ་ཚོང་པ་མང་ཤོས་ཅིག་ལུ་ར་ས་གོ་གུ་ཡངས་དྲགས་སྦེ་བཟོ་ཚུགས་པའི་ཁར་གཙང་སྦྲ་དང་ཉེན་སྲུང་ཡོད་པའི་ས་གོ་སྟབས་བདེ་ཏོག་ཏོ་ཅིག་ལུ་འགྱུར་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཏེ་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9པའི་གི་ཚེས་17གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་རྐྱངམ་ཅིག་མ་གཏོགས་གོ་གནས་གསརཔ་འཁྱོལ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་མནའམ་གཏོང་ལེན་འབད་ནི་ཕུངམ་དུར་ཁྲོད་ཁར་ལུ་བསྐྱལ་ནི་དང་དུར་བརྡབ་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་9པའི་གི་ཚེས་18གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་དེ་གཞན་རབ་གནས་འབད་ནི་དང་གོ་གནས་གསརཔ་འཁྱོལ་ནི་རིག་གནས་ཡིག་རྩིས་ལྷབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་དབྱངས་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་ལགས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དགུ་པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780573ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་གིས་བཀའ་ཡིག་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོད་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི་ཨིན། ཨེསི་པི་ཌི་ཨི་མི་ཤཱན་གྱིས་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ཚེས་གྲངས་བྱིན་ཡོད་མི་དང་བསྟུན་སྣུམ་འཁོར་ཐོན་ལུང་བརྟག་ཞིབ་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཞབས་ཏོག་དགོ་འདོད་ཡོད་མི་ཚུ་གིས་སྐར་མ་དང་གཅིག་ཁར་77215223གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་གེ་ཏ་ན་རྒེད་འོག་བཀྲ་ཤིས་སྒང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་དེ་བཟུམ་སྦེ་བཀྲ་ཤིས་སྒང་དམ་ཅན་ཁ་ཨི་ཤི་སྤྱི་འོག་གི་དུས་མིན་བཙག་འཐུ་འདི་སྤྱི་ཟླ་11པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་མས། གསར་སྤང་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་བརྡ་བརྒྱུད་ཀྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་19ལས་དགེ་ལེགས་ཕུག་ཊོར་སེ་བེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་25000བཙུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀུན་བཟང་དོན་གྲུབ་དང་གཅིག་ཁར་7738244ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17866222དང་17908692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་02-322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རའི་སྐྱབས་རྗེ་ཡིད་བཞིན་ནོར་བུ་རྗེ་མཁན་ཁྲི་རབས་70པའི་མཛད་བྱ་དང་མཛད་ཤུལ་གུ་གཞི་བཟུང་སྦེ་ཞུ་དྲི་ལན་གྱི་ལས་རིམ་ཅིག་དམིགས་བསལ་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་སྐྱབས་རྗེ་ཡིད་བཞིན་ནོར་བུའི་མཛད་བྱ་དང་མཛད་ཤུལ་ཟེརཝ་ད་ལུ་ང་བཅས་ར་སྐྱབས་རྗེ་ཡིད་བཞིན་ནོར་བུ་རིན་པོ་ཆེ་མཆོག་གིས་སྤྱིར་བཏང་ལུང་རྟོགས་ཀྱི་བསྟན་པ་རིན་པོ་ཆེ་འཛིན་སྐྱོང་སྤེལ་གསུམ་གནང་བའི་གི་མཛད་བྱ་དང་མཛད་ཤུལ་ཨིན་པས་ཟེར་ཞུ་ནི་ཨིན་ལགས། ད་དེ་བ་ཁག་ཆེཝ་འདི་དཔལ་ལྡན་འབྲུག་པའི་གི་བསྟན་པ་རིན་པོ་ཆེ་འདི་ཡར་དྲག་དང་གོང་འཕེལ་གནང་བའི་གི་མཛད་བྱ་དང་མཛད་ཤུལ་ཨིན་པས་ཟེར་ཞུ་ནི། དེ་གི་ནང་དོན་ནི་ལས་སེམས་ཅན་གྱི་འགྲོ་དོན་ཚུ་བསམ་གྱིས་མ་ཁྱབ་པའི་མཛད་ནི་དེ་གིས་ད་ལྟོ་དུས་ཚོད་ཐུང་ཀུ་ཅིག་ནང་ཞུ་དགོ་ཞུ་མེད་ས་ཟེར་ཞུ་ནི་ཨིན་ལགས། ཨིན་རུང་བཀའ་དྲིན་རྗེས་དྲན་གྱི་རྟེན་འབྲེལ་ལུ་དམིགས་ཏེ་གི་སྦེ་སྐྱབས་རྗེ་རིན་པོ་ཆེ་མཆོག་གི་མཛད་ཤུལ་རྒྱ་མཚོའི་ནང་ལས་ཐིགས་པ་ཅིག་ནཱ་ལས་ཕར་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་དེ་གི་དོན་ལུ་ང་ར་གི་སྐུ་མགྲོན་འདི་མཁན་ཆེན་རྟ་མགྲིན་ཚེ་ཐོབ། ཏེ་སྐྱབས་རྗེ་རིན་པོ་ཆེ་གི་ལོ་རྒྱུས་གང་ཤར་གཏམ་གྱི་ཕྲེང་བ་ནང་ཨིནམ་འདྲཝ་ཅིག་འབད་བ་ཅིན་མཁན་ཆེན་འཇིགས་མེད་ལེགས་པའི་བློ་གྲོས་ཟེར་ཞུཝ་ཨིན་པས་ཟེར། མཁན་ཆེན་དང་གཅིག་ཁར་གོ་སྐབས་ཅིག་ནམ་ཐོབ་ག་ཟེར་ད་རེས་ཐིམ་ཕུག་ཧོད་ལུ་མེདཔ་གནམ་མེད་ས་མེད་ཨེབ་ད་རྐྱབ་གབ་ཐོ་རྐྱབ་སྟེ་གི་སྦེ་གནམ་མེད་ས་མེད་ཨུ་ཚུགས་བསྐྱེད་དགོཔ་ཐོན་ཅི་ཟེར། ཨིན་རུང་མཁན་ཆེན་གྱིས་དུས་ཚོད་བཏོན་ཏེ་གི་སྦེ་ཞལ་གྱིས་བཞེས་གནང་པ་མ་ཚད་ནཱ་ཞབས་ཀྱིས་བཅགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ར་རྒྱང་མཐོང་གི་ལས་རིམ་བཟོ་མི་ཅིག་སྦེ་རྫོང་ཁག་ཁལ་གཅིག་ནང་ལས་ཕར་ལྟ་བཤལ་འགྱོ་ནི་གི་གོ་སྐབས་རེ་ཐོབ། འཕྲལ་འཕྲལ་ཡིག་ཚང་གི་ལཱ་རེ་འབད་ནི་གོ་སྐབས་རེ་ཐོབ་འབདཝ་ད་རྫོང་ཁག་གི་བླམ་གནས་བརྟན་ཟེརཝ་འབད་ནི་མིན་འདུག། རྫོང་བདག་ཟེརཝ་འབད་ནི་མིན་འདུག་ལགས། དེ་ཚུ་ལུ་ག་ཅི་ཅིག་ཞུ་དོ་ཟེརཝ་ད་ང་བཅས་ར་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན། ཁྱེད་ཀྱི་རྫོང་ཁག་ནང་ལུ་ཏེ་ཆོས་དང་ལམ་སྲོལ་གྱི་ལས་རིམ་རྩ་ཆེ་ཏོག་ཏོ་ཅིག་ལོ་ལྟར་བཞིན་དུ་ག་ཅི་གནང་ནི་ཡོད་ཟེརཝ་ད་ག་ར་གིས་སྨོན་ལམ་ཆེན་མོ་འདི་ར་ཨིན་ཟེར་བཀའ་གནངམ་ཨིན་པས་ཟེར། དེ་འབདཝ་ལས་ད་རེས་རྟེན་འབྲེལ་གྱི་ཆེ་བ་ལུ་དམིགས་ཏེ་གི་སྦེ་མཁན་ཆེན་ལུ་དང་པ་ར་ང་སྨོན་ལམ་ཆེན་མོ་སྐྱབས་རྗེ་རིན་པོ་ཆེ་མཆོག་གིས་སྤྱི་ལོ་2000ལས་འགོ་བཙུགས་རྫོང་ཁག་ཐེམ་ཐེ་ཁ་ལས་ཕར་ལུང་ཕྱོགས་ཀྱི་དབྱེ་བ་མེད་པར་འགོ་བཙུགས་གནངམ་ལས་བརྟེན་ཏེ་གི་སྦེ་ད་རེས་ང་བཅས་ར་རྫོང་ཁག་ཁལ་གཅིག་ནང་ལུ་སྨོན་ལམ་ཆེན་མོ་ཟེར་མི་འདི་ཆོས་དང་ལམ་སྲོལ་གྱི་ལས་རིམ་སྡིག་ཤོས་རྩ་ཆེ་ཤོས་ཅིག་སྦེ་འགྱུར་ཏེ་འདུག་ཟེར། གནས་ཚུལ་དང་འདྲཝ་སྦེ་གནས་སྟངས་འདི་ཨ་ནི་སྦེ་འདུག་ཟེར། ཨ་ནི་འབདཝ་ད་ང་བཅས་ར་སྐྱབས་རྗེ་རིན་པོ་ཆེ་མཆོག་གིས་འདི་འགོ་བཙུགསཔ་ད་ལུ་འདི་གི་དགོས་པ་དང་ད་རེས་འདི་གི་ཕན་ཐོགས་ཅིག་ག་དེ་སྦེ་ར་འབྱུང་དོ་ཡོད་ག་ཟེར་མི་ཅིག་འདི་ལུ་ང་བཅས་ར་གིས་བཀའ་དྲིན་བསམ་དགོ་ག་དེ་སྦེ་བརྩམ་ནི་ཨིན་ན་ཟེར་མི་ཅིག་ལས་འགོ་བཙུགས་དགོ་འདྲས་ཟེར་ལགས། སློབ་དཔོན་ཕུན་ཚོགས། ཏེ་དང་པ་ར་ནཱ་སློབ་དཔོན་ཁྱོད་ར་གིས་གཙོས་པའི་གི་ཏེ་འབྲུག་རྒྱང་བསྒྲགས་ནང་ལཱ་འབད་མི་གི་བུ་དང་བུམོ་ག་ར་ཏེ་ང་བཅས་གནམ་མེད་ས་མེད་ཉམས་མྱོང་འདི་མེད། མེད་དེ་འབད་རུང་ཏེ་རྒྱལ་ཁབ་འདི་ཆུང་ཀུ་ཅིག་ནང་ལུ་ད་རུང་ཤེས་ཡོན་འདི་ཀུན་ཚང་དགོ་པས། ཆོས་འཇིག་རྟེན་གོངམ་འོགམ་ད་འདི་ཚུ་གི་སྲིད་ཆབ་སྲིད་དམག་སྲིད་ད་འདི་ཚུ་གི་ཐོག་ལས་མི་ཉུང་ཀུ་ཅིག་འདི་གིས་ག་ར་མ་ཆད་མ་ལུས་སྦེ་དྲི་བ་གནངམ་མས། ཏེ་དེ་ལུ་ང་ར་བཟུམ་ཅིག་འབད་རུང་སྙིང་ཐག་པ་ནས་རྗེས་སུ་ཡི་རང་ཕ་བཟང་གི་བུ་ཨིན་མས། རྒྱལ་ཁབ་ཡར་རྒྱས་འགྱོ་ནི་ཨིན་པས་ཟེར་མི་གི་ཡིད་ཆེས་ཡོད། སློབ་དཔོན་ཁྱོད་ར་བཟུམ་འབད་རུང་ང་བཅས་ཀྱིས་མཇལ་དོ་ལགས། ཕུན་ཚོགས་མས་ཟེར་བ་ཅིན་དེ་གི་དྲི་བ་ནང་ཀ་ཀ་བཀོདཔ་ཨིན་མས་ཟེར། ཏེ་བཀོདཔ་ད་ལུ་ཏེ་ཕྲ་དགོ་ས་ཕྲ་སྦོམ་དགོ་ས་སྦོམ་སྦེ་ཏེ་གནམ་མེད་ས་མེད་ཏེ་ཆོ་ག་བཟུམ་སྦེ་མཚམས་སྦྱོར་རེམ་ཏོག་ཏོ་སྦེ་བཀའ་དྲིན་དགའ་ཚོར་ཡོད། དེ་བཟུམ་སྦེ་འབྲུག་རྒྱང་བསྒྲགས་ཀྱི་ད་མདོ་ཆེན་ལས་གཙོས་པའི་ཅིག་ཕྱག་ལས་གནང་མི་ག་ལུ་ཏེ་ངལ་རངས་སྦོམ་ཡོད་ལགས། མི་འདི་ཉུང་ཀུ་ཅིག་མས། ད་རེས་བྱང་ལས་མི་ཐང་ལས་རྫོང་ཁག་20ནང་ལས་ད་ལྟོ་ར་ཅིག་ཨ་ནེམ་ག་ར་ཏེ་ཅིག་མ་ཆད་མ་ལུས་པར་རྩ་འགེངས་གནངམ་ད་ཏེ་ཡ་མཚན་མས་པ་ལགས། ཏེ་དེ་ལུ་ཕ་བཟང་གི་བུ་ཨིན་པས། བཀའ་དྲིན་ཆེ་ལགས། དེ་ནང་ལས་ཏེ་ད་རུང་ད་རེས་འདི་ཏེ་ང་བཅས་རྒྱལ་ཁབ་ནང་ལུ་ལུགས་གཉིས་ཟེར་ཏེ་རུང་ཆོས་ཀྱི་ལུགས་དང་སྲིད་ཀྱི་ལུགས། ཏེ་སྲིད་ཀྱི་ལུགས་ནང་ལས་ཏེ་རྗེ་མཁན་པོ་ཏེ་ཁྲི་རབས་70གུ་ལྷོདཔ་མས། ཏེ་ཁྲི་རབས་70པ་ཏེ་སྐྱབས་རྗེ་ཡིད་བཞིན་ནོར་བུ་ཏེ་རྗེ་མཁན་པོ་70པའི་ནང་ལས་དུས་ཚུབ་དྲགས་ཨ་ནེམ་ཅིག་ནང་ལུ་མི་གི་ཏེ་ང་བཅས་ཉིན་མོ་སྙིགས་མ་ཟེར་སླབ་པས། ཉིན་མོ་སྙིགས་མ་ཨ་ནེམ་ཅིག་ནང་ལུ་ཏེ་བླམ་སངས་རྒྱས་བཟུམ་ཅིག་སྦེ་བྱོན། སྟོན་པ་བཅོམ་ལྡན་འདས་བ་ལྷགཔ་ཅིག་སྦེ་ཏེ་མཛདཔ་ཨིན་པས། ཏེ་ཨ་ནི་གི་མཛད་བྱ་དེ་ཏེ་ཁྱེད་རྣམ་པ་གིས་ཨ་ནི་སྦེ་ག་དེ་སྦེ་མཛདཔ་སྨོ་ག་དེ་སྦེ་སྨོ་ཟེར་དྲི་བ་བཀོད་མི་འདི་ལུ་ཧ་ལས་སི་སི་ཅིག་དང་ཁྱེད་ཤེས་རབ་ཅན་ཨིན་ཟེར་ཞུ་ནི་ལགས། ཏེ་དེ་ལས་ད་ལྟོ་ཏེ་ད་ང་བཅས་ལོག་ལེ་ཤ་སླབ་པ་ལུ་དུས་ཚོད་མི་ལང་མས། ཏེ་ཁྱེད་ར་གིས་གསུངས་དོ་བཟུམ་སྦེ་སྨོན་ལམ་འདི་བདེ་ཤོས་ར་དེ་ཨིན་པས། ཏེ་འདི་ག་དེ་སྦེ་ཨིན་ན་ཟེར་ཏེ་གནམ་མེད་ས་མེད་བཀའ་དྲིན་ཆེ། གནམ་མེད་ས་མེད་དྲི་བ་གནད་འགག་ཅིག་ཨ་ནི། ཨ་ནི་ཁར་ལུ་ཆོས་ཡོད། སྲིད་ཡོད། དཔལ་འབྱོར་ཡོད། མི་སྡེ་གི་མཐུན་ལམ་ཡོད། ལེ་ཤ་ར་ཡོད་ལགས། ད་ཨ་ནི་ད་ཏེ་རྩ་བ་བཟུམ་འདི་འགོ་བཙུགས་པ་ཅིན་དང་པོ་དང་པོ་ར་འབྲུག་གི་རྒྱལ་རབས་བཞི་པ་ཏེ་ཆོས་རྒྱལ་ཡིད་བཞིན་ནོར་བུ་དཔལ་འཇིགས་མེད་སེང་གེ་དབང་ཕྱུག་གིས་ཆོས་དང་ལམ་སྲོལ་གྱི་ཀ་ཆེན། གཞུང་སྐྱོང་ལས་དོན་གྱི་ཀ་ཆེན། དཔལ་འབྱོར་གོང་འཕེལ་གྱི་ཀ་ཆེན། དེ་ལས་རང་བཞིན་གནས་སྟངས་ཀྱི་ཀ་ཆེན་ཟེར། ཏེ་ཨ་ནི་ཀ་ཆེན་བཞི་པོ་འདི་གནམ་མེད་ས་མེད་གོ་རྒྱུ་མེད་པ་ལགས། ང་བཅས་ཀྱིས་དཔེ་ཅིག་བཞག་པ་ཅིན་སིང་ག་པོར་བཟུམ་འདི་ཚུ་ཏེ་དཔལ་འབྱོར་གོང་འཕེལ་ཀ་ཆེན་མ་གཏོགས་ཏེ་གཞུང་སྐྱོང་ལས་དོན་ལོ་ཆོས་དང་ལམ་སྲོལ་ལོ་ཟེར་མི་ཚུ་ཏེ་བརྗེད་ར་བརྗེད་སོ་ནུག་པ། ཨ་མི་རི་ཀ་དང་ར་ཤི་ཡ་བཟུམ་འབད་བ་ཅིན་ཏེ་ཅིག་ག་ཅི་སླབ་དགོ་ད་ཁོང་དཔལ་འབྱོར་གོང་འཕེལ་གཞུང་སྐྱོང་ལས་དོན་འདི་མ་གཏོགས་ཅིག་པོ་ལུ་ད་རུང་ཆོས་དང་ལམ་སྲོལ་དང་རང་བཞིན་གནས་སྟངས་ཟེར་མི་འདི་ཁོང་བརྗེད་ར་བརྗེད་སོ་ནུག་པ། རྒྱལ་ཁབ་སྟོབས་ཅན་ཨ་ནེམ་གི་འདི་ཚུ་གིས་ཏི་རུ་གུ་མནོ་བསམ་བཏང་འགྱོ་བའི་སྒང་ལས་ཆོས་དང་ལམ་སྲོལ་སྦྱང་། ཏེ་ལ་ལུ་ཅིག་ཏེ་ཆོས་དང་ལམ་སྲོལ་ལུ་གཙོ་བོ་བཏོན་སྡོད་སྦེ་སྦེ་ཏེ་དཔལ་འབྱོར་གོང་འཕེལ་གཏོང་མ་ཚུགས་མི་ཏེ་དཔེར་ན་ཨ་མི་རི་ཀ་ལུ་རེཌ་ཨིན་ཌི་ཡན་ལོ་ཟེར་མི་ཚུ་རང་གི་ཆོས་དང་ལམ་སྲོལ་ར་ཟེར་སྡོད་སྦེ་སྦེ་ཏེ་དམག་མནོ་བསམ་བཏང་མ་ཚུགས་པས། དེ་བཟུམ་སྦེ་ཏེ་ཁ་ཐུག་ཞུ་བ་ཅིན་ང་བཅས་ཁྱིམ་མཚེས་ལ་ལུ་ཅིག་ནང་ཡང་ཆོས་འདི་ར་གཙོ་བོ་བཏོན་སྡོད་སྦེ་དཔལ་འབྱོར་མནོ་བསམ་བཏང་མ་ཚུགས་པས། དམག་མནོ་བསམ་བཏང་མ་ཚུགས། ད་ང་བཅས་ཀྱི་རྒྱལ་ཁབ་ཆུང་ཀུ་འདི་ནང་ལུ་རྒྱལ་འབངས་འདི་གིས་དམག་ལོ་རྒྱུས་དཔལ་འབྱོར་ཆབ་སྲིད་རིག་གནས་ཆ་ཚང་རྒྱལ་ཡོངས་ཀ་ཁེངས་པར་སེན་བཞི་ཟེར་འོངམ་ད་ལུ་རྩ་ཁྲིམས་ཆེན་པོ་དང་བཅས་པ་གནངམ་ད་ལུ་ད་རེས་ནངས་པ་གི་འཛམ་བུ་གླིང་གི་དཔལ་འབྱོར་གོང་འཕེལ་གཏོང་མི་གི་པྲོ་ཕེ་སར་འདི་ཚུ་ཡང་ང་བཅས་འདི་ཆ་མ་ཚངམ་མས་སྨོ་ཟེར། དམག་སྲིད་གནམ་མེད་ས་མེད་ཡར་རྒྱས་གཏོང་མི་ཨ་མི་རི་ཀ་འདི་ཚུ་ཡང་ཡ་ང་བཅས་འདི་ཆ་མ་ཚངམ་མས་སྨོ་ཟེར། ད་རྒྱལ་ཁབ་ཆུང་ཀུ་ཅིག་ནང་ལས་དམག་དཔལ་འབྱོར་ཆོས་སྲིད་ལམ་སྲོལ་རང་གི་ཆ་ཚང་སྟོན་ནི་མི་ཅིག་ལགས། ཏེ་ཨ་ནི་བགོ་བཤའ་རྐྱབ་ད་ལུ་ད་ཆོས་དང་ལམ་སྲོལ་འདི་ག་གིས་འབད་དགོ། ཏེ་སྐྱབས་རྗེ་ཡིད་བཞིན་ནོར་བུ་ཁོ་ཆོས་དང་ལམ་སྲོལ་གྱི་དབུ་ཁྲིད་ཨིན་མས་སྨོ་ལགས། ཏེ་ཆོས་ཁོ་གིས་འབད་དགོ། ལམ་སྲོལ་ཁོ་གིས་འཛིན་དགོ། ཏེ་ཨ་ནི་ང་བཅས་རྒྱལ་ཡོངས་ཀ་ཁེངས་དཔེ་འཛོམས་ཀྱི་ཀ་ཆེན་བཞི་ནང་ལས་ཆོས་དང་ལམ་སྲོལ་ཟེར་མི་འདི་ཕར་རྩ་ཁྲིམས་ཆེན་མོ་ནང་བཙུགས་ཏེ་ར་གནང་འདུག་པ་ལགས། ཆོས་ཟེར་མི་ཨ་ནི་ཨིན་སྨ་རེ་ཟེར། ལམ་སྲོལ་ཟེར་མི་འདི་ཨ་ནི་ཨིན་སྨ་རེ་ཟེར། ཨ་ནི་ལུ་ཐོབ་ཐང་ཨ་ནི་སྦེ་ཡོད་ཟེར། ཨ་ནི་བཙུགས་གནང་ད་ཞིནམ་ལས་ཏེ་སྐྱབས་རྗེ་ཡིད་བཞིན་ནོར་བུ་གིས་ཆོས་འདི་ཁོ་ར་གི་རྫོང་འདི་རྐྱངམ་ཅིག་གསེར་ཏོག་གི་དབུ་གུ་ལུ་བཀལ་སྦེ་སྤུ་ན་རྫོང་ནང་མ་བཞུགས་པས་པ་ལགས། དེ་ལས་ཡ་ད་འབདན་མནོ་བསམ་ཅིག་བཏང་དགོ་པས་ཟེར། ཏེ་ཨ་ནི་མནོ་བསམ་བཏངམ་ད་ལུ་ཏེ་གཉིས་དོན་མདོར་བསྡུ་བ་ཅིན་ཁོ་གིས་ཕྱི་ལྟར་དགའ་སྐྱིད་དཔལ་འཛོམས་ཀྱི་དོང་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་ལྡན་གྱི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཏེ་ཆོས་དང་ལམ་སྲོལ་གྱི་རྩ་བ་འདི་ཨ་ནཱ་འདུས་པས་ལགས། ད་ཕྱི་ལྟར་དགའ་སྐྱིད་དཔལ་འཛོམས་ཀྱི་དོ་ར་ཟེར། ཏེ་ཕྱི་ཁར་ལྟ་བ་ཅིན་སྨོན་ལམ་ཆེན་མོ་བཙུགས་པའི་སྐབས་སུ་ལུ་ཏེ་གོ་གྱོན། དེ་ལས་ཞབས་ཁྲ་རྐྱབ། གསོལ་ཇ་བཞེསཔ་ད་ལུ་ཏེ་གཞུང་གྲྭ་འཐེན། དེ་ལས་ཏེ་འགོ་བཙུགསཔ་ད་ལུ་ཡང་ཏེ་ཅིག་གཡུས་ཀྱི་གཡུས་བཤད་རྐྱབ། བྱོན་པ་ལེགས་སོ་གི་གསུང་བཤད་བཏང་བཅུག། ཏེ་དེ་ལས་ཏེ་ཕ་མ་བུ་ཚུ་འཛོམས་བཅུག། སྨོན་ལམ་བཏབ། མཇུག་བཀྲ་ཤིས་ལེགས་པའི་སྒོ། ཆང་ས་སྒོ་མོ་བཏང་། ཨ་ནི་འབད་སྒང་ལས་ཏེ་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར་ངོ་མ་ཅིག་ཨིན་ལགས། ཏེ་ནང་དུ་འབད་བ་ཅིན་ཏེ་མི་ལུ་བསོད་ནམས་བསག་དགོ་པས། ཏེ་མཆོདཔ་ཕུལ་ནི་འདི་ད་རྩ་བ་འདི་ཨ་ནི་ག་གིས་ཤེས་པ་ཅིན་རྩ་བ་འདི་ཨ་ནི་ཨིན་ལགས། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་ལྡན་གྱི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར་ཨ་ནི་སྦེ། ད་དེ་ལས་དེ་གི་ཟུར་ཁ་ལས་ཕར་སྦེ་ད་གནས་ཚུལ་ཅིག་ཏེ་དགག་བྱ་དགོས་པ་བོན་འདི་ཤེས་དགོཔ་ཁག་ཆེ་ལགས། ཏེ་ང་བཅས་ར་བླམ་ཆོསཔ་ཚུ་འབད་རུང་ཁོང་བཟུམ་གྱི་ཐུགས་ཀྱི་མཁྱེན་རྒྱ་དང་འདི་ཏེ་ག་ལུ་ཡང་ང་མ་མཇལ་ལགས། ཁོང་གི་བཞུགས་སྟངས་འདི་བལྟ་བ་ཅིན་དྲི་བའི་མི་གཟིགས་པས། གནས་ཚུལ་ཡང་མི་ཉན་པས། ག་དེ་དེ་འབདཝ་ད་ལུ་མི་མཁྱེན་ག་ཟེར་བ་ཅིན་སློབ་དཔོན་ཁྱོད་ར་ལས་འགོ་བཟུང་སྟེ་བི་བི་ཨེསི་ནང་ག་ཅི་འབད་དོ་ག། རྫོང་བདག་ཅིག་ལས་འགོ་བཟུང་སྟེ་འདི་གི་རྫོང་བདག་སྦེ་སྡོདཔ་ད་ག་ཅི་འབད་དོ་ག། རྒྱལ་པོའི་གཟིམ་དཔོན་ཅིག་ལས་འགོ་བཟུང་སྟེ་གཟིམ་དཔོན་འདི་གིས་ག་ཅི་མཛད་དོ་ག། སློབ་དཔོན་བཞི་ཅིག་བཀལ་བ་ཅིན་སློབ་དཔོན་བཞི་འདི་འཇིག་རྟེན་ཆོས་བརྒྱད་ཚུ་ཨིན་ན་ཏི་རུ་ཚུ་ཨིན་ན། བླམ་གནས་བརྟན་ཅིག་ལས་འགོ་བཟུང་སྟེ་རྒྱལ་ཁབ་ལུ་ཕན་མི་ཅིག་ཨིན་ན་འདི་མི་རྩ་འགེངས་ཅིག་ཨིན་ན། ཆ་ཚང་མཁྱེན་ཚུགས་མི་ཅིག་ཧ་ལས་སུ་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དེ་ཁར་ལུ་ཁོང་གིས་སྨོན་ལམ་འདི་འགོ་བཙུགས་པའི་སྐབས་ལུ་ང་བཅས་བླམ་ཆོསཔ་ཚུ་གིས་དང་པ་ར་དུར་ཁྲོད་ལུ་བཟུམ་ཅིག་འབད་བ་ཅིན་བླམ་ཆོསཔ་ལུ་འབུལ་བ་ཕུལ་དགོ་ཟེར། གཤིན་པོ་ལུ་དགེ་རྩ་གི་ཕན་དགོ། རྒྱབ་དྲང་དགོ་ཟེར། ཏེ་མི་ལ་ལུ་གཟི་བཙོང་ལ་ལུ་ལྟོ་གཞི་བཙོང་སྦེ་ཕ་མའི་རོ་བསྡུ་དགོ། ཨ་ནི་གུ་བྱོན་ཞིནམ་ལས་ཨ་ནི་མི་དགོ་ཟེར། ཤིཝ་ད་འདི་བཅའ་སྒྲིག་མེད་པའི་ཨ་ནི་མེན། ཨ་ནི་ག་ར་འབད་རུང་ཡར་དུར་ཁྲོད་ཁར་བསྐྱལ་བླམ་ཆོསཔ་གིས་འབད་དགོ་ཟེར་བཀའ་གནངམ་ད། དེ་སྒང་ལུ་བྱམས་ཤིང་ཚུ་གིས་ག་དེ་སྦེ་སླབ་ཅི་ཟེར་བ་ཅིན་བོ་དྷི་ཛམ་ཟེར་མི་འདི་ཤིཝ་ད་ལུ་ཨ་ནི་ཚུན་ཚོད་ཀྱི་འགྲོ་སོང་གཏང་དགོ་ཟེར། ཁྱིམ་ནང་ལུ་མཆོད་བཤམ་སྒྲིག་དགོ་ཟེར། དེ་ལས་ནེ་པཱལ་གྱི་སྐུ་བཙུགས་དགོ་ཟེར། ཏེ་བོ་དྷི་གི་ཕྲེང་བ་སྟོང་ཕྲག་50 60་འབད་མི་དེ་གུ་གསེར་དང་བྱུ་རུ་བརྒྱན་པའི་རྒྱན་ཆ་གཏང་དགོ། ཆོ་ག་བཏངམ་ད་ལུ་བླམ་ཆོསཔ་གདན་འདྲེན་ཞུ་མི་སྤ་རོ་དགོ། ཝའིན་ཨ་མི་རི་ཀ་གི་ཝའིན་དགོ་ཟེར། ཤ་དང་ཆང་སྣ་ཁ་བདུན་བདུན་བརྒྱད་བརྒྱད་སྒྲིག་འབད་དགོ། ཨ་ནི་མི་སེར་ཉམ་ཆུང་གི་ཆོས་ར་མེན་མས། ཁྱེད་ར་མི་སེར་ཉམ་ཆུང་ཚུ་ང་བཅས་དང་ཆ་ཤོག། ཁྱེད་ཆོས་འདི་ཁྱེད་ཀྱིས་འབད་མི་ཚུགས་ཟེར། ཨ་ནི་མི་གི་དགག་པ་ཡོད་ལགས། དེ་བཟུམ་སྦེ་ང་བཅས་ར་འབད་རུང་ཟེར་ཅི་རུང་རྒྱུན་དུ་ང་བཅས་བཤད་ཐོ་བཏང་དོ་བཟུམ་ཅིག་ལོ་མཆོད་ཟེར་མི་ཅིག་ཤར་ཕྱོགས་ཟེར་ནི་མེད། དབུས་ཕྱོགས་ཟེར་ནི་མེད། ནུབ་ཕྱོགས་ཟེར་ནི་མེད། དེ་ཁར་འབད་བ་ཅིན་ཏེ་ལོ་མཆོད་བཏང་རནམ་ད་ལུ་ཞིང་ཁ་ལས་ཏེ་ལོ་ཐོག་འདི་ཚུ་ག་ར་ཡར་བསྡུ། ཏེ་ཅིག་སྡིག་པ་ལུ་མ་བལྟ་བར་ཕགཔ་ཅིག་སོགས་བསད། དེ་ལས་ཐིམ་ཕུག་སྡོད་མི་འདི་འབོ། རྒྱལཔོ་འདི་ཁྱོད་ཀྱིས་དྲངས་ཤིག་ཟེར། ཏེ་རྒྱལཔོ་འདི་ཐིམ་ཕུག་སྡོད་མི་འདི་གིས་དྲངས། ཏེ་ང་བཅས་ཕར་ཕགཔ་ཅིག་བསད་ཟེར་འབདཝ་ད་ལུ་ཏེ་ཕགཔ་འདི་གི་ཏེ་ལག་མགོ་ཅིག་དང་ཏེ་ཆུམ་ཏོག་དཀར་པོ་ཅིག་དང་ཨ་ཅོ་ཐིམ་ཕུག་ལུ་ཏེ་བསྣམས་བྱོན་ཤིག་ཟེར། ཁྱོད་ཀྱི་སྐུ་སྐྱེ་ཨིན་ཟེརཝ་ད་ལུ་རང་བཞིན་གནས་སྟངས་ཀྱི་བི་ཛི་ནེསི་ཡོད་ལགས། ཡོདཔ་ཅིག་ཁ་ལས་ང་བཅས་ཕགཔ་བསད་མི་ཆོག། གཡུས་བཙོག་དྲགས་འགྱོཝ་མས་སྦེ་ཟེར་ཆོ་ག་བཏང་རན་མི་སྒང་ལས་ཤ་འདི་ཁྱོད་ཕར་ལས་འོངམ་ད་ས་བྱབ་ས་ལས་ཉོ་འབག་ཤོག་སྨ་རེ་ཟེར། རྒྱལཔོ་འདི་ཁྱོད་དྲང་དགོ། ང་བཅས་གཡུས་ཁ་ལུ་ཤིང་འབྲས་ཨ་ནེམ་ཅིག་ར་མིན་འདུག། ད་རིས་ཕར་ཕུན་ཚོགས་གླིང་ལས་ཤིང་འབྲས་མ་འདྲཝ་ལེ་ཤ་འདུག། ཤིང་འབྲས་འདི་ཁྱོད་ཀྱིས་འབག་ཤོག་སྨ་རེ་ཟེར། ཁྱོད་ཐིམ་ཕུག་སྡོད་མི་འབད་དོ་བ་ཟེར། ཐིམ་ཕུག་སྡོད་མི་གི་འགྲོ་སོང་དང་ཁྱིམ་གྱི་ཁང་གླ་ག་རི་གི་གླ་འདི་གཡུས་ཁ་སྡོད་མི་ཨ་པ་ཟེར་སླབ་ནི་མེད། ཨ་ཅོ་ཟེར་སླབ་ནི་མནོ་བསམ་རྩ་ལས་མི་གཏོང་པར་ཤ་མར་ས་བྱི་བ་ཛ་ལས་འབག་ཆོག་ཆོག། ཤིང་འབྲས་ས་བྱི་རྫོང་ཁ་ཅིག་ཚོད་བསྲེ་བཙོང་མི་ནང་ལས་འཐུ་འབག་ཆོག་ཆོག་བཟུམ་སྦེ། ཨ་ནི་འབད་སྒང་ལས་ཁྱེད་ར་བཟུམ་གྱི་ཨ་ལུ་ལ་ལུ་ཅིག་ཟླཝ་གསུམ་གསུམ་བཞི་བཞི་གི་ལྟོ་ལོག་བསག་བསགཔ་འདི་ཆོ་ག་ལེན་དོ་ཅིག་ནང་འགྱོཝ་མས་ཟེར། མ་འབད་བ་ཕམ་གྱི་ལུགས་སྲོལ་ཨིན་མས་ཟེར། ཏེ་ཨ་ནི་མི་གི་དཀའ་ངལ་ལགས། ཏེ་ཨ་ནི་ཚུ་གི་དགག་བྱ་དགོས་པ་ལེ་ཤ་གཟིགས། རྫོང་ནང་ལུ་འབུམ་སྡེ་ཅིག་བཏངམ་ད་ང་བཅས་ར་སྒྲིག་ལམ་ཨིན་ཟེར་སྒང་ལས་རྫོང་ནང་ལུ་འོང་པ་ཅིན་གོ་གྱོན་དགོ་ཟེར། ཁྱོད་ལྷམ་ཕུད་དགོ་ཟེར། བཀབ་ནི་བཀབ་དགོ་ཟེར། ཏེ་དེ་ལས་ལ་ལུ་ཅིག་ཡར་ལྷོདཔ་ད་འགྱོ་སྒོ་བཀབ་སྙན་དར་ཅིག་ཕུལ་བར་འགྱོ་དགོ་མནོ་རུང་ཡང་བཀབ་ནི་མ་ཚུགས། གོ་མ་གྱོན་པར་ད་འགྲིག་ཚར་ཡི། ད་འབད་མི་ཚུགས་པས་ཟེར། ཏེ་ཡར་ལུ་ཕྱག་འཚལ་མ་ཚུགས། དེ་ལས་སྐྱབས་རྗེ་ཡིད་བཞིན་ནོར་བུ་ཨ་ནི་ཚུ་གི་དགག་བྱ་དགོས་པ་ག་ར་གསན་ཞིནམ་ལས་ཡ་ད་དེ་མེན་པས། ད་རྫོང་ཁག་རེ་རེ་བཞིན་དུ་བསོད་ནམས་བསག་དགོ་པས། སྨོན་ལམ་ཆེན་མོ་ཅིག་བཙུགས་པ་ཅིན་ད་ང་བཅས་ར་ད་ཅིག་མཐོ་ཤོས་ར་རྗེ་མཁན་པོ་ཁོ་ར་མས། ཁོ་ར་ར་བྱོན། ཏེ་དེ་ལས་ད་ཆོ་ག་བཏང་མ་པ་ཏེ་སྨོན་ལམ་ཆེན་མོ་ཟེར་རུང་ལགས། ཏེ་ཆོ་ག་བཏང་། དེ་ལས་ང་བཅས་ར་གཡུས་ཀྱི་ཏེ་གསོལ་ཁ་འདི་ཚུ་ཧ་འབདན་ཏེ་ཆུང་དུས་ཏེ་གཡུས་རང་རང་སོ་སོ་ནང་གི་ཏེ་ང་བཅས་ཕར་འབདན་དགའ་རབ་དབང་ཕྱུག་ཚོང་ཚོང་མ་གཏེར་བདག་རང་རང་སོ་སོ་གི་གཡུས་ནང་ལྷོདཔ་ད་ལུ་ཨ་ནི་ཚུ་ག་ར་བཏང་། ཏེ་དེ་ལས་ད་བསླབ་བྱ་རྐྱབ་ཤིག་ཟེར། ཨིན་ཅི་མིན་ཅི་ལོ་མཆོད་ཨིན་ཟེར་བཅའ་སྒྲིག་རྐྱབ་དེ་སྦེ་འབད་དགོཔ་ཅིག་མེད་ཟེར། ཁྱོད་ལོ་མཆོད་བཏངམ་ད་ལུ་ཆོ་གཔ་འདི་ཚོགས་འགོཔ་འདི་དང་ཆོ་གཔ་འདི་དང་དེ་ཚུན་ཚོད་ཀྱི་གསང་སྔགས་ཀྱི་བསྙེན་པ་མཐར་ཕྱིན་མི་སྦྱིན་བདག་གི་བར་ཆད་སེལ་ཚུགས་མི་བླམ་ཆོསཔ་ཅིག་འདུག་ག། དེ་མེད་པ་ཅིན་དེ་ཚུན་ཚོད་འོ་བརྒྱལ་དགོཔ་ཅིག་མེད་ཟེར། ཏེ་ཡར་བལྟཝ་ད་ལ་ལུ་ཅིག་ནང་ཏེ་ཁྱོད་ཁྱིམ་ནང་མཆོད་བཤམ་མིན་འདུག། ཁྱོད་ཁྱིམ་ནང་རྔ་མིན་འདུག། ཨ་ནི་མི་གི་རྩོད་འགྲན་འབད་སྡོད་དེ་རྒྱལཔོ་གཉིས་ཀྱི་མིན་འདུག། ཨ་ནི་མི་ཁུངས་མེད་ཟེར། ཨ་ནི་སྨོན་ལམ་ནང་ཚར་གཅིག་བཅའ་མར་གཏོགས་ཟེར། ཕྱག་འཚལ་ཟེར། མཆོད་པ་འབུལ། གསོལ་ཇ་དྲང་། བསྔོ་ཞུ། རང་གི་བཀའ་སྲུང་འདི་ཚུ་ལུ་སྙན་དར་ཕུལ་འབད་ད་པ་ཅིན་ཁྱོད་ལོ་འཁོར་མ་གཅིག་གི་ལོ་མཆོད་དེ་ནང་ཐུབ་པས། ག་ར་དེ་ནང་ཐུབ་པས། དེ་དང་གཅིག་ཁར་ལགས། གཡུས་ཁར་སྡོད་མི་ལ་ལུ་ཅིག་གིས་རྒཔོ་བགྲེསཔ་ཟེར་ནི་མིན་འདུག། རྒཔོ་ཟེར་ནི་མིན་འདུག། རྫོང་བདག་ཟེར་ནི་མིན་འདུག། རྫོང་རབ་ཟེར་ནི་མིན་འདུག། ཚོང་དཔོན་ཟེར་ནི་མིན་འདུག། ཏེ་ལ་ལུ་ཅིག་གིས་ད་མཁན་པོ་མཁན་ཆེན་ཅིག་བྱོན་དོ། ད་ཁོ་གིས་ནངས་པ་དབང་ཅིག་བཙུགས་དགོ་ལོ། ཏེ་ཏི་རུ་བསྡུ་དགོ་པས་ད་རུང་། ད་སྤྲུལ་སྐུ་ཅིག་བྱོན་དོ། ཞིང་སྒྲུབ་བཙུགས་དགོ་ལོ། ཏི་རུ་བསྡུ་དགོ་པས། ད་རུང་དགེ་བཤེས་ཅིག་བྱོན་དོ། བླམ་ཅིག་བྱོན་དོ། བཛྲ་གུ་རུ་བཙུགས་དགོ་པས། ཏེ་ཨ་ནེམ་བཟོ་ནི་མེདཔ་ཅིག་མུ་མཐུད་དེ་འོང་མི་སྒང་ལས་ཏེ་མི་སེར་ལ་ལུ་ཅིག་ཁ་ལས་ཐོནམ་མས་པ། ལ་ལུ་ཅིག་འདི་ཨའོ་ང་བཅས་འདི་ཆོས་འབད་མི་ཚུགས་པས་སྨ་རེ་ཟེར། ཏེ་ཡིག་ཚང་ནང་འོང་རུང་ཟེར་གོངམ་ལུ་ཏེ་ལྟོ་སློབ་ནང་ལས་ཏེ་ཅིག་ཞལ་འདེབས་ཕུལ་ཕུལ་བ་གིས་ར་ད་འུ་སྡུག་ཤོས་ཨིན་ཟེར། ཏེ་ཨ་ནེམ་ཁ་ཐོན་མི་སྒང་ལས་ཏེ་འུ་ཐུག་པས་ཟེར་ཁ་མས། ཏེ་བླམ་ཆོསཔ་དེ་བསམ་བློ་མི་འཁོར། ཏེ་སྦྱིན་བདག་ཚུ་དང་ཁ་བསྡོམས་ཁྱོད་དད་པ་མིན་འདུག་ཟེར་ཏེ། རོགས་ཁོ་གིས་བཏངམ་མས་ཟེར་ཏེ་ཁྱོད། ཏེ་ཨ་ནེམ་འབདཝ་ད་ལུ་ཏེ་ཁོ་གིས་ཨ་ནི་ཚུ་གནས་ཁག་ཨ་ནི་སྒང་ལས་མཁྱེན་ཚར་ནུག་ལགས། ཨ་ནི་ཏེ་ད་རིས་ནངས་པ་ཏེ་ད་དབང་ཅིག་གནང་རུང་གཟབ་གཟབ་མ་འབད་བ་ཅིན་བླམ་ཆོསཔ་གིས་ངན་ལྷད་བཏངམ་མས་ཟེར། ཏི་རུ་ཨ་ནི་སྦེ་བསྡུ་འབགཔ་མས་ཟེར། ཏེ་འབྲུག་ལུ་འདི་ད་ལྟོ་དྲང་ཞུ་བ་ཅིན་རྒྱལ་པོའི་གཟི་བརྗིད་བླ་མའི་བྱིན་རླབས་ཀྱིས་ཁ་ལས་མི་ཐོན་པས། སེམས་ལུ་དྲན་ཏེ། བོད་ལུ་བཟུམ་འབད་བ་ཅིན་ད་ཟླཝ་དང་པའི་ནང་ཅིག་ཟླཝ་གཉིས་པའི་ནང་ཅིག་མུ་མཐུད་དེ་ཆོས་དང་ལམ་སྲོལ་ལུ་ངོ་རྒོལ་ཐོན་དོ་ཟེར་ཞུ་ནི་ལགས། ད་ཨ་ནི་འདི་གི་དགག་བྱ་དགོས་པ་སེལ་ནིའི་ཆེད་དུ་ལུ་སྨོན་ལམ་ཆེན་མོ་བཙུགས་བཙུགསཔ་ཨིན། ད་འདི་སློབ་དཔོན་ཁྱོད་ར་གིས་མཁྱེན་མཁྱེན་འདུག། གནམ་མེད་ས་མེད་དགོས་པ་སྦོམ་ཨིན་ལགས། ཕུགས་གནམ་མེད་ས་མེད་རིངམོ་སྦེ་འགྱོ་བཏུབ་པའི་གི་ཏེ་ཐབས་ཤེས་ཆོས་དང་ལམ་སྲོལ་མ་ཉམས་པའི་ཀ་ཆེན་ངོ་མ་ཨ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་གི་གྲས་ཁར་ཁག་ཆེ་ཤོས་ཅིག་ཆོས་དང་ལམ་སྲོལ་འདི་ཨིན་ཟེར། ཆོས་དང་ལམ་སྲོལ་མི་ཉམས་པ་སོར་ཆུད་དང་མི་ཉམས་གོང་འཕེལ་གྱི་ཞབས་ཏོག་ཚུ་ཨ་ནི་སྦེ་སྒྲུབ་གནང་ཡི་ཟེར་རྗེ་རིན་པོ་ཆེ་གིས་བཀའ་དྲིན་ཆེ་ལགས། ཐུགས་བདེན་ཐུགས་བདེན། ད་ཅི་འདི་ནཱ་མཁན་ཆེན་གྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར། སྐྱབས་རྗེ་རིན་པོ་ཆེ་གི་མཛད་བྱ་དང་མཛད་ཤུལ་ཚུ་ལུ་དཔྱད་དགོ་ནི་འདི་ཏེ་ཞུ་དགོ་ཞུ་ཡི་མས་ཟེར་ཞུ་ནི་གི་འོས་འབབ་ཡང་རང་ལུ་མིན་འདུག་ཟེར། ཨིན་རུང་དག་པ་ཅིག་དཔེ་སྦེ་སྐྱབས་རྗེ་རིན་པོ་ཆེ་གིས་དབང་ལུང་ཁྲིད་གསུམ་བསམ་གྱིས་མ་ཁྱབ་པ་གནང་མི་དག་པ་ཅིག་དཔེ་སྦེ་ཞུ་དགོ་ནི་མས་ཟེར། དེ་ཚུ་ཡང་བཀའ་དྲིན་རྗེས་སུ་དྲན་ནི་གི་དོན་ལུ་དམིགས་ཏེ་གིས་སྦེ་ཨིན་ལགས། དཔེ་འབདན་སྤྱི་ལོ་1997ལུ་ཨིན་པས་ལགས། གདམས་ངག་སྡོང་པོ་སུམ་སྒྲིལ་གྱི་དབང་ལུང་ཁྲིད་གསུམ་གནང་ནུག་ཟེར། སྤྱི་ལོ་2012ལུ་ཡི་དམ་བདེ་མཆོག་འཁོར་ལོ་སྡོམ་པའི་གི་དབང་ཆེན་གནང་མི་ཨིན་པས་ཟེར། སྤྱི་ལོ་2017ལུ་བཀའ་འགྱུར་གྱི་ལྗགས་ལུང་ཨིན་པས་ཟེར། སྤྱི་ལོ་2020ལུ་ནད་ཡམས་ཀྱི་འཇིགས་པ་སེལ་ཐབས་ལུ་སངས་རྒྱས་སྨན་བླ་གི་སྒྲུབ་ཆེན་ཚུ་ཨ་ནི་སྦེ་ད་དེ་ཚུ་མདོར་བསྡུས་ཅིག་ཨིན་ལགས། བསམ་གྱིས་མ་ཁྱབ་པའི་གི་ཆོས་ཀྱི་འཁོར་ལོ་དེ་སྦེ་བསྐོར་མི་དེ་ཚུ་ལུ་ཡང་ད་རེས་གོ་སྐབས་ཅིག་ཐོབ་པ་དང་ང་བཅས་ར་གིས་བཀའ་དྲིན་རྗེས་དྲན་ཞུ་ནི་འདི་ཁག་ཆེ་ཏོག་ཏོ་ཅིག་སྦེ་མཇལཝ་ཨིན་པས་ཟེར། མཁན་ཆེན་གྱིས་ཨ་ནི་ཅིག་བཅུད་བསྡུས་སུ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ད་འདི་ད་སློབ་དཔོན་ཁྱོད་ར་གི་དྲི་བ་འདི་ཏེ་གནམ་མེད་ས་མེད་གཏིང་ཟབ་དྲགས་ཨིན་མས་ལགས། ཏེ་དྲི་བ་ཏེ་ལན་རྐྱབ་མ་ཚུགསཔ་བཟུམ་སྦེ་ར་འདུག། ད་འབད་དེ་འབད་རུང་ཏེ་ད་ལན་མ་རྐྱབ་ཀ་མེད་ཨིན་མས། དང་པ་ར་ཧེ་མ་འབད་བ་ཅིན་ཏེ་གདམས་ངག་སྡོང་པོ་གསུམ་པའི་ཁྲིད་འདི་ཚར་གཅིག་གིས་གནང་མི་མེད། འདི་རུང་སྤུ་ན་ཁ་དང་ཐིམ་ཕུག་གནང་མི་ང་བཅས་གཞན་མི་ཚུ་གིས་དབང་ལུང་ཁྲིད་གསུམ་མི་ཐོབ་པས་ལགས། ཏེ་སྐྱབས་རྗེ་ཡིད་བཞིན་ནོར་བུ་ཁོ་ར་གསེར་ཁྲི་གུ་བྱོན་ཞིནམ་ལས་ཝའི་ཏེ་དེ་ཁྲིད་འདི་ཏེ་དད་པ་ཡོད་མི་ཀུན་ལུ་གནང་དགོཔ་མ་གཏོགས་ཅིག་པོ་ལུ་སྤུ་ན་ཁ་དང་ཐིམ་ཕུག་རྐྱངམ་གཅིག་གི་སྐལ་ལ་སྦེ་མི་བཏུབ་ཟེར་ཞིནམ་ལས་ཏེ་ཁོ་རའི་ཁྱོད་རའི་བཀའ་གནང་བ་ལྟར་དུ་རྫོང་ཁག་20ནང་སྐོར་ར་རྐྱབ་བྱོན། དད་པ་ཡོད་མི་ཡོད་ཚད་ཐམས་ཅད་ལུ་དབང་ལུང་ཁྲིད་ཏེ་གནང་ཚར་ཡི་ལགས། ད་འདི་ཚུ་འདི་ཏི་རུ་ཐོབ་ནི་གི་དོན་དག་ཡང་མེན་པས། སྐད་གྲགས་འགྱོ་ནི་གི་དོན་དག་ཡང་མེན་པས། ཁོ་འདི་ཐད་རི་བ་རི་ཏེ་དད་པ་ཅིག་ཡོད་པ་ཅིན་རང་མི་ཟེར་མི་འདི་ལུ་ཏེ་རྩ་འདུག་སྨོ་ལགས། རླུང་འདུག་སེམས་འདུག། ཏེ་ཨ་ནི་རྩ་དང་རླུང་སེམས་གསུམ་འདི་བདག་འཛིན་འབད་བའི་ངོ་མ་ང་བཅས་སངས་རྒྱས་ཨིན་མས་པ། ལགས། ཏེ་ཨ་ནི་མི་ཚེ་འདི་ནང་ར་སངས་རྒྱས་པའི་ངོ་འཕྲོད་ནི་གི་ཐབས་ཤེས་ལུ་ཏེ་གདམས་ངག་སྡོང་པོ་གསུམ་ཟེར་མིང་བཏགས་མས། ཏེ་ལ་ལུ་ཅིག་རུང་ཤི་ཁ་ལ་ཁ་ལུ་ངོ་འཕྲོད། ལ་ལུ་ཅིག་བར་དོ་ལུ་ངོ་འཕྲོད་པས། གལ་ཆེ་དྲགས་ཅིག་ཨིན་པས། ཏེ་ལ་ལུ་ཅིག་འདི་ཏེ་དབུགས་འདི་མ་ཐོན་མི་སྒང་ལས་ར་ངོ་འཕྲོད་པ་ད་ལུ་ཏེ་འདི་ཕྱི་བར་དོ་གསུམ་གྱི་སྐྱབས་གནས་འབད་ཞིནམ་ལས་ཏེ་ཨ་ནི་དེ་སྦེ་གནང་འདུག། ཏེ་དེ་ལས་བཀའ་འགྱུར་ལྗགས་ལུང་བཟུམ་ཅིག་འབད་རུང་ཏེ་ནང་པ་ཆོས་ལྡན་གྱི་རྒྱལ་ཁབ་མས། ཏེ་ཆུ་འགོ་གངས་དང་ཆོས་འགོ་སངས་རྒྱས་ཟེར་ཏེ་སངས་རྒྱས་ལུ་ཐུག་དགོ་པས། ཏེ་ཨ་ནི་གི་ཅིག་ལུང་རྒྱུན་འདི་ཚུ་ཡང་གཙང་ཏོག་ཏོ་ཁོ་ར་ལུ་ཡོད་ཞིནམ་ལས་ང་བཅས་ཀྱིས་པོ་ཏི་གཅིག་ལྷག་པ་ལུ་ཡང་དཀའ་ངལ་གནམ་མེད་ས་མེད་མིན་འདུག། ཁོང་ར་གིས་བཀའ་འགྱུར་འགོ་ལས་མཇུག་ཚུན་ཚོད་ཚར་ལྔ་གནང་ཚརཝ་མས། ཨ་ནི་ཚུ་ཡང་ཁོ་ར་ལུ་འོ་བརྒྱལ་བ་མ་གཟིགས་པར་སངས་རྒྱས་ཀྱི་བསྟན་པ་དང་སེམས་ཅན་ལུ་བདེ་སྐྱིད་ལུ་མནོ་བསམ་བཏང་འབུལ་བ་ཟེར་ག་ཅི་ཡང་མ་བཞེས་པས་ད་དེ་སྦེ་གནང་འདུག། ཏེ་ལྷག་དོན་དུ་ཏེ་ད་ང་བཅས་ར་རྒྱལ་ཁབ་ཀྱི་ཡི་དམ་འདི་ཐུན་མོང་མ་ཡིན་པ་ཏེ་རོགས་བདེ་མཆོག་ཨིན་པས། ཏེ་སྤུ་ན་ཁ་དང་བདེ་མཆོག། ཏེ་ང་བཅས་ཡབ་འཇིགས་མེད་རྣམ་རྒྱལ་བཟུམ་ཅིག་འབད་རུང་ཁོ་ཕྱི་ཁ་ལས་དཔོན་ཨིན་པས། ནང་ན་འདི་ཆོས་པ་ཡི་དམ་བདེ་མཆོག་འབད་ནི་འདི་གིས་ཀྲོང་གསར་རྫོང་ནང་ལུ་ད་བདེ་མཆོག་གི་ཏེ་ཅིག་སྒྲུབ་པ་དང་ལྷ་ཁང་འདི་ཚུ་ཏེ་གལ་ཆེ་དྲགས་འབད་ཞིནམ་ལས་ཁོ་རའི་བུ་བརྒྱུད་འདི་ཚུ་ཡང་ག་དེམ་ཅིག་འབད་དེ་ཨ་ནི་འབད་ཞིནམ་ལས་ཏེ་སྤུ་ན་ཁ་ལུ་བདེ་མཆོག་གི་དབང་ཆེན་ཏེ་དེ་སྦེ་བཙུགས་གནང་། ད་ཨ་ནི་ཚུ་ལས་མནོ་བསམ་བཏང་པ་ཅིན་ཏེ་ད་བཀའ་དྲིན་འདི་ང་བཅས་ཀྱིས་ག་དེ་སྦེ་བསམ་དགོ་ལགས། དབང་ལུང་ཁྲིད་དེ་ཅིག་ཆ་ཚང་ང་བཅས་ཀྱིས་ཐོབ་སོང་མས། ད་ཅི་ཞུ་དོ་བཟུམ་སྦེ་ཐད་རི་བ་རི་ནམ་ཅིག་ཟེར་ཌོག་ཊར་གྱིས་ཝའེ་ང་གིས་ཁྱོད་སྐྱབས་མི་ཚུགས་མས་སོ་རི་ཟེར་མི་ཅིག་སླབ་ནི་འདུག་པ་ལགས་ཌོག་ཊར་གྱིས། ད་ཨ་ནི་ཚུ་ལུ་གནག་ཐུམ་བཏང་འབད་ནི་མེན་པར་ཞིནམ་ད་ཡ་ད་ཏེ་ཡོད་ཚད་མེད་ཚད་སྤང་སྦེ་ཁ་བྱལ་འགྱོ་དགོ་པས། ད་ཨིན་ན་ཏེ་རྩ་བའི་བླ་མ་མཁྱེན་ནོ་ཟེར་ཨ་ནི་སྒང་ལུ་ཐག་ཅིག་བཅད་རུང་ཏེ་དཀའ་ངལ་སྦོམ་ཅིག་སེལ་སོང་མས་ལགས་ནཱ་ལུ། ད་འདི་སྒང་ལུ་ཡང་ཨ་ཙི་ཅིག་ཏེ་ཝའེ་ད་ཏེ་ད་ཐོབ་ཐོབ་དང་ཏེ་ག་ཅི་མནོ་བསམ་བཏང་མ་ཚུགས་རུང་ཏེ་བར་དོ་ཟེར་མི་ནང་ལྷོདཔ་ད་ལུ་ཏེ་བླ་ཅིག་བཀུག་པའི་སྒང་ལས་ད་ཁྱོད་ཤི་ཚར་ཡི་སྨ་རེ། བར་དོ་ལུ་འཁྱམས་ཏེ་ཡོད་ཟེརཝ་ད་དེ་ལས་ཡ་ད་ངེའི་རྩ་བའི་བླ་མ་ལས་ང་དབང་ཞུ་ཡི་ལུང་ཞུ་ཡི་ཁྲིད་ཞུ་ཡི། ད་འབདན་དབང་ལུང་ཁྲིད་གསུམ་འདི་ཟེརཝ་ཅིག་དྲན་པ་དགུ་འགྱུར་གྱིས་གསལ་ཟེར་མས་པ། དེ་ལས་བླ་མའི་གི་གསུང་འདི་ཚུ་ཡང་སྔར་མ་དྲན་མི་འདི་ཚུ་ཡང་དྲན། སྔར་མ་མཐོང་མི་འདི་མཐོང་སྦེ་སྦེ་ཏེ་ཨ་ནི་ཁ་ལས་ཏེ་ཁོང་དང་འཕྲད་རེ་འཕྲད་ཟེར། ཁོང་ལས་བུམ་པ་མགུ་ཏོ་ཁར་རེག་རེ་རེག་ཟེར། ཏེ་ག་ར་ངལ་གསོ་མེད་པར་ཏེ་མ་སྒོམ་སངས་རྒྱས་སྦེ་སངས་རྒྱས་པའི་ཐབས་ཤེས་ལས་བརྟེན་ཏེ་ཏེ་དབང་ལུང་ཁྲིད་གསུམ་གནང་གནངམ་ཨིན་པས། ད་འདི་ཚུ་འདི་ད་ཏེ་བཀའ་དྲིན་འདི་ཏེ་ག་དེ་སྦེ་བསམ་དགོ། ཏེ་ཁོ་ར་གི་ད་ཅིག་བླ་མའི་དམ་ཚིག་ཟེར་སླབ་མས་སྨོ། ཅིག་ཏེ་དམ་ཚིག་དང་ཐ་ཚིག་གུ་ལྷོདཔ་མས་ལགས་ཨ་དེམ་ཅིག་ཏེ། ཏེ་ཕྱོགས་གཅིག་ལས་འབད་བ་ཅིན་དམ་ཚིག་དང་ཐ་ཚིག་ཚུ་དང་ག་ར་གནམ་མེད་ས་མེད་མ་འདྲཝ་ཅིག་སྦེ་མཐོང་མས། ཏེ་ཕྱོགས་གཅིག་ལས་འབད་བ་ཅིན་འདི་དཀའ་ལས་ཁག་དྲགས་ཅིག་ག་ཅི་ཡང་མེན་མས། ཁོང་རའི་གི་བཟུམ་མས། སློབ་དཔོན་ཁྱོད་ར་བཟུམ་མས། ཏེ་ག་གིས་གིས་ང་བཅས་ཀྱིས་སྐྱབས་རྗེ་ཡིད་བཞིན་ནོར་བུ་ཁྱོད་ཀྱི་བཀའ་དྲིན་ག་དེ་སྦེ་དྲན་དགོ་ག་ག་དེ་སྦེ་གསབ་དགོ་ག་ཟེར། ཏེ་ང་བཅས་བཟུམ་མས་མནོཝ་མས་སྨོ་ལགས་ཁྲེ་ཁྲེ། མནོཝ་ད་ལུ་ག་ཅི་གསུངམ་མས་ཏེ། ངེའི་བཀའ་དྲིན་གསབ་ནི་གི་དོན་དག་ལུ་ཁྱོད་དཀའ་ལས་ཁག་དགོཔ་ག་ཅི་སྦེ། ང་ལུ་ཏི་རུ་ཡང་འབག་འོང་མི་དགོ། གསེར་ཡང་འབག་མི་དགོ། ཕྱག་ཡང་འཚལ་མི་དགོ། ང་གིས་སླབ་མི་འདི་ཉན་སྦེ་ཨ་ནི་འབད་ནི་ཟེར། ཏེ་ང་གིས་སླབ་མི་འདི་དབང་ལུང་ཁྲིད་གསུམ་ཞུ་ཚར་ཞིནམ་ལས་རང་གིས་སྒོམ་ཅིག་ཡོད་པ་ཅིན་ཁྱོད་ལས་འབྲས་ཀྱིས་བཀོད་བཀོདཔ་སྦེ་སྒོམ་ཨིན། སྒོམ་སྦེ་རྩི་ཟེར། ཁྱོད་ར་གིས་འོངམ་ཅིག་ཡོད་པ་ཅིན་ལས་འབྲས་ཀྱིས་བཀོད་བཀོདཔ་སྦེ་འོངམ་ཨིན། ཁྱོད་ར་གིས་འོངམ་སྦེ་རྩི་ཟེར། ཁྱོད་ར་གཉེན་ཅིག་རྐྱབ་སྟེ་སྡོད་པ་ཅིན་ཁྱོད་རའི་ཕོ་དང་མོ་འདི་ལས་འབྲས་ཀྱིས་ཚེ་སྔ་མ་ལས་ལས་སྨོན་ལམ་བཟུམ་ཐུག་ཐུགཔ་ཨིན། མཐུན་ལམ་སྦེ་སྡོད་ཟེར། ཁྱོད་ར་གི་བུ་དང་བུམོ་ཅིག་ཡོད་པ་ཅིན་ཁྱོད་ར་ལས་འབྲས་ཀྱིས་འཁོར་འཁོརཝ་མས། དེ་ལུ་བྱམས་སྐྱོང་བརྩེ་གདུང་འབད། ཏེ་བླམ་ཆོསཔ་ཅིག་ཡོད་པ་ཅིན་ཏེ་མགུ་སྟོན་པའི་གི་ད་ལྟོ་ཁོ་གནམ་མེད་ས་མེད་ཅིག་མེད་རུང་འདི་ཕྱི་བར་དོ་ལུ་ཕན་ཐོགས་པའི་གི་གནས་ཅིག་ཨིན། དེ་ལུ་གུས་ཞབས་འབད། དམིགས་བསལ་དུ་ལགས། ཏེ་ད་འབྲུག་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོག་ཏོ་གི་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་ཆུང་ཀུ་ཅིག་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷོང་། ཏེ་ནིའུ་ཡོག་ད་ཅི་འཛམ་གླིང་རྒྱལ་སྤྱི་ནང་ལུ་གཏམ་བཤད་གནང་པར་འགྱོ་ཆོག་པའི་གི་རྐང་ཁྲི་བཙུགས་བཞག་ནུག་སྨོ་ལགས། ནིའུ་ཡོག་ཝརལཌ་ཊེཌ་སེན་ཊར་ནང་ལུ་ཚོང་རྐྱབ་ཆོགཔ་བཟོ་བཞག་ནུག་སྨོ་ལགས། ཡུ་རོབ་ཕྱི་གླིང་མགོ་སེར་གྱི་ཡུལ་དཔལ་འབྱོར་གནམ་མེད་ས་མེད་ཡོད་མི་ནང་ལུ་ཨོ་ལིམ་པིག་གི་གེམ་བརྗོད་མ་ཅན་རྩེ་ཆོགཔ་བཟོ་བཞག་ནུག་སྨོ་ལགས། རྒྱ་གར་ལྡི་ལི་ལུ་གཏམ་བཤད་གནང་པར་འགྱོ་ཆོགཔ་བཟོ་བཞག་ནུག་སྨོ་ལགས། ཏེ་ཨ་ནི་ཚུ་ཏེ་ཡབ་རྗེ་དམ་པ་ཏེ་ང་བཅས་ར་གི་ད་ཅི་གོངམ་ཡབ་སྲས་འདི་ཚུ་ཧ་ལས་པའི་གི་ད་ཅི་ཞུ་དོ་བཟུམ་སྦེ་ཅིག་མ་ཏེ་ཨ་ནི་ཚུ་གི་ལས་བཀའ་ལས་མ་འགལ་དམ་ཚིག་མ་ཉམས། ཏེ་ཨ་ནི་གིས་ར་བཏུབ། ང་ལུ་ཁོ་གི་དབང་ལུང་ཁྲིད་གསུམ་ནང་ཨ་ནི་ཨ་ནེམ་ཅིག་མ་གཏོགས་གི་ཁོ་ལུ་ག་ཅི་ཡང་མི་དགོ་འབག་མི་དགོ། ཨ་ནི་ཉན་ཟེར། མདོར་བསྡུ་བ་ཅིན་ཏེ་གོངམ་འདི་མགུ་ཏོ་གི་ཞྭ་ཅིག་བཟུམ་ཅིག་སྦེ་བཀུར་ཟེར། ཆ་རོགས་འདི་སློང་མོ་དོ་གི་སློང་ཆ་ཅིག་ཡོད་པ་ཨ་ནི་བཟུམ་སྦེ་ཟ་ད་ཟ་མཉམ། སློང་མོ་ན་མོ་མཉམ། ཐག་པ་འཐེན་ན་འཐེན་མཉམ། ཨ་ནི་སྦེ་ཏེ་རང་གི་འོངམ་འདི་ཏེ་རང་གི་གི་ད་གྱི་ཅུང་ཅིག་བཟུམ་སྦེ་ཏེ་ག་དེ་མ་ཐུབ་མ་ཆག་པར་བདག་འཛིན་འབད། ཨ་ནེམ་ཅིག་ཨིན་ཟེར་གསུངས་ཡི་ལགས། ལགས་བཀའ་དྲིན་ཆེ་ལགས། འབྲུག་པའི་གི་ཁྱད་ཆོས་ཐ་དམ་ཚིག་དང་ལས་རྒྱུ་འབྲས་འདི་སེམས་ལས་མ་བརྗེདཔ་ཅིག་སྦེ་འོང་ནི་ཨིན་པས་ཟེར། བཀའ་དྲིན་བྱམས་མགོན་བཀའ་དྲིན་ཆེ་ལགས། ད་ཅི་མཁན་ཆེན་གྱིས་གསུངས་མི་བཟུམ་སྦེ་དབང་ལུང་ཁྲིད་གསུམ་ག་ཏེ་གནང་ས་ལུ་ཏི་རུ་གི་དོན་ལུ་མེན་ཟེར། རྒྱུ་གི་དོན་ལུ་མེན། མིང་གཏམ་གྱི་དོན་ལུ་མེན་ཟེར། ང་བཅས་ཀྱིས་མཇལ་ཏེ་གི་སྦེ་འབད་རུང་རྗེ་རིན་པོ་ཆེ་གི་མཛད་བྱ་འདི་ཏེ་འདི་གི་དོན་ལུ་མེན་པས་ཟེར་མི་འདི་དཔེ་ཅིག་སྦེ་ཞུ་དགོ་ནི་མས་ཟེར། དཔྱེ་སྦེ་སྨོན་ལམ་ཆེན་མོ་ཅིག་འགོ་འདྲེན་འཐབ་ས་ལུ་སྦྱིན་བདག་འབྱོར་པ་ཅན་ཅིག་གིས་གཏོང་ཕོད་ཀྱི་སྒོ་ལས་སྦེ་ཏེ་དད་པ་དང་མོས་གུས་སྦོམ་སྦེ་བསྐྱེད་དེ་གི་སྦེ་སྐྱབས་རྗེ་རིན་པོ་ཆེ་ལུ་རྒྱུ་དངོས་དངུལ་གསུམ་ག་དེ་སྦེ་ར་ཕུལ་ཏེ་གི་སྦེ་འབད་རུང་སྐྱབས་རྗེ་རིན་པོ་ཆེ་གིས་དེ་ཚུ་མ་པ་ལས་ཁོ་ར་གི་དོན་ལུ་མ་བཞེས་མི་བཞེས་པས་ཟེར། དེ་ཚུ་མཛད་བྱ་དང་མཛད་ཤུལ་ང་བཅས་ཀྱིས་ངོ་མ་སྦེ་མཇལཝ་ཨིན་པས། དཔྱེ་སྦེ་ལ་ལུ་ཅིག་སྨོན་ལམ་ཆེན་མོ་གི་རྟེན་གཞི་མ་བཙགས་སྦེ་ཨ་ནི་སྦེ་བདག་འཛིན་འབད་ད་ཟེར་རྫོང་ཁག་ལུ་ར་གནངམ་ཨིན་པས་ཟེར། ལ་ལུ་ཅིག་སྐྱབས་རྗེ་རིན་པོ་ཆེ་གིས་དབང་ལུང་ཁྲིད་གསུམ་གནང་ས་གི་མ་དངུལ་ཏི་རུ་འདི་ཚུ་ཏེ་སྨན་ཁང་གི་དོན་ལུ་ནདཔ་གི་དོན་ལུ་མཁོ་སྒྲུབ་འབད་ད་ཟེར་ཁྲུས་ཆུ་ཉོ་ད་ཟེར་གྱི་བཀའ་སློབ་དང་ལམ་སྟོན་དང་གཅིག་ཁར་སྦེ་གནང་ས་མཇལཝ་ད་ལུ་ང་བཅས་འབྲུགཔ་ཚུ་གིས་འདི་ཚུ་བཀའ་དྲིན་སེམས་ལུ་དྲན་ཏེ་གི་སྦེ་དྲིན་ལན་འཇལ་ཚུགས་པ་འདི་ལཱ་ཁག་ཨིན་པས་ཟེར། ཨིན་རུང་རྗེ་རིན་པོ་ཆེ་གི་བཀའ་དྲིན་སེམས་ལུ་དྲན་ཏེ་གི་སྦེ་གུས་བཏུད་ཞུ་ནི་གི་དོན་ལུ་ང་བཅས་ར་གིས་མནོ་ཐངས་བྱ་ཐངས་ཅིག་བཀའ་དྲིན་བསམ་ཐངས་ཅིག་ག་དེ་སྦེ་བསམ་པ་ཅིན་དྲག་ག་ཟེར་མི་ཅིག་ང་བཅས་ར་གིས་ཤེས་དགོ་ནི་ཨིན་པས་ཟེར། ལགས་སོ་སློབ་དཔོན་ཕུན་ཚོགས། ད་སློབ་དཔོན་ཕུན་ཚོགས་ད་ཅི་ཞུ་དོ་བཟུམ་སྦེ་སློབ་དཔོན་ཕུན་ཚོགས་ཀྱི་དྲི་བ་འདི་ཏེ་ཟབ་དྲགས་ཙང་ཙང་འབདཝ་ད་ལན་འགྱོ་མི་ཚུགས་པས་མེན་ལགས། དེ་ར་འབད་རུང་ཡ་ད་ང་ཏེ་ཁྱོད་ར་གིས་གསུང་དོ་བཟུམ་སྦེ་རེད། ཏེ་རོ་ཅིག་ཆོས་ཀྱི་ཐོག་ལས་དབང་ལུང་ཁྲིད་གསུམ་ཞུ་འབད་ཞིནམ་ལས་ཏེ་བླམ་གིས་ཏེ་བླམ་འདི་རྩ་བའི་བླམ་ཆགས། སློབམ་འདི་རྩ་བའི་སློབམ་ཆགས་སྦེ་ཏེ་རྩ་བ་བདེ་སྡུག་ཐམས་ཅད་འབྱུང་ས་གི་སེམས་ལུ་ལྷོད་དེ་ངོ་འཕྲོད་པའི་ངང་ལས་ཏེ་འཁོར་བ་འདི་ར་བཏང་སྟེ་སྟོང་སྦེ་སྦེ་ཏེ་རྒྱལ་པོ་ཨིནྡྲ་བོ་དྷི་གིས་ཏེ་གུ་རུ་པདྨ་འབྱུང་གནས་ཀྱི་ལོ་རྒྱུས་འདི་ཚུ་སླབ་ད་ཏེ་རོགས་འཁོར་བ་ཁོ་ར་སྟོང་དག་པའི་ཞིང་དུ་ལ་ལུ་ཅིག་ལུས་རྟེན་ནང་འདི་ར་ཏེ་དག་པའི་ཞིང་དུ་འགྱོ་བའི་གི་ལམ་དེ་སྦེ་འདུག་ལགས། ཏེ་ཨ་ནི་སྦེ་ཡོད་དོ་ཞིནམ་ལས་དབང་ལུང་ཁྲིད་གསུམ་འདི་བཙུགས་རུང་བཙུགས་སའི་ཁོངས་ལུ་ཏེ་འབུལ་བ་འདི་ཏེ་ཕུལ་ལུགས་སྲོལ་འདི་སྦོམ་སྦེ་ར་འདུག་ལགས། ཏེ་ཨ་ནི་ཤན་འདི་ཏེ་ཤུགས་ཆེ་དྲགས་སྦེ་ར་འདུག། འབད་དེ་འབད་རུང་ད་ཨ་ནི་ད་ཁོང་གུ་ལྷོདཔ་ད་འདི་མ་པ་ལས་ར་སོ་སོ་ཅིག་ཡོད་ལགས། ད་ང་བཅས་ཀྱིས་རྩ་ལས་བདའ་མ་ཚུགས་མི་ཅིག། དང་པ་ར་ཁོ་གིས་ག་ཅི་གསུངམ་སྨོ་ཟེར་བ་ཅིན་ཏེ་བསྟན་པ་ཉམས་མས་བསྟན་པ་ཉམས་མས་ཟེར་སླབ་མས། ཨ་ནི་མི་བདེན་ཟེར། གཞན་ཁར་ལོ་རྒྱུས་ཕར་བཞག། འབྲུག་རྒྱལ་ཁབ་ཅིག་ནང་ལུ་བཤད་གྲྭ་ག་དེམ་ཅིག་འདུག། སྒྲུབ་ཁང་ག་དེམ་ཅིག་འདུག། དབང་གནང་མི་བླམ་ག་དེམ་ཅིག་འདུག། ཕྱོགས་རིས་ཕྱེ་སྦྱིན་བདག་སློབ་མ་ག་དེམ་ཅིག་འདུག། ཏེ་རང་རང་སོ་སོ་གིས་གནམ་མེད་ས་མེད་ཨ་ནི་འབདཝ་ད་བསྟན་པ་ཉམས་མས། ཨ་ནི་འདི་མ་པ་ལས་མེན། ཏེ་བསྟན་པ་འདི་ཏེ་ད་ལྷ་ཁང་ལས་མཆོད་རྟེན་ལས་བླམ་ལས་དབང་ལས་ལུང་དེ་འབདཝ་ད་ཁོང་གིས་གཟིགས་པ་ཅིན་ཉེན་ཁ་ཚ་ཡི་ཟེར། ད་ཨ་ནི་ཉེན་ཁ་ཚ་མི་འདི་ག་དེ་སྦེ་ཚ་དགོ་ལགས། ད་ཏེ་དབང་ལུང་བཙུགསཔ་ད་ལུ་ཏི་རུ་ལེ་ཤ་འདུག་འབད་བ་ཅིན་ལྟ་མ་བུ་ཚུ་ག་ར་རིག་པ་ཅན་མས། དེ་ཚུ་ག་པར་ཟེར་ཨིན་སྨ་རེ། ཏི་རུ་ཡང་བཅོམ་ད། ལྟ་མ་རང་གི་བུམོ་དང་ཨམ་དང་པུ་ར་བཅོམ་ད་འོང་སྨ་རེ་ཟེར། ཨ་ནི་མི་གཏམ་ངན་ཁྱབ། ཏེ་མི་ངོ་ཡོད་མི་ཅིག་གིས་ག་དེ་འབད་བ་ཅིན་ཉིནམ་གཅིག་ནང་ར་པུ་ར་ངོ་ལོག་ཡར་ནུག་ལགས། ཨ་ནེམ་གུ་ལྷོད་དེས་ཟེར། ཨ་ནི་འབད་ཞིནམ་ལས་སྤུ་ན་ཁ་གི་མཎྜལ་རྩ་ལས་ཕུལ་མི་དགོ་ཟེར་ཚར་ཅིག་དགོངསམ་ཁྲེལ་ཏེ་ར་སོང་ཡི་ལགས། ཏེ་དེ་སྒང་རྒྱ་ནག་ལས་མར་རྒྱ་གར་ཀ་ལིང་པུར་ནེ་པཱལ་ལས་ལེ་ཤ་འདུག་སྨོ་ལགས། ཏེ་ཨ་ནི་སྦེ་མེན་པ་ཅིན་ལྟ་མ་རོགས་ཀྱིས་འབྲུག་ལུ་ཁ་ཡ་བཏང་ནི་མས། ཏེ་ང་བཅས་གསོལཝ་བཏབ་ཅི་ལགས། ད་མཎྜལ་གྱི་དབང་ལུང་ལུ་མ་ནུབ་ཅིག་མཎྜལ་ཕུལ་ནི་ཡོདཔ་ཅིག་བཞག་དགོ། ལྟ་མ་སྒྲུབ་སྟེ་ག་ཅི་ཁོང་ཡང་མིན་འདུག་ཟེར་ཁ་བཏང་པ་ཅིན་ཟེར། ཡ་ཏེ་དེ་འབདན་བཏུབ་ཟེར། ཏེ་བཞེས་ཞིནམ་ད་ལུ་ཏེ་དབང་ལུང་ཚར་གཅིག་བཞེས་སྦེ་ཏེ་ཏི་རུ་འདི་135,000་སྨན་ཁང་ལུ་གནང་ཡི། ཨ་ཕི་གནང་ཡི་ཏེ། ཏེ་དེ་ལས་ཏེ་འབུམ་50 ཐམ་ 30 10 འབད་མི་ག་ཏེ་ཁུ་ཏེ་ཧང་རེ་ཧང་སེ་གོམ་གྱོ་མ་མིར་ཏ་ཟེར་ཁྱོད་ར་གསུང་དོ་བཟུམ་སྦེ་གནང་ཚར་ཡི་ལགས། ཏེ་དེ་ལས་སྦེ་སྨོན་ལམ་འགོ་བཙུགས་ནི་ནི་ད་ཅི་ཁྱོད་ར་བཀའ་གནང་དོ་བཟུམ་སྦེ་ཁོ་རའི་ནང་ལས་མི་གིས་ཨ་ཙི་རེ་ཕུལ་འོང་པ་ཅིན་དེ་མནན་སྦེ་རྐྱབ་སྦེ་སྦེ་མི་གིས་ཞལ་འདེབས་ཕུལ་མི་འདི་ཚུ་ག་ར་སྨོན་ལམ་གྱི་རྟེན་རྩ་བཙུགས། ད་ཅི་ཞུ་ཡི་སྨོ་ལགས། དགག་བྱ་དགོས་པ་ཨ་ནི་ཡོད་ནི་ལུ་དེ་ལུ་གནང་ཚར་ཡི། དེ་ལས་ཀུན་གསལ་ཕོ་བྲང་ལུ་ལྗགས་ལུང་བཙུགསཔ་ད་ལུ་ད་རུང་དབང་ལུང་ཁྲིད་གསུམ་དེ་ཨ་ནི་སྦེ་ཕུལ་མི་ལེ་ཤ་ཐོན་ཡི་ལགས། ཨ་ནི་ཐོནམ་ད་ལུ་དེ་ལས་ཡོདཔ་ཅིག་ཁ་ལས་མི་ཟེར་མི་འདི་ཕུལ་ཧོངས་ལས་ཕྱོགས་གཅིག་ལས་མཎྜལ་སྐུ་གསུང་ཐུགས་རྟེན་སྒྲིག་ཕུལ་མི་ཅིག། ཕྱོགས་གཅིག་ཧོངས་ལས་སྐྱིད་སྡུག་ཞུ་མི་ཅིག། དེ་ལས་ང་བཅས་ལུ་གསུངས་ཏེ་ད་ཨ་ནི་ལཱ་འདི་མི་བཏུབ་པས་ཟེར། ད་ཆོས་འདི་ཆབ་སྲིད་ནང་འགྱོ་དེས་སྨ་རེ་གསུངས་ཏེ། ཕྱོགས་གཅིག་ཧོངས་ལས་མི་སེར་ཉམ་ཆུང་ལས་ཏེ་ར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 ེ་མགུ་འཁྲིག། མི་ལྔ་ལྔ་སྦེ་བཟོ་དྲུག་དྲུག་སྦེ་བཟོ། ཏེ་ག་ར་ཁ་འཐབ། མི་སེར་ཉམ་ཆུང་ཚུ་དྲོ་པ་སྦེ་ཏི་རུ་བསྡུ། ཡར་ཅིག་བླམ་ལུ་ཕུལ་ཡི་ཟེར། ཕྱོགས་གཅིག་ཧོངས་ལས་སྐྱིད་སྡུག་ཞུ་ཡི་ཟེར། ད་ཨ་ནི་བཟུམ་ཏེ་ཡར་ལས་བླམ་འདི་སྦེ་མར་ལས་མཁན་པོ་ཅིག་སྦེ་སྦྱིན་བདག་ཅིག་སྦེ་ཨ་ནི་བཟུམ་འགོ་བཙུགས་པ་ཅིན་ཨ་ནི་ཁ་ལུ་མི་རིག་རྩལ་ཅན་ཅིག་འོང་སྦེ་ཆོསཔ་ཆ་ཁྱབ་ཀྱིས་གཡོ་སྒྱུ་འབདཝ་མས་མས་ཟེར། ཉིནམ་གཅིག་ཅིག་གནག་ཐུམ་བཏང་འོང་མས་ཟེར། ཨ་ནི་མི་ཉམ་ཆུང་གིས་གནང་མི་ཚུགས་མས། མི་རིག་པ་ཅན་དབང་ཡོད་ཅན་ཅིག་གིས་བཏང་འོང་། ཁྱེད་ཨ་ནི་གཟབ་གཟབ་འབད་ཟེར། ལགས་སོ། ཨ་ནི་བཟུམ་སྦེ་ང་བཅས་ཤར་ཕྱོགས་ལུ་དབང་བཙུགསཔ་ད་ལུ་རོགས་རྫོང་བདག་འདི་ཚུ་གིས་གང་ལ་གང་འཚམ་གྱི་ཏི་རུ་བསྡུ་འབད་ཞིནམ་ལས་མཎྜལ་ཚར་གསུམ་ཕུལ་ལགས། ད་འགོ་བཙུགསཔ་ད་རྟེན་འབྲེལ་སྦེ་ཕུལ་ཡི་ཟེར། ད་བར་ན་ཁོ་ཏེ་ཚར་གཅིག་ཕུལ་ད་ཏེ་མཇུག་བསྡུ་ད་ཨིན་པས། ལམ་སྲོལ་ཅིག་མ་ཉམས་པར་དགོ་པས། ཏི་རུ་བསྡུ་ཨ་ནི་ཚར་ཁ་མི་ཚུད་མས། ལགས་སོ། བསྡུ་ར་མི་དགོ། ད་འདི་ཚུ་འདི་ང་ད་ཅི་ཞུ་དོ་བཟུམ་སྦེ་ཁོང་བཞུགས་ནི་འདི་ཚུ་ཁྲི་གུ་མཉམ་བཞག་སྦེ་ར་བཞུགས་མས་སྨོ་ལགས། ཏེ་ཨ་ནི་ཚུ་གནས་ཚུལ་ཤེས་ས་བལྟ་བ་ཅིན་ནཱ་བུ་བརྡ་བརྒྱུད་ཅིག་བཟུམ་སྦེ། ཏེ་ཁོང་གིས་ཨ་ནི་སྦེ་མངོན་ཤེས་མཁྱེན་ཚར་བའི་སྒང་ལས་དེ་གི་ལོ་རྗེས་མ་འདི་ཁ་ལས་ཏེ་བོད་དང་རྒྱ་གར་ནང་ལས་ཏེ་ཀྲིག་ཀྲི་སྦེ་སླབ་མི་ཅིག་ཐོན་མས་ཏེ། ཏེ་ད་ལྟོ་འབྲུག་ལུ་འདི་མ་ཐོན་ལགས། ཏེ་སྐྱབས་སུ་མཆི། ཁོང་རའི་ཐུགས་རྗེ་བྱིན་རླབས་དང་ནི་མས། ཏེ་ང་བཅས་ཨ་ནི་ཚུ་འདི་ཕུན་ཚོགས་ཏེ་ཁྱེད་ཀྱིས་ཏི་རུ་ག་ཅི་སྦེ་ཕུལ་ན་ཟེར་ཏེ་གཅིག་འདི་ཁོ་ར་ལུ་འདོད་པ་མིན་འདུག། ག་ཅི་སྨོ་ཟེར་བ་ཅིན་ཆ་ཤས་མིན་འདུག་སྨོ་ལགས། ཏེ་གཅིག་འདི་བསྟན་པ་ལུ་ཐུགས་བསམ་བཞེསཔ་མས་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་ཨ་ནི་མས་ཀྱི་ཏེ་གཅིག་འདི་བླམ་སྤྲུལ་སྐུ་ཚུ་གི་དཔེ་ལྟ་དགོཔ་སྦོམ་འདུག། དེ་འོག་ལས་བླམ་སྤྲུལ་སྐུ་འོག་ལས་མཁན་པོ་ཨིན་ལོ་གཟིམ་དཔོན་ཨིན་ལོ་གསོལ་དཔོན་ཨིན་ལོ་ཕྱག་མཛོད་ཨིན་ལོ་དྲུང་ཆེན་ཨིན་ལོ་སྦྱིན་བདག་ཨིན་ལོ་ཟེར་འདུག་པ། ཨ་ནི་ཚུ་མགུ་འཐོམ་ཞིནམ་ད་ལུ་མི་སེར་འདི་ ག་དེ་སྦེ་ཅུ་རི་རྐྱབ་དོ་ག་འདི་ནཱ་ཏེ་མ་བལྟ་བ་ཅིན་ཉེན་ཁ་སྦོམ་ཡོད་ཟེར། ད་རེས་ནངས་པ་གནས་ཚུལ་ག་ར་གསལ་མི་ལང་ཨིན་མས་ལགས། ཏེ་ད་ལྟོ་ར་ཁོ་ར་ཡོད་མི་འདི་ཚུ་ཡང་ཐམས་ཅད་གཞུང་ལུ་ཨིན་མས་ལགས། ལགས། ད་ལྟོ་ཕར་ལུ་སྣང་མེད་བཞག་བཞགཔ་སྦེ་ཏེ་ཨའུ་ཚུ་དབུ་འཛིན་ང་ཨིན་མས། ང་གིས་ང་སྒེར་བདག་སྦེ་ང་ཏི་རུ་ང་བདག་འཛིན་འབད་ནི་མེད། ཚོགས་པ་བཟོ། དེའི་སྦུག་ལུ་བཙུགས། ག་ཏེ་བཞག་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་ཆ་ཚང་བཙུགས། ཟླ་རིམ་བཞིན་དུ་རྩིས་སྤྲོད། ལོ་རིམ་བཞིན་དུ་བྱིན་ལེན་འབདཝ་མ་གཏོགས་ཅིག་པོ་བླམ་ལགས། དུས་གསུམ་སངས་རྒྱས་ཨ་ནེམ་ཅིག་ནང་ལུ་ང་གིས་འཁྲབ་སྡོད་པ་ཅིན་ཏེ་བིལ་ཌིང་གཉིས་གསུམ་ཅིག་བཟོ་ཚུགས་ནི་མས། ལགས། བར་ལོ་ཅིག་བདའ་ཚུགས་ནི་མས། དེ་ར་འབད་རུང་ཏེ་ཨ་ནི་ཚུ་མ་འབད་བར་བཀའ་དྲིན་ཆེ། བླམ་ཨ་ནེམ་ཅིག་མཇལཝ་ད་ལཱ་ཨ་ནི་སྦེ་འབད་ཡི་ལགས། བཀའ་དྲིན་ཆེ། གནད་འགག་ཨ་ནེམ་ཅིག་གུ་ཡོད་ལགས། ལགས། གདུལ་བྱའི་གི་གནས་སྟངས་དང་བསྟུན་ཏེ་སྦེ་གི་མཛད་བྱ་བསམ་གྱིས་མ་ཁྱབ་ཅིག་ཨིན་པས། ཐུགས་རྗེ་ཆེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་མཁན་ཆེན་ལས་མཇུག་གི་གོ་སྐབས་ཅིག་ང་ར་གིས་གནམ་མེད་ས་མེད་དྲི་བ་གུ་འགྱོ་སྟེ་གི་སྦེ་མེན་ལགས། སྤྱིར་བཏང་གི་ལོ་རྒྱུས་ཅིག་སྦེ་དེ་འབདཝ་ད་མཁན་ཆེན་གྱིས་ཏེ་གཏིང་ཟབ་དྲགས་སྦེ་ར་གསུངས་གནང་མི་གནམ་མེད་ས་མེད་བཀའ་དྲིན་ཆེ་ཟེར། ད་སྐྱབས་རྗེ་རིན་པོ་ཆེ་གི་བཀའ་དྲིན་དྲན་དགོ་ཟེརཝ་ད་ལུ་དྲན་ཚར་བའི་གི་དུས་ཚོད་འདི་མི་འོང་ཟེར། ཞུ་ཚར་བའི་གི་དུས་ཚོད་མི་འོང་ཟེར། ཨིན་རུང་ལགས་ལས་རིམ་གཟིགས་མི་ཚུ་ལུ་མཁན་ཆེན་གྱི་ཁ་ཐུག་ལས་ད་སྐྱབས་རྗེ་རིན་པོ་ཆེ་གི་བཀའ་དྲིན་སེམས་ཁར་དྲན་དགོ་ན་ཨ་ནི་ཚུ་འདི་མཁྱེན་དགོཔ་ངེས་ཏིག་འདུག་ཟེར་བ་ཅིན་བཀའ་སློབ་དང་ལམ་སྟོན་ཅིག་མཇུག་གི་གོ་སྐབས་ཅིག་ང་སྐར་མ་ལྔ་དེ་ཅིག་གོ་སྐབས་ཕུལ་གེ་ཟེར། ཏེ་ད་བི་བི་སི་ནང་བཅའ་སའི་སྐབས་ལུ་ཕུན་ཚོགས་ཁྱོད་ར་ད་ནི་ཁྱོད་ཨ་ལུ་རིག་པ་ཡོད་མི་ཚུ་གི་ཐབས་ཤེས་ཅིག་མས་པ་ལགས། མཇུག་འདི་ཁར་ལུ་ཨ་ནི་དྲོ་པ་ར་འབདཝ་མས། ཏེ་ད་རེས་ཨ་ནི་དྲི་བ་འདི་འོང་ཟེར་མནོ་ཡི་པ་ལགས། ད་ཨ་ནི་འབདཝ་ད་ལུ་སྐྱབས་རྗེ་ཡིད་བཞིན་ནོར་བུ་གི་རྣམ་ཐར་གྱི་མཇུག་ཏུ་ལུ་ཚིགས་བཅད་བརྒྱད་འབད་མི་ཅིག་ཡོད། ཏེ་ང་ཨ་ནི་མ་ལྷག་སུ་ཅིག་སྦེ་ལགས། དུས་ཚོད་དང་བལྟ་སྟེ་སྦེ་འབད་དེ། ཏེ་ཨ་ནི་ཅིག་ཞུ་བ་ཅིན་ཁོང་རའི་རང་ཚུལ་གང་ཤར་གཏམ་གྱི་ཕྲེང་བ་ཟེར་མི་ནང་ལུ་ཆོས་འཇིག་རྟེན་གྱི་ལོ་རྒྱུས་ལེ་ཤ་ཡོད་ལགས། ཏེ་མཇུག་འདི་ཁར་ལུ་ཁོ་གང་ཞིག་ཡིད་འོང་བ་འདོད་པའི་ཡོན་ཏན་ལ། ཤིན་ཏུ་ཆགས་ཤིང་བག་མེད་སྤྱོད་པ་དེ། རྣམ་སྨིན་སྲིན་མོའི་འཛུམ་གྱིས་བསླུས་པའི་མཐར། དེ་ཡི་སྲོག་རྩ་གཅོད་དོ་སྙིང་གཏམ་ཡིན་ཟེར། སྲིན་པོ་ཅིག་བུད་མེད་གཟུགས་སུ་སྤྲུལ་ཏེ་ཁྱོད་བུ་ཅིག་ལུ་ཏེ་གནམ་མེད་ས་མེད་རྣམ་པ་མཛེས་པོ་སྦེ་སྟོན་སྡོད་པ་ཅིན་ཐ་མ་སྲིན་པོ་འདི་མི་ཟ་ནི་ཨིན་མས་པ་ཏེ་སྨོ་ལགས། གྲུབ་པ་ཏེ་བུམོ་འཇའ་རིསམོ་ཅིག་གི་ཆེད་དུ་བརྩེ་གདུང་ཅིག་ཅིག་སྦེ་ར་ཁྱོད་མགུ་སྐོར་བཏང་སྟེ་ཕྱི་རུ་ཁྱོད་ཐུག་ས་བཞགཔ་མས། ཏེ་ཨ་ནི་བཟུམ་སྦེ་ང་བཅས་ར་ད་ལྟོ་བླམ་ཆོསཔ་མ་ཚད་ཏེ་འཇིག་རྟེན་ག་འབད་ས་ཅི་རུང་ཧ་ཅང་གི་གཏམ་སྙན་གྲགས་ལུ་ཞེན། ཧ་ཅང་གི་རྒྱུ་དཔལ་འབྱོར་ལུ་ཆགས་པ་ཅིན་ཏེ་ཤི་བའི་ཚེ་ངན་སོང་ལུ་འབྱུང་། ཏེ་སྲིན་པོ་གིས་ཏེ་ཨ་ནི་མི་བུམོ་ལུ་སྤྲུལ་ཏེ་མགུ་སྐོར་བཏང་དོ་བཟུམ་ཅིག་ཨིན། དེ་ཡི་སྲོག་རྩ་གཅོད་དོ་སྙིང་གཏམ་ཡིན་ཟེར་ཅིག་གསུངས་འདུག་ལགས། གང་ཞིག་འཁོར་བ་སྡུག་བསྔལ་ཀུན་གྱི་གཞི། མཐོང་ནས་ཆགས་མེད་སྐྱོ་བར་གྱུར་པ་དེ། ངེས་འབྱུང་ལམ་ལ་ཞུགས་ནས་ཐར་གླིང་དུ། བགྲོད་པའི་སྐལ་བ་ལྡན་ནོ་སྙིང་གཏམ་ཡིན། ད་ལྟོ་གཏམ་སྙན་གྲགས་གོ་ས་ག་ཅི་ཐོབ་རུང་ཨའོ་སྡུག་བསྔལ་གྱི་རྒྱུ་ཨིན་སྨ་རེ། ཨའོ་སྡུག་བསྔལ་གྱི་རང་བཞིན་ཨིན་སྨ་རེ་ཟེར་ཨ་ནེམ་ཅིག་སེམས་ལུ་མ་དྲན་པར་ལྟ་བུ་ར་སྙན་གྲགས་ཐོབ་རུང་ཏི་རུ་ཐོབ་རུང་གོ་ས་ཐོབ་རུང་སྡུག་བསྔལ་ཨིན་ཟེར་སྡོད་པ་ཅིན་ནམ་ཞིག་ཐར་པ་ཐོབ་པའི་གི་རྟེན་འབྲེལ་ཅིག་ཨ་ནཱ་ལས་འགྲིགཔ་ཨིན། ཨ་ནི་ཐར་པ་ཐོབ་ནི་གི་ལམ་འགོ་བཙུགས་པའི་སྙིང་གཏམ་ཨིན་ཟེར་གསུངས་འདུག་ལགས། བག་ཡོད་པ་ནི་བདུད་རྩིའི་གནས་ཡིན་ཏེ། བག་མེད་འཆི་བའི་གནས་སུ་རྒྱལ་བས་གསུངས། དེ་ཕྱིར་སྒོ་གསུམ་བག་དང་ལྡན་པ་ཡིས། ཐབས་ལ་འབད་པར་རིགས་སོ་སྙིང་གཏམ་ཡིན། ད་བག་མེད་ད་ང་བཅས་ར་ད་ལྟོ་ཏེ་ང་གིས་ཕར་སློབ་དཔོན་ལུ་ལན་ཞུ་རུང་ཁྲེ་ཁྲེ་བག་མེད་ཀྱི་ལན་ཞུ་ནི་ཉེན་ཁ་འདུག། ཏེ་གོ་ལ་ཅིག་གྱོན་རུང་བག་མེད་ཀྱི། ཟས་ཅིག་འབད་རུང་བག་མེད། ཏེ་ང་བཅས་བག་མེད་ཀྱི་ལོངས་སྤྱོད་ལེ་ཤ་འདུག་པ། ཏེ་ཨ་ནི་བག་མེད་འབད་བ་ཅིན་ཏེ་ཁུངས་ཅིག་མེད། ཨ་ནི་འབདཝ་ད་ལུ་ལུས་ཡང་བག་དང་ལྡན་པ། ངག་བག་དང་ལྡན་པ། སེམས་བག་དང་ལྡན་པ། བག་དང་ལྡན་པ་ཅིན་ཤི་བ་མེད་པ། སྙན་གྲགས་ཉམས་པ་མེད་པ་བདུད་རྩི་ཨིན། བག་མེད་པའི་སྤྱོད་པ་ཅིན་ཏེ་དུག་དང་འདྲ་ཟེར་ཨ་ནེམ་ཅིག་གསུངས་འདུག་ལགས། ཕྱིའི་ད་བག་མེད་དེ་བཤད་པ་ཅིན་ཕྱིའི་བག་མེད་ལུས་ཀྱི་གོས་དང་བྲལ། ནང་གི་བག་མེད་ཁྲེལ་དང་ངོ་ཚ་བྲལ། དེ་ཕྱིར་བཟང་པོ་ཡོན་ཏན་ཐམས་ཅད་དང་། བྲལ་བའི་སྔ་ལྟས་ཡིན་ནོ་སྙིང་གཏམ་ཡིན་ཟེར། བག་མེད་བག་མེད་ཟེར་ག་ཅི་སླབ་སྨོ། ཕྱི་ཁ་ལས་རང་གིས་གོ་མི་གྱོན། ད་རེས་ནངས་པ་ཏེ་བུ་འབད་རུང་ཏེ་ཅིག་དྲག་ཤོས་ཚུ་འབད་རུང་ཡོན་ཏན་ཨ་ཙི་སྦྱང་མི་ཟེརཝ་ཅིག་རོགས་ཕར་ཕར་ཕྱི་གླིངཔ་གོ་ཟེར་གྱི་ག་བཟུམ་གྱོན་མི་འདི་གོ་ལ་ཡང་ཕྱི་གླིང་པའི་གོ་ལ་གྱོན། ཁ་ཡང་ཕྱི་གླིང་པའི་ཁ་རྐྱབ། ལྟོ་ཡང་ཕྱི་གླིང་པའི་ལྟོ་ཟ་འབདཝ་ད་ལུ་ཏེ་རོགས་ཕྱི་གླིངཔ་བཟུམ་གྱི་ཡོན་ཏན་ཕྱི་གླིངཔ་བཟུམ་གྱི་རྒྱལ་ཁབ་ང་བཅས་ལུ་འདུག་ག། ད་མདོར་བསྡུ་བ་ཅིན་ནཱ་ལས་ཕར་གོངམ་གིས་འབད་རུང་ཕར་ཅིག་ཏེ་ཕྱི་གླིང་པའི་གཡུས་ཁར་དཔེ་ཆ་བཏང་སྟོན་བཏང་ཏེ་ཕར་ལས་ཡོད་ཞིནམ་ལས་ཏེ་ཨ་ནི་བག་མེད་ཏེ་རང་གིས་གོ་ལ་མི་གྱོན། རང་གིས་ཟས་མི་ཟ། རང་གིས་གཏམ་མི་བཤད། ད་འདི་ཚུ་འདི་ཏེ་ད་ཁུངས་མེད་སར་འགྱོ་ཡི། ད་འདི་བག་མེད་གོས་དང་མ་བྲལ་ཟེར། དཔེར་ན་དཔེ་བཞག་པ་ཅིན་ཏེ་རོ་ཁྱི་གཅིག་གུ་གཟིག་གི་པགས་ཀོ་གྱོན་དོ་བཟུམ་འགྱོ་ནི་མས་པ་ཏེ་ལགས། ཨ་ནི་འབད་ནི། དེ་ལས་ཕྱི་ལུས་ཡན་ལག་ཆ་རྣམས་བརྒྱན་པར་སྟོན། ནང་སེམས་ཉོན་མོངས་རང་སེམས་བརྒྱན་པར། དེ་ནི་མི་གཙང་གང་ཡིན་བུམ་པ་བཞིན། གླུད་བསྔོར་མཛད་ཀྱང་དོན་མེད་སྙིང་གཏམ་ཡིན། ཏེ་ ཕྱི་གླིངཔ་གི་རྣམ་པ་བཟུམ་སྦེ་བཟོ་སྟེ་བློན་པོ་འདི་ཚུ་གིས་ཏེ་ཟ་ཡི། ཁོ་འཇིགས་སུ་མེད་མས་ཟེར་མནོ། མཁས་པ་ཅིག་གིས་བལྟ་བ་ཅིན་ཨོ་མི་འདི་རྩ་རྒས་ཅིག་མས་སྨོ། ཏེ་ཨ་ནི་སྦེ་དྲན་འོང་ཟེར་མས། མདོར་བསྡུ་བ་ཅིན་ཏེ་ཨ་ཝ་ལུ་ལུ་བའི་གི་བུམ་པ་ཅིག་བཟུམ་ར་ཨིན་ཟེར། མདོར་ན་སེམས་ཅན་ཉོན་མོངས་རྒྱུད་ལྡན་ཕྱིར། དེ་ཉིད་འཕེལ་བའི་ལས་ལ་ཀུན་ཀྱང་སྤྲོ། སྐྲ་སེར་སྐྱེ་བོའི་སྒྱུ་ཐབས་རིག་རྩལ་ལ། ཧ་ཅང་ཞེན་པ་མ་བྱེད་སྙིང་གཏམ་ཡིན་ཟེར། ད་རེས་ནངས་པ་ནི་འདོད་ཡོན་དང་ཨ་ནི་མི་ཆགས་ཞེན་སྐྱེ་ནི་འདི་ཨ་ནི་འདི་ཡར་འཕེལ་ནི་གི་ར་ཁྱིམ་བཟོ་ནི་གི་ག་རི་ཉོ་ནི་གི་སྙན་གྲགས་བཟོ་ནི་གི་ཨ་ནི་འདི་ལུ་གནམ་མེད་ས་མེད་བརྩོན་པ་འབད། ཏེ་གཙོ་བོ་ཨ་ནི་ཚུ་འདི་གཙོ་བོ་ར་ཕྱི་གླིངཔ་ནང་ལས་འོངམ་ཅིག་མས། ཏེ་ག་ཅི་ར་ཏེ་ཨ་ནི་སྐྲ་སེར་པོ་གི་ཏེ་ལས་ཨ་ནི་ཁ་ཉན་འབད་བ་ཅིན་ལྟ་མ་རང་སྐྲ་གནགཔོ་འདི་ཏེ་ག་ཅི་མེདཔ་ཅིག་ས་ཁར་ལུས་འོང་། ཁོང་གི་སྒྱུ་ཐབས་པ་འདི་ཚུ་ལུ་དམངས་གཙོ་ཨིན་ལོ། འདྲ་མཉམ་ཨིན་ལོ། ཕོ་མོ་འདྲ་མཉམ་ཨིན་ལོ། གཏམ་གང་བྱུང་མང་བྱུང་བཤད་ཆོག་ལོ། ཁྱོད་མི་ཨིན་ལོ། དཀྲོག་གཏམ་འབད་དོ། ཨ་ནི་སྦེ་འབད་བ་ཅིན་ཧ་ཅང་ཞེན་ན་ཐམས་ཅད་འཁྲུག་འབྱུང་ཟེར། ཕྱི་ལུས་ཚུལ་མཐུན་གོས་དང་རྒྱན་གྱིས་མཛེས། ནང་སེམས་དད་དང་གཙང་མའི་རྒྱན་གྱིས་མཛེས། དེ་ནི་ཚེ་རབས་ཀུན་ཏུ་ཡོན་ཏན་གྱིས། མཛེས་པའི་རྟེན་འབྲེལ་རེ་སོ་སྙིང་གཏམ་ཡིན། ཁྱོད་ཏེ་ཕྱི་ཁར་རང་གི་གི་གོ་སྐྱིད་ར་ནང་ན་ལས་དད་པ་དང་འདི་ཁྱོད་ཏེ་ཚེ་རབས་ཀུན་ཏུ་ཏེ་གནམ་མེད་ས་མེད་ཨིན་ཟེར། ཏེ་མདོར་ན། འདི་ནི་སྙིང་གཏམ་ཚིགས་སུ་བཅད་པ་བརྒྱད། གང་གི་སྙིང་ལ་བསམ་པ་གྱུར་པ་དེ། གནས་སྐབས་ལྷ་དང་མིའི་ནང་ན་མཛེས། མཐར་ཐུག་དུས་གསུམ་རྒྱལ་བའི་སྲས་སུ་འགྱུར། ཏེ་ཁོ་གིས་སླབ་མི་སྙིང་གཏམ་ཚིགས་བཅད་བརྒྱད་ཨ་ནི་གསན་ད་པ་ཅིན་གནས་སྐབས་ཁྱོད་མི་སྡོད་པའི་སྐབས་སུ་ཡང་མི་གི་ཆ་བཞག་ཚུགས། ལྷ་ལུ་སྐྱེཝ་ད་ཡང་ལྷ་གི་ཆ་བཞག་ཚུགས། དུས་གསུམ་སངས་རྒྱས་ཐམས་ཅད་ཀྱི་སྲས་སྦེ་འབྱུང་གསུངས་འདུག་ལགས། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ལགས། མཁན་ཆེན་ནཱ་བྱོན་ར་ཟེར་དུས་ཚོད་སྦ་སེམས་འཇོམས་ཏོག་ཏོ་སྦེ་ཕུལ་མ་ཚུགས་ཟེར། ཨིན་རུང་ང་ར་གིས་རྣམ་ཅོ་ཁར་གནམ་མེད་ས་མེད་འཇེབས་ཅི་ཟེར། མི་མང་ཡང་དེ་སྦེ་ར་སྤྲོ་བ་ཐོན་ཐོན་འོང་། དད་པ་ཡང་ཡིད་ཆེས་སྐྱེ་སྐྱེ་འོང་མནོ་བའི་གི་རེ་བ་བསྐྱེད་དོ་ཟེར་ལགས། ད་ད་རེས་མཁན་ཆེན་ནཱ་བཞུགས། མཁན་ཆེན་དང་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་གིས་གནམ་མེད་ས་མེད་སྐལ་བ་བཟང་ཡི་ཟེར་གིན། ལྷག་པར་དུ་ཡང་དམིགས་བསལ་དུ་སྐྱབས་རྗེ་རིན་པོ་ཆེ་གི་མཛད་བྱ་དང་མཛད་ཤུལ་དུམ་གྲ་ཅིག་ཏེ་ནཱ་ལས་ཕར་ལོ་རྒྱུས་དང་དྲི་ལན་འབད་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སྐལ་བ་བཟང་ཡི། མཁན་རིན་པོ་ཆེ་བཀའ་དྲིན་ཆེ། ལགས་སོ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17866222 དང་17908692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེསི་པི་ཌི་ཨི་མི་ཤཱན་གྱིས་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ཚེས་གྲངས་བྱིན་ཡོད་མི་དང་བསྟུན་སྣུམ་འཁོར་ཐོན་ལུང་བརྟག་ཞིབ་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཞབས་ཏོག་དགོ་འདོད་ཡོད་མི་ཚུ་གིས་སྐར་མ་དང་གཅིག་ཁར་77215223གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་གེ་ཏ་ན་རྒེད་འོག་བཀྲ་ཤིས་སྒང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་དེ་བཟུམ་སྦེ་བཀྲ་ཤིས་སྒང་དམ་ཅན་ཁ་ཨི་ཤི་སྤྱི་འོག་གི་དུས་མིན་བཙག་འཐུ་འདི་སྤྱི་ཟླ་11པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་མས། གསར་སྤང་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་བརྡ་བརྒྱུད་ཀྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་19ལས་དགེ་ལེགས་ཕུག་ཊོར་སེ་བེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་25000བཙུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀུན་བཟང་དོན་གྲུབ་དང་གཅིག་ཁར་7738244ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དགུ་པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་གྲུ་ནག་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965 དང་178057351ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304 དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་གིས་བཀའ་ཡིག་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོད་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འཛམ་གླིང་ནང་ཤེས་རིག་གཙུག་སྡེ་ཚུ་གིས་བཅོས་རིག་AI་ལག་ལེན་འཐབ་ནི་འདི་ཡར་དྲག་འགྱོ་དོ་ཡོད་མི་དང་བསྟུན་འབྲུག་ལུ་ཡང་སློབ་དཔོན་ཚུ་ལུ་སྦྱོང་བརྡར་བྱིན་དོ་ཡོདཔ་ཨིན་མས། ཀུན་གསལ་ཕོ་བྲང་ལུ་བརྒྱ་བཞིའི་མདོས་ཆོག་གི་སྐུ་རིམ་གནང་ས་ལུ་མི་བསྐྱལ་ནི་གི་དོན་ལས་གླ་འཁོར་དེད་གཡོགཔ་ཚུ་ལུ་ཤོག་བྱང་ལམ་ལུགས་ཅིག་བཟོ་ཡོད་མི་གི་ཐད་ཁར་ལུ་དེད་གཡོགཔ་ལ་ལུ་ཅིག་སྙན་ཞུ་མ་ཐོབ་ཟེར་སེམས་དང་མ་ལྡན་པར་འདུག། ད་གནས་ཚུལ་ཁ་གསལ་དེ་སྦེ་ཞུ་གེ་ལགས། འཛམ་གླིང་ནང་ཤེས་རིག་གཙུག་སྡེ་ཚུ་གིས་བཅོས་རིག་AI་ལག་ལེན་འཐབ་ནི་འདི་ཡར་དྲག་འགྱོ་དོ་ཡོད་མི་དང་བསྟུན་འབྲུག་ལུ་ཡང་སློབ་དཔོན་ཚུ་ལུ་སློབ་སྦྱོང་ཏེ་སྦྱོང་བརྡར་བྱིན་དོ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ལུ་མཐོ་རིམ་སློབ་གྲྭ་ཚུ་ལས་ལེགས་སྦྱར་བ་25་གིས་བཅོས་རིག་ལག་ལེན་འཐབ་སྟེ་སྦེ་སློབ་སྟོན་འབད་ཐངས་ཡར་དྲག་གཏང་ནི་གི་དོན་ལས་གོ་བསྡུར་ཞལ་འཛོམས་ཅིག་ནང་ལུ་གྲལ་ཁར་གཏོགས་པའི་བསྒང་ར་འདུག། Being announced by all the major players, AI players in the market. ཉིནམ་གཉིས་ཀྱི་གོ་བསྡུར་ཞལ་འཛོམས་འདི་ཡང་འབྲུག་ལུ་སློབ་དཔོན་ཚུ་གི་རྒྱུད་ལུ་བཅོས་རིག་གི་ཤེས་ཡོན་ཡར་དྲག་གཏང་ནི་གི་དོན་ལས་འགོ་འདྲེན་འཐབ་ཨིན་མས། དེ་སྒང་གྲལ་ཁར་གཏོགས་མི་ཚུ་གིས་ཅེཊ་ཇི་པི་ཊི་དང་ནོཊ་བུཀ་ཨེལ་ཨེམ་དེ་ལས་ཇེ་མི་ནའི་ཟེར་མི་བཅོས་རིག་གི་མཐུན་རྐྱེན་ལག་ལེན་འཐབ་ཐངས་ཚུ་ལྷབ་ནུག། ད་ང་བཅས་ཀྱི་སློབ་དཔོན་འདི་ཚུ་ལུ་འབད་བ་ཅིན་འདི་ལེ་སོན་པི་ལེན་བཟོ་དགོ་པས་སྨོ་ཤིག་ལགས། ད་ལེ་སོན་པི་ལེན་བཟོ་དགོ་པས། ལེ་སོན་པི་ལེན་དང་འཁྲིལ་ད་ང་བཅས་ཀྱི་མེ་ཊི་རི་ཡལ་འདི་ཚུ་བཟོ་དགོ་པས། དེ་ལས་ཨེ་སེསི་མེནཊ་འདི་ཚུ་འབད་དགོ་པས། ཨ་ནི་ཚུ་ག་ར་ཏེ་ང་བཅས་ཀྱི་AI་མེདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ང་བཅས་གནམ་མེད་ས་མེད་བདུན་ཕྲག་ཏེ་ཟླཝ་སྦེ་འགོར་འོང་ལགས། ཏེ་ད་ལྟོ་AI་འབད་ནི་འདི་གིས་ད་ང་བཅས་ཀྱིས་ཨ་ནི་འདི་གྷན་ཊ་ནང་འབད་ཚུགས་པས་ལགས། ལེགས་སྦྱར་བ་དག་པ་ཅིག་དང་འཁྲིལཝ་ད་སློབ་ཕྲུག་ཚུ་གིས་ཡང་བཅོས་རིག་ལག་ལེན་འཐབ་ནི་ནང་ལམ་སྟོན་བྱིན་ནི་འདི་སློབ་དཔོན་ཚུ་གི་འགན་ཁུར་ཁག་ཆེ་ཏོག་ཏོ་ཅིག་ཨིན་ཟེར་བཤད་ཅི། དེ་དང་གཅིག་ཁར་སྦྱོང་བརྡར་བྱིན་མི་ཚུ་གིས་སླབ་མི་ནང་ཤེས་ཡོན་ལས་རིམ་ཚུ་ནང་བཅོས་རིག་ལག་ལེན་འཐབ་མི་འདི་སློབ་དཔོན་ཚུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་མེན་པར་ཡོན་ཏན་བྱིན་ཐངས་ཀྱི་རིག་རྩལ་ཡར་དྲག་གཏང་ནིའི་དོན་ལུ་ཨིན་ཟེར་བཤད་ཅི། You know, it's not about teaching about AI, right? So we སྦྱོང་བརྡར་འདི་ལས་བརྟེན་བཅོས་རིག་ལག་ལེན་འཐབ་སྟེ་མནོ་བསམ་བཏང་ཐངས་ཡར་དྲག་གཏང་ནི་དང་གསར་གཏོད་ཀྱི་གནས་སྐབས་ཚུ་ཧ་གོ་ཚུགསཔ་སྦེ་བཟོ་ནིའི་དམིགས་ཡུལ་ཨིན། Is how to strategically use AI. ཏེ་འཛམ་གླིང་ནང་འཕྲུལ་རིག་གི་གཞི་འགྱུར་འགྱོ་བའི་དུས་ཚོད་ལུ་ཤེས་ཡོན་ལས་རིམ་ཚུ་ནང་ཡང་བཅོས་རིག་ལག་ལེན་འཐབ་ཐངས་ཀྱི་སྦྱོང་བརྡར་ཚུ་དགོཔ་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འབྲུག་པའི་བརྡ་བརྒྱུད་སྡེ་ཚན་གཅིག་གིས་ཐིམ་ཕུག་ལུ་གནས་ཚུལ་སྙན་ཞུ་འབད་ཐངས་ཀྱི་སྦྱོང་བརྡར་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། ཏེ་ཁ་ཙ་མཇུག་བསྡུ་མི་ཉིནམ་གཉིས་ཀྱི་སྦྱོང་བརྡར་གྱི་ལས་རིམ་འདི་ཡང་གནས་ཚུལ་སྙན་ཞུ་འབད་ཐངས་ཀྱི་རིག་རྩལ་དང་ལྕོགས་གྲུབ་ཡར་དྲག་གཏང་ནི་གི་དོན་ལུ་ཨིན་མས། སྦྱོང་བརྡར་དེ་ནང་བརྡ་བརྒྱུད་ལས་སྡེ་ཁག་ཚུ་ནང་ལས་བརྡ་བརྒྱུདཔ་30་དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་བདེན་པ་ཡོད་པའི་གནས་ཚུལ་ཚུ་གནས་ཚུལ་སྙན་ཞུ་འབད་ཐངས་ཀྱིས་མ་དོ་བར་མི་ཚུ་ལུ་ཚོར་བ་དང་ཉམས་མྱོང་བྱིན་ཚུགས་པའི་རིག་རྩལ་ཚུ་གི་སྐོར་ལས་ལྷབ་ཡོདཔ་ཨིན་མས། ཏེ་ཀེ་ན་ཌ་གི་གཞུང་ཚབ་ཡིག་ཚང་དང་ནིའུ་ཤིལཌ་ཨེ་ཤི་ཡ་དེ་ལས་འབྲུག་བརྡ་བརྒྱུད་གཞི་ཚོགས་ཚུ་མཉམ་རུབ་འབད་དེ་འགོ་འདྲེན་འཐབ་མི་སྦྱོང་བརྡར་དེ་ཡང་བརྡ་བརྒྱུདཔ་ཚུ་གི་ལྕོགས་གྲུབ་ཡར་དྲག་གཏང་ནི་གི་དོན་ལུ་ཨིན་མས། There's a great potential for འབྲུག་དང་ས་གནས་གཞན་ཁའི་བརྡ་བརྒྱུདཔ་ཚུ་གིས་གློག་བརྙན་གྱི་ཐོག་ལས་སྙན་ཞུ་འབད་ཐངས་ཀྱི་འོས་འབབ་སྦོམ་སྦེ་ར་འདུག། ཏེ་སྦྱོང་བརྡར་གྱི་སྐབས་ལུ་བརྡ་བརྒྱུདཔ་ཚུ་གནམ་མེད་ས་མེད་ལྷབ་དགོ་མནོ་མི་དང་སྤྲོ་བ་ཡོདཔ་སྦེ་མཐོང་ཅི། དེ་གིས་སྦེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སྦྱོང་བརྡར་ནང་ལས་ཐོབ་མི་ཡོན་ཏན་ཚུ་ལག་ལེན་འཐབ་འོང་མནོ་བའི་རེ་བ་ཡོད། Acquired from our trainings. This is a form of journalism which བརྡ་བརྒྱུད་ཀྱི་ལམ་ལུགས་དང་ནཱ་གི་ལམ་སྲོལ་དང་འཁྲིལ་ཏེ་སྤྱིར་བཏང་མི་སེར་ཚུ་ལུ་གཙོ་བོ་སྟོན་དགོཔ་འདི་ཨིན། དེ་ཡང་དམིགས་ཡུལ་ངོ་མ་འདི་ར་གདོང་ལེན་དང་སྟབས་མ་བདེཝ་ཚུ་འབདཝ་ལས་སྲིད་དོན་ཚོགས་པ་དང་འཐུས་མི་ཡང་ན་ལྟ་བ་ཚུ་ལུ་དམིགས་གཏད་བསྐྱེད་ནི་མི་འོང་། So you focus on the suffering. ཏེ་སྦྱོང་བརྡར་འབད་མི་ཚུ་གིས་གནས་ཚུལ་གུ་རྙོག་དྲ་དང་ལཱ་ཁག་ཡོད་མི་ཚུ་གནས་ཚུལ་བལྟ་མི་ཚུ་ལུ་གནོད་པ་ག་ནི་ཡང་མེདཔ་སྦེ་སྙན་ཞུ་འབད་ཐངས་ཀྱི་ཐབས་ལམ་ཚུ་སྟོན་ཡོདཔ་ཨིན་མས། གསུང་འདི་ཧ་གོ་ཚུགས་དགོ་པ་ཅིན་ལགས། ཏེ་འབྲེལ་བའི་གི་ལས་སྡེ་འདི་ཚུ་ག་ར་ཚང་དགོཔ་སྦེ་འདུག་པ་ལགས། དེ་འབདཝ་ད་ལུ་འབྲེལ་བའི་ལས་སྡེ་འདི་ཚུ་མ་ཚངམ་སྦེ་འདུག། ཏེ་ཨ་ནི་ཨིན་མི་འདི་ཚུ་ཏེ་ད་འབདན་འདི་བཙུགས་ཏེ་གི་སྦེ་ཏེ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་བའི་སྐབས་སུ་ལུ་ཏེ་རོགས་མི་སེར་འདི་ཚུ་ལུ་གནས་ཚུལ་འདི་ཚུ་ང་བཅས་ཀྱིས་ནཱ་ལས་བསྡུ་ལེན་འབད་སྦེ་ཁོང་ལུ་བཤད་པའི་སྐབས་སུ་ལུ་ཏེ་ང་བཅས་ཀྱིས་ག་ར་འདི་ཚུ་ག་ར་ཚངམ་སྦེ་བཤད་ཚུགས་པ་ཅིན་ཏེ་གནས་ཚུལ་འདི་ཚུ་ག་ར་ཁ་གསལ་སྦེ་ཧ་གོ་ཚུགས་པའི་གི་ཕན་པ་འདུག་ཟེར་ཞུ་གེ་ལགས། ད་ང་ར་ཡང་ད་ལྟོ་ཚུན་ཚོད་འདི་ཏེ་སྦྱོང་བརྡར་ཨ་ནི་བཟུམ་ཅིག་འདི་མ་ཐོབ་ཟེར་ཞུ་ནི། ཏེ་ཨིན་རུང་ཡང་ད་ལས་ཕར་ད་ང་གིས་ཏེ་གསུང་ཅིག་འབྲི་དགོ་རུང་ཏེ་ད་གློག་བརྙན་ཅིག་དང་གློག་ཐུང་ཅིག་བཟོ་དགོ་རུང་ཡང་ད་ཨ་ནི་ཏེ་ཁོང་གིས་ད་ལྟོ་ཕྱི་རྒྱལ་ཁབ་ལས་བྱོན་མི་གི་ཏེ་ད་མཁས་མཆོག་སྨོ་ལགས་ཨེགསི་པར་ཊིསི་ཁོང་གིས་གནང་མི་གི་ཡོན་ཏན་འདི་ཏེ་ང་གིས་ལག་ལེན་འཐབ་ཚུགས་ནི་ཨིན་པས་ཟེར་ཞུ་ནི་ལགས། ཏེ་འབྲུག་ལུ་བརྡ་བརྒྱུད་ཀྱི་གནས་སྟངས་ཡར་རྒྱས་འགྱོ་དོ་ཡོད་མི་དང་བསྟུན་གནས་ཚུལ་སྙན་ཞུ་འབད་ཐངས་ཡང་གསརཔ་སྦེ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་བརྒྱ་བཞིའི་མདོས་ཆོག་གི་སྐུ་རིམ་གནང་སར་མི་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། སྐུ་རིམ་གནང་ས་ལུ་མི་ཚུ་ས་གནས་ཁག་ཚུ་ནང་ལས་ཤོག་བྱང་ཐོབ་མི་གི་གླ་འཁོར་དེད་གཡོགཔ་ཚུ་གིས་བསྐྱལ་དོ་ཡོད་རུང་གླ་འཁོར་དེད་གཡོགཔ་ལ་ལུ་ཅིག་ཏེ་ལམ་ལུགས་འདི་གི་སྐོར་ལས་སྙན་ཞུ་མ་ཐོབ་མི་ལུ་དབུགས་སྐམ་སྟེ་ཡོདཔ་སྦེ་བཤད་ཅི། ཨ་ནི་གླ་འཁོར་དེད་གཡོགཔ་ཚུ་མི་སྐྱེལ་ནིའི་དོན་ལུ་ཤོག་བྱང་མ་ཐོབ་པར་དབུགས་སྐམ་སྟེ་འབྲུག་གླ་འཁོར་ཚོགས་པའི་ཡིག་ཚང་ནང་འོང་ནུག། དེ་ཡང་ཁོང་དེད་གཡོགཔ་ཚུ་གིས་སླབ་མི་ནང་ལམ་ལུགས་འདི་གི་སྐོར་ལས་ཁོང་ལུ་སྙན་ཞུ་མ་ཐོབ་ཟེར་ཨིན་མས། ཏེ་སྐུ་རིམ་གནང་སར་མི་སྐྱེལ་ནི་གི་དོན་ལུ་ཤོག་བྱང་ཚུ་གླ་འཁོར་གདམ་ཁ་རྐྱབ་མི་70་ལུ་བྱིན་ཡོད་རུང་ཤུལ་ལས་མི་འོང་མི་གི་གྱངས་ཁ་ཡར་སེང་འགྱོ་མི་དང་བསྟུན་ཤོག་བྱང་འདི་དེད་གཡོགཔ་150་ལུ་ཡར་སེང་འབད་དེ་བྱིན་ནུག། ཨིན་རུང་གླ་འཁོར་དེད་གཡོགཔ་ལ་ལུ་ཅིག་གིས་ཤོག་བྱང་བྱིན་མི་འདི་འདྲ་མཉམ་དང་དྭངས་གསལ་མིན་འདུག་ཟེར་བཤད་ཅི། ཧེ་མ་ང་བཅས་ཀྱི་གོ་བརྡ་འདི་ཏེ་ད་རང་རང་སོ་སོ་གི་ས་གོ་ཅིག་གི་ངོས་འཛིན་ཅིག་དང་ཏེ་ད་མི་གི་གླ་ཆ་ཅིག་གི་ཚད་གཞི་མ་གཏོགས་ཏེ་ད་ཀཱཌ་དགོ་པའི་གི་ལོ་རྒྱུས་ང་བཅས་ཀྱིས་གོ་ར་མ་གོ་ཟེར། དཔེ་འབད་བ་ཅིན་ང་བཅས་ཀྱིས་མ་དོ་རུང་ཨ་ནི་སྣུམ་འཁོར་ནང་འཛུལ་མི་ཆ་ཁྱབ་སྦེ་གནམ་མེད་ས་མེད་དངུལ་ཀྲམ་གཅིག་ཆ་སྤྲོད་ས་ལུ་200 300་སྤྲོད་དགོ་པས། ཏེ་དེ་བཟུམ་གྱི་ཀཱཌ་ཟེར་མེན་པར་ཞིནམ་ལས་ཨ་རྟག་ཧ་ལུགས་སྦེ་བཟོ་ད་པ་ཅིན་ཏེ་ད་སྣུམ་འཁོར་ནང་འགྱོ་མི་ཆ་ཁྱབ་འབད་རུང་ཏེ་ད་300་ལས་བརྒལ་སྤྲོད་མི་དགོ་ནི་མས་པ། མི་འདི་ཚུ་ཡར་སོ་སོ་ཌའི་རེག་ཤཱན་ནང་ལས་ཕར་སོ་སོ་ཌའི་རེག་ཤཱན་ནང་ལས་ཕར་ཡར་བསྐྱལ་བཞག་པ་ཅིན་དེ་ལས་ཊེ་ཕིག་འདི་ཚུ་གིས་ཡར་བཏང་མི་བཏུབ་པས་ལགས། ང་བཅས་ཀཱཌ་མེད་ནི་འདི་གིས། ཏེ་ཡར་ལས་ལྟཝ་ད་མི་འདི་ཚུ་ཡར་བུདྡྷ་པོའིནཊ་ནང་འགྱོ་མི་མི་འདི་ཚུ་ཊེག་སི་མ་ཐོབ་པར་ག་རི་མ་ཐོབ་པར་གནམ་མེད་ས་མེད་དཀའཝ་སྤྱད་དེ་འདུག་ཟེར་ཞུ་ནི་ལགས། ཏེ་དེ་དཀའ་ངལ་སེལ་ཐབས་ཀྱི་དོན་ལུ་ད་ང་བཅས་ག་དེ་ཞུ་ཚར་ཡི་ཟེར་ཞུ་ནི་ལགས། ཊེ་ཕིག་ནང་ལུ་ད་RST ནང་ལུ་ཞུ་བ་ཅིན་འདི་ཁྱོད་ཊེག་སི་ཨེ་སོ་སི་ཨེ་ཤཱན་གྱི་ཨ་ནི་སྦེ་ཨིན་མས། ཏེ་ཊེག་སི་ཨེ་སོ་སི་ཨེ་ཤཱན་ནང་ལུ་ཞུ་བ་ཅིན་འདི་ཊེ་ཕིག་གི་ལི་མིཊ་ར་ཨ་ནེམ་ཅིག་བཟོ་བཞག་ནུག་ཟེར། ཅིག་འབད་བ་ཅིན་ཨོ་ལ་ཁ་ལས་ཡར་ཀུན་གསལ་ཕོ་བྲང་འགྱོ་བ་ཅིན་ད་ཡར་ལུ་འགྱོ་བ་ཅིན་ཀཱཌ་དགོ་པས་ཟེར། ཨ་ནི་བཟུམ་གྱི་ག་ནི་མེད་ལགས། ད་ལ་ལུ་ཅིག་འདི་རུང་ཀཱཌ་ཐོབ་ཅི་ནུག་ལགས། ཕྲང་སྟེ་ར་ཞུ་དགོ། ད་ག་ཏེ་ལས་ཐོབ་ཅི་ག་ང་བཅས་ཞུ་ནི་མེད། ད་ཨ་ནི་ལས་བརྟེན་ཏེ་དཀའ་ངལ་སྦོམ་ཅིག་ཨ་ནི་ལས་ཐོན་སོ་ཡི་ལགས། ད་ཨ་ནི་གོ་བ་བརྡ་སྤྲོད་འདི་མིན་ནུག་ལགས། ད་འདི་འཛོལ་བ་འདི་ཡར་RST BCTA གིས་བཟོ་བཟོཝ་ཨིན་ན་ནཱ་གླ་འཁོར་ཁ་ཐུག་ལས་ཐོན་ཐོནམ་ཨིན་ན་ང་བཅས་ཞུ་ནི་མེད་ལགས། ཏེ་འབྲུག་གླ་འཁོར་ཚོགས་པའི་བཀོད་ཁྱབ་མདོ་ཆེན་གྱིས་སླབ་མི་ནང་མི་སྐྱེལ་ནི་གི་ཤོག་བྱང་ཚུ་ཡང་འཛམ་གླིང་ཞི་བདེའི་སྨོན་ལམ་ཚོགས་པ་དང་མཉམ་འབྲེལ་ཞལ་འཛོམས་ཅིག་ཚོགས་པའི་ཤུལ་ཧེ་མ་ག་གིས་ཐོ་བཀོད་འབད་ཡོདཔ་ཨིན་ན་དེ་དང་འཁྲིལ་ཏེ་བྱིན་ཡི་ཟེར་བཤད་ཅི། ཁོ་ར་གི་དང་འདོད་དང་འཁྲིལ་སྦེ་ཚར་གཅིག་བལྟ་ཡི་བལྟ་ཡི་གནས་སྟངས་དེ་བལྟ་ཤེས་ཏེ་གི་སྦེ་སྤྲོད་གེ་ཟེར་ཨིན་ལགས། སོ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ལྟོ་མ་བྱིན་ཏེ་མི་བྱིན་འོང་ལགས། ཏེ་ང་ར་ཁ་ཐུག་ལས་ཚ་གྱང་ག་དེ་སྦེ་ཟེར་བ་ཅིན་ད་ག་ར་གོ་སྐབས་འདི་སྤྲོད་ད་ནི་སྦེ་ཨིན་ལགས། སྤྲོདཔ་ད་ལུ་ཞབས་ཏོག་འདི་ང་བཅས་ཀྱིས་གནམ་མེད་ས་མེད་མི་སེར་ལུ་རེ་བ་བསྐང་སྟེ་གི་སྦེ་ཞབས་ཕྱི་ཕུལ་ཚུགས་ག་ཟེར་བ་ཅིན་ཚ་གྱང་སྦོམ་ཨིན་ཟེར་ཞུ་ནི། ག་ཅི་སྨོ་ཟེར་ཊེ་ཕིག་འཇམ་འགྱོ་སྟེ་འོང་། ད་རུང་ཁོ་གིས་སླབ་མི་ནང་ཤོག་བྱང་ཐོབ་མི་གླ་འཁོར་ཚུ་ངོས་འཛིན་འབད་དེ་ཡོད་པའི་ས་གོ་ནང་ལས་ཆོས་ཞུ་བར་འོང་མི་ཚུ་མ་གཏོགས་འགྲུལ་པ་ག་ལྷོདཔ་སྦེ་སྐྱེལ་མི་ཆོག་ཟེར་ཨིན་མས། དེ་གིས་སྦེ་ད་རེས་ལམ་ལུགས་ལུ་མ་གནས་མི་གླ་འཁོར་གྱི་དེད་གཡོགཔ་ལྔ་གི་ཡིག་ཆ་ཚུ་ཆ་མེད་བཏང་ཡི་ཟེར་བཤད་ཅི། ཏེ་འབྲུག་གླ་འཁོར་ཚོགས་པ་དང་འཁྲིལ་བ་ཅིན་ཤོག་བྱང་ལམ་ལུགས་ཀྱི་སྐོར་ལས་ཧེ་མ་ལས་གསལ་བསྒྲགས་འབད་མ་ཚུགས་མི་འདི་ཡང་མཉམ་འབྲེལ་ཞལ་འཛོམས་འདི་སྨོན་ལམ་ཆེན་མོ་དང་སྐུ་རིམ་འདི་འགོ་བཙུགས་རནམ་ད་ལས་བརྒལ་ཚོགས་མ་ཚུགས་ནི་འདི་གིས་མི་སྡེ་བརྡ་བརྒྱུད་ཚུ་ནང་ཡང་བཙུགས་མ་ཚུགས་ཟེར་ཨིན་མས། དེ་བཟུམ་སྦེ་མ་དངུལ་གྱི་དཀའ་ངལ་ལས་བརྟེན་བརྡ་བརྒྱུད་ཚུ་ནང་ཡང་གསལ་བསྒྲགས་འབད་མ་ཚུགས་རུང་འགྲུལ་འཕྲིན་ནང་མི་སྡེ་བརྡ་བརྒྱུད་ཀྱི་སྡེ་ཚན་བཟོ་མི་ཚུ་ནང་སྙན་ཞུ་འབད་ཡི་ཟེར་བཤད་ཅི། ཏེ་ལས་རིམ་འགོ་བཙུགས་པའི་སྐབས་མི་མང་སྐྱེལ་འདྲེན་ཞབས་ཏོག་ཚད་གཅིག་ལས་བརྒལ་མེདཔ་ལས་སྐུ་རིམ་གནང་ས་ཕྱག་དང་སྙན་དར་ཕུལ་བར་འོང་མི་ཚུ་སྣུམ་འཁོར་ཐོབ་མ་ཚུགས་པའི་དཀའ་ངལ་བྱུང་ནུག། ཏེ་སི་འདི་ཚུ་ཕར་ལས་ཚངམ་ཐང་ས་ནཱ་ཀ་ལི་བ་ཛར་ཐལ་ཟེར་སླབ་མས་ལགས། ད་ནཱ་ཀ་ལི་བ་ཛར་ལྷོདཔ་ད་ང་ལས་ཏེ་ནཱ་ལྷོདཔ་ལས་རུང་ཏེ་སི་ག་ར་ཕང་བཀལ་སྦེ་སྦེ། མནོ་བསམ་ཅིག་བཏང་པ་ཅིན་འབྲུག་རྒྱལ་ཁབ་ཀྱི་མི་ཅིག་མས། ད་རུང་སྒེར་གྱི་ག་རི་འདི་འདི་འགྱོ་ནི་མེད་ར་སྨོ། གླ་འཁོར་ཚུ་འདི་འདི་བཀའ་དང་འཁྲིལ་མེན་པར་རུང་གླ་འཁོར་འདི་ཤར་ཤར་བཏང་པ་ཅིན་ང་བཅས་མི་སེར་ལུ་ཕན་བདེ་ཨ་ནི་ཐོགས་ནི་མས་ཟེར། ཏེ་ད་ལྟོ་ཚུན་ཚོད་གླ་འཁོར་600་ལྷགཔ་ཅིག་ལུ་ཤོག་བྱང་བྱིན་ཏེ་ཡོདཔ་ལས་ད་ལས་ཕར་ཞབས་ཏོག་ཚུ་ཐོགས་ཆག་མེད་པར་བྱིན་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། དབང་འདུས་ཕོ་བྲང་བ་འཇོ་ཁྲོམ་ཁ་ལུ་ཚོད་བསྲེ་བཙོང་མི་ཚུ་གི་དོན་ལུ་ས་གོ་ལེགས་ཤོམ་ཅིག་ཐོབ་ཚུགས་ནི་ཨིན་མས། དེ་ཡང་སོ་ནམ་ཚོང་ཁྲོམ་གསརཔ་ཅིག་སྤྱི་ལོ་2027དེ་ཅིག་ལུ་གྲ་སྒྲིག་ཚུད་ནི་ཨིནམ་ལས་ཏེ་སོ་ནམ་པ་དང་ཚོང་པ་དེ་ལས་ཚོང་ཉོ་མི་ཚུ་ལུ་སྟབས་བདེ་ཏོག་ཏོ་འོང་ནི་ཨིན་མས། ཁྲོམ་གསརཔ་དེ་ཡང་བ་འཇོ་སོ་ནམ་ལུ་སེ་ཏ་ལུ་ས་ཆ་ཨེ་ཀར་2དེ་ཅིག་ནང་རྐྱབ་ནི་ཨིནམ་ལས་བཟོ་སྐྲུན་གྱི་ས་ལ་རྟེན་འབྲེལ་དེ་ཡང་ཁ་ཉིནམ་བརྩིས་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ལས་འགུལ་དེ་གི་དོན་ལུ་རྒྱ་གར་གཞུང་གི་མི་སྡེ་གོང་འཕེལ་ལས་འགུལ་བརྒྱུད་དེ་དངུལ་ཀྲམ་ས་ཡ་48བགོ་བཀྲམ་འབད་ཡི་ཟེར་བཤད་ཅི། ཁྲོམ་གསརཔ་འདི་ནང་ལུ་ང་བཅས་ཀྱིས་གཙོ་བོ་ར་ང་བཅས་ཀྱིས་ ཕྱི་ཁ་ལས་ཐོན་པའི་གི་ཚོད་བསྲེ་དང་དེ་ལས་ང་བཅས་ར་ནང་ན་གི་རྒེད་འོག་དབང་འདུས་རྫོང་ཁག་གི་རྒེད་འོག་15ནང་ལས་ཐོན་པའི་གི་ཚོད་བསྲེ་གི་རིགས་ག་ར་བཙོང་ནི་གི་ས་གོ་ཅིག་ཏེ་འོང་ཟེར་ཞུ་ནི་ལགས། ད་ང་བཅས་ཀྱི་50དེ་ཁོ་ར་གི་འདི་གཏན་འཇགས་མར་ལུ་འབད་མི་ད་ལྟོ་འབད་བ་ཅིན་30ར་ཨིན། ཏེ་ང་བཅས་ཀྱི་ཤུལ་ལས་ཐེབས་བཙུགས་དགོ་དེ་འབད་ཟེར་ར་འདི་ནང་ལུ་50ཡོདཔ་འབད་ནི་དེ་གིས་ཤོང་ཚུགས་ཟེར་ཞུ་ནི་ལགས། དེ་ལས་ནི་ང་བཅས་ཀྱི་སོ་ནམ་པ་འབད་བ་ཅིན་སོ་ནམ་པ་ཁོ་ར་གི་ནང་ལུ་འབག་འོང་ནི་བཙོང་ནི་གི་ས་གོ་དེ་ང་བཅས་200ལྷགཔ་ཅིག་ཤོང་ཚུགས་ཟེར་ཞུ་ནི་ལགས། ཏེ་ཁྲོམ་གསརཔ་འདི་ནང་ཟ་ཁང་དང་སྤྲོ་བའི་ལས་རིམ་ཚུ་འགོ་འདྲེན་འཐབ་སའི་ས་གོ་དེ་ལས་ཆབ་གསང་དང་སྣུམ་འཁོར་བཞག་སའི་ས་ཁོངས་ཚུ་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། དེ་མ་ཚད་ནང་འདྲེན་འབད་མི་དང་ནང་འཁོད་ཀྱི་ཚོད་བསྲེ་དེ་ལས་ཨོམ་གྱི་ཐོན་སྐྱེད་ཚུ་བཙོང་ནི་གི་དོན་ལུ་ས་གོ་ཚུ་སོ་སོ་སྦེ་ར་ངོས་འཛིན་འབད་དེ་འོང་ནི་ཨིན་མས། ད་རེས་ཚོད་བསྲེ་ཁྲོམ་གསརཔ་རྐྱབ་སའི་ས་གོ་འདི་ནང་ལུ་ཤ་གི་རིགས་ཚུ་བཙོང་སའི་ས་གོ་ཚུ་མི་འོང་ནི་མས། དེ་ཡང་ཁྲོམ་སྡེའི་ངོ་ཚབ་ཀྱིས་སླབ་མི་ནང་ལུ་ད་རེས་བ་འཇོ་ཁྲོམ་གྱི་ནང་འཁོད་ཤ་ཡི་རིགས་ཚོང་རྐྱབ་མི་ཁོང་ར་ཚོང་པ་10ལྷགཔ་ཅིག་ཡོདཔ་ད་དེ་ཡང་མ་འོངས་པའི་ནང་ལུ་མར་ད་རེས་བ་འཇོ་ཁྲོམ་གྱི་མཇུག་ལུ་ཡོད་པའི་ཚོད་བསྲེ་ཁྲོམ་གཉིསཔ་འདི་གསརཔ་གི་ས་གོ་ནང་ལུ་སྤོ་ཚར་བའི་གི་ཤུལ་ལུ་ཏེ་ཤ་ཡི་ཚོང་རྐྱབ་མི་ཆ་ཁྱབ་ལུ་ག་ར་སྟབས་གཅིག་ཁར་སྦེ་སྟབས་བདེ་ཏོག་ཏོ་སྦེ་ཚོང་ཁང་ཡང་གཞུང་གི་ཁ་ཐུག་ལས་སྦེ་ལོགས་སུ་ཅིག་སྦེ་ར་ད་རེས་ཚོད་བསྲེ་ཁྲོམ་ཡོད་སའི་ས་གོ་ནང་ལུ་རྐྱབ་བྱིན་ནི་སྦེ་འཆར་གཞི་ཡོད་ཟེར་ཨིན་པས། ཏེ་ཨ་ནི་འཆར་གཞི་འདི་ཡང་རྫོང་ཁག་ཚོགས་འདུ་གི་ནང་ལུ་གྲོས་འབུལ་བཙུགས་ཞིནམ་ད་རྫོང་ཁག་ཚོགས་འདུ་ལས་ཡང་གྲོས་ཐག་ཆོད་དེ་གི་སྦེ་ཡོད་ཟེར་བཤདཔ་ཨིན་པས། ཏེ་ད་ལྟོ་འབད་བ་ཅིན་ཚོད་བསྲེ་བཙོང་མི་ཚུ་གིས་ཚོང་ལཱ་ཚུ་ས་གོ་རྡོག་དྲགས་ཅིག་ནང་འབད་དགོཔ་ཐོན་ཏེ་ཡོདཔ་ད་སོ་ནམ་པ་མང་ཤོས་ཅིག་གིས་ཚོད་བསྲེ་དང་བཞོན་མའི་ཐོན་ཤུགས་ཚུ་སྣུམ་འཁོར་ལམ་བདའ་སྟེ་ཐེའུ་ནང་སྦེ་བཙོང་དགོཔ་ཐོན་ཏེ་འདུག། ཏེ་ཨ་ནི་འདི་ས་གོ་འདི་བཞག་ས་མེད། དེ་ལས་ང་བཅས་ཨ་ནི་སིལ་སྒྲོམ་འདི་ཚུ་བཀལ་ས་གི་ས་གོ་མེད། བཞག་སའི་ས་གོ་མེད་པ་ལས་ང་བཅས་ཚོད་བསྲེ་འདི་ཚུ་རུལ་ནི་གི་ནང་ལུ་གནམ་མེད་ས་མེད་ཉེན་ཁ་འདུག་ལགས། ཏེ་འཇའ་འདི་འདི་རུལ་ཏེ་ཏེ་ཁེབ་སོ་ལས་དགའཝ་ག་ར་ཆང་ཧིང་ནང་བཀོ་བཀོ་ས་འདི་གུ་སྦེ་ཟེར་ཞུ་ནི་སྦེ་ཨིན་ལགས། ཁོང་བཙོང་མི་ལུ་སྟབས་མ་བདེ། དེ་ལས་ཚོད་བསྲེ་འདི་ཚུ་ག་དེམ་ཅིག་ལེགས་ཤོམ་ཡོད་དེ་འབད་རུང་ལེགས་ཤོམ་སྦེ་འཛིན་སྐྱོང་འཐབ་ས་མེད་པས་ནི་དེ་གིས་ཁོང་ར་གཅིག་གཅིག་ནང་ན་སྟབས་མ་བདེཝ་ལགས། དེ་ལས་དེ་དང་འདྲཝ་སྦེ་ཏེ་ང་བཅས་ཁྲོམ་སྡེ་དང་ཚོད་བསྲེ་བཙོང་མི་ཚུ་གི་བར་ན་སྟབས་མ་བདེཝ་ཐོན། དེ་ལས་གྲོང་གསེབ་ལས་འོང་མི་ཚུ་དང་ཏེ་ཕྱི་རྒྱལ་ལས་མར་ལས་ང་བཅས་ར་རྒྱ་གར་གཞུང་ལས་བཏོན་བཙོང་མི་ཚུ་གི་བར་ན་ཏེ་སྟབས་མ་བདེཝ་གནམ་མེད་ས་མེད་ཐོན་ནི་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཚོང་ཁྲོམ་གསརཔ་འདི་རྐྱབ་ཚར་བའི་ཤུལ་ལུ་ཚོང་པ་མང་ཤོས་ཅིག་ལུ་ར་ས་གོ་གུ་ཡངས་དྲགས་སྦེ་བཟོ་ཚུགས་པའི་ཁར་གཙང་སྦྲ་དང་ཉེན་སྲུང་ཡོད་པའི་ས་གོ་སྟབས་བདེ་ཏོག་ཏོ་ཅིག་ལུ་འགྱུར་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཆུ་ཁ་ལུ་ལྟ་བཤལ་ཡར་དྲགས་གཏང་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་ཕུན་ཚོགས་གླིང་ལུ་སྐྱེ་ལྡན་ལྟ་བཤལ་གྱི་ས་གོ་ཚུ་བཟོ་ཡོདཔ་མ་ཚད་ལོ་ཐོག་བསྡུ་བའི་དུས་སྟོན་ཟེར་སོ་ནམ་གྱི་ལཱ་དང་རང་ལུགས་ཀྱི་བྱེད་སྒོ་འབད་ཐངས་ཚུ་ལྟ་བཤལ་ལུ་གསལ་སྟོན་འབད་ནི་གི་དོན་ལས་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། སྤ་ཆུ་ལྟ་བཤལ་ས་གོ་འདི་ཕུན་ཚོགས་གླིང་ཁྲོམ་ཁ་ལས་ཀི་ལོ་མི་ཊར་7དེ་ཅིག་གི་ས་ཁར་ཨིནམ་ད་ཁ་ཙ་ས་གནས་འདི་ཁར་ལོ་ཐོག་བསྡུ་བའི་དུས་སྟོན་ཟེར་ལྟ་བཤལ་གྱི་ལས་རིམ་ཅིག་འགོ་འདྲེན་འཐབ་ནུག། ལས་རིམ་འདི་ནང་ལས་སྡེ་ཁག་ལས་འགོ་དཔོན་ཚུ་དང་ས་ཁག་གི་ཇོ་བདག་དེ་ལས་ནང་འཁོད་དང་ཉེ་འདབས་ཀྱི་རྒྱ་གར་གྱི་ས་གོ་ལས་ལྟ་བཤལ་ལས་སྡེ་ཚུ་གིས་གྲལ་ཁར་གཏོགས་ནུག། ལས་རིམ་འདི་དང་འབྲེལ་རྐང་ལམ་གྱི་ས་གོ་གཉིས་ཡང་སྒོ་འབྱེད་འབད་ཡོདཔ་ཨིན་མས། ཆུ་ཁ་རྫོང་བདག་དང་ཕྱདཔ་ད་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་གཡུས་ཁ་ལས་ཕར་སོ་ནམ་པ་ཚུ་གི་འཚོ་བའི་གནས་སྟངས་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཧ་གོ་ཚུགས་ཟེར་ཨིན་མས། ཊུ་རིསཊ་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྦེ་ཟེར་བ་ཅིན་དང་པ་ཚུ་ད་ང་བཅས་ནཱ་ལུ་ད་ང་བཅས་ཀྱིས་གུ་རུབ་བཟོ་སྦེ་ལགས། གུ་རུབ་བཟོ་ང་བཅས་ཀྱིས་རན་འབད་དོ་ལགས། ནཱ་གི་ཀེམ་སའིཊ་འདི་ཏེ་ང་བཅས་གཡུས་ཁའི་མི་ཚུ་ལས་ད་ཚོདམ་འདི་ཚུ་མར་ད་རྩི་ཤ་ལོ་ཀོལ་གྱི་ཤ་འབད་རུང་ཕགཔ་གི་ཤ་འབད་རུང་ག་ར་ང་བཅས་ཀྱིས་འཛོམས་ཏེ་ལགས། ཁོང་ལས་ང་བཅས་ཀྱིས་ཉོ། ཏེ་ང་བཅས་ཀྱིས་སྦེ་དགོཔ་འོང་མི་འདི་ཚུ་ལུ་ང་བཅས་ཨ་ནི་སྦེ་སབ་ལའི་འབད་དོ། ཏེ་རོགས་མར་ལས་དགོཔ་འོང་མི་ཚུ་གིས་ང་བཅས་ཨོར་གེ་ནིཀ་ལྟོ་དང་ཚོདམ་ཚུ་འོང་མས་ལགས། ད་ལྟོ་ཐུག་ཐུག་ད་ལོ་གཉིས་ཡར་སོ་ཨ་ནཱ་ལུ་གནམ་མེད་ས་མེད་ད་ཌི་ཝེ་ལོབ་འགྱོ་སྟེ་ཡོད། ད་རུང་མི་སེར་ག་སེམས་དགའ་སྟེ་ཡོད། ཕུན་ཚོགས་གླིང་གི་ས་ཁོངས་འདི་ཏེ་ད་རྒྱལ་མོ་འོང་སའི་ས་ཁོངས་ཅིག་བཟོ་དགོ་པ་ཅིན་ཏེ་ཨ་ནི་ཨེག་ཊི་བི་ཊིསི་འདི་ཚུ་ཚང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན། ཏེ་ད་རེས་འབད་བ་ཅིན་we are indirectly celebrating སི་ཛི་ནཱལ་གྱི་སི་ཛན་དང་འཁྲིལ་འཁྲིལ་བའི་གི་ཊུ་རིསཊ་འབག་ཚུགས་ནི་མས་པ་ལགས། ད་རེས་འབད་བ་ཅིན་ཨོ་ཊམ་མས། བྱ་བསྡུ་སའི་གི་དུས་ཚོད་ཨིན་པས། ལྡུམ་ར་ནང་ལས་མར་བཙུགས་ཏེ་ཡོད་མི་གི་སབ་ཇི་གི་རིགས་རྣམས། དེ་ལས་ནཱ་བྱ་རྔ་ནི་གི་དེ་ལས་ནཱ་གི་གཡུས་ཀྱི་ཨོ་ཐེན་ཊི་སི་ཊི། ནཱ་གི་གཡུས་ཀྱི་ཡུ་ནིཀ་ནེསི། ཨ་ནི་འདི་ང་བཅས་ར་གིས་ད་རེས་འགྲེམས་སྟོན་འབད་མི་འདི་འདི་ལས་བརྟེན་ཏེ་ཨིན་ཞུ་ནི། ལས་རིམ་འདི་ཕུན་ཚོགས་གླིང་རྫོང་ཁག་བདག་སྐྱོང་དང་འབྲུག་ཚོང་དང་བཟོ་གྲྭའི་ཚོགས་སྡེ་ལུང་ཕྱོགས་ཡིག་ཚང་གིས་འགོ་འདྲེན་འཐབ་ཨིནམ་ད་ལས་རིམ་འདི་ཤུལ་ལས་ཡང་འགོ་འདྲེན་འཐབ་ནིའི་འཆར་གཞི་འདུག། ཨིན་རུང་རྒྱ་གར་རྒྱལ་ཁོངས་ལས་ལྟ་བཤལ་ལས་སྡེ་ཚུ་གིས་ཡུན་བརྟན་གོང་འཕེལ་གྱི་འཐུས་ཀྱི་ཐད་ཁར་ཚ་གྱང་ཡོདཔ་སྦེ་བཤད་ཅི། རྒྱུས་མེད་མི་ཚུ་གིས་འདི་ག་ཡི་གི་ད་སླབ་དེས་ལགས། ད་ཨ་ནི་བཟུམ་ལས་རིམ་གྱིས་ང་བཅས་ཁོང་ལུ་གནམ་མེད་ས་མེད་སེམས་དགའ་སྟེ་ཡོད། ཏེ་ང་བཅས་མར་ལས་ཊུ་རིསཊ་འདི་ཚུ་ཏེ་གནམ་མེད་ས་མེད་འོང་ནི་གི་ནང་རེ་ཆེ་འདུག། དེ་འབདཝ་ད་ཨ་ཙི་ཅིག་ཨ་ནི་STF་འདི་གིས་ཏེ་ཁོང་འོང་མི་ཚུགས་པས། ད་རེས་ཁོང་ཊུར་ཨོ་པ་རེ་ཊར་ཚུ་ག་ར་ནཱ་འོངམ་ད་ཏེ་ཁོང་གིས་སླབ་དེས་ལགས། གནམ་མེད་ས་མེད་དགའ་ཡི། ཏེ་ང་བཅས་ཀྱི་མར་ལས་མི་མགྱོནམ་འདི་ཚུ་གནམ་མེད་ས་མེད་འོང་ནི་གི་རེ་བ་སྦོམ་ཡོད། དེ་འབདཝ་ད་ཨ་ནི་STF་འདི་གིས་ག་དེ་སྦེ་ནཱ་འོང་ཚུགས་ག། It is very good. Like, you have the camping site, you have the ropeway, then you have the ནཱ་ལུ་ས་གོ་འདི་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་ལས་རིམ་འདི་ནང་སྟབས་བདེ་ཏོག་ཏོ་སྦེ་འོང་ཚུགས་ནི་གི་དོན་ལས་ཡུན་བརྟན་གོང་འཕེལ་གྱི་འཐུས་འདི་མེདཔ་སྦེ་བཟོ་ཞིནམ་ལས་དམིགས་བསལ་གྱི་སྣང་བ་ཐོབ་སྦེ་བཟོ་ཚུགས་པ་ཅིན་དྲག་ནི་བཟུམ་སྦེ་མཐོངམ་མས། They will not come to know, right? ད་རིས་ལས་གནངས་ཚེ་ཚུན་གྱེས་དུ་ལས་འཇུ་མི་ཆུ་སྐྱེ་ལྡན་ལྟ་བཤལ་གྱི་ས་གོ་ཚུན་བྱའི་རིགས་བལྟ་ནི་གི་ལས་རིམ་འདི་འགོ་འདྲེན་འཐབ་ནི་ཨིན་མས། དེའི་སྒང་རབས་ཆད་ནིའི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཚུ་ཡང་མཐོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ་ལགས། འཛམ་གླིང་ནང་ཤེས་རིག་གཙུག་སྡེ་ཚུ་གིས་བཅོས་རིག་AI་ལག་ལེན་འཐབ་ནི་འདི་ཡར་དྲག་འགྱོ་དོ་ཡོད་མི་དང་བསྟུན་འབྲུག་ལུ་ཡང་སློབ་དཔོན་ཚུ་ལུ་སྦྱོང་བརྡར་བྱིན་དོ་ཡོདཔ་ཨིན་མས། ཀུན་གསལ་ཕོ་བྲང་ལུ་བརྒྱ་བཞིའི་མདོས་ཆོག་གི་སྐུ་རིམ་གནང་ས་མི་བསྐྱལ་ནི་གི་དོན་ལས་གླ་འཁོར་དེད་གཡོགཔ་ཚུ་ལུ་ཤོག་བྱང་ལམ་ལུགས་ཅིག་བཟོ་ཡོད་མི་གི་ཐད་ཁར་ལུ་དེད་གཡོགཔ་ལ་ལུ་ཅིག་སྙན་ཞུ་མ་ཐོབ་ཟེར་སེམས་དང་མ་ལྡན་པར་འདུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9་པའི་གི་ཚེས་17་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་མནའམ་གཏོང་ལེན་འབད་ནི་ཕུངམ་དུར་ཁྲོད་ཁར་ལུ་བསྐྱལ་ནི་དང་དུར་བརྡབ་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་གི་ཆུ་ཚོད་10་དང་སྐར་མ་25་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་9་པའི་གི་ཚེས་18་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཏེ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་དོན་འགྲུབ་འབད་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་དབྱངས་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་ཟེར་ཞུ་ནི་ཨིན་ལགས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780573ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནང་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། ཨེསི་པི་ཌི་ཨི་མི་ཤཱན་གྱིས་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ཚེས་གྲངས་བྱིན་ཡོད་མི་དང་བསྟུན་སྣུམ་འཁོར་ཐོན་ལུང་བརྟག་ཞིབ་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཞབས་ཏོག་དགོ་འདོད་ཡོད་མི་ཚུ་གིས་སྐར་མ་དང་གཅིག་ཁར་77215223གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་དགེ་རྟ་ན་རྒེད་འོག་བཀྲ་ཤིས་སྒང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་དེ་བཟུམ་སྦེ་བཀྲ་ཤིས་སྒང་དམ་ཅན་ཁ་ཨི་ཤི་སྤྱི་འོག་གི་དུས་མིན་བཙག་འཐུ་དེ་སྤྱི་ཟླ་11པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་མས། གསར་སྤང་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་བརྡ་བརྒྱུད་ཀྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་19ལས་དགེ་ལེགས་ཕུག་ཊོར་སེ་བེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་25000བཙུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀུན་བཟང་དོན་གྲུབ་དང་གཅིག་ཁར་7738244ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1786622དང་1798692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་ཧེ་མ་གཏེར་སྟོན་པདྨ་གླིང་པ་བྱོན་པའི་གི་སྐབས་ལུ་ཨིན་མས་ལགས། གཏེར་སྟོན་པདྨ་གླིང་པ་བྱོན་པའི་གི་སྐབས་ལུ་ང་བཅས་ཀྱི་སྐུ་ལ་གངས་རི་ཟེར་ཡོད་པ་ལགས་ཡ། ད་ལྟོ་བྱང་ཁ་ཐུག་ལུ་གངས་དཀར་སྤུན་གསུམ་ཡོད། གངས་དཀར་སྤུན་གསུམ་གྱི་ཨ་ཙི་ཕར་ནང་ལུ་སྦེ་བོད་ཁ་ཐུག་ལུ་སྦེ་སྐུ་ལ་གངས་རི་ཟེར་ཡོད་ལགས། ཏེ་ཨ་ནི་སྐུ་ལ་གངས་རི་ལུ་ཏེ་ང་བཅས་ར་གིས་འབད་བ་ཅིན་ཏེ་ནཱ་ལས་མར་གོ་བར་ནར་བཟུམ་སྦེ་རྫོང་བདག་བཟུམ་སྦེ་སྐྱེ་སྐྱེཝ་བཟུམ་སྦེ་གུ་རུ་རིན་པོ་ཆེ་གིས་ཏེ་དགེ་བསྙེན་སྐུ་ལ་མཁའ་རི་ཟེར་མི་འདི་སྐུ་ལ་གངས་རི་གི་ཕོ་བྲང་ནང་ལུ་སྦེ་དགེ་བསྙེན་སྐུ་ལ་མཁའ་རི་འདི་གཞི་བདག་སྦེ་བསྐོས་ནུག་ལགས། ད་གཞི་བདག་ཟེར་བའི་སྒང་ལས་ཨ་ཕི་ནཱ་གི་འདི་བདག་པོ་ཨིན་མས་པ་ལགས། ད་ཨ་ནི་ཚུ་གི་སྐྱབས་མཛད་མི་ཆ་རོགས་འབད་མི་བོད་ཁ་ཐུག་ལས་ཨིན་པས། མར་འབྲས་ལྗོངས་དང་ང་བཅས་ར་གི་ཏེ་ནཱ་ལས་མར་འབྲུག་ཁ་ཐུག་ལས་ཏེ་ཁོ་ཨིན་པས་ཟེར་ཞུ་ནི་ལགས། ཏེ་པདྨ་གླིང་པ་འདི་ཁོ་གིས་གདན་འདྲེན་ཞུ་ནུག་ལགས། ཨ་ནི་ཁོ་པད་གླིང་གི་ཨ་ནི་གསུང་འབུམ་དང་མཇལ་བ་ཅིན་པདྨ་གླིང་པ་འདི་ཏེ་ད་དགེ་བསྙེན་སྐུ་ལ་མཁའ་རི་གིས་ཁྱོད་ངེ་གི་ཕོ་བྲང་ནང་ལུ་བྱོན་ཟེར་གདན་འདྲེན་ཞུཝ་མས་ལགས། ཏེ་ཨ་ནི་གདན་འདྲེན་ཞུ་སྟེ་སྦེ་པདྨ་གླིང་པ་གིས་དགུང་ཞག་གསུམ་བཞུགསཔ་མས་ལགས་ཨ་ནཱ། ཨ་ནཱ་ལུ་དགུང་ཞག་གསུམ་བཞུགསཔ་མས། གསུང་གྲོས་ག་ཅི་གནང་མི་ཨིན་ན་འདི་ཏེ་དཔེ་ཆ་ནང་མིན་འདུག། ཏེ་ང་བཅས་ཀྱིས་ཧ་གོ་བ་ལཱ་ཁག་ཨིན་པས་ཟེར་ཞུ་ནི་ལགས། ཏེ་ཁོང་ཨ་ནི་སྦེ་ཏེ་གསུང་གྲོས་གནང་དགོཔ་འདི་ཡང་ཏེ་དགེ་བསྙེན་སྐུ་ལ་མཁའ་རི་གི་ཕོ་བྲང་ནང་ལུ་སྦེ་གནང་དགོ་པའི་གི་ཏེ་དགོས་པ་འདི་ཚུ་ཏེ་ག་དེ་སྦེ་ཨིན་ན་ཟེར་བལྟ་འབདཝ་ད་ཏེ་གཅིག་འདི་ང་བཅས་ར་གི་ཏེ་དུང་དཀར་སྐུར་སྟོད་དུང་དཀར་ལས་མར་བྱོན་བྱོན་མི་གི་རྒྱལ་བརྒྱུད་འདི་འབྱུང་ས་གི་ས་གོ་ནང་ལུ་སྦོ་ལོགས་ཁར་ཀུ་རེ་ཆུ་ཟེར་མི་ཅིག་ཡོད་ལགས། ད་ཁྱེད་ར་མཁྱེན། ཨ་ནི་ཀུ་རེ་ཆུ་གི་རྐ་འདི་ག་ཏེ་ལས་བྱོན་འབབ་སྨོ་ཟེར་བ་ཅིན་དགེ་བསྙེན་སྐུ་ལ་མཁའ་རི་གི་ཞལ་ལས་མར་སྦེ་གདོང་ཁ་ལས་མར་སྦེ་ཨ་ནི་གདོང་འདི་ཡར་བལྟ་དགོ་དེ་ཡོད་མས་ལགས། བོད་ཁ་ཐུག་ང་བཅས་མར་ལུ་མེན་གོ། ཨ་ནི་མཁྱེན་དགོ། ཞལ་ཡར་བལྟ་སྟེ་ཡོད། ཏེ་ཡར་ལས་མར་སྦེ་ཨ་ནི་སྦེ་ཏེ་བྱོནམ་མས་ཟེར་སླབ་ནི་ལགས། ཨ་ནི་ཀུ་རེ་ཆུ་འདི་འབབ་སྟེ། དེ་འབདཝ་ད་འདི་གིས་ཧེ་མ་ཡང་དོ་རུང་ཕར་གངས་དཀར་སྤུན་གསུམ་གྱི་རྒྱབ་ལས་མར་ཡང་ཐོནམ་མས། དེ་འབདཝ་ད་རྐ་ངོ་མ་འདི་སྐུ་ལ་མཁའ་རི་ལས་མར་ཨིན་མས། ཨ་ནི་འབད་ནི་འདི་གིས་ཏེ་ད་ལྟོ་ཀུ་རེ་ཆུ་གི་མིང་འདི་ཡང་ཀུར་ཆུ་ཟེར་སླབ་དགོ་མི་འདི་ར་སྐུ་ལ་གངས་རི་ལས་ཕར་ཞལ་ལས་མར་འབབ་ནི་འདི་གིས་ཨིན་པས་ལགས། ཏེ་སྐུའི་ལྷ་ཏེ་ཁོ་ག་གི་སྐུའི་ལྷ་ཨིན་ན་ཟེར་སྐུ་ལ་གངས་རི་ཟེརཝ་ད་ཏེ་རྒྱལ་པོ་ཁྲི་སྲོང་ལྡེ་བཙན་གྱི་ཏེ་སྐུའི་ལྷ་སྦེ་དེ་སྦེ་བརྩིཝ་ཨིན་མས། ཁོང་ར་ཡར་ལས་ལགས་གུ་རུ་རིན་པོ་ཆེ་བཞུགས་པའི་གི་སྐབས་ལུ། ཏེ་ཨ་ནི་འབད་ནི་འདི་གིས་ཏེ་པདྨ་གླིང་པ་དང་ཁོང་གཉིས་གསུང་གྲོས་གནང་འབདཝ་ད་ཏེ་ག་ཅི་གནང་མི་ཨིན་ན་མི་ཤེས་པས། དེ་འབདཝ་ད་ལོག་ཏེ་པདྨ་གླིང་པ་འདི་ཕར་ཁོ་ར་གི་བུམ་ཐང་ལུ་ལོག་སྟེ་སྦེ་ཕེབས་ཏེ་སྦེ་འབདཝ་ད་ཏེ་མཁས་གྲུབ་ཀུན་དགའ་དབང་པོ་ཟེར་མི་འདི་སྐུ་བལྟམས་མས་པ་ལགས། མཁས་གྲུབ་ཀུན་དགའ་དབང་པོ་ཟེར་མི་འདི་པད་གླིང་གི་སྲས་བཞི་པ་ཨིན་ལགས། སྲས་དང་པ་གཉིས་པ་གསུམ་པ་བཞི་པ། ཨ་ནི་ཏེ་ད་རེས་ང་བཅས་ར་རྒྱལཔོ་རིམ་བྱོན་ཚུ་གི་ཏེ་ཐོག་མ་འདི་ཏེ་མཁས་གྲུབ་ཀུན་དགའ་དབང་པོ་ཨིན་མས་ལགས། ཏེ་ཨ་ནི་སྐུ་བལྟམས་མས་པ་ལགས། ཏེ་ཨ་ནི་སྐུ་བལྟམས་པའི་སྒང་ལས་ཏེ་པདྨ་གླིང་པ་གི་མནལ་ལམ་ནང་ལུ་ཏེ་ཁོ་གི་ཡུམ་གྱི་ཏེ་སྤྱི་གཙུག་ལས་མར་གསེར་གྱི་རྡོ་རྗེ་རྩེ་ལྔ་པ་འདི་ཐིམ་མི་མཇལཝ་མས་ལགས། ཏེ་ཡར་ནམ་མཁའ་ལུ་ཏེ་གནམ་མེད་ས་མེད་ཀྱི་སྒྲ་བསྒྲགས་ཏེ་སྦེ་ཏེ་ཡར་ད་ནམ་མཁའ་ལུ་ག་ཅི་ཨིན་ན་ད་རིས་མ་འདྲཝ་ཅིག་འབདཝ་མས་ཟེར་ཡར་ད་འདི་གཟིགསཔ་ད་ཏེ་ཡར་མཆོད་པའི་གི་གྲལ་འདི་ཚུ་བསྒྲིགས་ཏེ་སྦེ་མེ་ཏོག་དང་མེ་ཏོག་གི་ཆར་འཛིན་ཞྭ་འདི་ཚུ་བགོ་སྟེ་སྦེ་ཏེ་ཡར་ལས་མར་གསེར་གྱི་རྡོ་རྗེ་རྩེ་ལྔ་འདི་ཏེ་ཡར་ལས་མར་སྦེ་འོངམ་ཅིག་ཏེ་ཁོ་གི་ཏེ་ཨ་ནི་ཡུམ་གྱི་སྤྱི་གཙུག་གི་ནང་ལས་མར་སྦེ་སྦེ་ཏེ་ཐིམ་མས་ལགས། ཏེ་ཨ་ནི་ཐིམ་སྦེ་སྦེ་ཏེ་མནལ་ལམ་འདི་ཚོར་འབདཝ་ཅིག་ཏེ་ཁོ་ར་གི་ཏེ་པདྨ་གླིང་པ་གི་ཐུགས་ཁ་ལུ་འཆརཝ་མས། ད་ རྡོ་རྗེ་འདི་གདུང་རྒྱུད་མཚོན་པའི་ཟེར། ད་རྒྱལ་དམངས་འབྲུག་གི་ཏེ་ཆོས་ལྡན་གྱི་རྒྱལ་ཁབ་ཀྱི་ནང་ལུ་ཏེ་རྒྱལ་རྒྱུད་འཛིན་པའི་གི་དེ་ལས་ཏེ་ཆོས་ཀྱི་རྒྱལ་པོ་ཙང་ཙང་བྱོན་ནི་གི་དོན་ལས་རྟེན་འབྲེལ་འདི་ཏེ་ཨ་ནི་སྦེ་ཨིན་པས་ཟེར་མི་འདི་གཟིགས་ཏེ་སྦེ་ཏེ་ཁོ་གིས་ཏེ་ཨ་ནི་ཏེ་འབདཝ་ད་ཏེ་མཁས་གྲུབ་ཀུན་དགའ་དབང་པོ་འཁྲུངསམ་མས་ལགས། མཁས་གྲུབ་ཀུན་དགའ་དབང་པོ་འཁྲུངསམ་ཅིག་མཁས་གྲུབ་ཀུན་དགའ་དབང་པོ་གི་མཚན་འདི་ཡང་ང་ཡི་ཀུན་དབང་ཟེར་གསུངསམ་མས་ལགས། ག་ར་དབང་ནི་ཨིན་ཟེར་མི་རྟེན་འབྲེལ་ཨ་ནཱ་ལས་ར་འགྲིག་དཔ་བཟུམ་ཅིག་སྦེ་ཨ་ནི་སྦེ་གསུངསམ་མས་ཟེར་ཞུ་ནི་ལགས། ཏེ་ཀུ་རེ་ཆུ་འདི་ཡང་ཏེ་ག་ལས་ཐོནམ་སྨོ་ཟེར་བ་ཅིན་ཀུ་རེ་ཆུ་འདི་ཏེ་ཡར་སྐུ་བླ་མཁར་རི་ལས་མར་ཐོན་འབད་ནི་འདི་གིས་མིང་ཡང་ཀུ་རེ་ཆུ། དེ་ལས་ང་བཅས་ཀུ་རེ་ཆུ་འདི་ཨ་ནི་འབྲུག་གི་ནང་ན་ལུ་ཀུ་རེ་ཆུ་ཆུ་རིང་ཤོས་རིང་ཤོས་གྱིས་ཏེ་སྦེ་འགྱོ་མི་འདི་ཀུ་རེ་ཆུ་ཟེར་ཅིག་ཡོད་ལགས། ང་བཅས་ར་གི་ཨིན་ན་མེན་ན་འདི་ད་ཚན་རིག་པ་ཚུ་གིས་གཟིགསཔ་ད་མཁྱེན་འོང་། ཏེ་རྒྱལ་རྒྱུད་ཆུ་ལས་རིང་ཟེར། རྒྱལ་པོའི་གི་རྒྱལ་རྒྱུད་འདི་ཆུ་ལས་རིང་ནི་གི་རྟེན་འབྲེལ་རྩིས་ཚུགས་བཟུམ་ཅིག། དེ་ལས་ཀུ་རེ་ཆུ་གི་གཡས་དང་གཡོན་ལས་མར་ཡར་ལས་མར་འགོ་བཙུགས་ཏེ་ར་མར་ནང་ལས་མར་མཇུག་ལས་མར་ཚུན་ཚོད་ར་བྲག་ཨིན་ལགས། ཏེ་ཨ་ནི་འབདཝ་ད་སྐུ་ཚེ་བྲག་ལས་བརྟན་ཟེར། ཏེ་ཨ་ནི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་གིས་ཏེ་དང་པ་ར་ཏེ་ད་མཁས་གྲུབ་ཀུན་དགའ་དབང་པོ་བྱོན་འཁྲུངས། མཁས་གྲུབ་ཀུན་དགའ་དབང་པོ་འདི་ཏེ་དགུང་ལོ་ཡར་ཏེ་བཞེས་པའི་སྒང་ལས་ཏེ་ཡབ་ཀྱིས་ཡར་མི་བཞག་པས་པ་བུམ་ཐང་ལུ། ད་བུ་ཆོས་འགྱོ་ཡི་གི་ལུང་བསྟན་འདི་ཁྱོད་ར་ཡར་ཀུ་རེ་ཆུ་གི་མཐའ་མ་ལུ་མཁྱེན་པ་ལྗོངས་ཀྱི་གདོང་གཏད་ལུ་ཏེ་ཨ་ནཱ་ལུ་ཁྱོད་ར་ཏེ་གདན་ས་བཏབ་ཟེར་གསུངསམ་མས་ལགས། དེ་ལས་མཁས་གྲུབ་ཀུན་དགའ་དབང་པོ་ནཱ་ལས་ཕར་བྱོན་ཏེ་སྦེ་ད་རེས་ཁའུ་ཆུང་དགོན་པ་ཟེར་དགོན་པ་ཆུང་ཀུ་ལུ་ཅིག་ཡོད་པ་ཤམ་གླིང་གི་ལྟག་ལུ། ཏེ་ཨ་ནི་མས། ཨ་ནི་རི་གླང་ཆེན་འདྲ་བའི་གི་ཏེ་ལྷ་པ་ཏེ་བཟུམ་སྦེ་ཡོད་ཟེར། ཏེ་ཨ་ནི་སྤོག་ཏོ་གུ་ལུ་དེ་ལས་ཏེ་མཁས་གྲུབ་ཀུན་དགའ་དབང་པོ་གིས་གདན་ས་བཏབ་མས་ཁའུ་ཆུང་དགོན་པ་ཟེར། ཏེ་ཨ་ནི་འདི་མཁྱེན་པ་ལྗོངས་ཀྱི་གདོང་གཏད་ཨིན་ལགས། ཨིན་ཡ། ཀུ་རེ་ཆུ་གི་ཏེ་ཕར་ཡར་ལས་མར་ཕྲང་ཕྲང་ས་གཟིགས་ཚུགས་ལགས་ཀུ་རེ་ཆུ། ཏེ་ཨ་ནཱ་ལས་སྲས་འཁྲུངས་མས་ལགས། སྲས་འཁྲུངས་ཏེ་སྲས་ཀྱི་སྲས་འདི་ཏེ་བླ་མ་ཀུན་དགའ་རྒྱལ་མཚན་ཟེར་ཏེ་ཀུན་བཟང་གླིང་གི་བླམ་སྦེ་གནངམ་མས། ད་ཀུན་བཟང་གླིང་ཟེར་མི་འདི་ག་ཏེ་སྨོ་ཟེར་ན་སྐུ་སྟོད་དུང་དཀར་གྱི་ཆོས་རྗེ་གི་ཕར་ལས་གཟིགསཔ་ད་ཡར་ཕར་མར་ཆུ་གི་མཐའ་མ་ཨིན་ལགས། ཏེ་ཀུན་བཟང་གླིང་ཟེར་རྒྱལ་བ་ཀློང་ཆེན་རབ་འབྱམས་ཀྱི་གདན་ས་ཨིན་པས་ཀུན་བཟང་གླིང་ཟེར། ཨ་ཕི་ནང་ལུ་བླམ་སྦེ་བཏང་བསྐོཝ་མས་ལགས། དེ་ལས་ཨ་ཕི་གི་སྲས་ལས་སྲས་སྲས་ལས་སྲས་ལེ་ཤ་བྱོན་ཏེ་འོང་ཞིནམ་ལས་ཚུར་དེ་ལས་མཇུག་ར་བྲག་འདྲེ་ཁ་གླང་ཁ་ཟེར་ཚལ་མ་སྤྲུལ་ཨིན་ཟེར་མས། ཚལ་མ་སྦེ་སྲས་གཉིས་འཁྲུངས་མས། ཏེ་གཉིས་ཆ་ར་གྲུབ་ཐོབ་ཨིན་པས་ལགས། བསམ་གྱིས་མི་ཁྱབ་པ་གྲུབ་ཐོབ། ཏེ་ཁོང་གཉིས་འཁྲུངས་ཞིནམ་ལས་དེ་ལས་ཁོང་གཉིས་ཀྱི་སྐབས་ལུ་ཏེ་སྐུ་སྟོད་དུང་དཀར་ཆོས་རྗེ་གི་ནགས་ཚང་འདི་ཨ་ནི་སྒང་ཁོང་གིས་ཏེ་གདན་ས་བཏབ་མས་ཟེར་ཞུ་ནི་ལགས། དེ་ལས་ཨ་ནཱ་ལས་མར་སྲས་རིམ་པ་བཞིན་དུ་བྱོན་ཞིནམ་ལས་ཏེ་པ་ལ་པི་ལ་བྱོན་མི་གི་ཤུལ་ལས་དེ་ལས་པི་ལ་མགོན་པོ་དབང་རྒྱལ་གྱི་ཏེ་སྲས་སྦེ་སྦེ་ཏེ་མི་རྗེ་འཇིགས་མེད་རྣམ་རྒྱལ་འཁྲུངས་མས་པ་ལགས། ཏེ་འཇིགས་མེད་རྣམ་རྒྱལ་ལུ་དེ་ལས་ལུང་བསྟན་ཡོདཔ་བཟུམ་སྦེ་དེ་ལས་ཏེ་ཁོ་ར་ལུ་ལུང་བསྟན་བྱུང་སྟེ་ཁྱོད་ནཱ་མ་སྡོད་ཟེར། ཏེ་ཁྱོད་འགྱོ་ས་འདི་ཏེ་ཕར་ཀྲོང་གསར་ཁ་ཐུག་ལུ་ཆོས་རྩེ་ལུ་སོང་ཟེར། ཁྱོད་ཀྱི་བཙུན་མོ་འདི་བུམ་ཐང་ཆུ་སྨད་ལས་འོང་ནི་ཨིན་ཟེར། ཨ་ནི་བཟུམ་གྱི་ཏེ་ཁོ་ལུ་རང་བཞིན་གྱིས་ལུང་བསྟན་བྱུང་སྟེ་སྦེ་ཏེ་ཁོ་ནཱ་ཀྲོང་གསར་ཁ་ཐུག་བྱོནམ་མས་ལགས། ཀྲོང་གསར་བྱོནམ་ད་འདི་སྒང་མཚོ་སྐུ་ཞབས་མཚོ་སྐྱེས་རྡོ་རྗེ་ཟེར་མི་འདི་ཏེ་ཕ་གི་དཔོན་སློབ་ཨིན་པས་ལགས། ཏེ་ཨ་ནཱ་ལས་ཏེ་ཁོ་ཕར་ལྟོ་ཟན་རྐྱབ་སྦེ་སྦེ་དེ་ལས་ཨ་ནཱ་ལས་མར་རིམ་པ་བཞིན་དུ་སྦེ་ཁོ་ཏེ་འཁྲུངསམ་མས་ཟེར་ཞུ་ནི་ལགས། དེ་ལས་ཁོ་དང་བླ་མ་བྱང་ཆུབ་བརྩོན་འགྲུས་ཟེར་མི་འདི་འབྲེལ་བ་བྱུངམ་མས་ལགས། བླ་མ་བྱང་ཆུབ་བརྩོན་འགྲུས་འདི་ཏེ་ཁོ་ར་བོད་ལས་ཨིན་པས། ཏེ་ཁོ་ནཱ་འབྲུག་ལུ་བྱོན་དགོ་མི་འདི་ཏེ་བུམ་ཐང་སྐུ་རྗེས་ལུ་ཏེ་སྐྱབས་མགོན་ཏཱ་ལའི་བླ་མ་སྐུ་ཕྲེང་རིམ་བྱོན་གྱི་སྐུ་རིམ་སྒྲུབ་ས་འདི་ཏེ་ཡར་གུ་རུ་རིན་པོ་ཆེ་གི་སྐུ་མདུན་ལུ་ཨིན་མས་ལགས། བུམ་ཐང་སྐུ་རྗེས་ལུ། ཏེ་ཨ་ནི་ཏེ་ཁོ་སྐུ་རིམ་སྒྲུབ་མི་སྦེ་བྱོན་མི་མས། ཏེ་ཨ་ནི་བྱོན་མི་ཤུལ་ཁ་ལུ་ཏེ་འཇིགས་མེད་རྣམ་རྒྱལ་མི་རྗེ་འཇིགས་མེད་རྣམ་རྒྱལ་ཁོང་གཉིས་མཇལ་འཕྲད་བྱུང་། རྟེན་འབྲེལ་ལེགས་ཤོམ་འགྱོཝ་མས་ཁོང་གཉིས་ཀྱི། ཏེ་ཨ་ནི་འབྱུང་ཐངས་འདི་ཚུ་ཡང་ཏེ་ལོག་ཤུལ་ལས་དོ་རུང་ནངས་པ་གནངས་ཚེ་དོ་རུང་ལྟ་མ་ཨ་ནི་བཟུམ་གྱི་ཏེ་དྲི་བ་རེ་ཡོད་པ་ཅིན་ཁོང་གཉིས་མཇལཝ་ད་ག་དེ་སྦེ་མཇལ་མཇལཝ་ཨིན་ན་རྟེན་འབྲེལ་ག་དེ་སྦེ་ཨིན་ན་ཅིག་ཏེ་མཁྱེན་དགོ་མནོ་བ་ཅིན་ཏེ་ལོག་ང་གིས་ཞུ་གེ་ཟེར་ཞུ་ནི་ལགས། ཏེ་ད་ལྟོ་འདི་ཏེ་འཇིགས་མེད་རྣམ་རྒྱལ་འཁྲུངས། དེ་ལས་བླམ་བྱང་ཆུབ་བརྩོན་འགྲུས་ཀྱིས་དེ་ལས་ཨ་ཞེ་པདྨ་ཡུམ་པདྨ་ཆོས་སྐྱིད་ཟེར་མི་འཇིགས་མེད་རྣམ་རྒྱལ་དང་སྦྲགས། དེ་ལས་སྲས་ཨོ་རྒྱན་དབང་ཕྱུག་འཁྲུངས་ནི་ཨིན་ཟེར་མི་གི་ལུང་བསྟན་གནངམ་མས་པ་ལགས། ཏེ་ཨ་ནི་ལུང་བསྟན་གནང་ཞིནམ་ལས་དེ་ལས་ཏེ་ང་བཅས་ར་གི་ཨོ་རྒྱན་ཨ་ནི་པདྨའི་བཀའ་ཐང་ནང་ལས་ཕར་ར་ཏེ་དེ་ལས་ཏེ་ལུང་བསྟན་འདུག་ལགས། མཇལ་བའི་སྒང་ལས་ལྷོ་ཕྱོགས་མོན་གྱི་བྲག་ལ་སྐུ་རྗེས་བཞག་ཟེར། ལྷོ་ཕྱོགས་མོན་གྱི་བྲག་འདི་ལུ་ཏེ་གུ་རུ་རིན་པོ་ཆེ་སྐུ་རྗེས་བཞག་ནི་ཨིན་ཟེར། ལྷོ་ཕྱོགས་མོན་གྱི་བྲག་ལ་སྐུ་རྗེས་བཞག། བུམ་ཐང་ཕྱོགས་ནས་ཁྲིའི་ཟུར་ཆ་མནན། བུམ་ཐང་གི་ཕྱོགས་ལས་ཁྲིའི་ཟུར་ཆ་མནན་ཟེརཝ་ད་ཁྲི་འདི་གི་ཁྲི་ཟེར་མི་འདི་ད་ང་བཅས་ཀྱིས་ད་གོ་བ་སོ་སོ་སོ་མཁན་པོ་ཚུ་གིས་ཏེ་ལེ་ཤ་གནང་ནི་འོང་། ཏེ་ང་ལུ་ཏེ་ང་ར་གིས་ག་ཅི་ཤེས་པ་ཏེ་ང་ལུ་ཡང་ཏེ་བླམ་ཚུ་ལས་ཏེ་ཉན་ཡི། ཏེ་ཨ་ནི་འབད་བ་ཅིན་ཁྲི་ཟེར་མི་འདི་ཏེ་འབྱུང་ས་འདི་འགོ་ཐོག་མ་ཐོག་མ་ཏེ་བྱ་རྒོད་ཕུང་པོ་རི་ལུ་བྱུང་བྱུངམ་ཨིན་ཟེར། ཏེ་བྱ་རྒོད་ཕུང་པོ་རི་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཤེས་རབ་སྙིང་པོ་གསུངས་པའི་གི་སྐབས་ལུ་ད་རིས་ཏེ་ང་རྡོ་ཡི་གི་ཁྲི་གུ་ལུ་སྦེ་ཁྱོད་ལུ་ཆོས་གསུང་ནི། ཏེ་གསུང་མི་འདི་དོན་དག་ག་ཅི་སྨོ་ཟེར་བ་ཅིན་ད་རེས་ཀྱི་ཆོས་འདི་ཏེ་ལྟ་བ་ཨ་ཙི་ཅིག་མཐོ་སུ་ཨིན་ཟེར། ཨ་ནི་འབད་ནི་འདི་གིས་རྡོ་ཡི་ཁྲི་གུ་ལུ་བཞུགས་ཏེ་སྦེ་ཏེ་བྱ་རྒོད་ཕུང་པོ་རི་ལུ་ཁོ་གིས་ཆོས་གསུངས་པས་ཟེར། ཏེ་ཨ་ནི་འབདཝ་ད་ཏེ་ཁྲི་འདི་རྐྱབ་དགོ་མི་འདི་དོན་དག་ར་ཁྲི་ཟེར་མི་འདི་ཁྲི་ཡི་ཟུར་ཆ་ནི་ཟེརཝ་ད་ཆོས་ཡོད་པ་ཅིན་ཆོས་གསུངས་པ་ཅིན་ཁྲི་དགོ་ནི་མས་ལགས། ཆོས་གསུང་མ་དགོ་པ་ཅིན་ཁྲི་མི་འོང་ནི་མས། ཏེ་ཨ་ནི་འབདཝ་ད་ལགས་ཨ་ནི་ཁྲི་འདི་ཆོས་ལུ་དགོཔ་མས་ཟེར་ཞུ་ནི་ལགས། ཁྲི་ཡི་ཟུར་ཆ་ནི་ཟེརཝ་ད་ཆོས་ཀྱི་ཟུར་ཆ་ཅིག་བུམ་ཐང་ལུ་གནས་ནི་ཨིན། རྒྱལ་ཁབ་ཆོས་བཞིན་སྐྱོང་བའི་ང་སྤྲུལ་བྱོན་ཟེར། ད་རྒྱལ་ཁབ་འདི་ཆོས་བཞིན་དུ་སྦེ་སྐྱོང་མི་འདི་ག་བྱོན་ནི་སྨོ་ཟེར་བ་ཅིན་ང་ར་གི་སྤྲུལ་པ་ཅིག་བྱོན་ནི་ཨིན་ཟེར་གུ་རུ་རིན་པོ་ཆེ་གིས། ཏེ་ཨོ་རྒྱན་དབང་ཆེན་མེན་ན་ལགས། མཚན་ར་ཏེ་ཨོ་རྒྱན་གུ་རུ་རིན་པོ་ཆེའི་མཚན་ཨིན་མས། ཏེ་ཨོ་རྒྱན་ཟེར་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་མཚན་ཏེ་ཁོ་ར་ཏེ་ཨ་ནི་སྦེ་བྱོན་བྱོནམ་ཨིན་མས། ཏེ་ཨ་ནི་ཡང་ལུང་བསྟན་གྱི་དོ་རུང་འདི་མ་ཚད་ལེ་ཤ་ཡང་ཡོདཔ་འོང་ནི་མས། དེ་ལས་ཨོ་རྒྱན་དབང་ཕྱུག་ལས་དེ་ལས་འཇིགས་མེད་དབང་ཕྱུག་ཨིན་པས། དེ་ཚུ་ད་ཡབ་ལུང་བསྟན་ལས་བྱོན་བྱོནམ་འབད་བ་ཅིན་སྲས་ཡང་རང་བཞིན་གྱིས་ར་ལུང་བསྟན་གྱིས་བྱོན་བྱོནམ་སྨོ། དེ་ལས་འབྲུག་རྒྱལ་གསུམ་པ་ཨིན་མས། དེ་ཡང་ལུང་བསྟན་གྱིས་བྱོན་བྱོནམ་སྨོ། དེ་ལས་བཞི་པ་གུ་ལྷོད་པའི་སྒང་ལས་ཏེ་རྒྱལ་ས་ཕར་བུམ་ཐང་ལུ་མེན་མས་མེན་ན། ཏེ་རང་བཞིན་ཤུགས་ཀྱིས་སྦེ་ར་ནཱ་སྐྱེཝ་མས། གཞན་འབད་བ་ཅིན་ཏེ་རྒྱལཔོ་ཡབ་སྲས་གསུམ་ཏེ་ཕར་འཁྲུངས་ཡང་ཕར་བུམ་ཐང་ཁ་ཐུག་ལུ་ཨིན་པས། བཞུགས་ས་ཡང་ཀྲོང་གསར་ཁ་ཐུག་ལུ་ཨིན་མས། ཏེ་ག་ཅི་སྦེ་ཚུར་བྱོན་བྱོནམ་ཨིན་ན་ཟེརཝ་ད་ཐུགས་ཀྱི་ནང་ལུ་མེན་པར་ལུང་བསྟན་གྱིས་སྦེ་བསྐོས་ནུག་པ་ལགས། ཁོ་ནཱ་བདེ་ཆེན་ཆོས་གླིང་ལུ་འཁྲུངས་ནི་གི་ལུང་བསྟན་ད་རེས་ཀྱི་མཇལ་བའི་སྒང་ལས་ཏེ་དོ་རུང་གཏེར་སྟོན་འབྲུག་ར་རྡོ་རྗེ་གི་ལུང་བསྟན་ནང་ཡང་ཡོདཔ་མས། ཏེ་ད་རེས་ཀྱི་ས་རྟགས་ནང་ལུ་ཡང་ཏེ་ཨ་ནཱ་ཐོན་པའི་སྒང་ལས་ཏེ་འབྲུག་རྒྱལ་བཞི་པ་འདི་ལུང་བསྟན་གྱིས་སྦེ་ཀེ་པི་ཊལ་འདི་ཡང་ནཱ་ཏེ་ཐིམ་ཕུག་ལུ་སྤོ། དེ་ལས་འཁྲུངས་ས་འདི་ཡང་དེ་ལས་ནཱ་བདེ་ཆེན་ཆོས་གླིང་གི་ཕོ་བྲང་ནང་ལུ་སྦེ་ཏེ་འཁྲུངས་སྦེ་སྦེ་ཏེ་ཨ་ནི་སྦེ་ཏེ་ལུང་བསྟན་གྱིས་བྱོན་མི་འདི་འདི་ཨིན་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་ང་བཅས་ཀྱི་རྒྱལ་བརྒྱུད་ཀྱི་རིམ་པ་ཚུ་ག་ར་ལུང་བསྟན་ལས་བྱོནམ་མ་ཚད་ཆོས་རྒྱལ་བྱང་ཆུབ་སེམས་དཔའ་གི་སྤྲུལ་པ་ཙང་ཙང་བྱོན་མི་འདི་ཏེ་ང་རའི་ཁ་ཐུག་ལས་འབད་བ་ཅིན་ད་ག་གི་བཀའ་དྲིན་སྨོ་ཟེར་བ་ཅིན་ང་བཅས་མི་སེར་ག་ར་གི་བཀའ་དྲིན་ཨིན་པས་ལགས། ལྷག་པར་དུ་ང་བཅས་གཞུང་གྲྭ་ཚང་འཕགས་པའི་དགེ་འདུན་དེ་ལས་ཆོས་སྡེ་བླ་སྤྲུལ་ཡོངས་ཀྱི་ཏེ་ཐུགས་རྗེ་བྱིན་རླབས་ལས་བརྟེན་ཏེ་སྦེ་ཏེ་རྒྱལཔོ་ཨ་ནི་སྦེ་ཏེ་ད་ཆོས་རྒྱལ་ཙང་ཙང་བྱོན་མི་འདི་ཨ་ནི་གི་བཀའ་དྲིན་ཨིན། ཨ་ནི་ང་བཅས་མི་ཚུ་ག་ར་གི་སེམས་ཁར་ངེས་དགོ། ཆོསཔ་ཚུ་གི་ཐུགས་ཁར་ལུ་བསྣམ་དགོ་ཟེར་ཞུ་ནི་ལགས། ཁོ་དགུང་ལོ་གཞོནམ་སྦེ་སྡོད་པའི་སྒང་ལས་སྲས་ལུ་ཏེ་གསེར་ཁྲི་གནང་འོང་ཟེརཝ་ད་ཏེ་གསེར་ཁྲི་འདི་ལྔ་པ་ལུ་གནང་ཡི་པ་ལགས། ཏེ་ཨིན་ཡང་ལུང་བསྟན་གྱིས་བྱོན་བྱོནམ་ཅིག་མས། ཏེ་ལྔ་པའི་གི་ལུང་བསྟན་ནང་ལུ་ཡང་གནམ་མེད་ས་མེད་ཀྱི་ཏེ་ལྔ་པའི་གི་སྐབས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ལེགས་ཤོམ་འོང་ཟེར། གནམ་མེད་ས་མེད་ལེགས་ཤོམ་འོང་ཟེར། ཕྱག་ལཱ་ལེགས་ཤོམ་མཛད་འོང་ཟེར། སྟེང་གི་ལྷ་ལོ་འོག་གི་ཀླུ་ཁོང་བློ་ལང་འོང་ཟེར། གཅིག་གཅིག་གིས་འབའོ་འཇིག་རྟེན་འཛམ་བུ་གླིང་ནང་ལུ་ད་འབདན་ལེགས་ཤོམ་འོང་ནི་མས་སྨ་རེ་ཟེར། ཁོང་ཡང་ཨ་ནི་སྦེ་ཁ་སླབ་ནི་ཨིན་ཟེར། ཏེ་ད་རེས་ང་བཅས་ར་གི་མཛད་པ་མཇལ་ཏེ་འབད་རུང་ཡང་ཏེ་འབྲུག་རྒྱལ་ལྔ་པ་འདི་གཞན་དང་མ་འདྲཝ་འདུག་མེན་ན་ལགས། ང་བཅས་ར་ག་ར་གིས་འདི་ད་མི་སེར་ཚུ་གིས་ཏེ་ཤེས་ས་མཁྱེན་ས་ཨིན། ཨིན་དེ་ར་འབད་རུང་ང་བཅས་མི་གི་ཏེ་ཉོན་མོངས་པ་གི་སེམས་འབད་ནི་གིས་མ་འདྲཝ་མ་འདྲཝ་སྦེ་ཏེ་མཇལ་ནི་ཡོདཔ་འོང་། ཏེ་ལེགས་ཤོམ་སྦེ་ཐུགས་རྗེ་གནང་པ་ཅིན་འབྲུག་རྒྱལ་ལྔ་པ་འདི་གནམ་མེད་ས་མེད་ཀྱི་ཏེ་ལུང་བསྟན་གྱི་རྒྱལཔོ་ར་ཨིན་མི་གིས་ཏེ་ཁོ་ར་གིས་ཏེ་ནཱ་གསལ་བཤད་གསུང་མིའི་སྐབས་ལུ་ཡང་ང་དགོཔ་ག་ནི་ཡང་མེད་ཟེར་གསུངས་ནི་མེན་ན་ལགས། ང་ལུ་དགོཔ་ག་ནི་ཡང་མེད་ཟེར། ང་ལུ་ག་དགོ་མི་འདི་མི་སེར་ཁྱེད་ཆ་ཁྱབ་བདེ་བ་བཞག་ནི་འདི་དགའ་ཏོག་ཏོ་བཞག་ནི་འདི་ངེ་གི་འགན་ཁག་ཨིན་ཟེར། ཨ་ནི་དགོ་ནི་ཨིན་ཟེར། ཁྱེད་ཀྱིས་ཏེ་ཕམ་ཅིག་བཟུམ་སྦེ་ང་གིས་བདག་འཛིན་འབད་ནི་ཟེར། ཏེ་སྤུན་ཆ་ཅིག་བཟུམ་སྦེ་བདག་འཛིན་འབད་ནི་ཟེར། བུ་ཅིག་འབད་དེ་སྦེ་ཁྱེད་བཟུམ་ལུ་བདག་འཛིན་འབད་ནི། གསུང་ཡང་དེ་སྦེ་ར་གསུང་ཡི། མཛད་ཡང་ཨ་ནེ་སྦེ་ར་མཛད་མས། དེ་ལས་ཨ་རྒས་ཨང་རྒས་ཚུ་ལུ་གསོལ་རས་ཡང་དེ་ལས་མ་ཎི་གནང་མས། ཨ་ནི་མ་ཎི་བགྱང་ནི་གི། དེ་ལས་ཁཝ་རེ་ཨ་ནེ་སྦེ་གནང་ས་མཇལཝ་ཨིན་མས། ཏེ་ཨ་ནེ་འབདཝ་ད་ཏེ་བྱམས་པ་དང་སྙིང་རྗེ་ཅན་གནམ་མེད་ས་མེད་ཀྱི་ཡོད་པའི་གི་རྒྱལ་པོ་ཅིག་ཨིནམ་མ་ཚད། དེ་ལས་ཏེ་ད་རེས་ཀྱི་དགེ་ལེགས་ཕུག་གི་པྲོ་ཇེཀཊ་འདི་ཚུ་མནོ་བསམ་ཅིག་བཏང་པ་ཅིན་ད་ག་ར་ཨིན་པས། ཡ། དང་པོ་དང་པོ་སངས་རྒྱས་ས་འདི་རྡོ་རྗེ་གདན་ཨིན་མས། རྡོ་རྗེ་གདན་ནང་དགེ་ལེགས་ཕུག་བཞེངས་མས། དེ་ལས་གུ་རུ་རིན་པོ་ཆེ་གི་བསམ་ཡས་ཨིན་མས། མར་དགེ་ལེགས་ཕུག་ལུ་བཞུགས་མས། ད་བསམ་ཡས། བལ་པོ་མཆོད་རྟེན་ཨིན་མས། ཧེ་མ་བསམ་ཡས་ཀྱི་ཧེ་མ། བལ་པོ་མཆོད་རྟེན་འདི་ནཱ་བཞེངས་མི་མས། ད་ཨ་ནི་བལ་པོ་མཆོད་རྟེན་ག་ཅི་སྦེ་བཞེངས་དགོ། བསམ་ཡས་ག་ཅི་སྦེ་བཞེངས་དགོཔ་སྨོ། ག་ཅི་གཞན་མ་ག་ཅི་སྦེ་མ་བཞེངས་སྨོ། རྡོ་རྗེ་གདན་ར་ག་ཅི་སྦེ་བཞེངས་དགོཔ་སྨོ། གཞན་མ་ག་ཅི་མ་བཞེངས་སྨོ། རྡོ་རྗེ་གདན་གྱི་ཆུ་བོ་འདི་ནཱ་བདའ་དགོ་ཟེར་བའི་རྟེན་འབྲེལ་བཟུམ་ཅིག། ད་ང་བཅས་ར་བླམ་ཆོསཔ་ཚུ་གིས་ཐུགས་བཞེད་གནང་རན་ཞིནམ་ལས་ཨ་ནི་རྒྱལ་པོ་གི་ཕྱག་ལཱ་ཨ་ནེམ་ཅིག་ར་ཨིན་རུང་རྡོ་རྗེ་གདན་བཞེངས་པའི་སྒང་ལས་ཨ་ནི་ནང་གཟུངས་འདི་ཚུ་ང་བཅས་ཆོས་སྤེལ་ནི་འདི་བླམ་དང་སྤྲུལ་སྐུ་རྗེ་འཕགས་པའི་དགེ་འདུན་ཚུ་ལུ་ཕོགཔ་མས་པ་ལགས། སངས་རྒྱས་ཀྱི་ཆོས་འདི་ནཱ་གནས་དགོ་ཟེར་མི་ག་ཅི་ཟེར་ཆོས་ལྡན་གྱི་རྒྱལ་ཁབ་ཨིན་ཟེར་མི་གི་རྟགས། དེ་ལས་བལ་པོ་མཆོད་རྟེན་གྱི་འདི་ཡང་བྱ་རུང་ཁ་ཤོར་གྱི་རྟེན་འབྲེལ་ཕར་འགྲིག་དོ་བཟུམ་སྦེ་ཨ་ནི་རྟེན་འབྲེལ་འགྲིག་སྟེ་སྦེ་ནཱ་འོང་མི་འདི་ཡང་ཨ་ནི་གི་ཆོས་འདི་ནཱ་བཙུགས་དགོ་ཟེར། གསང་སྔགས་ཟབ་མོ་གི་ཆོས་གུ་རུ་རིན་པོ་ཆེ་གི་བསམ་ཡས་འདི་གི་ཆོས་འདི་ཡང་ཏེ་ད་གཙང་མ་སྦེ་ད་ནཱ་གནས་དགོ་ཟེར། ཏེ་ང་བཅས་འབྲུག་རྒྱལ་ཁབ་འདི་སངས་རྒྱས་ཀྱི་བསྟན་པ་འདི་ནུབ་མ་བཅུག་པར་ ཆོས་དར་ནི་འདི་ང་བཅས་ཀྱི་འགན་ཁག་ཨིན་ཟེར་དོ་བཟུམ་སྦེ་ང་གིས་འདི་ད་ཨ་ནི་སྦེ་གནམ་གསུམ་སྦེ་དགོཔ་མས་ལགས། ང་བཅས་འབྲུག་རྒྱལ་ལྔ་པ་གིས་ད་ཨ་ནི་འབདཝ་ད་ཆོས་ཀྱི་རྒྱལ་པོ་མེན་པ་ཅིན་ག་ཏེ་འདི་བཟུམ་འཁྲུངས་ནི་ཐུགས་ཁ་ལུ། ཏེ་ད་རེས་མཛདཔ་ད་ཡང་ཏེ་ཚདཔ་ཨིན་ན་ང་བཅས་ཆ་ཁྱབ་ཀྱིས་ཚདཔ་ཚིག་འདི་རྒྱལ་ཕུག་འགྱོ་མི་ཚུགས་པས། ཏེ་ལྔ་པ་ནཱ་མི་ནང་ལས་ཕར་ཏེ་བྱོན་ཏེ་ཏེ་ལག་རྒྱབ་བཟུམ་སྦེ་དེ་ལས་ཁོ་ར་ཡང་ཏེ་སྲས་སྲསམོ་ཡང་ཏེ་རྡོ་ནང་ག་ཐུག་བཅུག་ཤིང་ནང་ག་ཐུག་བཅུག་པའི་རྒྱལཔོ་འདི་མངོན་སུམ་དུ་མི་འོང་ཟེར་མནོཝ་མས། ཨ་ནི་ལུང་བསྟན་གྱི་རྒྱལཔོ་ར་ཨིན། ཨ་ནི་འབད་ནི་ང་བཅས་ག་ར་གི་ཁ་ཐུག་ལས་ཏེ་ད་འབྲུག་རྒྱལ་ལྔ་པ་རྐྱངམ་ཅིག་ལུ་མི་བཟོ། དོ་རུང་ནཱ་ལས་ཕར་ཏེ་ང་བཅས་ར་གི་ལུང་བསྟན་ཅན་གྱི་རྒྱལཔོ་བྱོན་དགོ་པ་ཅིན་ང་བཅས་ར་མི་སེར་ཚུ་གིས་རྒྱབ་སྐྱོར་ཕུལ་དགོ། ང་བཅས་ར་ཏེ་རྒྱལ་པོ་ལུ་དེ་ལས་བཀའ་དྲིན་བསམ་དགོ། རྒྱལ་པོ་ལུ་ང་བཅས་ར་གིས་དད་དང་མོས་གུས་བསྐྱེད་དགོ་ཟེར་དེ་སྦེ་མནོཝ་མས་ལགས། ཏེ་ཨ་ནི་སྦེ་འབད་བ་ཅིན་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་འདི་ཏེ་ད་སངས་རྒྱས་ཀྱི་ཆོས་ཀྱིས་ཕན་ཐོགས་ནི་མ་གཏོགས་ཏེ་གཞན་གྱིས་ཕན་ཐོགས་ཚུགས་པར་ལཱ་ཁག་ཨིན་པས། ཏེ་ཨ་ནི་འབད་ནི་འདི་གིས་ང་བཅས་རྒྱལཔོ་གིས་ཏེ་ཕྱི་གི་ལྟར་སྣང་ནང་ལུ་དགེ་ལེགས་ཕུག་གི་ཇི་ཨེམ་སི་ཨིན་ཟེར། དེ་ལས་དཔལ་འབྱོར་གོང་འཕེལ་གྱི་ནེམ་འབད་ནི་ཨིན་ཟེར། ག་ར་ཨ་ནི་བཟུམ་འབདཝ་མས། དོན་མཐར་ཐུག་འདི་ང་གིས་གོཝ་ད་ཏེ་སངས་རྒྱས་ཀྱི་ཆོས་འདི་དར་དགོ་པའི་གི་ཆོས་ལྡན་གྱི་རྒྱལ་ཁབ་འདི་ག་ཏེ་སྨོ། འབྲུག་རྒྱལ་ཁབ་ཨིན་ཟེར་མི་འདི་སྟོན་པ་དང་གུ་རུ་གིས་སྦེ་ཏེ་ངོས་འཛིན་གནང་ནུག། ས་རྟགས། དེ་ལས་དུས་རྟགས། དེ་ལས་སྐྱེས་བུ་གི་རྟགས་ཟེར་མི་འདི་གསུམ་སྦེ་ཨ་ནི་སྦེ་འབྱུངམ་མས་པ་ལགས། ཏེ་ས་རྟགས་ཟེར་མི་འདི་ཏེ་ད་མང་ཤོས་ཅིག་གིས་ཏེ་ཐུགས་ཁ་ལུ་ག་དེ་སྦེ་འོང་ག་ཟེར་ག་ཅི་ཨིན་ན་ཟེར་མནོ་བསམ་བཏང་སྟེ་འོང་། ཏེ་ཕྱི་གླིང་པའི་ནང་འབད་བ་ཅིན་ལེནཌ་མཱརཀ་ཨིན་མས་ལགས། ད་ཏེ་ས་འདི་ག་ཏེ་ཨིན་ན་ཟེརཝ་ཅིག་ཏེ་དུས་རྟགས་ཟེར་བའི་སྒང་ལས་ཏེ་ཊའིམ་ཨིན་པས་ལགས། ཏེ་ཊའིམ་འདི་ག་གི་སྐབས་ལུ་ཨིན་ན་ཟེར། ད་ལྟོ་གི་སྐབས་ལུ་ཨིན་ན་མེན་ན་ཟེར། དེ་ལས་སྐྱེས་བུ་གི་རྟགས་ཟེརཝ་ད་སྐྱེས་བུ་ངོ་མ་མི་འདི་ག་ཨིན་ན། ཏེ་ཁོ་གི་ཀེ་རེག་ཊར་སི་ཊིཀསི་ཚུ་ག་དེ་སྦེ་ཡོད་ག་ཟེར་མི་གི་ཏེ་འདི་ལུ་དེ་ལས་སྐྱེས་བུ་གི་རྟགས་ཟེར་ག་སྦེ་གོཝ་མས་ལགས། ཏེ་ད་ལྟོ་ང་གིས་ས་རྟགས་དེ་ལས་དུས་རྟགས་དེ་ལས་སྐྱེས་བུ་གི་རྟགས་ཏེ་ཞུ་དགོ་མི་འདི་ཏེ་ང་གིས་ང་ར་གི་གློ་བུར་ལས་བཅད་དེ་སྦེ་ང་གིས་ང་ར་གི་ཏེ་ཤེས་ཤེསཔ་མཐོང་མཐོངམ་ཅིག་ཞུ་ཞུཝ་རྩ་དང་སྤུ་ལས་ར་མེན་ཟེར་ཞུ་ནི། ད་གཞི་བཞག་ས་འདི་ཏེ་ང་བཅས་ར་གི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་དེ་ལས་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་བཀའ་འགྱུར་འདི་ཚུ་གི་ནང་ལས་ཏེ་ད་བཏོན་ཏེ་སྦེ་འབད་འབདཝ་ད་ཏེ་འདི་ནང་ལུ་དེ་སྦེ་མཇལཝ་མས། ཏེ་ལུང་བསྟན་ཟེར་བའི་སྒང་ལས་ང་བཅས་ཀྱི་ལུང་བསྟན་འདི་ཏེ་ལོ་གཅིག་ལོ་ཅོག་འཐདཔ་ཅིག་དང་མི་གི་མིང་ཅོག་འཐདཔ་ཅིག་ལུ་ལུང་བསྟན་སྦེ་གོཝ་མས། འདི་རྩ་དང་སྤུ་ལས་མེན་པས་ཟེར་ཞུ་ནི་ལགས། ལུང་བསྟན་འདི་གསལ་གསལ་རི་རི་སྦེ་ཧ་གོ་དགོཔ་འདྲཝ་ཅིག་འབད་བ་ཅིན་ཏེ་ས་རྟགས་འདི་དང་པ་ས་ག་ཏེ་ཨིན་ན་ལུང་བསྟན་གནང་ས་གི་ས་འདི་ག་ཏེ་ཨིན་ན་ཟེར་མི་འདི་ཐོན་མི་སྒང་ལས་ཏེ་འདི་ཆུ་མོ་གངྒཱ་གི་བྱང་ཕྱོགས་ཁ་ཐུག་ཟེར་ཐོནམ་ཨིན་པས་ལགས། ཆུ་མོ་གངྒཱ་གི་བྱང་ཁ་ཐུག་ལུ་ཟེར། ཏེ་ཁ་བ་ལྗོངས་ཀྱི་ལྷོ་ཁ་ཐུག་ལུ་ཟེར། ཁ་བ་ལྗོངས་ཟེར་བ་ཅིན་སི་ནོ་ལེནཌ་ཨིན་མས་ལགས། ཨ་ནི་གི་མར་སའུཐ་ལུ་ཨིན་ཟེར་མས་ལགས་ལྷོ་ཁ་ཐུག། དེ་ལས་ལྷོ་ལས་ཡང་ཨ་ཙི་ཅིག་ནུབ་ལུ་གཡོ་སྟེ་ཟེརཝ་ད་ཏེ་ཨ་ནི་བལྟཝ་ད་ཏེ་ང་བཅས་འབྲུག་རྒྱལ་ཁབ་འདི་ཐད་རི་བ་རི་ཏེ་མར་རྒྱ་གར་རྡོ་རྗེ་གདན་ལས་བརྩི་བ་ཅིན་ཏེ་ང་བཅས་བྱང་ཁ་ཐུག་ཕོགཔ་ཨིན་པས། ཏེ་ཡར་ཁ་བ་ལྗོངས་ལས་འབད་བ་ཅིན་ཏེ་ལྷོ་ཁ་ཐུག་ཕོགཔ་ཨིན་པས། ལྷོ་ཁ་ཐུག་ལས་ཨ་ཙི་ཅིག་ནུབ་ལུ་གཡོ་སུ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་ནུབ་ཕྱོགས་ཁ་ཐུག་ཕོག་པས་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་ཏེ་ནུབ་ཕྱོགས་ཀྱི་ནང་ལས་ཏེ་ད་ལྟོ་ང་བཅས་ར་གི་ཏེ་ད་འབྲེལ་བ་ཡོད་པའི་གི་འདི་ཏེ་ཐིམ་ཕུག་བདེ་ཆེན་ཆོས་གླིང་ཕོ་བྲང་ཡོད་ས་གི་ནང་ལུ་ཏེ་ཐད་རི་བ་རི་ས་འདི་ཨ་ནི་སྦེ་སྟོན་ཏེ་འོངམ་མས་ཟེར་ཞུ་ནི་ལགས། ཏེ་འདི་རྐྱངམ་ཅིག་མེན། ཏེ་ད་ད་རིས་ང་གིས་ས་རྟགས་དུས་རྟགས་སྐྱེས་བུ་གི་རྟགས་ཟེརཝ་ད་ཨ་ནི་རྐྱངམ་ཅིག་ཏེ་ད་ཨིནམ་འདྲས་ཟེར་ཐུགས་བཞེད་གནང་སྟེ་འོང་། དེ་སྦེ་ཡང་མེན་པས་ཟེར་ཞུ་ནི་ལགས། ད་ས་རྟགས་ནང་ལུ་འབད་བ་ཅིན་འདི་ཤིང་ག་ཅི་བཟུམ་ཚོགས་ག། འབྲས་བུ་ག་ཅི་བཟུམ་ཚོགསཔ་ཨིན་ན། ལོ་ཐོག་ག་ཅི་བཟུམ་ཚོགསཔ་ཨིན་ན། མེ་ཏོག་ག་བཟུམ་ཤརཝ་ཨིན་ན། མི་ག་བཟུམ་སྡོདཔ་ཨིན་ན། མི་གི་མནོ་བསམ་བཏང་ཐངས་འདི་ག་དེ་སྦེ་ཡོད་ག། མི་གི་ཁྱིམ་རྐྱབ་ཐངས་འདི་ག་དེ་སྦེ་ཡོད་ག། ང་བཅས་ར་ནཱ་པདྨ་ཆོས་ཚུལ་འབོ་ངང་པ་ཟེར་ས་གླང་རྟེན་འབྲེལ་ལས་འགོ་བཙུགས་ཏེ་སྦེ་འབད་ཐངས་ཨ་ནི་ཚུ་ག་ར་ས་རྟགས་ཀྱི་གྲངས་སུ་ཚུདཔ་ཨིན་མས། ཏེ་ཨ་ནི་འབདཝ་ད་ཨ་ནི་འབྲུག་རྒྱལ་ཁབ་ཨིན་པས་ཟེར་མི་འདི་ཏེ་ང་བཅས་མཛུབ་མོ་པག་སྟེ་སྦེ་གསུང་གསུངམ་བཟུམ་སྦེ་ར་འདུག་ཟེར་ཞུ་ནི་ལགས་ལུང་བསྟན་ནང་ལུ། ཏེ་ཨ་ནི་འབདཝ་ད་འདི་ང་བཅས་ནཱ་འབྲུག་རྒྱལ་ཁབ་ཨིན་པས། ས་རྟགས་འདི་འདི་གིས་ཐག་ཆོདཔ་མས་ཟེར། ད་དུས་རྟགས་ཟེར་བའི་སྒང་ལས་ད་ས་རྟགས་སྟོན་པ་རྐྱངམ་ཅིག་མི་སྟོན་པས་ལགས་འབྲུག་རྒྱལ་ཁབ་ནང་ལུ། ད་ཊའི་མིང་དུས་ཚོད་འདི་ནམ་ཨིན་ན་ཟེརཝ་ད་ ཏེ་ཕར་ཁྱིམ་ས་ཏེ་རྒྱལ་ཁབ་བལ་ཡུལ་གྱི་རྒྱལ་ཁབ་ཀྱི་རྒྱལཔོ་འདི་བཤིག་འགྱོ་བའི་སྐབས་ལུ་ཟེར་ཐོནམ་ཨིན་མས་ལགས། དེ་ནང་ཚིག་འབད་བ་ཅིན་ཏེ་བལ་ཡུལ་རྩ་པོ་འཇིག་པའི་དུས་ཟེར་མི་འདི་ཏེ་ཨ་ནི་སྦེ་ཐོནམ་ཨིན་མས། ཏེ་ཨ་ནི་འབདཝ་ད་ལོ་སྟོང་ཕྲག་གི་ཧེ་མ་ལས་གསུངས་གསུངས་མི་གི་ཏེ་ཨ་ནི་ཏེ་ང་བཅས་ར་བཀའ་འགྱུར་ནང་ལས་ཕར་གསལ་གསལ་རི་རི་སྦེ་མཇལ་ནི་ཡོདཔ་ད་ཨ་ནི་དུས་འདི་ཡང་ད་རེས་ང་བཅས་ཀྱི་སྐབས་ལུ་ཀྲོང་ཀྲོངམ་ཨིན། ང་བཅས་ཀྱི་སྐབས་ལུ་ཤར་སོ་ཡི། ཏེ་ད་རེས་ཨ་ནི་ལུང་བསྟན་འདི་ད་རེས་ཀྱི་དུས་ལུ་ཨིན་པས་ཟེར་མི་འདི་ཆ་ཁྱབ་སྟེ་འགྱོཝ་མས་ཟེར་ཞུ་ནི་ཨིན་ལགས། དེ་ལས་འདི་གི་ཤུལ་ལས་ད་སྐྱེས་བུ་གི་རྟགས་ཟེར་ད་སྐྱེས་བུ་ཁོ་ར་གི་རྟགས་ཟེར་བའི་སྒང་ལས་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་ད་མགུ་ཏོ་ཟེར་རུང་ཨའི་ཟེར་རུང་སྐྱབས་མགོན་ཟེར་རུང་ཏེ་ང་བཅས་ར་རྒྱལ་པོ་ཨིན་པས་ལགས། ཏེ་ཨ་ནི་རྒྱལཔོ་འདི་ཏེ་ད་རེས་ཀྱི་དུས་ནང་ལུ་ལྷོད་པ་ཅིན་ཏེ་ད་འབྲུག་རྒྱལ་བཞི་པའི་གི་སྐབས་ལུ་སྦེ་ཐོནམ་ཨིན་པས་ལགས། ཏེ་ང་བཅས་སྐབས་ལུ་ཏེ་ཨ་ནི་ཁོ་ར་གི་ཏེ་རྒྱལཔོ་ཨིན་པས། དགུང་ལོ་ཡང་ལོ་ལུག་ཨིན་པས། དེ་སྦེ་ཐོནམ་ཨིན་པས། འདི་ནང་ལུ་འདི་གིས་མི་དོ་བས་ལགས། ཏེ་ལེ་ཤ་འདུག། ཨིན་ཏེ་ར་འབད་རུང་ཏེ་ང་ལུ་ཞུ་ནི་གི་ཏེ་ད་ཨ་ནི་སྦེ་གནང་བ་ཅིག་ཏེ་ང་ལུ་ལོགས་སུ་སྦེ་ཏེ་དེ་སྦེ་མེད་ནི་འདི་གིས་ཏེ་ཡང་ཟཝ་མས། ཏེ་ད་ཞུ་བཏུབ་མི་ཚུ་ང་གི་ཁ་ཐུག་ལས་ཏེ་དཔྱད་དེ་བཏང་མི་ཚུ་ཞུ་གེ་ལགས། ཏེ་ཨ་ནི་ནང་ལུ་འབད་བ་ཅིན་ཏེ་རྒྱལཔོ་ཁོ་གི་ཏེ་ཐུགས་འདི་ག་གིས་ཡང་ཧ་མི་གོ་ཟེར་ཐུགས་སྒམ་ཟེར་ཐོནམ་མས་ལགས། ཨ་ནི་ལུང་བསྟན་ནང་། དེ་ལས་ཨ་ནི་གི་སྐབས་ལུ་ཏེ་ཁོ་ར་གི་འཁོར་དང་འཁོར་མང་ཟེར་སྐུ་འཁོར་མང་ཟེར། དེ་ལས་བློན་པོ་མང་ཟེར་ཨ་ནི་སྦེ་ཐོནམ་ཨིན་པས་ལགས། དེ་ལས་ཁོ་གི་ཕྱག་དང་ཞབས་འདི་ཚུ་གནམ་མེད་ས་མེད་སྒྲིང་སྒྲིང་འོང་ནི་ཨིན་ཟེར། ཁོ་གི་ཞལ་འཛུམ་ཚུ་གནམ་མེད་ས་མེད་ཞལ་འཛུམ་མདངས་གནམ་མེད་ས་མེད་ཞལ་འཛུམ་དཀར་བ་ཟེར་ཞལ་འཛུམ་དཀར་ཏོག་ཏོ་སྦེ་ཏེ་ཨ་ནི་སྦེ་འོང་ནི་ཨིན་ཟེར། ཏེ་ཨ་ནཱ་ལུ་དེ་སྦེ་འདུག། ཏེ་འདི་མ་ཚད་ཏེ་ང་བཅས་ར་གི་ཏེ་བྲང་མཁར་གླིང་གི་དུང་ཧིང་གི་ནང་ལུ་དེ་ལས་ཏེ་ཤ་གི་མཚན་རྟགས་འབད་རུང་ཏེ་སྨེ་བ་བཟུམ་ཅིག་འབད་དེ་འབད་རུང་ཏེ་དེ་སྦེ་འོང་ནི་ཨིན་ཟེར་དེ་སྦེ་ཐོནམ་ཨིན་པས་ལགས་འདི་ནང་། དེ་ལས་དེ་གིས་ཡང་མི་དོ་བས། ཏེ་ད་ཁོ་གི་སྐབས་ལུ་ཏེ་རྒྱལ་ཁབ་ནང་ལུ་ཏེ་ང་བཅས་ཀྱི་བར་ཆད་འདི་ཚུ་ག་ར་ཁོ་གིས་སེལ་ནི་ཨིན་ཟེར་མས་ལགས། ཁོ་གི་སྐབས་ལུ་འབྱུང་ནི་ཨིན་ཟེར། རྐྱེན་བར་ཆད་ཚུ་ཨ་ནི་རྐྱེན་བར་ཆད་སེལ་མི་གི་ཟློག་ཐབས་བཟུམ་ཅིག་སྦེ་ཏེ་ང་བཅས་ར་གི་རྒྱལཔོ་འདི་བྱོནམ་ཨིན་ཟེར། ཏེ་ཨ་ནི་འབདཝ་ད་ཁོ་གིས་དམག་གི་ཅ་ལ་སྒྲིག་འོང་ཟེར། དེ་ལས་དམག་གི་ཅ་ལ་འདི་ཚུ་སྒྲིགཔ་མ་ཚད་དེ་ལས་དམག་རྐྱབ་འོང་ཟེར། དེ་ལས་དམག་རྐྱབ་མ་ཚད་རྒྱལ་ཁ་ཐོབ་འོང་ཟེར་ཨ་ནི་སྦེ་ཐོནམ་ཨིན་པས་ལགས། དེ་ལས་འདི་མ་ཚད་ཁོ་ར་དགུང་ལོ་གཞོནམ་སྦེ་བཞུགས་པའི་སྐབས་ལུ་ར་གསེར་ཁྲི་འདི་ཏེ་ད་ཁོ་ར་གི་སྲས་ལུ་གནང་འོང་ཟེར། རྒྱལ་སྲས་ལུ་གནང་འོང་ཟེར། ཏེ་ཨ་ནི་འབདཝ་ད་ཏེ་འདི་ཏེ་རྒྱལ་ཁབ་ག་ཏེ་ར་འབད་དེ་འབད་རུང་ཏེ་ཨ་ནི་ས་ག་ཏེ་ར་ཨིན་དེ་འབད་རུང་ནཱ་མེན་པས། ཁྱེད་ཀྱི་འབྲུག་ལུ་མེན་པས། ད་སོ་སོ་ཅིག་ཁར་ཨིན་པས་ཟེར་བ་ཅིན་ཏེ་རྒྱལཔོ་ཡང་ཨ་ནི་སྐྱེས་བུ་གི་རྟགས་འདི་ཚུ་ཚང་དགོ་པས་ལགས་ཨ་ཕི་ནཱ། ཏེ་ཨ་ནི་སྐྱེས་བུ་གི་རྟགས་ཡང་ནཱ་ཚངམ་མས། དུས་རྟགས་འདི་ཡང་ནཱ་ཚངམ་ཨིན་མས། དེ་ལས་ས་རྟགས་འདི་ཡང་ནཱ་ཚངམ་ཨིན་མས། ཏེ་ཨ་ནི་འདི་ཏེ་ད་མ་མཁྱེན་མི་གི་ཚུ་གི་དོན་ལས་ཏེ་མཁྱེན་ནི་གི་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཅིག་ཨིན་པས། ང་བཅས་ར་འབྲུག་རྒྱལ་ཁབ་འདི་གཞན་དང་མ་འདྲ་བའི་གི་རྒྱལ་ཁབ་ཨིན་པས། རྒྱལཔོ་འབད་དེ་འབད་རུང་ང་བཅས་གཞན་དང་མ་འདྲ་བའི་གི་རྒྱལཔོ་ཨིན་པས། ཏེ་དུས་ཚོད་ཨ་ནེམ་ཅིག་གི་སྐབས་ལུ་ང་བཅས་དགུང་ལོ་74བའི་གི་ཁོ་ལུ་བཀའ་དྲིན་དྲན་གསོ་དང་ཁོ་ལུ་བཀའ་དྲིན་བསམ་ནི་དང་སྐུ་ཚེ་ཞབས་པད་བརྟན་ནི་གི་དོན་ལས་དད་དང་མོས་གུས་བསྐྱེད་དེ་མི་ཚུ་གིས་སྨོན་ལམ་བཏབ་ནི་ལུ་ཕན་འོང་ནི་མས་ཟེར་མནོ་བསམ་བཏང་སྟེ་སྦེ་ཨ་ནི་ཤེས་དགོཔ་འདི་མཁྱེན་དགོཔ་འདི་གལ་ཆེ་ཏོག་ཏོ་ཨིན་པས་ཟེར་ཏེ་ང་ར་གིས་ཏེ་དེ་སྦེ་ཞུཝ་ཨིན་ཟེར་ཞུ་ནི་ལགས། བྷུ་ཊཱན་མེ་ཇེསི་ཊིག་ཊེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17866220དང་179°8692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེསི་པི་ཌི་ཨི་མི་ཤཱན་གྱིས་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ཚེས་གྲངས་བྱིན་ཡོད་མི་དང་བསྟུན་སྣུམ་འཁོར་ཐོན་ལུང་བརྟག་ཞིབ་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཞབས་ཏོག་དགོ་འདོད་ཡོད་མི་ཚུ་གིས་སྐར་མ་དང་གཅིག་ཁར་77215223གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་གེ་ཏ་ན་རྒེད་འོག་བཀྲ་ཤིས་སྒང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་དེ་བཟུམ་སྦེ་བཀྲ་ཤིས་སྒང་དམ་ཅན་ཁ་ཨི་ཤི་སྤྱི་འོག་གི་དུས་མིན་བཙག་འཐུ་འདི་སྤྱི་ཟླ་11པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་མས། གསར་སྤང་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་བརྡ་བརྒྱུད་ཀྱི་ཐོག་ལས་སྤྱི་ཟླ་11པའི་སྤྱི་ཚེས་19ལས་དགེ་ལེགས་ཕུག་ཊོར་སེ་བེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་25000ཚུ་ཐོག་ལས་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀུན་བཟང་དོན་གྲུབ་དང་གཅིག་ཁར་7738244ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780573ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནང་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན་ཞུ་གེ་ལགས། འཛམ་གླིང་ནང་ཤེས་རིག་གཙུག་སྡེ་ཚུ་གིས་བཅོས་རིག་AI ལག་ལེན་འཐབ་ནི་འདི་ཡར་དྲག་འགྱོ་དོ་ཡོད་མི་དང་བསྟུན་འབྲུག་ལུ་ཡང་སློབ་དཔོན་ཚུ་ལུ་སྦྱོང་བརྡར་བྱིན་དོ་ཡོདཔ་ཨིན་མས། ཀུན་གསལ་ཕོ་བྲང་ལུ་བརྒྱ་བཞིའི་མདོས་ཆོག་གི་སྐུ་རིམ་གནང་ས་མི་བསྐྱལ་ནི་གི་དོན་ལས་གླ་འཁོར་དེད་གཡོགཔ་ཚུ་ལུ་ཤོག་བྱང་ལམ་ལུགས་ཅིག་བཟོ་ཡོད་མི་གི་ཐད་ཁར་ལུ་དེད་གཡོགཔ་ལ་ལུ་ཅིག་སྙན་ཞུ་མ་ཐོབ་ཟེར་སེམས་དང་མ་ལྡནམ་འདུག། BOB རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་ནང་ལས་ད་རུང་ར་RTC Women's FC གིས་རྒྱལ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ་ལགས། འཛམ་གླིང་ནང་ཤེས་རིག་གཙུག་སྡེ་ཚུ་གིས་བཅོས་རིག་AI ལག་ལེན་འཐབ་ནི་འདི་ཡར་དྲག་འགྱོ་དོ་ཡོད་མི་དང་བསྟུན་འབྲུག་ལུ་ཡང་སློབ་དཔོན་ཚུ་ལུ་སྦྱོང་བརྡར་བྱིན་དོ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ལུ་མཐོ་རིམ་སློབ་གྲྭ་ཚུ་ལས་ལེགས་སྦྱར་བ་25གིས་བཅོས་རིག་ལག་ལེན་འཐབ་སྟེ་སྦེ་སློབ་སྟོན་འབད་ཐངས་ཡར་དྲག་གཏང་ནི་གི་དོན་ལས་གོ་བསྡུར་ཞལ་འཛོམས་ཅིག་ནང་ལུ་གྲལ་ཁར་གཏོགས་པའི་བསྒང་ར་འདུག། Being announced by all the major players, AI players in the market. ཉིནམ་གཉིས་ཀྱི་གོ་བསྡུར་ཞལ་འཛོམས་འདི་ཡང་འབྲུག་ལུ་སློབ་དཔོན་ཚུ་གི་རྒྱུད་ལུ་བཅོས་རིག་གི་ཤེས་ཡོན་ཡར་དྲག་གཏང་ནི་གི་དོན་ལས་འགོ་འདྲེན་འཐབ་ཨིན་མས། དེ་སྒང་གྲལ་ཁར་གཏོགས་མི་ཚུ་གིས་ChatGPT དང་NotebookLM དེ་ལས་Gemini ཟེར་མི་བཅོས་རིག་གི་མཐུན་རྐྱེན་ལག་ལེན་འཐབ་ཐངས་ཚུ་ལྷབ་ནུག། ད་ང་བཅས་ཀྱི་སློབ་དཔོན་འདི་ཚུ་ལུ་འབད་བ་ཅིན་འདི་ལེ་སོན་པི་ལེན་བཟོ་དགོ་པས་སྨོ་ཤིག་ལགས། ད་ལེ་སོན་པི་ལེན་བཟོ་དགོ་པས། ལེ་སོན་པི་ལེན་དང་འཁྲིལ་ད་ང་བཅས་ཀྱི་མེ་ཊི་རི་ཡལ་འདི་ཚུ་བཟོ་དགོ་པས། དེ་ལས་ཨེ་སེསི་མེནཊ་འདི་ཚུ་འབད་དགོ་པས། ཨ་ནི་ཚུ་ག་ར་ཏེ་ང་བཅས་ཀྱི་AI མེདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ང་བཅས་གནམ་མེད་ས་མེད་བདུན་ཕྲག་ཏེ་ཟླཝ་སྦེ་འགོར་འོང་ལགས། ཏེ་ད་ལྟོ་AI འབད་ནི་འདི་གིས་ད་ང་བཅས་ཀྱིས་ཨ་ནི་འདི་ག་ནི་དྲག་འབད་ཚུགས་པས་ལགས། ལེགས་སྦྱར་བ་དག་པ་ཅིག་དང་འཁྲིལཝ་ད་སློབ་ཕྲུག་ཚུ་གིས་ཡང་བཅོས་རིག་ལག་ལེན་འཐབ་ནི་ནང་ལམ་སྟོན་བྱིན་ནི་འདི་སློབ་དཔོན་ཚུ་གི་འགན་ཁུར་ཁག་ཆེ་ཏོག་ཏོ་ཅིག་ཨིན་ཟེར་བཤད་ཅི། དེ་དང་གཅིག་ཁར་སྦྱོང་བརྡར་བྱིན་མི་ཚུ་གིས་སླབ་མི་ནང་ཤེས་ཡོན་ལས་རིམ་ཚུ་ནང་བཅོས་རིག་ལག་ལེན་འཐབ་མི་འདི་སློབ་དཔོན་ཚུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་མེན་པར་ཡོན་ཏན་བྱིན་ཐངས་ཀྱི་རིག་རྩལ་ཡར་དྲག་གཏང་ནིའི་དོན་ལུ་ཨིན་ཟེར་བཤད་ཅི། You know, it's not about teaching about AI, right? So we སྦྱོང་བརྡར་འདི་ལས་བརྟེན་བཅོས་རིག་ལག་ལེན་འཐབ་སྟེ་མནོ་བསམ་བཏང་ཐངས་ཡར་དྲག་གཏང་ནི་དང་གསར་གཏོད་ཀྱི་གནས་སྐབས་ཚུ་ཧ་གོ་ཚུགསཔ་སྦེ་བཟོ་ནིའི་དམིགས་ཡུལ་ཨིན། Is how to strategically use AI. ཏེ་འཛམ་གླིང་ནང་འཕྲུལ་རིག་གི་གཞི་འགྱུར་འགྱོ་བའི་དུས་ཚོད་ལུ་ཤེས་ཡོན་ལས་རིམ་ཚུ་ནང་ཡང་བཅོས་རིག་ལག་ལེན་འཐབ་ཐངས་ཀྱི་སྦྱོང་བརྡར་ཚུ་དགོཔ་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འབྲུག་པའི་བརྡ་བརྒྱུད་སྡེ་ཚན་གཅིག་གིས་ཐིམ་ཕུག་ལུ་གནས་ཚུལ་སྙན་ཞུ་འབད་ཐངས་ཀྱི་སྦྱོང་བརྡར་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། ཁ་ཙ་མཇུག་བསྡུ་མི་ཉིནམ་གཉིས་ཀྱི་སྦྱོང་བརྡར་ལས་རིམ་འདི་གནས་ཚུལ་སྙན་ཞུ་འབད་ཐངས་ཀྱི་རིག་རྩལ་དང་ལྕོགས་གྲུབ་ཡར་དྲག་གཏང་ནི་གི་དོན་ལུ་ཨིན་མས། སྦྱོང་བརྡར་དེ་ནང་བརྡ་བརྒྱུད་ལས་སྡེ་ཁག་ཚུ་ནང་ལས་བརྡ་བརྒྱུདཔ་30དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་བདེན་པ་ཡོད་པའི་གནས་ཚུལ་ཚུ་གནས་ཚུལ་སྙན་ཞུ་འབད་ཐངས་ཀྱིས་མ་དོ་བར་མི་ཚུ་ལུ་ཚོར་བ་དང་ཉམས་མྱོང་བྱིན་ཚུགས་པའི་རིག་རྩལ་ཚུ་གི་སྐོར་ལས་ལྷབ་ཡོདཔ་ཨིན་མས། ཏེ་ཀེ་ན་ཌ་གི་གཞུང་ཚབ་ཡིག་ཚང་དང་ནིའུ་ཤིལཌ་ཨེ་ཤི་ཡ་དེ་ལས་འབྲུག་བརྡ་བརྒྱུད་གཞི་ཚོགས་ཚུ་མཉམ་རུབ་འབད་དེ་འགོ་འདྲེན་འཐབ་མི་སྦྱོང་བརྡར་དེ་ཡང་བརྡ་བརྒྱུདཔ་ཚུ་གི་ལྕོགས་གྲུབ་ཡར་དྲག་གཏང་ནི་གི་དོན་ལུ་ཨིན་མས། There's a great potential for འབྲུག་དང་ས་གནས་གཞན་ཁའི་བརྡ་བརྒྱུདཔ་ཚུ་གིས་གློག་བརྙན་གྱི་ཐོག་ལས་སྙན་ཞུ་འབད་ཐངས་ཀྱི་འོས་འབབ་སྦོམ་སྦེ་ར་འདུག། ཏེ་སྦྱོང་བརྡར་གྱི་སྐབས་ལུ་བརྡ་བརྒྱུདཔ་ཚུ་གནམ་མེད་ས་མེད་ལྷབ་དགོ་མནོ་མི་དང་སྤྲོ་བ་ཡོདཔ་སྦེ་མཐོང་ཅི། དེ་གིས་སྦེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སྦྱོང་བརྡར་ནང་ལས་ཐོབ་མི་ཡོན་ཏན་ཚུ་ལག་ལེན་འཐབ་འོང་མནོ་བའི་རེ་བ་ཡོད། Acquired from our trainings. This is a form of journalism which བརྡ་བརྒྱུད་ཀྱི་ལམ་ལུགས་དང་ནཱ་གི་ལམ་སྲོལ་དང་འཁྲིལ་ཏེ་སྤྱིར་བཏང་མི་སེར་ཚུ་ལུ་གཙོ་བོ་སྟོན་དགོཔ་འདི་ཨིན། དེ་ཡང་དམིགས་ཡུལ་ངོ་མ་འདི་ར་གདོང་ལེན་དང་སྟབས་མ་བདེཝ་ཚུ་འབདཝ་ལས་སྲིད་དོན་ཚོགས་པ་དང་འཐུས་མི་ཡང་ན་ལྟ་བ་ཚུ་ལུ་དམིགས་གཏད་བསྐྱེད་ནི་མི་འོང་། So you focus on the suffering. ཏེ་སྦྱོང་བརྡར་འབད་མི་ཚུ་གིས་གནས་ཚུལ་གུ་རྙོག་དྲ་དང་ལཱ་ཁག་ཡོད་མི་ཚུ་གནས་ཚུལ་བལྟ་མི་ཚུ་ལུ་གནོད་པ་ག་ནི་ཡང་མེདཔ་སྦེ་སྙན་ཞུ་འབད་ཐངས་ཀྱི་ཐབས་ལམ་ཚུ་སྟོན་ཡོདཔ་ཨིན་མས། གསུང་འདི་ཧ་གོ་ཚུགས་དགོ་པ་ཅིན་ལགས། ཏེ་འབྲེལ་བའི་གི་ལས་སྡེ་འདི་ཚུ་ག་ར་ཚང་དགོཔ་སྦེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་འབྲེལ་བའི་ལས་སྡེ་འདི་ཚུ་མ་ཚངམ་སྦེ་འདུག། ཏེ་ཨ་ནི་ཡོད་མི་འདི་ཚུ་ཏེ་ད་འབདན་འདི་བཙུགས་ཏེ་གི་སྦེ་ཏེ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་བའི་སྐབས་སུ་ལུ་ཏེ་རོགས་མི་སེར་འདི་ཚུ་ལུ་གནས་ཚུལ་འདི་ཚུ་ང་བཅས་ཀྱིས་ནཱ་ལས་བསྡུ་ལེན་འབད་སྦེ་ཁོང་ལུ་བཤད་པའི་སྐབས་སུ་ལུ་ཏེ་ང་བཅས་ཀྱིས་ག་ར་འདི་ཚུ་ག་ར་ཚངམ་སྦེ་ཤེས་ཚུགས་པ་ཅིན་ཏེ་གནས་ཚུལ་འདི་ཚུ་ག་ར་ཁ་གསལ་སྦེ་ཧ་གོ་ཚུགས་པའི་གི་ཕན་པ་འདུག་ཟེར་ཞུ་གེ་ལགས། ད་ང་ར་ཡང་ད་ལྟོ་ཚུན་ཚོད་འདི་ཏེ་སྦྱོང་བརྡར་ཨ་ནི་བཟུམ་ཅིག་འདི་མ་ཐོབ་ཟེར་ཞུ་ནི། ཏེ་ཨིན་རུང་ཡང་ད་ལས་ཕར་ད་ང་གིས་ཏེ་སྲུང་ཅིག་འབྲི་དགོ་རུང་ཏེ་ད་གློག་བརྙན་ཅིག་དང་གློག་ཐུང་ཅིག་བཟོ་དགོ་རུང་ཡང་ད་ཨ་ནི་ཏེ་ཁོང་གིས་ད་ལྟོ་ཕྱི་རྒྱལ་ཁབ་ལས་བྱོན་མི་གི་ཏེ་ད་མཁས་མཆོག་སྨོ་ལགས་ཨེགསི་པར་ཊིསི་ཁོང་གིས་གནང་མི་གི་ཡོན་ཏན་འདི་ཏེ་ང་གིས་ལག་ལེན་འཐབ་ཚུགས་ནི་ཨིན་པས་ཟེར་ཞུ་ནི་ལགས། ཏེ་འབྲུག་ལུ་བརྡ་བརྒྱུད་ཀྱི་གནས་སྟངས་ཡར་རྒྱས་འགྱོ་དོ་ཡོད་མི་དང་བསྟུན་གནས་ཚུལ་སྙན་ཞུ་འབད་ཐངས་ཡང་གསརཔ་སྦེ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་སྤྱིའི་འདོད་ཆོས་ཀྱི་སྐུ་རིམ་གནང་ས་མི་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། ཏེ་སྐུ་རིམ་གནང་ས་ལུ་མི་ཚུ་ས་གནས་ཁག་ཚུ་ནང་ལས་ཤོག་བྱང་ཐོབ་མི་གླ་འཁོར་དེད་གཡོགཔ་ཚུ་གིས་བསྐྱལ་དོ་ཡོད་རུང་གླ་འཁོར་དེད་གཡོགཔ་ལ་ལུ་ཅིག་ལམ་ལུགས་འདི་གི་སྐོར་ལས་སྙན་ཞུ་མ་ཐོབ་མི་ལུ་དབུགས་སྐམ་སྟེ་སྦེ་ཡོདཔ་སྦེ་བཤད་ཅི། ཨ་ནི་གླ་འཁོར་དེད་གཡོགཔ་ཚུ་མི་སྐྱེལ་ནིའི་དོན་ལུ་ཤོག་བྱང་མ་ཐོབ་པར་དབུགས་སྐམ་སྟེ་འབྲུག་གླ་འཁོར་ཚོགས་པའི་ཡིག་ཚང་ནང་འོང་ནུག། དེ་ཡང་ཁོང་དེད་གཡོགཔ་ཚུ་གིས་སླབ་མི་ནང་ལམ་ལུགས་འདི་གི་སྐོར་ལས་ཁོང་ལུ་སྙན་ཞུ་མ་ཐོབ་ཟེར་ཨིན་མས། ཏེ་སྐུ་རིམ་གནང་ས་མི་སྐྱེལ་ནི་གི་དོན་ལུ་ཤོག་བྱང་ཚུ་གླ་འཁོར་གདམ་ཁ་རྐྱབ་མི་70་ལུ་བྱིན་ཡོད་རུང་ཤུལ་ལས་མི་འོང་མི་གི་གྱངས་ཁ་ཡར་སེང་འགྱོ་མི་དང་བསྟུན་ཤོག་བྱང་འདི་དེད་གཡོགཔ་150་ལུ་ཡར་སེང་འབད་དེ་བྱིན་ནུག། ཨིན་རུང་གླ་འཁོར་དེད་གཡོགཔ་ལ་ལུ་ཅིག་གིས་ཤོག་བྱང་བྱིན་མི་འདི་འདྲ་མཉམ་དང་དྭངས་གསལ་མིན་འདུག་ཟེར་བཤད་ཅི། ཧེ་མ་ང་བཅས་ཀྱི་གོ་བརྡ་འདི་ཏེ་ད་རང་རང་སོ་སོ་གི་ས་གོ་ཅིག་གི་ངོས་འཛིན་ཅིག་དང་ཏེ་ད་མི་གི་གླ་ཆ་ཅིག་གི་ཚད་གཞི་མ་གཏོགས་ཏེ་ད་ཀཱཌ་དགོ་པའི་གི་ལོ་རྒྱུས་ང་བཅས་ཀྱིས་གོ་ར་མ་གོ་ཟེར། དཔེ་འབད་བ་ཅིན་ང་བཅས་ཀྱིས་མ་དོ་རུང་ཨ་ནི་སྣུམ་འཁོར་ནང་འཛུལ་མི་ཆ་ཁྱབ་སྦེ་གནམ་མེད་ས་མེད་དངུལ་ཀྲམ་གཅིག་བརྒྱ་སྤྲོད་ས་ལུ་200 300་སྤྲོད་དགོ་པས། ཏེ་དེ་བཟུམ་གྱི་ཀཱཌ་ཟེར་མེན་པར་ཞིནམ་ལས་ཨ་རྟག་ཁ་ལུ་སྦེ་བཟོ་ད་པ་ཅིན་ཏེ་ད་སྣུམ་འཁོར་ནང་འགྱོ་མི་ཆ་ཁྱབ་འབད་རུང་ཏེ་ད་300་ལས་བརྒལ་སྤྲོད་མི་དགོ་ནི་མས་པ། མི་འདི་ཚུ་ཡར་སོ་སོ་ཌའི་རེག་ཤཱན་ནང་ལས་ཕར་སོ་སོ་ཌའི་རེག་ཤཱན་ནང་ལས་ཕར་ཡར་བསྐྱལ་བཞག་པ་ཅིན་དེ་ལས་ཊ་ཕིག་འདི་ཚུ་གིས་ཡར་བཏང་མི་བཏུབ་པས་ལགས། ང་བཅས་ཀཱཌ་མེད་ནི་འདི་གིས། ཏེ་ཡར་ལས་བལྟཝ་ད་མི་འདི་ཚུ་ཡར་བུདྡྷ་པོའིནཊ་ནང་འགྱོ་མི་མི་འདི་ཚུ་ཊེག་སི་མ་ཐོབ་པར་ག་རི་མ་ཐོབ་པར་གནམ་མེད་ས་མེད་དཀའཝ་སྤྱད་དེ་འདུག་ཟེར་ཞུ་ནི་ལགས། ཏེ་དེ་དཀའ་ངལ་སེལ་ཐབས་ཀྱི་དོན་ལུ་ད་ང་བཅས་ག་དེ་ཞུ་ཚར་ཡི་ཟེར་ཞུ་ནི་ལགས། ཊ་ཕིག་ནང་ལུ་ད་RST ནང་ལུ་ཞུ་བ་ཅིན་འདི་ཁྱོད་ཊེག་སི་ཨེ་སོ་སི་ཨེ་ཤཱན་གྱི་ཨ་ནི་སྦེ་ཨིན་མས། ཏེ་ཊེག་སི་ཨེ་སོ་སི་ཨེ་ཤཱན་ནང་ལུ་ཞུ་བ་ཅིན་འདི་ཊ་ཕིག་གི་ལི་མིཊ་ར་ཨ་ནེམ་ཅིག་བཟོ་བཞག་ནུག་ཟེར། ཅིག་འབད་བ་ཅིན་ནཱ་ཨོ་ལ་ཁ་ལས་ཡར་ཀུན་གསལ་ཕོ་བྲང་འགྱོ་བ་ཅིན་ད་ཡར་ལུ་འགྱོ་བ་ཅིན་ཀཱཌ་དགོ་པས་ཟེར། ཨ་ནི་བཟུམ་གྱི་ག་ནི་མེད་ལགས། ད་ལ་ལུ་ཅིག་འདི་རུང་ཀཱཌ་ཐོབ་ཅི་ནུག་ལགས། ཕྲང་སྟེ་ར་ཞུ་དགོ། ད་ག་ཏེ་ལས་ཐོབ་ཅི་ག་ང་བཅས་ཞུ་ནི་མེད། ད་ཨ་ནི་ལས་བརྟེན་ཏེ་དཀའ་ངལ་སྦོམ་ཅིག་ཨ་ནཱ་ལས་ཐོན་ཟེར་ལགས། ད་ཨ་ནི་གོ་བ་བརྡ་སྤྲོད་འདི་མིན་ནུག་ལགས། ད་འདི་འཛོལ་བ་འདི་ཡར་RST་BCTA གིས་བཟོ་བཟོཝ་ཨིན་ན་ནཱ་གླ་འཁོར་ཁ་ཐུག་ལས་ཐོན་ཐོནམ་ཨིན་ན་ང་བཅས་ཞུ་ནི་མེད་ལགས། ཏེ་འབྲུག་གླ་འཁོར་ཚོགས་པའི་བཀོད་ཁྱབ་མདོ་ཆེན་གྱིས་སླབ་མི་ནང་མི་སྐྱེལ་ནི་གི་ཤོག་བྱང་ཚུ་ཡང་འཛམ་གླིང་ཞི་བདེའི་སྨོན་ལམ་ཚོགས་པ་དང་མཉམ་འབྲེལ་ཞལ་འཛོམས་ཅིག་ཚོགས་པའི་ཤུལ་ཧེ་མ་ག་གིས་ཐོ་བཀོད་འབད་ཡོདཔ་ཨིན་ན་དེ་དང་འཁྲིལ་ཏེ་བྱིན་ཡི་ཟེར་བཤད་ཅི། ཁོ་ར་གི་དང་འདོད་དང་འཁྲིལ་སྦེ་ཚར་གཅིག་བལྟ་ཡི་བལྟ་ཡི་གནས་སྟངས་དེ་བལྟ་ཤེས་ཏེ་གི་སྦེ་སྤྲོད་གེ་ཟེར་ཨིན་ལགས། སོ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ལྟོ་མ་བྱིནམ་འདི་མེད་བྱིན་འོང་ལགས། ཏེ་ང་ར་ཁ་ཐུག་ལས་ཚ་གྱང་ག་དེ་སྦེ་ཟེར་བ་ཅིན་ད་ག་ར་གོ་སྐབས་འདི་སྤྲོད་ད་ནི་སྦེ་ཨིན་ལགས། སྤྲོདཔ་ད་ལུ་ཞབས་ཏོག་འདི་ང་བཅས་ཀྱིས་གནམ་མེད་ས་མེད་མི་སེར་ལུ་རེ་བ་བསྐང་སྟེ་གི་སྦེ་ཞབས་ཕྱི་ཕུལ་ཚུགས་ག་ཟེར་བ་ཅིན་ཚ་གྱང་སྦོམ་ཨིན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཊ་ཕིག་འཇམ་འགྱོ་སྟེ་འོང་། ད་རུང་ཁོ་གིས་སླབ་མི་ནང་ཤོག་བྱང་ཐོབ་མི་གླ་འཁོར་ཚུ་ངོས་འཛིན་འབད་དེ་ཡོད་པའི་ས་གོ་ནང་ལས་ཆོས་ཞུ་བར་འོང་མི་ཚུ་མ་གཏོགས་འགྲུལ་པ་ག་ལྷོད་སྦེ་སྐྱེལ་མི་ཆོག་ཟེར་ཨིན་མས། དེ་གིས་སྦེ་ད་རེས་ལམ་ལུགས་ལུ་མ་གནས་མི་གླ་འཁོར་གྱི་དེད་གཡོགཔ་ལྔ་གི་ཡིག་ཆ་ཚུ་ཆ་མེད་བཏང་ཡི་ཟེར་བཤད་ཅི། ཏེ་འབྲུག་གླ་འཁོར་ཚོགས་པ་དང་འཁྲིལ་བ་ཅིན་ཤོག་བྱང་ལམ་ལུགས་ཀྱི་སྐོར་ལས་ཧེ་མ་ལས་གསལ་བསྒྲགས་འབད་མ་ཚུགས་མི་འདི་ཡང་མཉམ་འབྲེལ་ཞལ་འཛོམས་འདི་སྨོན་ལམ་ཆེན་མོ་དང་སྐུ་རིམ་འདི་འགོ་བཙུགས་རནམ་ད་ལས་བརྒལ་ཚོགས་མ་ཚུགས་ནི་འདི་གིས་མི་སྡེ་བརྡ་བརྒྱུད་ཚུ་ནང་ཡང་བཙུགས་མ་ཚུགས་ཟེར་ཨིན་མས། དེ་བཟུམ་སྦེ་མ་དངུལ་གྱི་དཀའ་ངལ་ལས་བརྟེན་བརྡ་བརྒྱུད་ཚུ་ནང་ཡང་གསལ་བསྒྲགས་འབད་མ་ཚུགས་རུང་འགྲུལ་འཕྲིན་ནང་མི་སྡེ་བརྡ་བརྒྱུད་ཀྱི་སྡེ་ཚན་བཟོ་མི་ཚུ་ནང་སྙན་ཞུ་འབད་ཡི་ཟེར་བཤད་ཅི། ཏེ་ལས་རིམ་འགོ་བཙུགས་པའི་སྐབས་མི་མང་སྐྱེལ་འདྲེན་ཞབས་ཏོག་ཚད་གཅིག་ལས་བརྒལ་མེདཔ་ལས་སྐུ་རིམ་གནང་ས་ཕྱག་དང་སྙན་དར་ཕུལ་བར་འོང་མི་ཚུ་སྣུམ་འཁོར་ཐོབ་མ་ཚུགས་པའི་དཀའ་ངལ་བྱུང་ནུག། ཊེག་སི་འདི་ཚུ་ཕར་ལས་ཚངམ་ཐང་ས་ནང་ཀ་ལི་བ་ཛར་ཐལ་ཟེར་སླབ་མས་ལགས། ད་ནཱ་ཀ་ལི་བ་ཛར་ལྷོད་པའི་སྒང་ལས་ཏེ་ནཱ་ལྷོདཔ་ལས་རུང་ཊེག་སི་ག་ར་ཕང་བཀལ་སྦེ་སྦེ། མནོ་བསམ་ཅིག་བཏང་པ་ཅིན་འབྲུག་རྒྱལ་ཁབ་ཀྱི་མི་ཅིག་མས། ད་རུང་སྒེར་གྱི་ག་རི་འདི་འདི་འགྱོ་ནི་མེད་ར་སྨོ། གླ་འཁོར་ཚུ་འདི་འདི་བཀའ་དང་འཁྲིལ་མེན་པར་རུང་གླ་འཁོར་འདི་ཤ་ར་ཤ་བཏང་པ་ཅིན་ང་བཅས་མི་སེར་ལུ་ཕན་བདེ་ཨ་ནི་ཐོགས་ནི་མས་ཟེར། ཏེ་ད་ལྟོ་ཚུན་ཚོད་གླ་འཁོར་600་ལྷགཔ་ཅིག་ལུ་ཤོག་བྱང་བྱིན་ཏེ་ཡོདཔ་ལས་ད་ལས་ཕར་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། དབང་འདུས་ཕོ་བྲང་བ་འཇོ་ཁྲོམ་ཁ་ལུ་ཚོད་བསྲེ་བཙོང་མི་ཚུ་གི་དོན་ལུ་ཏེ་ས་གོ་ལེགས་ཤོམ་ཅིག་ཐོབ་ཚུགས་ནི་ཨིན་མས། དེ་ཡང་སོ་ནམ་ཚོང་ཁྲོམ་གསརཔ་ཅིག་སྤྱི་ལོ་2027དེ་ཅིག་ལུ་གྲ་སྒྲིག་ཚུད་ནི་ཨིནམ་ལས་སོ་ནམ་པ་དང་ཚོང་པ་དེ་ལས་ཚོང་ཉོ་མི་ཚུ་ལུ་སྟབས་བདེ་ཏོག་ཏོ་འོང་ནི་ཨིན་མས། ཁྲོམ་གསརཔ་དེ་ཡང་བ་འཇོ་སོ་ནམ་ལུ་སེ་ཏ་ལུ་ས་ཆ་ཨེ་ཀར་2དེ་ཅིག་ནང་རྐྱབ་ནི་ཨིནམ་ལས་བཟོ་སྐྲུན་གྱི་ས་ལ་རྟེན་འབྲེལ་དེ་ཡང་ཁ་ཉིནམ་རྩིས་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ལས་འགུལ་དེ་གི་དོན་ལུ་རྒྱ་གར་གཞུང་གི་མི་སྡེ་གོང་འཕེལ་ལས་འགུལ་བརྒྱུད་དེ་དངུལ་ཀྲམ་ས་ཡ་48བགོ་བཀྲམ་འབད་ཡི་ཟེར་བཤད་ཅི། ཁྲོམ་གསརཔ་འདི་ནང་ལུ་ང་བཅས་ཀྱིས་གཙོ་བོ་ར་ང་བཅས་ཀྱི་ཕྱི་ཁ་ལས་ཐོན་པའི་གི་ཚོད་བསྲེ་དང་དེ་ལས་ང་བཅས་ར་ནང་ན་གི་རྒེད་འོག་དབང་འདུས་རྫོང་ཁག་གི་རྒེད་འོག་15ནང་ལས་ཐོན་པའི་གི་ཚོད་བསྲེ་གི་རིགས་ག་ར་བཙོང་ནི་གི་ས་གོ་ཅིག་སྟོན་འོང་ཟེར་ཞུ་ནི་ལགས། ད་ང་བཅས་ཀྱི་50འདི་ཁོ་ར་གི་འདི་གཏན་འཇགས་མར་ལུ་འབད་མི་ད་ལྟོ་འབད་བ་ཅིན་30ར་ཨིན། ཏེ་ང་བཅས་ཀྱི་ཤུལ་ལས་ཐེབས་བཙུགས་དགོ་དེ་འབད་ཟེར་ར་འདི་ནང་ལུ་50ཡོདཔ་འབད་ནི་དེ་གིས་ཤོང་ཚུགས་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་སོ་ནམ་པ་འབད་བ་ཅིན་སོ་ནམ་པ་ཁོ་ར་གི་ནང་ལུ་འབག་འོང་ནི་བཙོང་ནི་གི་ས་གོ་འདི་ང་བཅས་ཀྱིས་200ལྷགཔ་ཅིག་ཤོང་ཚུགས་ཟེར་ཞུ་ནི་ལགས། ཏེ་ཁྲོམ་གསརཔ་འདི་ནང་ཟ་ཁང་དང་སྤྲོ་བའི་ལས་རིམ་ཚུ་འགོ་འདྲེན་འཐབ་སའི་ས་གོ་དེ་ལས་ཆབ་གསང་དང་སྣུམ་འཁོར་བཞག་སའི་ས་ཁོངས་ཚུ་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། དེ་མ་ཚད་ནང་འདྲེན་འབད་མི་དང་ནང་འཁོད་ཀྱི་ཚོད་བསྲེ་དེ་ལས་ཨོམ་གྱི་ཐོན་སྐྱེད་ཚུ་བཙོང་ནི་གི་དོན་ལུ་ས་གོ་ཚུ་སོ་སོ་སྦེ་ར་ངོས་འཛིན་འབད་དེ་འོང་ནི་ཨིན་མས། ད་རེས་ཚོད་བསྲེ་ཁྲོམ་གསརཔ་རྐྱབ་སའི་ས་གོ་འདི་ནང་ལུ་ཤ་གི་རིགས་ཚུ་བཙོང་སའི་ས་གོ་ཚུ་མི་འོང་ནི་མས། དེ་ཡང་ཁྲོམ་སྡེའི་ངོ་ཚབ་ཀྱིས་སླབ་མི་ནང་ལུ་ད་རེས་བ་འཇོ་ཁྲོམ་གྱི་ནང་འཁོད་ཤ་ཡི་རིགས་ཚོང་རྐྱབ་མི་ཁོང་ར་ཚོང་པ་10ལྷགཔ་ཅིག་ཡོདཔ་ད་དེ་ཡང་མ་འོངས་པའི་ནང་ལུ་མར་ད་རེས་བ་འཇོ་ཁྲོམ་གྱི་མཇུག་ལུ་ཡོད་པའི་ཚོད་བསྲེ་ཁྲོམ་གཉིསཔ་འདི་གསརཔ་གི་ས་གོ་ནང་ལུ་སྤོ་ཚར་བའི་གི་ཤུལ་ལུ་ཏེ་ཤ་ཡི་ཚོང་རྐྱབ་མི་ཆ་ཁྱབ་ལུ་ག་ར་སྟབས་གཅིག་ཁར་སྦེ་སྟབས་བདེ་ཏོག་ཏོ་སྦེ་ཚོང་ཁང་ཡང་གཞུང་གི་ཁ་ཐུག་ལས་སྦེ་ལོགས་སུ་ཅིག་སྦེ་ར་ད་རེས་ཚོད་བསྲེ་ཁྲོམ་ཡོད་སའི་ས་གོ་ནང་ལུ་རྐྱབ་བྱིན་ནི་སྦེ་འཆར་གཞི་ཡོད་ཟེར་ཨིན་པས། ཏེ་ཨ་ནི་འཆར་གཞི་འདི་ཡང་རྫོང་ཁག་ཚོགས་འདུ་གི་ནང་ལུ་གྲོས་འབུལ་བཙུགས་ཞིནམ་ད་རྫོང་ཁག་ཚོགས་འདུ་ལས་ཡང་གྲོས་ཐག་ཆོད་དེ་གི་སྦེ་ཡོད་ཟེར་བཤདཔ་ཨིན་པས། ཏེ་ད་ལྟོ་འབད་བ་ཅིན་ཚོད་བསྲེ་བཙོང་མི་ཚུ་གིས་ཚོང་ལཱ་ཚུ་ས་གོ་རྡོག་དྲགས་ཅིག་ནང་འབད་དགོཔ་ཐོན་ཏེ་ཡོདཔ་ད་སོ་ནམ་པ་མང་ཤོས་ཅིག་གིས་ཚོད་བསྲེ་དང་བཞོན་མའི་ཐོན་ཤུགས་ཚུ་སྣུམ་འཁོར་ལམ་བདའ་སྟེ་ཐེའུ་ནང་སྦེ་བཙོང་དགོཔ་ཐོན་ཏེ་འདུག། ཏེ་ཨ་ནི་འདི་ས་གོ་འདི་བཞག་ས་མེད། དེ་ལས་ང་བཅས་ཨ་ནི་སིལ་སྒྲོམ་འདི་ཚུ་བཀལ་ས་གི་ས་གོ་མེད། བཞག་སའི་ས་གོ་མེད་པ་ལས་ང་བཅས་ཚོད་བསྲེ་འདི་ཚུ་རུལ་ནི་གི་ནང་ལུ་གནམ་མེད་ས་མེད་ཉེན་ཁ་འདུག་ལགས། ཏེ་བྱ་འདི་འདི་རུལ་ཏེ་ཏེ་ཁེབས་སོ་ལས་དགའཝ་ག་ར་ཆང་ཧིང་ནང་བཀོ་བཀོ་ས་སྡོད་དགོ་པས་ཟེར་ཞུ་ནི་སྦེ་ཨིན་ལགས། ཁོང་སྟོང་མི་ལས་སྟབས་མ་བདེ། དེ་ལས་ཚོད་བསྲེ་འདི་ཚུ་ག་དེམ་ཅིག་ལེགས་ཤོམ་ཡོད་དེ་འབད་རུང་ལེགས་ཤོམ་སྦེ་འཛིན་སྐྱོང་འཐབ་ས་མེད་པས་ནི་དེ་གིས་ཁོང་ར་གཅིག་གཅིག་ནང་ན་སྟབས་མ་བདེཝ་ལགས། དེ་ལས་དེ་དང་འདྲཝ་སྦེ་ཏེ་ང་བཅས་ཁྲོམ་སྡེ་དང་ཚོད་བསྲེ་བཙོང་མི་ཚུ་གི་བར་ན་སྟབས་མ་བདེཝ་ཐོན། དེ་ལས་གྲོང་གསེབ་ལས་འོང་མི་ཚུ་དང་ཏེ་ཕྱི་རྒྱལ་ལས་མར་ལས་ང་བཅས་ར་རྒྱ་གར་གཞུང་ལས་བཏོན་བཙོང་མི་ཚུ་གི་བར་ན་ཏེ་སྟབས་མ་བདེཝ་གནམ་མེད་ས་མེད་ཐོན་ནི་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཚོང་ཁྲོམ་གསརཔ་འདི་རྐྱབ་ཚར་བའི་ཤུལ་ལུ་ཚོང་པ་མང་ཤོས་ཅིག་ལུ་ར་ས་གོ་གུ་ཡངས་དྲགས་སྦེ་བཟོ་ཚུགས་པའི་ཁར་གཙང་སྦྲ་དང་ཉེན་སྲུང་ཡོད་པའི་ས་གོ་སྟབས་བདེ་ཏོག་ཏོ་ཅིག་ལུ་འགྱུར་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཆུ་ཁ་ལུ་ལྟ་བཤལ་ཡར་དྲག་གཏང་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་ཕུན་ཚོགས་གླིང་ལུ་སྐྱེ་ལྡན་ལྟ་བཤལ་གྱི་ས་གོ་ཚུ་བཟོ་ཡོདཔ་མ་ཚད་ལོ་ཐོག་བསྡུའི་དུས་སྟོན་ཟེར་སོ་ནམ་གྱི་ལཱ་དང་རང་ལུགས་ཀྱི་བཞེས་སྒོ་འབད་ཐངས་ཚུ་ལྟ་བཤལ་ལུ་གསལ་སྟོན་འབད་ནི་གི་དོན་ལས་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། སྤ་ཆུ་ལྟ་བཤལ་ས་གོ་འདི་ཕུན་ཚོགས་གླིང་ཁྲོམ་ཁ་ལས་ཀི་ལོ་མི་ཊར་7དེ་ཅིག་གི་ས་ཁར་ཨིནམ་ད་ཁ་ཙ་ས་གནས་འདི་ཁར་ལོ་ཐོག་བསྡུ་བའི་དུས་སྟོན་ཟེར་ལྟ་བཤལ་གྱི་ལས་རིམ་ཅིག་འགོ་འདྲེན་འཐབ་ནུག། ལས་རིམ་འདི་ནང་ལས་སྡེ་ཁག་ལས་འགོ་དཔོན་ཚུ་དང་ས་ཁ་གི་ཇོ་བདག་དེ་ལས་ནང་འཁོད་དང་ཉེ་འདབས་ཀྱི་རྒྱ་གར་གྱི་ས་གོ་ལས་ལྟ་བཤལ་ལས་སྡེ་ཚུ་གིས་གྲལ་ཁར་གཏོགས་ནུག། ལས་རིམ་འདི་དང་འབྲེལ་རྐང་ལམ་གྱི་ས་གོ་ཅིག་དང་མཐུན་རྐྱེན་ཅིག་ཡང་སྒོ་འབྱེད་འབད་ཡོདཔ་ཨིན་མས། ཆུ་ཁ་རྫོང་བདག་དང་ཕྱདཔ་ད་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་གཡུས་ཁ་ལས་ཕར་སོ་ནམ་པ་ཚུ་གི་འཚོ་བའི་གནས་སྟངས་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཧ་གོ་ཚུགས་ཟེར་ཨིན་མས། ཊུ་རིསཊ་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྦེ་ཟེར་བ་ཅིན་དང་པ་ཚུ་ད་ང་བཅས་ནཱ་ལུ་ད་ང་བཅས་ཀྱིས་གུ་རུབ་བཟོ་སྦེ་ལགས། གུ་རུབ་བཟོ་ང་བཅས་ཀྱིས་རན་འབད་དོ་ལགས། ནཱ་གི་ཀེམ་སའིཊ་འདི་ཏེ་ང་བཅས་གཡུས་ཁའི་མི་ཚུ་ལས་ད་ཚོདམ་འདི་ཚུ་མར་ད་རྩི་ཤ་ལོ་ཀོལ་གྱི་ཤ་འབད་རུང་ཕགཔ་གི་ཤ་འབད་རུང་ག་ར་ང་བཅས་ཀྱིས་འཛོམས་ཏེ་ལགས། ཁོང་ལས་ང་བཅས་ཀྱིས་ཉོ། ཏེ་ང་བཅས་ཀྱིས་སྦེ་དགོ་མི་འོང་མི་འདི་ཚུ་ལུ་ང་བཅས་ཨ་ནི་སྦེ་སཔ་ལའི་འབད་དོ། ཏེ་རོགས་མར་ལས་དགོ་མི་འོང་མི་ཚུ་གིས་ང་བཅས་ཨོར་གེ་ནིཀ་ལྟོ་དང་ཚོདམ་བཙོངམ་མས་ལགས། ད་ལྟོ་ཐུག་ཐུག་ད་ལོ་གཉིས་ཡར་སོ་ཨ་ནཱ་ལུ་གནམ་མེད་ས་མེད་ད་ཌི་ཝེ་ལོབ་འགྱོ་སྟེ་ཡོད། ད་རུང་མི་སེར་ག་སེམས་དགའ་སྟེ་ཡོད། ཀུན་གསལ་གླིང་གི་ས་ཁོངས་འདི་ཏེ་ད་གེམ་འོང་སའི་ས་ཁོངས་ཅིག་བཟོ་དགོ་པ་ཅིན་ཏེ་ཨ་ནི་ཨེག་ཊི་བི་ཊིས་འདི་ཚུ་ཚང་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ཨིན། ཏེ་ད་རེས་འབད་བ་ཅིན་we are indirectly celebrating seasonal གི་སི་ཛན་དང་འཁྲིལ་འཁྲིལ་བའི་གི་ཊུ་རིསཊ་འབག་ཚུགས་ནི་མས་པ་ལགས། ད་རེས་འབད་བ་ཅིན་ཨོ་ཊམ་མས། བྱ་བསྡུ་སའི་གི་དུས་ཚོད་ཨིན་པས། ལྡུམ་ར་ནང་ལས་མར་བཙུགས་ཏེ་ཡོད་མི་གི་སབ་ཇི་གི་རིགས་རྣམས། དེ་ལས་ནཱ་བྱ་རྔ་ནི་གི་དེ་ལས་ནཱ་གི་གཡུས་ཀྱི་ཨོ་ཐེན་ཊི་སི་ཊི་ནཱ་གི་གཡུས་ཀྱི་ཡུ་ནིཀ་ནེསི་ཨ་ནི་འདི་ང་བཅས་ར་གིས་ད་རེས་འགྲེམས་སྟོན་འབད་མི་འདི་འདི་ལས་བརྟེན་ཏེ་ཨིན་ཞུ་ནི། ལས་རིམ་འདི་ཕུན་ཚོགས་གླིང་འདུམ་ཁག་བདག་སྐྱོང་དང་འབྲུག་ཚོང་དང་བཟོ་གྲྭའི་ཚོགས་སྡེ་ལུང་ཕྱོགས་ཡིག་ཚང་གིས་འགོ་འདྲེན་འཐབ་ཨིནམ་ད་ལས་རིམ་འདི་ཤུལ་ལས་ཡང་འགོ་འདྲེན་འཐབ་ནིའི་འཆར་གཞི་འདུག། ཨིན་རུང་རྒྱ་གར་རྒྱལ་ཁོངས་ལས་ལྟ་བཤལ་ལས་སྡེ་ཚུ་གིས་ཡུན་བརྟན་གོང་འཕེལ་གྱི་འཐུས་ཀྱི་ཐད་ཁར་ཚ་གྱང་ཡོདཔ་སྦེ་བཤད་ཅི། དགོ་མི་འོང་མི་ཚུ་གིས་འདི་ག་ཡ་གིས་ད་སླབ་དེས་ལགས། ད་ཨ་ནི་བཟུམ་ལས་རིམ་གྱིས་ང་བཅས་ཁོང་ལུ་གནམ་མེད་ས་མེད་སེམས་དགའ་སྟེ་ཡོད། ཏེ་ང་བཅས་མར་ལས་ཊུ་རིསཊ་འདི་ཚུ་ཏེ་གནམ་མེད་ས་མེད་འོང་ནི་གི་ནང་རེ་ཆེ་འདུག། དེ་འབདཝ་ད་ཨ་ཙི་ཅིག་ཨ་ནི་STF་འདི་གིས་ཏེ་ཁོང་འོང་མི་ཚུགས་པས། ད་རེས་ཁོང་ཊུར་ཨོ་པ་རེ་ཊར་ཚུ་ག་ར་ནཱ་འོངམ་ད་ཏེ་ཁོང་གིས་སླབ་དེས་ལགས། གནམ་མེད་ས་མེད་དགའ་ཡི། ཏེ་ང་བཅས་ཀྱི་མར་ལས་མི་དགོ་མི་འདི་ཚུ་གནམ་མེད་ས་མེད་འོང་ནི་གི་རེ་བ་སྦོམ་ཡོད། དེ་འབདཝ་ད་ཨ་ནི་STF་འདི་གིས་ག་དེ་སྦེ་ནཱ་འོང་ཚུགས་ག། It is very good. Like, you have the camping site, you have the ropeway, then you have the ནཱ་ལུ་ས་གོ་འདི་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་ལས་རིམ་འདི་ནང་སྟབས་བདེ་ཏོག་ཏོ་སྦེ་འོང་ཚུགས་ནི་གི་དོན་ལས་ཡུན་བརྟན་གོང་འཕེལ་གྱི་འཐུས་འདི་མེདཔ་སྦེ་བཟོ་ཞིནམ་ལས་དམིགས་བསལ་གྱི་སྣང་བ་ཐོབ་སྦེ་བཟོ་ཚུགས་པ་ཅིན་དྲག་ནི་བཟུམ་སྦེ་མཐོངམ་མས། They will not come to know, right? ད་རིས་ལས་གནངས་ཚེ་ཚུན་རྒྱལ་དུ་ལས་འཇིགས་མེད་ཆུ་སྐྱེ་ལྡན་ལྟ་བཤལ་གྱི་ས་གོ་ཚུན་བྱའི་རིགས་བལྟ་ནི་གི་ལས་རིམ་འདི་འགོ་འདྲེན་འཐབ་ནི་ཨིན་མས། དེའི་སྒང་རབས་ཆད་ནིའི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཚུ་ཡང་མཐོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། BOB་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་ནང་ལས་ད་རུང་RTC Women's FC་གིས་རྒྱལ་ཡོདཔ་ཨིན་མས། ད་རེས་འགྲན་བསྡུར་མཇུག་འདི་ནང་ལུ་RTC Women's FC་གིས་Transport United Ladies་ལུ་གོལ་3་བཙུགས་ཏེ་སྦེ་རྒྱལ་ནུག། དེ་ཤུལ་འབདཝ་ད་འགྲན་བསྡུར་ལས་རིམ་འདི་ནང་ལས་RTC Women's FC་གིས་ཚར་གསུམ་བརྗེཝ་བརྗེ་ས་ར་རྒྱལ་ཁ་ཐོབ་ནུག། རྩེད་འགྲན་གྱི་སྐབས་གོལ་དང་པ་འདི་RTC Women's FC་གིས་སྐར་མ་47་ནང་བཙུགས་ཡོདཔ་ད་ད་རུང་སྐར་མ་1་གི་ཤུལ་ལས་ར་གོལ་གཅིག་བཙུགས་ནུག། དེ་ལས་བར་མཚམས་ཀྱི་ཤུལ་ལས་ད་རུང་གོལ་གཅིག་བཙུགས་ཏེ་རྩེད་འགྲན་འདི་རྒྱལ་ཁ་ཐོབ་ནུག། རྒྱལ་ཁ་ཐོབ་མི་སྡེ་ཚན་ལུ་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་ས་ཡ་1་བྱིན་ཡོདཔ་ཨིན་མས། འགྲན་བསྡུར་ལས་རིམ་འདི་ནང་ལས་རྩེད་འགྲན་པ་དྲག་ཤོས་འདི་བཀྲ་ཤིས་སྒང་ལས་སྐྱེས་ལོ་21་ལང་མི་བདེ་སྐྱིད་ལྷ་འཛོམས་ཀྱིས་ཐོབ་ནུག། ཏེ་མོ་གིས་རྩེད་འགྲན་ཁག་18་འབད་ས་ལས་གོལ་55་བཙུགས་ཡོདཔ་ཨིནམ་ད་མོ་ལུ་དངུལ་རྐྱང་གི་གསོལ་རས་སྟོང་ཕྲག་50་བྱིན་ནུག། མོ་གིས་ན་ཧིང་དང་གཞེས་ཧིང་གི་འགྲན་བསྡུར་ནང་ལས་ཡང་གོལ་མཐོ་ཤོས་བཙུགས་ཡོད་པའི་གསོལ་རས་ཐོབ་ཡོདཔ་ཨིན་མས། དུས་ཅི་ང་བཅས་རྒྱལ་ཁ་ཐེངས་གསུམ་པ་རྒྱལ་ཁ་ཨིན། ཏེ་ང་བཅས་ག་ར་སེམས་དགའ་སྟེ་དེ་གི་དོན་ལུ་ང་RTC management, staffs, coaches ཚུ་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་ལས་སྐྱེས་ལོ་14་ལང་མི་རིགས་དབྱངས་རྗེ་སེལ་དབང་ཕྱུག་གིས་ན་གཞོན་རྩེད་འགྲན་པ་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན་མས། ཏེ་མོ་ལུ་གསོལ་རས་སྦེ་རྐང་འཁོར་ཅིག་བྱིན་ནུག། ང་ཡང་ཨི་མར་ཇིང་པི་ལེ་ཡར་ཐོབ་མི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ང་ནཱ་BFF ཨེ་ཀེ་ཌེ་མི་ནང་འོང་སྦེ་ལོ་གཅིག་དེ་ཅིག་འགྱོ་ནི་འབད་དོ། དེ་ལས་ནཱ་འོང་སྦེ་ང་ཨོ་པོར་ཅུ་ནི་ཊི་ཧ་ལམ་ཅིག་ར་ཐོབ་ཅི། དེ་ཡང་ག་ཅི་སྨོ་ཟེར་བ་ཅིན་BOB Women's League གཅིག་དེ་ལས་གཅིག་འདི་ང་ར་རྒྱལ་ཁབ་རི་པི་རི་ཛེནཊ་འབད་ནི་ཨོ་པོར་ཅུ་ནི་ཊི་ཐོབ། དེ་ལས་ཨང་གཉིས་པ་འདི་སྤ་རོ་FC ཝི་མེན་གྱིས་ཐོབ་ཡོདཔ་ད་སྡེ་ཚན་འདི་ལུ་དངུལ་རྐྱང་གི་གསོལ་རས་འབུམ་7་བྱིན་ཡོདཔ་ཨིན་མས། དེ་ལས་ཨང་གསུམ་པ་ཐོན་མི་Transport United Ladies ལུ་གསོལ་རས་འབུམ་5་དང་གཅིག་ཁར་རྩེད་འགྲན་ཚུ་དྲང་བདེན་གྱི་ཐོག་ལས་འབད་ཡོདཔ་ལས་ད་རུང་གསོལ་རས་སྟོང་ཕྲག་50་བྱིན་ནུག། དེ་དང་གཅིག་ཁར་སྡེ་ཚན་འདི་གི་སློབ་སྟོན་པ་ཀརྨ་སྒྲོལ་མ་གིས་སློབ་སྟོན་པ་དྲག་ཤོས་ཐོབ་སྟེ་གསོལ་རས་སྟོང་ཕྲག་50་ཐོབ་ནུག། ཨ་ནི་ཡི་བེསཊ་ཀོཆ་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་ར་གིས་ད་རིས་འབདཝ་ད་ང་ར་གི་འགོ་དང་པ་ཨིན་ལགས་ང་ར་གི། ཏེ་ང་ར་ཀོཆ་འབད་སྦེ་2014་ལས་སི་ཊཱཊ་འབད་ཡི། དེ་འབདཝ་ད་ལུ་ང་ར་གིས་ད་རིས་གསོལ་རས་ཐོབ་མི་འདི་འགོ་དང་པ་ཨིན་ལགས། དེ་ལས་ང་ནཱ་ལས་ཡར་ད་ཡར་ད་ང་ལུ་ད་ཨ་ནི་བཟུམ་སྦེ་གོ་སྐབས་གནང་ཨ་ནི་བཟུམ་སྦེ་ཨེ་ཝརཌ་གནང་སྦེ་དེ་ལས་ང་གིས་ད་ང་ཕིའུ་ཅར་ནང་ང་བཅས་ཀྱི་བུམོ་གི་ཀོཆ་འདི་ཚུ་ཕོར་ཝརཌ་འོང་ཕོར་ཝརཌ་འབད་ཤོག་ཟེར་ཞུ་ནི་ཨིན་ལགས། ག་ཅི་འབད་བ་ཅིན་ང་བཅས་ཀྱི་བུམོ་གིས་དེ་ལས་འབད་མ་ཚུགསཔ་མིན་འདུག། ཏེ་ང་བཅས་ཀྱིས་འབད་ཚུགས་ཟེར་ཞུ་ནི་ཨིན་ལགས། འགྲན་བསྡུར་འདི་ནང་སྡེ་ཚན་10་གིས་དོ་འགྲན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ་ལགས། འཛམ་གླིང་ནང་ཤེས་རིག་གཙུག་སྡེ་ཚུ་གིས་བཅོས་རིག་AI ལག་ལེན་འཐབ་ནི་འདི་ཡར་དྲག་འགྱོ་དོ་ཡོད་མི་དང་བསྟུན་འབྲུག་ལུ་སློབ་དཔོན་ཚུ་ལུ་སྦྱོང་བརྡར་བྱིན་དོ་ཡོདཔ་ཨིན་མས། ཀུན་གསལ་ཕོ་བྲང་ལུ་སྐྱབས་རྗེ་བདེ་མཆོག་གི་སྐུ་རིམ་གནང་ས་མི་བསྐྱལ་ནི་གི་དོན་ལས་གླ་འཁོར་དེད་གཡོགཔ་ཚུ་ལུ་ཤོག་བྱང་ལམ་ལུགས་ཅིག་བཟོ་ཡོད་མི་གི་ཐད་ཁར་ལུ་དེད་གཡོགཔ་ལ་ལུ་ཅིག་སྙན་ཞུ་མ་ཐོབ་ཟེར་སེམས་དང་མ་ལྡན་པར་འདུག། BOB རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་ནང་ལས་ད་རུང་ར་RTC Women's FC གིས་རྒྱལ་ཡོདཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་གཟིགས་གནང་ཟེར་ཞུ་ནི་ཨིན་ལགས། གནས་ཚུལ་གཟིགས་མི་དང་གསན་མི་ཡོངས་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ག་ར་ལུ་གཟིམ་ཆ་བདེ་ལེགས་ལགས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17866222 དང་17908692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། SPD ཨི་མི་ཤཱན་གྱིས་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ཚེས་གྲངས་བྱིན་ཡོད་མི་དང་བསྟུན་སྣུམ་འཁོར་ཐོན་ཁུངས་བརྟག་ཞིབ་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཞབས་ཏོག་དགོ་འདོད་ཡོད་མི་ཚུ་གིས་ཀརྨ་དང་གཅིག་ཁར་77215223གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་གེ་ཏ་ན་རྒེད་འོག་བཀྲ་ཤིས་སྒང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་དེ་བཟུམ་སྦེ་བཀྲ་ཤིས་སྒང་དམ་ཅན་ཁ་ཨི་ཤི་སྤྱི་འོག་གི་དུས་མིན་བཙག་འཐུ་འདི་སྤྱི་ཟླ་11པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་མས། གསར་སྤང་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་མདའ་གཞུ་གི་ཐོག་ལས་སྤྱི་ཟླ་11པའི་སྤྱི་ཚེས་19ལས་དགེ་ལེགས་ཕུག་ཊུར་སེ་བེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་25000བཙུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀུན་བཟང་དོན་གྲུབ་དང་གཅིག་ཁར་7738244ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་2023226000དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780573ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། AB ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760115དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་གིས་བཀའ་ཡིག་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོད་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི་ཨིན། ད་ད་རིས་ཀྱི་ལས་རིམ་ནང་ཨིན་པ་ཅིན་ང་བཅས་རའི་ཡུམ་མཆོག་དམ་པ་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་མཛད་བྱ་དང་མཛད་ཤུལ་གུ་གཞི་བཟུང་སྦེ་ཞིནམ་བཀའ་དྲིན་རྗེས་དྲན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་མཛད་བྱ་དང་མཛད་ཤུལ་ཟེརཝ་ད་ལུ་མི་དབང་རྒྱལ་ཡུམ་མཆོག་གིས་ང་བཅས་རའི་རྒྱལ་ཁབ་དང་མི་སེར་མི་སྡེ་གི་ཕན་བདེ་ལུ་སྐྱིད་སྡུག་དང་ཞབས་ཏོག་ཚུ་བསམ་གྱིས་མ་ཁྱབ་སྦེ་གནང་ནི་དེ་གིས་ད་ལྟོ་དུས་ཚོད་ཐུང་ཀུ་ཅིག་ནང་ཞུ་དགོ་ཞུ་སྟེ་མི་ཚར་ཟེར་ཞུ་ནི། ཨིན་རུང་མི་དབང་རྒྱལ་ཡུམ་མཆོག་གི་མཛད་བྱ་དང་མཛད་ཤུལ་རྒྱ་མཚོའི་ནང་ལས་ཐིགས་པ་ཅིག་ནང་ལས་ཕར་ཞུ་གེ་ཟེར་ཞུ་ནི། ཏེ་མི་སེར་ཉམ་ཆུང་གི་དཀའ་ངལ་འདི་ཨ་ཞེ་མོ་ར་གིས་ཏེ་ག་རྒྱལ་བཙུན་སྦེ་བཞུགས་པའི་སྒང་སི་ཨེསི་ཨེམ་ཚུ་ཕར་ཕྱི་རྒྱལ་ལས་ཕར་ཕྱག་དཔེ་གཟིགས་པར་བྱོན་པའི་དུས་ནམ་འདི་ལུ་ཨ་ཞེ་གིས་ང་རའི་རྒྱལ་ཁབ་འདི་ང་ར་རྐངམ་གིས་སྦེ་ར་བཀོ་སྟེ་མ་བལྟ་བ་ཅིན་ཨ་ཙི་ཅིག་ད་ལྟོ་དབུལ་ཕོངས་ཀྱི་དཀའ་ངལ་མེད་པའི་ལོ་རྒྱུས་སྦེ་གོཝ་མས། དེ་ག་དེ་སྦེ་ཨིན་ན་ཚར་གཅིག་ཞབས་ཀྱིས་བཅགས་གནང་སྟེ་སྦེ་དེ་སྦེ་ར་བྱོན་དགོ་པས་ཟེར་དེ་སྦེ་གསུངས། ཏེ་དེ་སྒང་ཨ་ཞེ་རིན་པོ་ཆེ་དེ་སྒང་ཏཱ་ར་ཡ་ན་གི་གཞི་བཙུགས་མ་མཛད་པའི་ཧེ་མ་ལས་སོ་ནམ་ལས་ཁུངས་ཀྱི་དེ་སྒང་དེ་ནང་རོ་ཡཱལ་པེ་ཊྲོན་ཟེརཝ་མས་སྨོ་ལགས། ཏེ་དེ་རྒྱབ་སྐྱོར་གནང་སྟེ་སྦེ་བཞུགས་པའི་གི་ཉམས་འདི་ལུ་ཏེ་དེ་ལས་ཨ་ནཱ་ལུ་འོས་འབབ་ཅིག་བཏོན་སྦེ་གོ་སྐབས་ཅིག་བཏོན་ཞིནམ་ལས་སྦེ་ཏེ་དེ་ལས་རྒྱལ་ཁབ་ཀྱི་གྲོང་གསེབ་དང་སྣུམ་འཁོར་ལམ་གྱི་སྦོ་ལོགས་ཁར་མེད་མི་འདི་ཚུ་ཐག་རིང་ས་ལས་ཕར་ཡོད་མི་ཚུ་ག་དེ་སྦེ་ཡོད་ག་གནས་སྟངས་ཅིག་ཧ་གོ་མ་ཚུགས། ང་ར་ར་ཚར་གཅིག་བྱོན་ནི་ཟེར་དེ་སྦེ་གསུངམ་བཞིན་གྱིས་ཏེ་དེ་ལས་དེ་སྒང་ང་ཡང་སོ་ནམ་ནང་ལུ་ཕྱག་ཞུ་སྟེ་ཡོད་ལགས། ཏེ་ཨ་ནཱ་ལུ་ང་བཅས་ལས་རིམ་འདི་ཚུ་སྒྲིག། ཏེ་དེ་སྒང་དྲག་ཤོས་ཀརྨ་ཨུ་ར་ཨིན་མས། ཁོ་གིས་དེ་ནང་ལུ་རྒྱབ་སྐྱོར་མཛད། གནམ་མེད་ས་མེད་གསང་བ་གི་ཐོག་ལས་བཟུམ་ཅིག་སྦེ་འགོ་བཙུགས་ཡི་ལགས། ང་བཅས་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་བི་བི་ཨའི་པི་གི་བི་ཟིཊ་ཨིན་ཟེར་ཏེ་དེ་འབདཝ་ད་སྐུ་མགྲོན་གཙོ་བོ་གི་བི་ཟིཊ་ཨིན། ཏེ་དེ་འབདཝ་རྒྱལ་ཡུམ་གྱི་མཚན་འདི་བཏོན་ར་མ་བཏོནམ་སྦེ་ང་བཅས་ཨ་ནཱ་སྦེ་ཁེངས་དུམ་མང་ལས་སྦེ་འཛུལ་ཞིནམ་ལས་ཕར་མོང་སྒར་ཀུ་རི་ཆུ་ལས་སྦེ་ཐོན་ཏེ་ཨ་ནི་ཉིན་གྲངས་ཡོདཔ་ཅིག་16 17 དེ་ཅིག་ཞབས་ཏོག་སྦེ་བྱོན་གནང་ཡི་ལགས། ཏེ་ཨ་ནི་གི་གཟིགས་སྐོར་འདི་ནང་ལུ་འདི་མི་དབང་རིན་པོ་ཆེ་ལུ་དེ་སྒང་ག་དེ་སྦེ་ཚོར་སྣང་ཅིག་ཤར་ཡི་ག་འདི་ད་ག་ར་མཁྱེན་ས་ཨིན་མས། ང་བཅས་རྒྱལ་ཁབ་ནང་ལུ་ཐིམ་ཕུག་གི་གནས་སྟངས་འདི་དང་གྲོང་གསེབ་ནང་གི་གནས་སྟངས་འདི་འདྲ་ས་ཡོད་ར་མིན་ནུག། དེ་ནང་གཡུས་ཁ་ལས་ཕར་གྱི་ཚུ་གནམ་མེད་ས་མེད་རྒྱབ་ཁར་ལུས་ཏེ་འདུག། ཏེ་དེ་དེ་སྦེ་བཞག་པ་མི་བཏུབ་པས་ཟེར། ཏེ་ཉིནམ་ཉིནམ་ཞབས་ཏོག་སྦེ་བྱོན་དགོ་པས་ཟེར་ཡི། ག་ཏེ་བྱོན་ས་ལས་ཕར་མི་སེར་འདི་ཚུ་གིས་ཚོགས་བཤམས་སྒྲིག་ས་ལས་སྒྲིག་གུས་འདུད་ཞུ། ཏེ་དེ་ལས་ཁོང་འདི་ཧེ་མ་དགོངསམ་འདི་ཕར་སྦེ་བཞག། རྫོང་ཁག་ནང་གི་རྫོང་བདའ་ཡང་མ་མཇལ་ལགས། ད་མི་དབང་རྒྱལ་ཡུམ་མཆོག་གི་མཛད་བྱ་དང་མཛད་ཤུལ་བསམ་གྱིས་མ་ཁྱབ་པ་ཡོད་པའི་ནང་ལས་གཅིག་འདི་ང་བཅས་ར་མི་སྡེ་འཚོ་བའི་གནས་སྟངས་ཡར་དྲག་བཏང་ནི། དེ་གི་ནང་ལས་ཡང་མི་སེར་ཉམ་ཆུང་གི་སྐྱིད་སྡུག་ལུ་དགོངས་ཞིནམ་ལས་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་འགོ་བཙུགས་གནང་མི་འདི་ཨིན་ཟེར་ཞུ་ནི་ལགས། གྲོང་གསེབ་གཅིག་ནང་དེ་སྦེ་གཟིགས། གཉིས་ནང་དེ་སྦེ་གཟིགས། གསུམ་ནང་གཟིགས་པའི་སྒང་ལས་ད་དེ་འདི་དེ་སྦེ་བཏུབ་ར་མི་བཏུབ་པས། ང་བཅས་ཀྱི་དཀའ་ངལ་འདི་ད་ལྟོ་ནཱ་ལས་ཕར་གྱི་འདི་ཡུདཔ་ཐེངས་ཅིག་གི་དཀའ་ངལ་ཨིན་མས་ཟེར། ལོག་སྟེ་ཕར་རང་ཅག་ར་རྒྱལ་ས་ལྟེ་བ་ལུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་པར་འགྱོ་ནི་ཡོད། ཏེ་ཁོང་འདི་ནཱ་གཏན་འཇགས་ཀྱི་དོན་དག་ལུ་ཨ་ནེ་སྦེ་བཞག་པ་འདི་མི་བཏུབ་པས་མེན་ན་ཟེར་གནམ་མེད་ས་མེད་ཐུགས་ཀྱི་བརྩེ་བ་བཞེས། ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར། ཁོང་ལུ་རྒྱབ་སྐྱོར་ཅིག་ག་དེ་སྦེ་འབད་བ་ཅིན་ཕན་ཐོགས་ནི་མས་ག་ཟེར། ཏེ་ཨ་ཞེ་མོ་ར་ག་ཞབས་བཅགས་གནང་ས་ཏེ་རྒྱལ་བཙུན་སྦེ་བཞུགས་ཏེ་ཨིན་མས། དེ་ར་འབད་རུང་མར་གྲོང་གསེབ་ཀྱི་བར་སྐོར་འདི་ཚུ་ནང་ལས་ཕར་ཞབས་བཅགས། ཐབ་ཚང་ནང་ལས་ཕར་དངོས་ཟོག་འདི་ཚུ་ག་དེ་སྦེ་འདུག་ག་གཟིགས། ཁོང་གི་མཁོ་ཆས་འདི་ཚུ་ག་དེ་སྦེ་འདུག་ག་ག་ར་གཟིགས་འབདཝ་ད་ལུ་གནམ་མེད་ས་མེད་དེ་གིས་ཝའི་དེ་སྦེ་འདི་བཏུབ་ར་མི་བཏུབ་པས་ཟེར། རྒྱལ་ཁབ་འདི་ནང་ལུ་ཡར་རྒྱས་འདི་ཐིམ་ཕུག་དང་ཁྲོམ་སྡེ་ནང་ཕར་རྐྱངམ་ཅིག་སྦེ་འདི་མི་བཏུབ་པས། གྲོང་གསེབ་ནང་བདག་འཛིན་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་དེ་སྦེ་གསུངས་སྦེ། ག་ཏེ་བྱོན་ས་ཨ་ནེ་སྦེ་གཟིགས་པའི་སྒང་ལས་ཏེ་ཨ་ཞེ་མོ་ར་གིས་སྦེ་ཕྱག་དངུལ་ནང་ལས་སྦེ་གནང་ནི་འགོ་བཙུགས་ཡི་ལགས། མི་སེར་ཨ་རྒས་ཨང་རྒས་བདག་འཛིན་འབད་མི་མེད། ཨ་ལུ་ཞཝ་ཞིཝ་འདི་ཚུ་བདག་འཛིན་འབད་མི་མེད་མི་ཚུ་ལུ་ཏེ་རྒྱབ་སྐྱོར་མཛད་ནི་འགོ་བཙུགས། གཅིག་གུ་གཉིས་བཀལ་གཉིས་གུ་གསུམ་བཀལ་བའི་སྒང་ལས་དེ་ནང་ལུ་ཡོདཔ་ཅིག་ཁལ་ཕྱེད་དང་གཉིས་ཁལ་ཕྱེད་ཁལ་གཉིས་དེ་རེ་ཨ་ནེ་སྦེ་བཙལ་ཏེ་འགྱོ་དོ་ལགས། ཏེ་དེ་དེ་སྦེ་ར་ཏེ་ད་ཨ་ཞེ་སྐུ་རྐྱང་གཅིག་གིས་ཏེ་དེ་སྦེ་མཛད་དེ་ག་དེ་སྦེ་ཁབ་ཚུགས་ག་ཏེ་མི་ཤེས་པས་ཟེར་དེ་སྦེ་གསུངས་འབད་ཞིནམ་ལས་ཏེ་དེ་ལས་འགྲུལ་བསྐྱོད་བཏང་སྟེ་ཏཱ་ར་ཡ་ན་གི་ལོ་རྒྱུས་ཅིག་ད་གྲོགས་རམ་འབད་བ་ཅིན་གཞུང་གིས་མཛད་པ་ཅིན་ཏེ་ག་ཁ་གི་གུ་ཚུ་བལྟ་སྡོད་ད་པ་ཅིན་ཏེ་དེ་ལས་གཞན་ཁར་ཆད་ནི་མས། གཞན་ཁར་འབད་སྡོད་ད་ག་ཁ་གི་གུ་ཚུ་ཆད་ནི་མས། ཏེ་ཨ་ནི་ཆད་མི་འདི་ལུ་ལྷག་ལུས་ཚུགསཔ་ཐང་ཅིག་ང་བཅས་ཀྱིས་གནས་སྐབས་ཅིག་སྒྲིག་དགོ་པས་ཟེར་བཀའ་གནང་སྦེ་ཏེ་དེ་ལས་ད་ཏེ་ཉིནམ་གཅིག་དང་གཉིས་ཀྱི་ལོ་རྒྱུས་མེན་ལགས། ཏེ་ལོ་གུ་ལོ་བརྩིས་ཏེ་སྦེ་ཐུགས་བསམ་བཞེས་ཏེ་སྦེ་ཏེ་ལོག་དེ་སྒང་ལས་ང་བཅས་འབད་ཚེ་མ་ཤེས་པ་ཨིན་མས་ལགས། ཏེ་རོགས་དེ་སྒང་ང་བཅས་འབྲུག་རྒྱལ་བཞི་པ་གིས་བཀའ་གནང་སྦེ་དེ་ལས་ང་བཅས་ཏཱ་ར་ཡ་ན་འདི་ཨ་ནེ་སྦེ་འགོ་བཙུགས་ཅི་ལགས། ང་བཅས་འགོ་བཙུགསཔ་ད་འདི་ ལོ་ཐོག་ཀོ་ཆུ་གི་ལྷོདཔ་འདི་ཚུ་ལགས། དེ་ལས་ཕར་དབང་འདུས་ཀྱི་ཨོ་ལེབ་འདི་ཚུ་ལགས། དེ་ལས་ཀྲོང་གསར་གྱི་མེན་པ་འདི་ཚུ་སྦེ་ཨ་ནི་ཁོང་གཡུས་སྒོ་གསུམ་ནང་ལུ་སྦེ་གཡུས་ཚན་གསུམ་ནང་སྦེ་ཏེ་འགོ་བཙུགསཔ་ད་ལུ་དེ་ནང་ལས་སྦེ་ཏེ་འགོ་བཙུགས་ད་ད་རེས་ལྟོ་བ་ད་རེས་བལྟ་བ་ཅིན་ཏེ་ད་ཏཱ་ར་ཡ་ན་གི་ཕྱག་ཞུ་སྟེ་གྲོང་གསེབ་པའི་སྟོང་ཕྲག་ལྷག་སོ་ཡི་ལགས། སྟོང་ཕྲག་གཅིག་ལྷག་སྟེ་ང་བཅས་ཕྱག་ཞབས་ཏོག་ད་དེ་སྦེ་ར་ཞུ་དོ། གནམ་མེད་ས་མེད་གྲོང་གསེབ་ཆུང་ཀུ་སྦེ་ཡོད་མི་འདི་ཚུ་ནང་ཏེ་ཧེ་མ་ག་ཨིནམ་སྦེ་ར་ཞུ་དོ་ལགས། ཏེ་དེ་ལས་གྲོང་གསེབ་ལ་ལུ་འདི་ད་ཏེ་སྣུམ་འཁོར་ལམ་ཡང་ལྷོད། ག་ར་འབད་ཚར་ཞིནམ་ལས་ཏེ་དེ་ནང་ལུ་ཁོང་གི་དགོཔ་ཅིག་འདི་ཚུ་སོ་སོ་སྦེ་ར་རྒྱལ་ཁབ་ཀྱི་གནས་སྟངས་འགྱུར་བ་དང་འཁྲིལ་ཏེ་སྦེ་ཁོང་ཡང་དེ་ནང་ལུ་ཏེ་གློག་མེ་ག་ནི་དགོཔ་འདི་འདུག་ལགས། གཞུང་གིས་གནང་ཐབས་འདི་ཡོད་དེ་འབད་རུང་གྲོང་གསེབ་ཆུང་ཀུ་ཆུང་ཀུ་འདི་ཚུ་ནང་ལཱ་ཁག་ར་འདུག་ལགས། ད་ལྟོ་ཡང་མི་སེར་དཀའཝ་སྤྱད་དེ་ཟེར་ཏེ་ཨ་ཞེ་ཨ་རྟག་འབད་རུང་དེ་སྦེ་ར་གསུངམ་མས་ལགས། མོ་ནི་ཊ་རིང་ནང་ལུ་ཨ་ཞེ་མོ་ར་གིས་ར་ཞབས་བཅགས་གནང་། དེ་ལས་གཡུས་ཁ་གི་མི་འདི་ཚུ་ལུ་ང་བཅས་ཏཱ་ར་ཡ་ན་གིས་ལཱ་ག་དེ་སྦེ་འབད་དེ་ག་གཟིགས་པ་འདི་ཏེ་དེ་ནང་ལུ་ཨ་ཞེ་བྱོན་གནང་མི་སྒང་ལས་མ་པ་ལས་ར་ཏཱ་ར་ཡ་ན་ནང་ལཱ་འབད་མི་ཚུ་ཡང་རྩ་འགེངས་ཏེ་ར་ཕྱག་ཞུ་དགོ་པས་ལགས། ཅོག་ཅོག་ཅིག་རྩ་འགེངས་ཏེ་མ་ཤེསཔ་རོགས་ལས་དྲིས། ཤེས་ཤེསཔ་རང་ལས་འབད་འབད་ར་དེ་སྦེ་ར་ཕྱག་ཞུ་སྟེ་ད་རེས་ཀྱི་གནས་སྟངས་ནང་ལུ་ད་ཨ་ཞེ་དགུང་ལོ་70བཞེས་པའི་གི་གུས་བཏུད་སྦེ་འབད་སྒང་ལས་གྲོང་གསེབ་ང་བཅས་ཀྱི་ཧེ་མ་ག་ནི་མེད་ས་ལཱ་འབད་དེ་འབད་མི་ཚུ་གིས་ཁོང་གིས་སྦེ་ཁོང་གི་ཧ་ཏུ་ལས་སྦེ་ཏེ་ང་བཅས་ཡང་ད་ད་རེས་ད་སྐྱབས་རྗེ་རིན་པོ་ཆེ་དེ་ལས་ཞབས་རིན་པོ་ཆེ་དང་ཨ་ཞེ་རྡོ་རྗེ་དབང་མོ་མཆོག་ལུ་སྦེ་ཁོང་ལུ་གུས་བཏུད་ཞུ་ནི་གི་ཁོང་གིས་ཕར་བྱང་ཆུབ་སེམས་དཔའི་གླིང་ག་ཟེར་ཅིག་ཨོ་ལེབ་འདི་ཚུ་གིས་ཁོང་རའི་ཧ་ཏུ་ལས་སྦེ་དེ་སྦེ་ཕུལ་ཏེ་ཡོད་ལགས། ད་དེ་ནང་ཡང་ད་ལྟོ་ད་ཕུལ་ཏེ་ཡོད་ཟེརཝ་ད་ཨིན་ནི་འདི་ཏེ་རང་བཞིན་གནས་སྟངས་ཀྱི་གནམ་མེད་ས་མེད་ལེགས་ཤོམ་ཅིག་འདུག་ལགས། དེ་ནང་ཏེ་བདག་འཛིན་འབད་དེ་སྦེ་ཁོང་གིས་དེ་ཞུ་དོ་བཟུམ་སྦེ་ཁོང་གིས་དང་བཞེས་གནང་ཨ་ཞེ་གི་འཁྲུངས་སྐར་གྱི་གོ་སྐབས་འདི་ལུ་ཁོང་དེ་སྦེ་ཕུལ་བ་ཁོང་རའི་ཕར་ལས་གཡུས་ཁ་གི་མི་འོང་སྦེ་དེ་སྦེ་ཕུལ་ཡི་ལགས། ཏེ་ཨ་ནི་ཕུལཝ་ད་ལུ་ཁོང་གིས་འདི་ད་ང་བཅས་ག་ནི་མ་ཤེས་པའི་མི་ལུ་སྐྱིད་སྡུག་གཟིགས་ཏེ་སྦེ་ང་བཅས་ཡར་རྒྱས་ཨ་ནེམ་ཅིག་ཐལ་ཡི། ཏེ་དེ་འབདཝ་ད་ང་བཅས་ཀྱིས་རང་བཞིན་གནས་སྟངས་འདི་བདག་འཛིན་འདྲན་འདྲ་མ་འབད་བ་ཅིན་ཏེ་དེ་ལས་རྟིང་ལས་ཀྱི་བུ་གཞི་ལུ་རྩིས་སྤྲོད་ནི་འདི་ཨ་ཙི་ལཱ་ཁག་འོང་ནི་འདྲས། ཏེ་ད་ལྟོ་གི་བྱང་ཆུབ་སེམས་དཔའི་གླིང་ག་ཟེར་སླབ་རུང་འདྲ་ཨ་ནི་གླིང་ག་འདི་ནང་ལས་འབད་བ་ཅིན་ཏེ་ཁོང་ཨ་ལུ་ཚུ་ལས་ལཱ་གི་གོ་སྐབས་རེ་ཐོབ་ནི་འདྲས་ཟེར་ཁོང་མནོ་བསམ་ཨ་ནེ་སྦེ་བཏང་ཡི་ཟེར་ཏེ་དེ་ལས་ང་བཅས་དང་བསྟུན་གྲོས་རྐྱབ་སྟེ་ལགས། ཏེ་དེ་ཨ་ནི་ཡང་དེ་སྦེ་ཕུལ། ད་ང་བཅས་དེ་ནང་ལུ་ད་དེ་ནང་ལུ་གི་ལས་འགུལ་འདི་ཚུ་བརྩམ་མི་གང་སྦེ་ཡོད་ལགས། དེ་ནང་གཅིག་འདི་ག་ཅི་འདུག་ཟེར་ང་བཅས་གྲོང་གསེབ་ནང་ལས་ཕར་ཨ་ནེ་སྦེ་གཟིགས་སྐོར་ནང་ཨ་ཞེ་བྱོན་མི་སྐབས་འདི་ལུ་ཡང་ལགས། ཉིནམ་ད་རིས་ཟེར་མེད་ནངས་པ་ཟེར་མེད་དུས་གཏན་འཇགས་ར་ཡང་དྲོ་པ་དུས་ཚོད་བཏོན་གནང་ཡང་ཕྱི་རུ་མ་གཟིམ་མི་ཧེ་མ་དུས་ཚོད་བཏོན་གནང་སྟེ་ཇར་ནལ་ལིང་ཟེར་མས་པ་ལགས། ཨ་ནི་འདི་ཐོ་བཀོད་ཉིན་གྲངས་བཞིན་གྱི་ཐོ་བཀོད་འདི་གནམ་མེད་ས་མེད་ལེགས་ཤོམ་སྦེ་ཟབ་ཟབ་སྦེ་ང་བཅས་འུ་སྡུག་ཐང་ཆད་ཕར་འགྱེལ་ཚུར་འགྱེལ་སྦེ་སྡོད་པའི་རུང་ཨ་ཞེ་རིན་པོ་ཆེ་དེ་སྦེ་བཞུགས་ནི་མེད་ལགས། ཏེ་དེ་ཁར་ར་ད་རིས་མི་ཨ་ནི་དང་ཨ་ནི་ཕྱད་ཅི་ཟེར་ཏེ་དེ་ལས་ང་བཅས་ཨ་ནི་དང་ཨ་ནི་སྦེ་ས་གོ་ཨ་ནི་བཟུམ་ཅིག་ནང་ལས་ཕར་དཀའ་ངལ་ཨ་ནེ་སྦེ་འདུག་ཟེར་མི་ཚུ་ཆ་མཉམ་ཟིན་བྲིས་འཐབ་གནང་། ཏེ་འདི་དེ་སྒང་འདི་ད་འགོ་དང་པ་ཕྱག་ཞུ་ང་བཅས་ཕྱག་ཞུ་ནི་གོ་སྐབས་ཐོབ་ད་ལུ་ཏེ་ཨ་ནི་གི་དོན་དག་ལུ་རྐྱངམ་ཅིག་འདྲེན་ནི་ལགས། ཏེ་དེ་སྦེ་མེན་མས་ལགས། ཉིན་ད་རིས་ནངས་པ་མེད་པ་གི་ནཱ་ཐིམ་ཕུག་བཞུགས་ཏེ་འབད་རུང་འདྲ། རྒྱལ་ས་ལྟེ་བ་བཞུགས་ཏེ་འབད་རུང་འདྲ། ཨ་ཞེ་མ་རི་ཕོ་བྲང་ནང་བཞུགས་ཏེ་འབད་རུང་འདྲ། ག་ཏེ་བཞུགས་རུང་ར་ཨ་ནི་ཟིན་བྲིས་འཐབ་ནི་འདི་ཏེ་རང་གི་ལུགས་སྲོལ་ཅིག་སྦེ་ར་བཟོ་གནང་སྟེ་འདུག་ལགས། དེ་ནང་ལུ་ཏེ་དེ་ལས་ང་བཅས་ཧེ་མ་འདི་མ་ཤེས་ལགས། རྟིང་ལས་འབདཝ་ད་ལོག་ཕར་ལོན་ཌོན་ལས་ཕར་ལས་མཐོ་རིམ་གྱི་དེ་ནང་ལས་ཨོན་ལའིན་སྦེ་ལགས། ད་ཡང་དེ་ནང་ལས་ཀམ་པིའུ་ཊར་གྱི་ཐོག་ལས་སྦེ་ཨ་ནི་ཚུ་ཡང་ག་ར་མཐར་ཕྱིན་མཛད་མཛདཔ་གི་ར་ཨིན་མས་ལགས། ལག་ཁྱེར་འདི་ཚུ་བཞེས་སྦེ་ར་དེ་སྦེ་མཛད་མཛདཔ་གི་འབདཝ་ད་ཏེ་ཧེ་མ་ལས་ར་གནམ་མེད་ས་མེད་སྤྲོ་བ་འདུག་ལགས། དེ་ནང་ལུ་ཏེ་ག་ཏེ་བྱོན་ཏེ་འབད་རུང་ར་ཕྱག་ཙམ་ཅིག་བྲིས་ད་ཟེར་བྲི་མི་ཚུགས་ག་ཟེར། ཏེ་ག་ཏེ་བྱོན་རུང་ར་བར་ན་ལུ་ཇ་འཐུང་ས་གི་ཨ་ནི་སྦེ་ལམ་ཐག་རིངམོ་སྦེ་བྱོན་དགོ་སྟེ་འབད་རུང་ར་ངལ་འཚོ་སྟེ་གསོལ་ཇ་གི་ལས་རིམ་ཅིག་ཡོད་པ་ཅིན་ད་ཨ་ནི་ལས་རིམ་ནང་ལུ་སྐུ་མཉེལ་གནང་བཞུགས་པའི་དུས་འདི་ལུ་ཕྱག་ག་ཡི་བྲི་ཚུགས་ཟེར་བྲིས་ཟེར། ཏེ་ཨ་ནི་བཟུམ་སྦེ་གནམ་མེད་ས་མེད་གོ་སྐབས་གནང་མས་ལགས། ཏེ་དེ་དང་འདྲཝ་སྦེ་ང་བཅས་དེ་སྒང་2003ལུ་ང་བཅས་ར་གི་རྒྱལ་ཁབ་འདི་ག་དེ་བཟུམ་ཅིག་གི་དུས་ནང་ལས་ཕར་འགྱོཝ་ད་ཨ་ནི་ནང་ད་ཏེ་དེ་སྦེ་ མི་སེར་ཚུ་ག་ར་སེམས་ཁར་སྡུག་བསྔལ་དང་ཏེ་ཚོར་བ་ག་དེ་སྦེ་ཡོདཔ་ཨིན་ན་ང་བཅས་ཧ་གོ་ནི་འདི་ཁག་ཆེ། ཏེ་ད་རུང་ཁག་ཆེཝ་ཙམ་ཅིག་མེན་མས། ཏེ་ཟིན་བྲིས་འཐབ་མ་ཚུགས་པ་ཅིན་བར་སྟོང་ཨིན་ཟེར་ལགས། ཏེ་དེ་ལས་ཨ་ནི་གི་རྩོམ་འབྲི་ཅིག་འགོ་བཙུགས་ནཱ་སི་ཀུལ་གྱི་ལེ་ཝེལ་ནང་སློབ་གྲྭ་གི་ནང་ལུ་ཨ་ལུ་ཆུང་ཀུ་ཚུ་གི་དོན་དག་ལུ་ལོགས་སུ་སྦེ་མི་རྒན་ཤོས་ཚུ་གི་དོན་དག་ལུ་ལོགས་སུ་སྦེ་ང་བཅས་རྩོམ་འབྲི་གི་ལས་རིམ་ཅིག་འགོ་བཙུགས་སྦེ་གནང་ཡི་ལགས། དེ་ནང་ཏེ་Jewel of Men ཟེར་དེ་ནང་ལུ་ཀི་དེབ་ཆུང་ཀུ་ཅིག་དེ་ནང་བརྩམས་ཅི་ལགས། དེ་ནང་རྒྱལ་ཡུམ་རིན་པོ་ཆེ་མོ་ར་རྩོམ་འབྲི་པ་ཨིན་ལགས། དེ་ནང་ཏེ་ད་མཛད་པ་པོ་ར་ཨིན་ལགས། ཀི་དེབ་སྦེ་གཉིས་གསུམ་ཅིག་ད་གནང་གནང་དང་གནང་བཞིན་དུ་ར་ཡོད་ལགས། དེ་ལས་ཨ་ནི་གི་འཕྲོ་མཐུད་དེ་འབདཝ་ད་Jaipur Literary Festival ཟེར་ཅིག་འདུག་ལགས། མར་རྒྱ་གར་ར་ཇ་སི་ཐཱན་ལུ་སྦེ། དེ་ནང་ལུ་ཨ་ཞེ་མར་སྐུ་མགྲོན་སྦེ་ཞུ་ཡི་ལགས། ང་བཅས་དེ་སྒང་རྒྱལ་བཙུན་སྦེ་ར་ཞུ་ཡི། ཏེ་མར་སྐུ་མགྲོན་གཙོ་བོ་སྦེ་བྱོན་གནང་ཟེར་ཞུཝ་ད་ལུ་དེ་ལས་ཨ་ནི་ཚར་དེ་མར་བཅའ་མར་གཏོགས་གནང་ཞིནམ་ལས་ཝའི་ཨ་ནི་བཟུམ་ཅིག་ང་བཅས་ར་ཡར་ཡར་འབད་བ་ཅིན་འདི་གོ་སྐབས་གནམ་མེད་ས་མེད་ལེགས་ཤོམ་མས། ང་བཅས་ཀྱི་ཨ་ལུ་ཚུ་གིས་ལྷག་ནི་དང་བྲི་ལྷག་འདི་མ་ཤེསཔ་འདི་མེན་མས། ཤེས་པའི་གོ་སྐབས་ར་མེད་པར་ལུསཔ་མས་ཟེར་དེ་སྦེ་གསུངས་འབད་ཞིནམ་ལས་ཏེ་དེ་ལས་ཁོང་དང་གཅིག་ཁར་ཁ་སླབ་འགོ་བཙུགས་ཅི་ལགས། Bhutan Echoes ཟེར་མེན་པར་དེ་སྒང་འདི་Mountain Echoes ཟེར་འགོ་བཙུགས་ཅི་ལགས། ཏེ་ཨ་ནི་ལོ་10གྱི་རྒྱབ་ལས་ད་ཏེ་ང་བཅས་ར་གིས་འབད་དགོ་པས་ཟེར། འབྲུག་པའི་གི་ནི་འབྲུག་པ་གིས་ལོ་10ནང་བྱང་མ་ཚུགས་པ་ཅིན་དེ་ལས་ཕར་ག་དེ་སྦེ་ཏེ་ག་དེ་སྦེ་འབད་ནི་སྨོ་ཟེར་བཀའ་གནང་སྦེ་ལགས། ཏེ་དེ་ནང་ལས་རིམ་བརྩམས་ཏེ་ཏེ་ད་རེས་ཀྱི་མིང་གསརཔ་སྦེ་བཏགས་གནང་མི་འདི་ང་བཅས་རའི་གི་ཞབས་རིན་པོ་ཆེ་ཨིན་ལགས། དཔལ་འཇིགས་མེད་གེ་སར་རྣམ་རྒྱལ་མཆོག་ར་ཨིན་ལགས། དེ་གིས་ལས་འགུལ་གྱི་མིང་གསརཔ་སྦེ་གནང་འབད་ཞིནམ་ལས་ཏེ་དེ་ལས་ང་བཅས་འབྲུག་གི་སྦེ་ཏེ་ཆ་མཉམ་འབྲུག་པ་གིས་བདག་འཛིན་འགོ་འདྲེན་ནི་འབྲུག་པ་འཐབ། ཏེ་དེ་ལས་ལཱ་འབད་ཐངས་དང་ཨ་ནི་ཚུ་ཨ་ལུ་ཚུ་ལུ་ད་ག་དེ་སྦེ་ཁོང་ལུ་ཡོན་ཏན་གསརཔ་བྱིན་ནི་ཁག་ཆེ་ཟེར། དྲིཝ་ད་ལུ་དྲིས་ཚར་ཞིནམ་ལས་དེ་ལུ་བཏུབ་པས་མི་བཏུབ་པས་ཟེར་མི་ཅིག་དགོངས་ཏེ་དེ་ཆ་རོགས་འབད་མི་ང་བཅས་ཆ་ཁྱབ་རྒན་ཤོས་ཆ་ཁྱབ་སྦེ་འབད་ཟེར་བཀའ་གནང་། དེ་ལས་ཨ་ནི་བཟུམ་སྦེ་ལོ་གཅིག་གུ་གཉིས་བཙལ་བའི་སྒང་ལས་ང་བཅས་འབྲུག་པའི་གི་ན་གཞོན་ཆུང་ཀུ་འདི་ཚུ་གིས་ཁོང་ཀི་དེབ་བརྩམས་ཞིནམ་ལས་ད་པར་སྐྲུན་འབད་མི་ཚུགས་པར་གནམ་མེད་ས་མེད་དཀའ་ངལ་ཐོབ་ཕོག་སྟེ་ལུསཔ་མས་པ་ལགས། ད་ཨ་ནི་ཚུ་ལུ་རྒྱབ་སྐྱོར་གནང་། ཏེ་དེ་ལས་རེ་རེ་གཉིས་གཉིས་ལུ་རྒྱབ་སྐྱོར་གནངམ་མས་ཟེར་གོ་བའི་སྒང་ལས་གཞན་མི་ཚུ་གིས་རྩ་འགེངས་འབད་བའི་སྒང་ལས་ཏེ་ད་ད་རེས་ཀྱི་ནམ་དུས་ལུ་འདི་ཏེ་འབྲུག་པའི་ལེ་ཤ་འདུག་ལགས། ད་ག་གིས་ད་ཏེ་བྲི་ཚུགས་པས། ད་ཨ་ནི་འདི་ChatGPT ལུ་ཟེར་མེད་པའི་གི་ཧེ་མ་གི་ལོ་རྒྱུས་ཨིན་ལགས། ད་ད་རེས་འབདཝ་ད་ད་ཨ་ནི་ཚུ་གི་ལག་ལེན་འཐབ་འབདཝ་ད་ལུ་ད་རུང་ལོགས་སུ་སྦེ་ར་དེ་ནང་ལུ་ག་དེ་སྦེ་ལྟ་རྟོག་འབད་དགོ་པས་ན་དབྱེ་བ་ག་དེ་སྦེ་ཕྱེ་དགོ་པས་ན་གི་ལས་རིམ་འདི་ཚུ་ལྟ་བའི་སྒང་སྦེ་ར་ཡོད་ཟེར་ཞུ་ནི་ལགས། ང་བཅས་རའི་མི་དབང་རྒྱལ་ཡུམ་མཆོག་གིས་མཐའ་འཁོར་ཉམས་སྲུང་དང་ལམ་སྲོལ་ཉམས་སྲུང་ལུ་གཙོ་བོ་བཏོན་ཏེ་གི་སྦེ་ཕྱག་ལཱ་གནང་མི་གི་མཛད་བྱ་དང་མཛད་ཤུལ་འདི་གིས་ད་རེས་ང་བཅས་རའི་རྒྱལ་ཁབ་ནང་མཐའ་འཁོར་ཉམས་སྲུང་ཟེརཝ་འབད་ནི་མིན་འདུག། ལམ་སྲོལ་ཉམས་སྲུང་ཟེརཝ་འབད་ནི་མིན་འདུག། འདི་ཚུ་ནང་ལུ་ལྷན་ཐབས་དང་ཕན་ཐོགས་བསམ་གྱིས་མ་ཁྱབ་སྦེ་བྱུང་སྟེ་གི་སྦེ་ཡོད་ཟེར་ང་བཅས་ལས་རིམ་གཟིགས་མི་ག་ར་གིས་མཁྱེན་ཟེར་ཞུ་ནི་ལགས། ཨ་ཞེ་རིན་པོ་ཆེ་གིས་གྲོང་གསེབ་ནང་ལུ་ཕེབས་ད་ལུ་གཟིགསཔ་ཅིག་ཏེ་དེ་ཧེ་མ་དང་པ་ར་ཁོང་ར་གི་ཁྱད་ཆོས་ག་ཅི་འདུག་ག། ཁོང་གི་ལམ་ལུགས་སྲོལ་འདི་ག་དེ་སྦེ་ཨིན་མས་ག་དེ་བདག་འཛིན་འབད་དགོ་པས་ར་བཀའ་གནངམ་མས་ལགས། ད་དཔེར་ན་ལྷོཔ་འདི་ཚུ་འབད་བ་ཅིན་ལྷོཔ་ཁོང་རའི་གི་ལམ་ལུགས་སྲོལ་ཅིག་འདུག། ཏེ་དེ་ཡར་རྒྱས་ག་དེ་ཅིག་ར་གོང་འཕེལ་ཡར་རྒྱས་ཐལ་ཏེ་འབད་རུང་ར་རང་གི་ལུགས་སྲོལ་འདི་འདྲ་འདྲ་ར་ཏེ་ལེགས་ཤོམ་སྦེ་བདག་འཛིན་འབད་ཚུགས་པ་ཅིན་སུ་ལེགས་ཤོམ་འདི་ཚུ་བདག་འཛིན་འབད་ཏེ་སུ་མ་བཏུབ་འབད་བ་ཅིན་ད་རང་གི་ད་དུས་དང་འཁྲིལཝ་ད་མི་དགོ་པས་མནོ་མི་ཚུ་འབད་ནི་འདི་རྒྱབ་ཁར་བཅུག་རུང་ར་ཆ་ར་ཁ་སླབ་སྟེ་སྦེ་དེ་སྦེ་འབད་ཟེར་བཀའ་དེ་སྦེ་གནངམ་མས་ལགས། ཏེ་ལག་བཟོ་གི་ཐད་ཁར་ལྷོདཔ་ད་ང་བཅས་འབྲུགཔ་འདི་ཚུ་གནམ་མེད་ས་མེད་མཁས་པ་ཨིན་ཟེར་མཁས་དྲགས་ཨིན་ཟེར་ལགས། དང་ཕུ་ག་ནི་མེད་པའི་སྒང་ལས་ང་བཅས་ར་གི་རྒྱལ་ཁབ་བདག་འཛིན་འབད་དེ་སྡོད་པའི་གི་མི་ཨིན། ང་བཅས་མ་ཤེསཔ་དང་མ་བྱཝ་མེད། གཡུས་ཁ་གི་མི་ཨིན་ཟེར་མནོ་སྟེ་ཆ་གིས་ཁོང་ལུ་གཞན་དོན་འབད་དེ་རྩ་ལས་མ་བཞག་ཟེར་ལགས། ཏེ་དེ་ཁོང་གི་དང་པ་ར་ཁོང་གི་ཁྱད་ཆོས་ག་ཅི་འདུག་ག་རིགཔ་ཟེར་ལགས། ཏེ་དེ་ལྟ་ད་ཞིནམ་ལས་ཏེ་དེ་ལས་དེ་གུ་ལུ་ད་ལྟོ་གི་ད་ཚོང་འབྲེལ་དང་དེ་ཚུ་ནང་ལུ་འགྱོ་བཏུབ་ནི་མས་ག་མི་བཏུབ་པས་ག་ས་ཅིག་བལྟ་ཟེར་ལགས། ཏེ་དེ་ལས་ཨ་ནཱ་ལས་འབད་ཞིནམ་ལས་ད་ད་རེས་ནངས་པ་གི་གནས་སྟངས་དང་འཁྲིལཝ་ད་ལུ་ག་ཅི་བཟུམ་ཅིག་བསྒྱུར་བཅོས་འབད་བ་ཅིན་ཕན་ཐོགས་འོང་ནི་མས་ག། ད་ཨ་ནི་གི་ཁོང་གི་ཁྱད་ཆོས་ཡོད་མི་དེ་གིས་ཁོང་ལུ་འོང་འབབ་བཟོ་སའི་ལམ་ཅིག་ག་དེ་སྦེ་སྟོན་ཚུགས་པས་ག། ཨ་ནི་ཚུ་གཅིག་ཁར་སྡོད་དེ་སྦེ་ཁོང་དང་བསྟུན་གྲོས་འབད་དེ་སྦེ་ཁ་སླབ་སྟེ་སྦེ་ལས་རིམ་སྒྲིག་ཟེར་བཀའ་གནང་མི་ལགས། ཏེ་ད་ལྟོ་དཔེར་ན་ཡོད་དོ་ནཱ་གསུང་དོ་བཟུམ་སྦེ་ཚར་གྱི་འདི་ཨིན་མས། ཚར་གྱི་ང་བཅས་གཡུས་ག་ཏེ་ཚུ་མིན་ནུག་ལགས། ཤར་ལུ་འབད་རུང་འདྲ་ལྷོ་ལུ་འབད་རུང་འདྲ་ནུབ་ལུ་འབད་རུང་འདྲ་ག་ཏེ་ར་འབད་རུང་ཚར་གྱི་ལཱ་མ་འཐབ་མི་ག་ཏེ་མིན་ནུག་ལགས། ག་ར་ཚར་འདི་ལཱ་འབདཝ་མས། ཏེ་འབདཝ་ད་ཤེས་པ་ང་བཅས་དང་ཕུ་གི་འདི་རྐྱངམ་ཅིག་འབད་དེ་ང་བཅས་ཕྱི་ནང་གི་རང་དགོ་མི་འདི་རང་གིས་བཟོ་སྦེ་སྡོད་སྡོདཔ་ཙམ་ཅིག་མ་གཏོགས་ཕར་དང་ཚུར་གནམ་མེད་ས་མེད་ཚོང་འབྲེལ་འབད་ནི་མིན་ནུག། འབད་དེ་འབད་རུང་དང་ཕུ་གི་ལུགས་སྲོལ་ལས་འབད་བ་ཅིན་ད་ཆུམ་དང་ཅིག་ཨ་ནི་ཚུ་ཅིག་འབད་ནི་གི་མ་གཏོགས་ཚོང་སྦེ་ཁོང་གིས་དེ་གི་ཁོང་ར་འོང་འབབ་ལུ་བཟོ་སྟེ་སྦེ་འབད་འབདཝ་གི་གནམ་མེད་ས་མེད་ཅིག་སྲོལ་མིན་འདུག་ལགས། ཏེ་མེད་པའི་སྒང་ལས་ང་བཅས་རང་བཞིན་གནས་སྟངས་བདག་འཛིན་འབད་དགོ་པ་ཅིན་ཏེ་ཤིང་འདི་ཚུ་གིས་སྦེ་ཁྱིམ་རྐྱབ་ད་གནམ་མེད་ས་མེད་ཤིང་བཏོག་དགོ་པས། ཏེ་དེ་གི་ཚབ་སྦེ་འབག་སྟེ་ལཱ་འཐབ་ཚུགས་པས་ག་མི་ཚུགས་པས་ག། ཏེ་བལྟ་བ་ཅིན་ག་དེ་སྦེ་འདུག་ཟེར། ཏེ་ད་བཀའ་སློབ་བཟང་པོ་འདི་ག་ར་ཡར་ལས་ར་ཐུགས་ཀྱི་དགོངས་བཞེད་ཐད་རི་བ་རི་ཨིན་ལགས། ཏེ་ཡར་ལས་ར་གསུངས། ཏེ་ང་བཅས་ཕྱག་ཞུ་མི་ཚུ་གིས་ཏེ་དེ་ལས་ཏེ་ཕར་ཅིག་དྲི་མ་རྐྱབ་ད་ཚུར་ཅིག་ལོང་བལྟ་སྦེ་སྦེ་ཏེ་དེ་ལས་ལས་རིམ་འདི་ཚུ་ཨ་ནི་སྦེ་སྒྲིག་པའི་སྒང་ལས་ད་ད་ལྟོ་གི་གནས་སྟངས་འདི་ནང་ལུ་འབྲུག་རྒྱལ་ཁབ་ནང་ལུ་ཚར་གྱི་ལཱ་མ་འབདཝ་ག་ཡང་མིན་འདུག། འབད་དེ་འབད་རུང་ར་ཚར་གྱི་ལྟེ་བ་ཅིག་ག་ཏེ་མིན་འདུག་ལགས། ཏེ་ཨ་ནི་མེདཔ་གཟིགས་ཞིནམ་ལས་ད་ཏེ་གཞུང་གིས་ག་ཅི་སྦེ་མ་གཟིགས་པས་ན་ཚར་ཅིག་བལྟ་ཟེར་བཀའ་གནང་ཡི་ལགས། ཏེ་དེ་སྒང་ནགས་ཚལ་ལས་ཁུངས་ནང་སྦེ་ཁོང་གིས་མ་འབདཝ་འདི་མེན་མས་ལགས། གཞུང་གིས་མཛད་ནི་མཛད་དེ་ལགས། ཏེ་མཛདཔ་ད་ལུ་ཏེ་ད་དུས་ཅི་ཡོད་མི་མི་སང་ཕོད་མི་འོང་པས། སང་ཕོད་ཡོད་མི་མི་གཞེས་ཕོད་མིན་འདུག། ཏེ་དེ་ལས་གཅིག་གུ་གཉིས་བཀལ་ཏེ་སྦེ་བདག་འཛིན་འབད་དེ་འབད་མི་མི་པྲོ་ཇེཀཊ་དང་པྲོ་ཇེཀཊ་སྦེ་མཐུད་མ་ཚུགས་པའི་སྒང་ལས་ཏེ་དེ་ཙམ་ཅིག་སྦེ་ལུསཔ་མས་པ་ལགས། ད་ང་བཅས་གཞུང་མིན་ཚོགས་པ་ཨིན་ཏེ་འབད་རུང་ར་རྒྱལ་ཁབ་ཀྱི་མཐའ་དོན་ལུ་བལྟ་སྟེ་སྦེ་ཕྱག་གིས་འབད་དགོ་པས་ཟེར་བཀའ་གནང་བཞིན་གྱི་ཏེ་ང་བཅས་ཚར་གྱི་ལྟེ་བ་ཅིག་ཕར་ཀ་ལ་སྤུངས་ལུ་ཕར་བཙུགས་ཡི་ལགས། རྒྱལ་ཡུམ་མོ་ར་གི་ཐུགས་ཁར་འདི་ད་བྱམས་པ་དང་སྙིང་རྗེ་གི་ཡུམ་སྦེ་ར་བརྩི་དགོ་ལགས། དེ་ནང་བྱམས་པ་དང་སྙིང་རྗེ་མེད་པ་ཅིན་འདི་ཏེ་ཕྱག་ལཱ་རྒྱ་ཆེ་དྲགས་གཏིང་ཟབ་དྲགས་ཨ་ནེམ་ཅིག་དེ་སྦེ་མཛད་མི་ཚུགས་འོང་ཟེར་མནོཝ་མས་ལགས། མ་མཛདཔ་འོང་ཟེར་མནོཝ་མས་ལགས། ཏེ་དེ་མཛད་མི་འདི་ཉིན་ནུབ་མེད་པར་ཐུགས་ཚ་གྱང་བཞེས། ཏེ་དེ་ལས་ཏེ་གཅིག་ཧ་ཏ་ལས་རྐྱངམ་ཅིག་མེན་ལགས། ཏེ་ཡོངས་ཁྱབ་སྦེ་ཨིན་མས་ལགས། ག་ཏེ་ཁྱབ་སྦེ། ཏེ་ད་དཔེར་ན་ཡར་རྡོ་ཅུ་ལ་གི་ཡར་གྱི་ད་རྡོ་ཅུ་ལ་གི་འབྲུག་དབང་རྒྱལ་གྱི་མཆོད་རྟེན་ལས་འགོ་བཙུགས་ཏེ་སྦེ་ཡར་ལུང་ཕྱོགས་རྩེ་ཁ་གི་ལྷ་ཁང་ཉམས་གསོ་ཞུ་ནི་ལས་འགོ་བཙུགས་ཏེ་དེ་ལས་རྡོ་ཅུ་ལ་གི་ཏེ་མི་དབང་རྒྱལཔོ་རིན་པོ་ཆེ་དགུང་ལོ་60་བཞེས་པའི་སྒང་གི་ཡར་གྱི་60th་པཱརཀ་དང་དེ་ལས་ཀ་ཕེ་འདི་ཚུ་ལགས། ཨ་ནི་འདི་ཁག་ཆ་མཉམ་གཅིག་སྦེ་ད་མི་ང་བཟུམ་ཅིག་འབད་བ་ཅིན་འདི་ད་གདོང་ལུ་ཡོད་མི་འདི་ལཱ་འབད་མ་ཤེས། རྒྱ་ཆེ་དྲགས་ནི་ཅིག་གི་མནོ་བསམ་འདི་བཏང་མི་ཚུགས་པས་པ་ལགས། ལཱ་ཁག་ར་བཏངམ་མས། ཏེ་རྒྱལ་ཡུམ་རིན་པོ་ཆེ་མོ་ར་གི་ཐུགས་ཀྱི་དགོངས་བཞེད་ར་ཨིན་ལགས། དེ་ནང་ལུ་ཏེ་ཡར་གྱི་ཚེས་10་ལས་ཚེས་11་ཏེ་གུས་བཏུད་ཞུ་ནི་གི་དོན་དག་ལུ་འབྲུག་རྒྱལ་བཞི་པ་དང་ཏེ་དེ་ལས་དབྲ་ཁ་གསུམ་གྱི་དམག་མི་ཨིན་མས་ལགས། དེ་ནང་ང་བཅས་ར་རྒྱལ་ཁབ་སྟབས་མ་བདེཝ་གི་ནང་ལས་སྦེ་ཐོནམ་ད་ལུ་ཏེ་ང་བཅས་དེ་སྦེ་སྡོད་ད་པ་གནམ་མེད་བཅུག་སྟེ་སྡོད་པ་མི་བཏུབ། ཏེ་གུས་བཏུད་ཞུ་ནི་གི་གོ་སྐབས་བཟང་པོ་ཅིག་ཨིན་མས། འཛམ་གླིང་ནང་དཔེ་དང་པ་ཨིན་མས་ལགས། ཏེ་ང་བཅས་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་ནང་ཡང་དང་པ་འོང་ལགས། ཡར་འབྲུག་དབང་རྒྱལ་གྱི་ལྷ་ཁང་འདི་ནང་ལུ་ཏེ་འོག་ལས་ལྷ་ཁང་སྦེ་ཏེ་ཡར་ལྟག་ལས་འབད་བ་ཅིན་འདི་ཡར་གྱི་མིའུ་ཟི་ཡམ་བཟུམ་སྦེ་ལགས། ཨཱཊ་ཝརཀ་ནང་ལས་སྦེ་དེ་ནང་ཐང་ཀ་དང་མཐོང་གྲོལ་བཟུམ་སྦེ་ཏེ་རྒྱལཔོ་རིན་པོ་ཆེ་གིས་མཛད་བཞག། ཏེ་དེ་ལས་ཏེ་དེ་འདྲཝ་སྦེ་ང་བཅས་འབྲུག་རྒྱལ་ཁབ་ནང་གི་རྒྱལཔོ་རིམ་བྱོན་གྱི་མཛད་བཞག་འདི་ཚུ་ཡང་དཔེ་སྟོན་སའི་ས་གོ་ཅིག་སྦེ་ཨ་ནི་སྦེ་བརྩམས་གནང་། གཏེར་སྟོན་ཟེར་རུང་དེ་ཙམ་ཅིག་ར་འོང་ཟེར་མནོཝ་མས་ལགས། དེ་ནང་ཏེ་ད་རུང་ང་བཅས་མི་གི་མནོ་བསམ་བཏང་ཐངས་འདི་རྒྱ་ཆུང་དྲགས་ཨིན་མས་པ་ལགས། ད་རིས་འབད་འབདཝ་ལས་ནངས་པ་མནོ་བསམ་བཏང་ཚུགས་ག་མི་ཚུགས་ག་སེམས་ཁར་དྲན་འོང་ག་མི་དྲན་ག་མི་གོ་ཡ་ལགས། དེ་ནང་ཏེ་རྒྱལ་ཁབ་སྟབས་མ་བདེཝ་གི་དུས་འདི་ནང་ལུ་ཞབས་རིན་པོ་ཆེ་གདོང་ལས་བྱོན། ཏེ་དེ་ལས་ཨ་ཞེ་གི་ཏེ་རྒྱལ་སྲས་ཨིན་མས་སྨོ་ལགས། ཏེ་དགྲ་རི་རྒྱལ་ལས་དེ་ནང་ཕྱག་ཞུ་སྟེ་ དེ་སྦེ་བྱོན་སྦེ་ཏེ་དེ་ནང་ལུ་དམག་མི་ག་ར་ཨའི་གི་བུ་དང་ཏེ་དེ་ལས་གཉེན་གྱི་གྲོགས་འདི་ཚུ་ཨིན་མས། ཏེ་དེ་སྦེ་ག་ར་དེ་སྦེ་བྱོན་མི་དཔོན་ཆགས་ཤོས་འདི་ཁོང་མང་རབས་ཅིག་ཨིན་མས། དེ་ཚུ་གིས་ཆ་མཉམ་ལུ་གུས་བཏུད་ཞུ་ནི་གི་སྦེ་ཏེ་གོ་སྐབས་འདི་ཨ་ཙི་ཅིག་ཟེར་མ་གནང་བར་ཏེ་དེ་སྦེ་བཞེས་བཞེསཔ་ཅིག་ཨིན་མས་ཟེར་མནོཝ་མས་ལགས། ཏེ་ཨ་ནི་བཟུམ་སྦེ་ཐུགས་བསམ་ད་ལ་ལུ་གིས་འདི་སེམས་ཁར་མནོ་སྟེ་འབད་རུང་ར་ཏེ་མཛད་པ་ལུ་འགྱུར་མི་ཚུགས་པས་ལགས། ཏེ་འཕྲིན་ལས་ལུ་འགྱུར་མི་ཚུགས་པས། ཨ་ནི་འབདཝ་ད་ང་བཅས་རྒྱལ་ཡུམ་རིན་པོ་ཆེ་གིས་འདི་ཏེ་ཐུགས་ལུ་འཁྲུངསམ་ཅིག་ཕར་མཛད་པ་འཕྲིན་ལས་འདི་མཐར་ཕྱིན་རྒྱས་པ་ར་མཛད་ཚུགསཔ་ད་འདི་གནམ་མེད་ས་མེད་ཡིད་ཆེས། ཏེ་ང་ར་འདི་ཏེ་གནམ་མེད་ས་མེད་ཡིད་ཆེས་ཡོད། ཏེ་ང་འདི་སྐལ་བ་བཟང་ནུག་ཟེར་ར་མནོཝ་མས་ལགས། དེ་ནང་ལུ་གོ་སྐབས་གནམ་མེད་ས་མེད་ལེགས་ཤོམ་ཐོབ་ཅི་ལགས། དེ་ནང་རང་གི་རྒྱལ་ཁབ་ཀྱི་ཕྱག་ཞུ་ནི་གི་གོ་སྐབས་ཅིག་ཨིན་མས། ཏེ་གོང་མའི་ཕྱག་ཞུ་འདི་དེ་ར་མས། ཏེ་རྒྱལ་ཁབ་ཀྱི་དེ་ནང་ལས་ད་མི་མཐའ་ཟུར་གྱི་མི་སེར་འདི་ཚུ་ལུ་ལས་རིམ་ཅིག་བརྩམ་རུང་ར་ཁོང་གི་དོན་དག་ལུ་ལས་འགུལ་ཅིག་གི་མ་དངུལ་འཚོལ་ཏེ་འབད་རུང་ཁོང་གི་དོན་དག་ལུ་འབད་བའི་སྒང་ལས་ཏེ་མ་པ་ཨིན་ནི་འདི་དེ་ནང་ལུ་ཉིན་ནུབ་མེད་པར་ལཱ་འདི་ལུ་ཅིག་ལགས། དེ་ནང་ང་བཅས་ང་རྐྱངམ་ཅིག་མེན། ད་ག་ར་དེ་ནང་དེ་སྒང་ལས་འགོ་བཙུགས་ཏེ་ཡོད་མི་འདི་ཚུ་འདི་མང་ཤོས་ར་ཁས་བླངས་སྦེ་དེ་སྦེ་འབད་དེ་ཡོད་ལགས། ཏེ་ང་ཡར་གཞུང་གཡོག་ནང་འབདཝ་ད་2003ལུ་འདི་ང་ཡར་གྱི་སོ་ནམ་འགོ་དཔོན་སོ་ནམ་ལས་ཁུངས་ནང་ལུ་འཆར་གཞི་འགོ་དཔོན་སྦེ་སྡོད་ཡི་ལགས། ཏེ་ཡར་གྱི་ལཱ་ཁག་དྲགས་ནཱ་གི་ཨ་ཙི་མང་སུ་མང་སུ་ཐལ་འབདཝ་ད་ནཱ་གི་འདི་ཁས་བླངས་སྦེ་འབདཝ་ཙམ་ཅིག་གིས་འདི་ཕན་ག་དེ་སྦེ་ཐོགས་ཚུགས་ག་ཟེར་དོགས་པ་ཅིག་ཟ་སྡོད་སྡོདཔ་ཨིན་ན་ར་ཨ་ཞེ་རིན་པོ་ཆེ་ལས་བཀའ་ཕེབས་ཅི་ལགས། ཏེ་དེ་སྒང་མོ་བཱའིལ་དང་ཚུ་མིན་འདུག་ལགས། བརྒྱུད་འཕྲིན་ཊེ་ལི་ཕོན་ནང་སྦེ་ཏེ་གསུངས་དེས་ལགས། ཏེ་ད་རེས་ནངས་ནཱ་འོང་དགོཔ་བཟུམ་ཅིག་འདུག། ཁྱོད་ག་དེ་སྦེ་མནོ་བསམ་བཏང་མི་དགོ་ཟེར་གསུངས་དེས་ལགས། ད་ཨ་ཞེ་རིན་པོ་ཆེ་གིས་ཏེ་ནམ་ཅིག་བཀའ་གནང་འོང་ག་མནོ་སྒུག་སྟེ་ར་ཡོད་ཟེར་ཞུ་ཡི་ལགས། ཏེ་ཅིག་མ་ཅིག་འདི་མ་པ་ལས་ར་གཉིས་ཆ་ར་འབད་བའི་སྒང་ལས་ཏེ་ཕར་ཡང་ཚ་ཁ་མ་ཚུད་ཚུར་ཡང་ཚ་ཁ་མ་ཚུད་ཐལ་འོང་མནོ་ཚ་གྱང་ལངམ་མས་ལགས། ཏེ་དེ་ནང་ཅིག་ནང་གདམ་ཁ་རྐྱབ་དགོ་པ་ཅིན་ཏེ་མི་དང་བཙུནམོ་ཏེ་ལོ་རྒྱུས་ལོགས་སུ་སྦེ་སླབ་དགོཔ་ར་མེད་ཟེར་ཞུ་ཡི་ལགས། དེ་ནང་ད་མཛད་པ་འཕྲིན་ལས་མཐར་ཕྱིན་རྒྱས། སྐུ་ཚེ་ཉི་ཟླ་དང་མཉམ་ཐུགས་ལུ་སྡུག་བསྔལ་མེད་སྐྱིད་ཏོང་ཏོ་སྦེ་བཞུགས་ནི་ཡོད་པའི་གི་ཏེ་སྨོན་ལམ་ཡོད་ལགས། ཏེ་དེ་ལས་འབྲུག་གི་མི་སེར་ཡོངས་ལུ་གནམ་མེད་ས་མེད་ང་བཅས་ཁ་རྗེ་འདི་བསམ་དགོ་ལགས། དེ་ནང་ཏེ་དགའ་ཏོག་ཏོ་སྐྱིད་ཏོང་ཏོ་དེ་ཅིག་སྡོད་ནི་ཡོད་མི་འདི་ཁོང་རྣམ་གསུམ་གྱི་བཀའ་དྲིན་གོང་མའི་བཀའ་དྲིན་ཨིན་ཟེར་མི་འདི་ཤེས་ར་ཤེས་དགོ་ལགས། བཀའ་དྲིན་ཆེ། ད་མཇུག་ར་ང་བཅས་རའི་ཡུམ་མཆོག་དམ་པ་མི་དབང་རྒྱལ་ཡུམ་མཆོག་གི་ཐུགས་དོན་ཡིད་བཞིན་དུ་འགྲུབ་བཅུག་ཟེར། སྐུ་ཚེ་ཆུ་ལས་རིང་བཅུག་ཟེར། མཛད་པ་དང་འཕྲིན་ལས་དར་ཞིང་རྒྱས་ཏེ་འབྲུག་མི་ཡོངས་ཀྱིས་ཡུམ་མཆོག་དམ་པའི་དབུ་འཕང་ལུ་བསྐལ་པ་མ་སྟོངས་ཀྱི་བར་དུ་བཞུགས་བཅུག་ཟེར་བའི་བཀྲ་ཤིས་སྨོན་ལམ་ཕུལ་དོ་ཟེར་ཞུ་ནི་ཨིན་ལགས། རྒྱལ་ཡུམ་རྡོ་རྗེ་དབང་མོ་མཆོག། མུན་པ་སེལ་བའི་འོད་ཟེར་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4ཀྲམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ ཐུགས་སྨོན་གནང་པར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་178055735ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་གིས་བཀའ་ཡིག་གནང་བ་གནང་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོད་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། ཨེསི་པི་ཌི་ཨི་མི་ཤཱན་གྱིས་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ཚེས་གྲངས་བྱིན་ཡོད་མི་དང་བསྟུན་སྣུམ་འཁོར་ཐོན་ལུང་བརྟག་ཞིབ་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཞབས་ཏོག་དགོ་འདོད་ཡོད་མི་ཚུ་གིས་སྐར་མ་དང་གཅིག་ཁར་77215223གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་ཆུ་ཁ་རྫོང་ཁག་གེ་ཏ་ན་རྒེད་འོག་བཀྲ་ཤིས་སྒང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གོ་གནས་ཀྱི་དོན་ལུ་དུས་མིན་བཙག་འཐུ་གི་སྐོར་ལས་གསལ་བསྒྲགས་འབདཝ་ཨིནམ་ད་དེ་བཟུམ་སྦེ་བཀྲ་ཤིས་སྒང་དམ་ཅན་ཁ་ཨི་ཤི་སྤྱི་འོག་གི་དུས་མིན་བཙག་འཐུ་དེ་སྤྱི་ཟླ་11པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་མས། གསར་སྤང་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་མདའ་གཞུ་གི་ཐོག་ལས་སྤྱི་ཟླ་11པའི་སྤྱི་ཚེས་19ལས་དགེ་ལེགས་ཕུག་ཊུར་སེ་བེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་25000བཙུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀུན་བཟང་དོན་གྲུབ་དང་གཅིག་ཁར་7738244གྱི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1786622ཀྱི་དང་1798692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo, welcome to the English news segment of the BBS. I'm Pupke. Our main stories tonight. Educators trained to use AI to innovate without replacing human touch in teaching. Limited taxis, confusion over cards frustrate drivers and commuters at Jabzhi Dehchog event. And RTC Women's FC clinched third consecutive BOB Bhutan Women's National League title in a final day showdown. As artificial intelligence continues to transform education worldwide, Bhutan is preparing its educators to navigate this new frontier with both innovation and ethics in mind. 25 lecturers from colleges across the country came together to explore, reflect and experiment with how AI can transform teaching and learning, from smart prompting to creative classroom applications. Being announced by all the major players, AI players in the market. The two-day workshop aims to strengthen AI literacy among educators. During the workshop, educators focused on usage of AI tools such as ChatGPT, NotebookLM, and Gemini, among others. From crafting effective prompts to creating classroom lessons and assessments, lecturers from different colleges learned how to use AI tools more efficiently. ད་ང་བཅས་ཀྱིས་སློབ་དཔོན་འདི་ཚུ་ལུ་འབད་བ་ཅིན་འདི་ལེ་སོན་པི་ལེན། We talked about various AI tools that educators can use. For teachers, we have to prepare lesson plans and materials, and without AI, it would take days. But with the use of AI, it now takes only a few hours. ཏེ་ད་ལྟོ་AI འབད་ནི་འདི་གིས་ད་ང་བཅས་ཀྱིས་ཨ་ནི་འདི་ཀོན་ཊེནཊ་འབད་ཚུགས་པས་ལགས། This workshop has basically given us some insights on how can we use artificial intelligence as the new normal to integrate it into our teaching learning practices through the process of teaching learning, from the designing process, designing of curriculum, designing of lessons, to the classroom delivery, as well as use of technology in assessment. Some lecturers said educators play a crucial role in guiding students on using AI responsibly. There are three major things that you can do. The first one is you update yourself, you make sure that you are educated enough in terms of AI, different tools, different ethical principles, different guidelines, and then, you know, every tool updates every now and then, so update yourself with that. Another thing is, instead of, you know, denying it, teach your students, right? You educate your students how to use AI, what kind of AI, so that they do not misunderstand the use of AI and they do not misuse AI. Facilitators from Royal Thimphu College said using AI for teaching is not about replacing teachers, but about enhancing their ability to personalize learning and encourage critical thinking. So we are not focusing so much on the AI tools, which are many in today's world, but the entire idea is how to strategically use AI to enable critical thinking, innovation, and use AI as a collaborator. As educators continue to adapt to a rapidly changing digital landscape, workshops like this are an important step toward building a future where technology and ethics go hand in hand. With AI becoming part of everyday teaching and learning, the focus remains on using it wisely, not to replace the human touch, but to enhance it. This is Kinley Bidha for BBS News. In the era of instant headlines and breaking news, a group of Bhutanese journalists underwent training to tell stories that matter deeply and linger longer. A two-day workshop titled News and Tales concluded in Thimphu yesterday, offering local journalists a fresh perspective on narrative journalism, storytelling that blends truth with emotion. 30 journalists from various media houses gathered to explore a new way of storytelling, one that goes beyond facts and figures to capture the heart of human experience. Jointly organized by the Embassy of Canada, Newsreel Asia, and the Bhutan Media Foundation with three trainers, the workshop aimed to strengthen journalists' capacity to weave powerful, human-centered narratives. There's a great potential for journalists in Bhutan or elsewhere to take it to the video format. During my sessions, I found the journalists to be very curious. They were very interested, and I'm hopeful that they will use the learnings that they've acquired from our trainings. This is a form of journalism which is non-confrontational, which is as per the culture here, because it does not require you to focus on, quote unquote, a villain, but heroes, which are common people. So you focus on the suffering and not target politicians or parties or ideologies. Through hands-on exercises, personal encounters, and interactive sessions, the participants explored how to cover complex and sensitive issues without immediate negative consequences for the characters themselves or the audiences. སྲུང་འདི་ཧ་གོ་ཚུགས་དགོ་པ་ཅིན་ལགས་ཏེ་འབྲེལ་བའི་གི་ལས་འདི་ཚུ་ག་ར་ཚང་དགོཔ་སྦེ་འདུག་པ་ལགས། To understand a story, all relevant stakeholders need to be involved. Most stories did not involve all of them. So from now on, we can involve all of them while we report to disseminate fair and in-depth stories to the public. ག་ར་ཁ་གསལ་སྦེ་ཧ་གོ་ཚུགས་པའི་གི་ཕན་པ་འདུག་ཟེར་ཞུ་གེ་ལགས། ད་ང་ར་ཡང་ད་ལྟོ་ཚུན་ཚོད་འདི། It is important that journalists get this kind of trainings. It's my first time attending this kind of training in narrative journalism. I plan to utilize the knowledge shared by the experts here. ཕྱི་རྒྱལ་ཁབ་ལས་བྱོན་མི་གི། We have to know the new techniques, new strategies to come up with new ideas la. So this kind of training will really help me to come up with the constructive form of narrative journalism la. As Bhutan's media landscape evolves, narrative journalism could offer a new path forward, one that bridges facts and feelings. By listening and telling stories that truly matter, it brings audiences closer to the realities behind the news. Kezang Chopel for BBS News. As thousands gather for the ongoing Jabzhi Dhoechog ritual in Thimphu, an event meant to be a peaceful religious gathering has turned into a source of frustration for some taxi drivers and commuters. Some taxi drivers claim they were left uninformed about a card system required to transport passengers to and from designated locations, leaving them without work. These taxi drivers have come to the Bhutan Taxi Association office frustrated and confused. They claim they were not informed about the new card system introduced for the ongoing Jabzhi Dhoechog event. The cards issued to selected taxis allow them to ferry devotees to and from Kuense Phodrang. Initially, the request was only made for 70 taxis. However, later the number was increased to around 150. Some drivers allege that the card distribution lacked fairness and transparency. ཧེ་མ་ང་བཅས་ཀྱིས་གོཝ་ད་འདི་ཏེ་ད་རང་རང་སོ་སོ་གི་ས་གོ་ཅིག་གི་ངོས་འཛིན་ཅིག་དང་། When we first heard, it was only about designated location and fare. There was no mention about the card. Without the card, not just us, but even passengers end up paying up to 200 ngultrum extra. For example, yesterday, when I was taking three elderly citizens from Motingthang, in order to reach their designated location, they had to pay additional 120 ngultrum local fare. If every taxi is allowed to operate without the card, they will only have to pay 300 ngultrum. གནམ་མེད་ས་མེད་དངུལ་ཀྲམ་གཅིག་ཆ་སྤྲོད་ས་ལུ་ཉིས་བརྒྱ་སུམ་བརྒྱ་སྤྲོད་དགོ་པས། མི་དེ་ཚུ་ཡར་སོ་སོ་ཌའི་རེཀ་ཤཱན་ནང་ལས་ཕར། When we want to drop off people, traffic police stop us and do not allow us without the card. And when we look at the situation up there at Buddha Point, people cannot find taxis. If we complain to BCTA, they say it's the association, and if we ask the association, they say it is the limit set by the traffic police. ཞུ་བ་ཅིན་དེ་ཁྱེད་ཊེག་སི་ཨེ་སོ་སི་ཨེ་ཤཱན་གྱི་ཨ་ནི་སྦེ་ཨིན་མས། ཅིག་འབད་བ་ཅིན་ཨོ་ལ་ཁ་ལས་ཡར་ཀུན་གསལ་ཕོ་བྲང་འགྱོ་བ་ཅིན་ད་ཡར། If someone is going from Olakha to Kuenselphodrang, the taxi needs a card. But we were not informed about it at all. Some have cards. I do not know where they got it from. It was not clearly communicated. I do not know if the error is from BCTA or BTA. We were not informed. ནཱ་གླ་འཁོར་ཁ་ཐུག་ལས་ཐོན་ཐོནམ་ཨིན་ན་ང་བཅས་ཞུ་ནི་མེད་ལགས། The Bhutan Taxi Association's executive director clarified that the card was distributed on first come, first served basis following a coordination meeting to arrange transportation for the Global Peace Prayer Festival. ཁོ་ར་གི་དང་འདོད་དང་འཁྲིལ་བའི་ཚར་གཅིག་བལྟ་ཡི་བལྟ་ཡི་གནས་སྟངས་དེ་བལྟ་ཞིནམ་ལས་སྤྲོད་གེ་ཟེར་ཨིན་ལགས། It was discussed that more cards will be issued if need arises. My only concern is if we give cards to everyone, we would not be able to provide efficient service to the public because there will be traffic jam. ང་བཅས་ཀྱིས་གནམ་མེད་ས་མེད་མི་སེར་ལུ་རེ་བ་བསྐང་སྟེ་གི་སྦེ་ཞབས་ཕྱི་ཕུལ་ཚུགས་ག་ཟེར་བ་ཅིན་ཚ་གྱང་སྦོམ་ཨིན་ཟེར་ཞུ་ནི། He also clarified that those drivers who received the cards are restricted from taking local passengers except within the routes they are officially authorized for. Meanwhile, five drivers had their documents seized today for operating beyond their assigned routes. The executive director of the Bhutan Taxi Association acknowledged that they could not announce it on social media as the coordination meeting happened last minute, adding that they could not air it on mainstream media either due to the lack of budget. However, he said it was shared in all group chats on messaging apps. Meanwhile, commuters are also frustrated with the limited number of public transportation. When we hired taxis directly to Kala Bazar, taxis were fined and their documents were seized. We are all citizens of one country. Not letting private vehicles is okay, but taxis should be allowed to operate freely for the convenience of the people. The issue is expected to ease as more than 600 taxis have been issued cards as of today. Samten Dolker, BBS News. Chhukha is taking a fresh approach to boost tourism in the district. Moving away from the usual focus on monuments and viewpoints, the district is now promoting travel experiences through human connection, local participation, and sustainability. One such initiative is the Harvest Festival held in Phuentsholing, which celebrates local farming traditions, promotes community-based tourism, and showcases Chhukha's rich biodiversity and ecotourism potential. Pachu Community Tourism Campsite, about 7 kilometers from Phuentsholing town, came alive with festive spirit yesterday. Guests, including officials from various sectors, hotel owners, and tour operators from within Bhutan and neighboring India, joined locals to celebrate the event. As part of the Harvest Festival, locals demonstrated traditional paddy harvesting and threshing techniques. Participants also took part in a friendly harvesting and threshing contest, and winners were rewarded. As part of the event, Pachu Zipline Adventure and the Pachu Hiking Trail were also inaugurated. According to the Dzongda, the festival brings together agriculture, culture, and community, allowing visitors to experience village life firsthand by joining farmers in harvesting and traditional cooking. ཊུ་རིསཊ་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྦེ་ཟེར་བ་ཅིན་དང་པ་ Tourists are very important to us because we run the Pachu community tourism. We collect local produce such as vegetables, dairy products, and meat from our farmers to serve our guests. Visitors enjoy organic and locally sourced food. Over the past 2 years, our initiative has grown steadily and our people here are happy. ང་བཅས་ཨོར་གེ་ནིཀ་ལྟོ་དང་ཚོདམ་ཚོངམ་མས་ལགས། ད་ལྟོ་ཐུག་ཐུག་ད་ལོ་གཉིས་ཡར་སོ་ཡི། ཕུན་ཚོགས་གླིང་གི་ས་ཁོངས་འདི་ཏེ་ད་རྒྱལ་ཡོངས་ཀྱི་ས་ཁོངས་ཅིག་བཟོ་དགོ་པ་ཅིན། To promote tourism in a place like Phuentsholing, these activities are very important. We are also celebrating seasonal activities. For this autumn season, It is harvesting of paddy and other vegetables. So it is all about the village's authenticity and uniqueness. དེ་ལས་ནཱ་སྦྱང་ནི་གི་དེ་ལས་ནཱ་གི་ཡུལ་གྱི་ཨོ་ཐེན་ཊི་སི་ཊི། The Phuentsholing Dungkhag administration and the Bhutan Chamber of Commerce and Industry's regional office in Phuentsholing are leading the event. The organizers are planning to initiate similar events in every season. Meanwhile, residents and tour operators from Jaigaon in India raised concerns about the sustainable development fee. Guests, especially from India, expressed their interest in events such as this and also in our other tourism-related facilities. They said their people have huge interest in visiting their village and the campsite. However, they said SDF is an issue. Indian tour operators said although Indians would love to visit the site, SDF is a challenge. It is very good. Like, you have the camping site, you have the ropeway, then you have the riverside. So it's a good area to be explored. The main concern that comes in, until unless you don't let the people explore a place, they will not come to know, right? In this area, while coming, there's some formalities needs to be done. So in my suggestion, if the SDF could be waived off for this place and special permit could be issued for this place, so it'll be easier. Starting today until Saturday, the Chukha Bird Race will offer participants a unique bird watching experience across scenic sites from Gedu to Jimmy-Choo ecotourism site. The event includes bird watching expeditions and guided trips to spot the endangered white-bellied heron at Jimmy-Choo and competitions for the best bird photographers of the day and the race. For Kinley Dem in Chukha, this is Deki Lhazom for BBS News. In just over 1.5 years, vegetable vendors in Bajo town in Wangdue Phodrang will finally get the space they have long been waiting for. A new farmers market is expected to be ready by 2027, providing a spacious and comfortable facility for farmers, vendors and shoppers. The groundbreaking ceremony for the construction was held on Tuesday. The new market will be constructed above the Bajo fuel depot on about 2 acres of land. According to the district administration, 48 million ngultrum has been allocated for the project through the Government of India's High Impact Community Development Projects grant. ཁྲོམ་གསརཔ་འདི་ནང་ལུ་ང་བཅས་ཀྱིས་གཙོ་བོ་ར་ང་བཅས་ཀྱི་ཕྱི་ཁ་ལས་ཐོན་པའི་གི་ཚལ་སུ་དང་དེ་ལས་ང་བཅས་ར་ནང་ན་གི། In the new shed, there will be designated spaces for imported vegetable vendors and local produce sellers from the 15 gewogs of Wangdue Phodrang. Currently, there are 30 vegetable vendors at the existing market, but the new shed will accommodate more than 50 vendors. In addition, there will be space for over 200 local vegetable sellers. སོ་ནམ་པའི་ཁོ་ར་གི་ནང་ལུ་འབག་འོང་ནི་བཙོང་ནི་གི་ས་གོ་འདི་ང་བཅས་200ལྷགཔ་ཅིག་ཤོང་ཚུགས་ཟེར་ཞུ་ནི་ལགས། The new market will have a cafeteria, open air theatre, washrooms and ample parking space. It will have designated spaces for imported and local vegetables and dairy products. Once the new market is completed, the Bajo Thromde Ngotsab said they plan to repurpose the existing market area for meat shops. At present, vegetable vendors continue to operate in a cramped and congested space. Many farmers are forced to sell their produce in open areas and along roadsides, braving the dust and harsh weather. We don't even have enough space to display 15 trays of vegetables. There is a risk of our produce getting spoiled, especially during summer. Forget about making a profit. We often end up throwing away vegetables during the summer. འདུག་འབད་ཞིནམ་ད་ལས་དེ་ལས་ང་བཅས་ར་ས་གོ་གི་གནས་སྟངས་སྟབས་བདེ་དྲགས། ཁོང་ཚོ་མོ་ལས་སྟབས་མ་བདེ་དེ་ལས་ཚོད་བསྲེ་དུས་ཚོད་ག་དེམ་ཅིག་ལེགས་ཤོམ་ཡོད་དེ་འབད་རུང་། Many vendors are finding it difficult to maintain the quality of their vegetables. Conflicts also arise frequently between vendors and Thromde officials, as well as between imported vegetable sellers and local farmers. ང་བཅས་ར་རྒྱ་གར་གཞུང་ལས་བཏོན་བཙོང་མི་ཚུ་བར་ན་ཡང་ཏེ་སྟབས་མ་བདེཝ་གནམ་མེད་ས་མེད་ཐོན་ནི་གི་སྦེ་ཡོད་ཟེར་ཞུ་ནི་ལགས། Once completed, the new market is expected to ease long-standing space constraints and provide a clean, safe, and more organized space for vendors and farmers alike. For Changa Dorji in Wangdue Phodrang, this is Namgay Dem, BBS News. In sports, RTC Women's FC are once again crowned champions of the BOB Bhutan Women's National League. The home side sealed the title with a commanding 3-0 victory over Transport United Ladies at the RTC artificial turf earlier this evening. This is their third consecutive league title. After a tight opening, RTC broke the deadlock in the 42nd minute and added another goal just a minute later. The defending champions sealed the win with a third goal in the 67th minute, ensuring they lifted the title once again. The champions received a cash prize of 1 million ngultrum along with the championship trophy. 21-year-old Deki Lhazom from Trashigang was named the most valuable player of the season. The prolific forward netted 55 goals in the 18-match season. She was given a cash prize of 50,000 ngultrum. A second-year student at the Royal Thimphu College, Deki also won the highest goal scorer awards in the last two seasons. This is our third time winning the title, and we are all happy about that. And this year I got the most valuable player in the league, and I'm very happy and huge honor to receive this award. And for that, I would like to thank my RTC management, staffs, coaches, and my teammates for making this possible. And lastly, I would like to thank our RTC family for supporting us always. Thank you. Meanwhile, 14-year-old Riyang Gisel Wanchu from Gelephu Girls Academy was recognized as the young emerging player of the tournament. Riyang, an under-17 standout, received a motorcycle for her impressive performance. I would like to thank BFF, coaches and my teammates for awarding me as a young emerging player in the BOB Women's League. This league helps me play with many different players, like foreign players, and I got the opportunity to play with much more physically and mentally tough players. Paro FC Women finished second, receiving a cash prize of 700,000 ngultrum. Finishing third, Transport United Ladies were awarded 500,000 ngultrum and a Fair Play Award of 50,000 ngultrum. Transport United's coach Karma Dema won the BFF President's Coach of the Year award, receiving 50,000 ngultrum in cash prize. ཨ་ནི་ཡེར་བེསཊ་ཀོཆ་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། I am very thankful to receive the Best Coach Award. I began my coaching career in 2014, and this is the first award I have received so far. I would like to encourage all women coaches to come forward. Nothing is impossible for women, and we can achieve anything if we believe in ourselves. ཕོར་ཝརཌ་འབད་ཤོག་ཟེར་ཞུ་ནི་ལགས། Both Paro and RTC ended the season with 48 points each, but RTC were crowned champions on superior goal difference. 10 clubs competed over a period of 6 months, each playing 18 matches in what has been one of the most competitive Women's National League season yet. For Karma Wangdi, this is Kipchu for BBS News. A recap of our main stories. Educators trained to use AI to innovate without replacing human touch in teaching. Limited taxis, confusion over cards frustrate drivers and commuters at Jabzhi Dehchog event. And RTC Women's FC clinch third consecutive BOB Bhutan Women's National League title in final day showdown. In the weather forecast, partly cloudy weather is expected over the country during the next three days. Mild wind gusts are likely over the isolated places of northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. In pursuant of sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election to fill up the vacant seat of the Gewog Tshogdey Tshogpa of Trashigang Chiwog under Gyatanag Gewog, Chhukha Dzongkhag, due to the removal of the incumbent Tshogpa, and notifies the poll day for Damchoekha Yushi Chiwog under Dungna Gewog that was postponed as per press release dated October 5, 2025. The poll day for by-elections at Trashigang and Damchoekha Yushi Chiwog is scheduled on 27th November 2025. For further details, the interested candidates and eligible voters of the Trashigang Chiwog under Gyatanag Gewog and Damchoekha Yushi Chiwog under Dungna Gewog are advised to contact Dzongkhag Electoral Officer, who is being appointed as returning officer to facilitate conducting the by-election. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Druk Air Corporation Limited announces vacancy for one call center assistant. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with all relevant documents within 19 November 2025 before 5 p.m. For further information on eligibility criteria, required documents and other important details of the position, please visit Druk Air website www.drukair.com.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Department of Forest and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and warm greetings. My name is Sonam Wangdi. Today we reflect on the remarkable journey of Her Majesty the Queen Mother Dorji Wangmo Wangchuck, a visionary leader, philanthropist and cultural icon whose lifelong dedication has touched the lives of thousands across Bhutan. From empowering rural communities to championing literature, heritage and environmental preservation, Her Majesty's legacy continues to inspire generations. In this program, I'm joined by Am Chimi Palden Wangdi, the Secretary General of Tarana Foundation, who has had the unique opportunity to witness this extraordinary journey up close. She shares with us some of her personal reflections on Her Majesty's inspiring legacy. Thank you for your time and welcome to the program, la. So to begin with, having served Her Majesty the Game for a very long time, how would you describe Her Majesty's vision and leadership for Bhutan and its people? So, thank you for the opportunity. I have had the good fortune of being in Her Majesty's service for the past almost three decades now. Her Majesty is one of the easiest bosses to serve. I've worked in government and I've had several bosses. All of them were good bosses, but I think I learned the most under Her Majesty's guidance, and I also believe I am who I am just now because of Her Majesty's vision and the inspiration that Her Majesty provides to everyone in her service, la. But I've been most fortunate that over these past three decades, I've had the constant source of inspiration right there, la. Didn't have to look further than my boss to be inspired every day to live the best that I can, la. Yes, and when we talk about Her Majesty, I believe one of the first things that would come to anyone's mind is the Tarana Foundation that has touched thousands of lives in Bhutan. So, what do you think drives Her Majesty's commitment to the rural communities and the underprivileged? As members of the family, not everyone's fortunate, not everyone has equal opportunities, and therefore those who need a little bit of a helping hand without actually affecting their dignity, la. Because Her Majesty is very, very conscious that when we go to serve in the rural communities, we have to make sure that their dignity is intact, that we don't do anything that will be disrespectful to them. And so with that, under those premises, the help that we offer is only if it's invited and if they also are happy with the co-created solutions to their problems. Because it's sometimes very tempting to take the shortcut of saying, "Okay, I know, I have studied, I know this or I know that." But we tend to forget, if we take that route, we tend to forget that our communities have survived in these environments for centuries based on their own wit and their wisdom, traditional knowledge, all of which could be the basis on which we can build resilient communities. And that can only happen if the community is empowered to help themselves, not go there and do things for them and make them dependent on any outside force. So Tarayana's way of serving is definitely of helping them help themselves. So Her Majesty is very conscious of the fact that not everyone can be the brightest star. If you look up in the sky also, you have stars of different qualities, but each one can shine in its own light, and that is the special magnanimity of Her Majesty, that she is able to draw out the best in people and Her Majesty's guidance then helps nurture the strengths of individuals rather than focusing on, you know, what they are not good at. You just pick on one of their good characteristics and focus on that and make them self-reliant, make them confident, build their confidence, and so then they're able to take care of themselves. So that has been the operandus for Tarayana. We are now serving in more than 1,000 villages, and we've been touching lives. So that I have handed over all executive functions to the younger team since 2021, and a transition period of 2 years when I was overseeing things, but now totally as an advisor to the foundation, and I provide my services only when I'm asked to, and that's also part of the larger game plan of nurturing the next generation, making them capable of taking on the leadership roles. If those of us who are old are still hanging around and, you know, still taking up the top positions, and where will our younger, how will they grow into those roles? So we're very cognizant of those factors, and that is the very culture which Her Majesty imbibes in ensuring that the line of succession is well planned, well thought out, that people's capacities are strengthened as and when required. And it's true for Tarayana as an organization and for communities as, you know, partners in the development work. Any personal anecdotes that you'd like to add when you think of your decades of service with Her Majesty and the fact that Her Majesty has been an inspiration to you? Any personal anecdotes that would come right off that you'd like to share, la? Oh, many, many. And I think I might have repeated myself on this particular one, because I've never ever seen a blister within a blister. The first time I saw it was on Her Majesty's foot. And even then, that didn't slow her down. Her Majesty was walking all those miles into the heartland of Bhutan, into rural communities, because Her Majesty was convinced that if we took care of our communities, our own rural families, if we showed them that we care, then they'll believe in themselves and they'll believe that there's something good that can come off of their own hard work and their hard existence if someone else is willing to share that load. And so that was the premise on which Tarayana was founded by Her Majesty. Of course, it's a long story, but we've come a long way from functioning out of a one-room office that also donated space by Her Majesty in the heart of town, the Dzomla building, when we first started, to this beautiful setup here, which is the Tarayana Center. This was also gifted to us as a turnkey project by the Jai Prakash Group. But having said that, all this is because of Her Majesty. She has this magnetizing effect on people that when Her Majesty talks about, shows us a vision, we're all convinced that it can be achieved. And that's how this whole progression from actually visiting rural communities to helping them out of their poverty status into their current, and then looking beyond what is the future. Because, of course, Her Majesty's command to us is that to work Tarayana out of business, so that if no one requires our services, which means then Bhutan has progressed. But so long as there are inequalities or opportunities that are being missed in the rural communities, we feel that we should be there to help support them, help fill in those gaps. It's not that the government's not doing, the government's doing a lot, and it's doing more than most governments do in the region. But having said that, there are these small pockets where their reach does not have the necessary impacts. And so that's where Her Majesty's attention is and trying to really fill in those gaps. Yes, we also understand that Her Majesty is, being an accomplished author, is also a very keen supporter of literary works. So, how have you seen this passion shape Her Majesty's daily work and engagements through the years, la? Her Majesty is a very ardent believer that you have to read, you have to stay informed, you have to write, because that's then how you get to know yourself better. Because the minute you put your thoughts in words, you're committing to something. And that way, Her Majesty has been journaling her entire life. So, of course, she is an accomplished writer in her own right, and is also the royal patron for the Bhutan Echoes, which is a wonderful platform for all those who are interested in literature and the arts. Her Majesty has been providing opportunities for young writers to really blossom and bloom in a nurturing atmosphere, in a nurturing setup that will give them a stage, a voice, and encouragement that they require in moving forward. Because I guess within each and every one of us, there is a writer waiting to be heard, waiting to be seen. And so it's for everyone. The opportunity is there for everyone. We were an oral tradition society. Traditionally, there was a lot of storytelling around the hearths and grandparents narrating tales of their travels to the younger lots, their grandchildren around in the fireplace. So all that is vanishing, unfortunately, is moving away quite quickly. Like my own generation, I think with both the working parents, kids don't get that nurturing atmosphere of where you inculcate the sense of storytelling. So it's the written word which could fill in. And while we can also share stories from ancient times in a modern light, you can also be co-creating new stories of the new narratives of Bhutan. And so Her Majesty has opened up this platform that encourages everyone to read and write. And also, when we talk about Bhutan Echoes, it has been running successfully for the past couple of years, and we see that as a bridge that connects Bhutan to the world. So would you like to shed something on this? Yes, I think it has grown into a very effective and important soft power for the country. We are a small nation. In order for us to be seen, felt, heard, I think this is one important connection, the connection of writers coming together, of connection of people, like-minded people coming together to celebrate their love for the literature and the arts. So this platform is definitely one that is gaining momentum and is being recognized as an acclaimed literary festival, even if we may say so ourselves. But the participation this year, this past August, I think we had about 14 different countries, and we had lots of speakers from outside also, including Nobel laureates. So it is drawing in the right crowd. It is drawing in right, of course, for our children's sake, we are still trying to get, you know, the author of Harry Potter series. I think many school students want to know when Miss Rowlings will be here, when we'll be able to get her here. So we're working on that. Plus, Her Majesty is also a strong patron of culture and the environment. So, could you highlight how this has influenced and inspired Bhutan's cultural and environmental preservation? Her Majesty is a keen believer that our rural communities, they are the custodians of their natural environment. Of course, I'm sure most of it is done by default, but traditional cultural aspects also, we believe in tree spirits and stone spirits and water spirits. So those also helped protect and preserve some of our pristine environments in many parts of the country. And it would be sad to see us destroy those. So Her Majesty firmly believes that we have to work with the communities in making sure that their livelihoods are not impacted negatively, but at the same time, ensure, I mean, by introducing green technologies and green jobs, also to help use the traditional knowledge of the seasons, of the crops that grow well, of the pests and diseases of that area. So if we understand those cycles, we're able to guide the development processes in a better, nuanced manner without harming the harmony with which they've been living in their communities with both nature, it's sort of coexisting with the human population. So, keeping that as the central part of what we do in the rural areas, we've also, Tarayana has now been working on reviving spring sheds. We've been doing a lot of work through a project, initially, I mean, a project that's sponsored by the German government, IKI project, that Tarayana is co-implementing with the WWF Bhutan, as well as the ministry, the Department of Forestry and Parks. So that is one project that triggered this spring shed management. But we were doing water management and water governance, local water management, water governance activities even before that through some previous projects that was being implemented by the NEC, and Tarayana had a small, the community development part of it with that, through that project. So for any project that Tarayana implements, we make sure that it is in line with our conservation. After all, Her Majesty is very, very conscious of the fact that GNH has four pillars. All four pillars have to be progressing in tandem. Success is in one alone is not sufficient guarantee development and overall development of the nation. So, while being cognizant of that, we are always reminded that we have to also take extra measures in ensuring that development plans don't mess up the local environment. And where we are concerned, we're very, how would you say, green in thinking. So very consciously working towards sustainable development in the rural areas, putting the local population in charge of the projects and not some directive coming from Thimphu or from the head offices anywhere. So the local partners are important, their capacity building is important, their concurrence to development plans is important. So in this regard, then we've been slowly over the years now, the past 23 plus years that Tarayana has been in existence, we've been nurturing and building up the capacities of local families in rural communities to be part of the solution seeking. Not just saying, "Okay, this doesn't work, that doesn't work." Complaining alone is not going to get them anywhere. And also to remind them that they have a moral responsibility to look after their own well-being. The government might come and put in an irrigation channel. If the rains or flash flood washes it away, they don't have to wait for the government to come and fix it. Can they mobilize manpower? Can they do it on their own? If they can't, what are the additional support they might need? And they can't just say, leave everything to government, particularly in the remote areas, not going to happen. Priorities might not reach, you know, that the help might not reach them at a priority level. So being well-grounded, able to take care of their own needs, that's the sort of community that we're trying to build. Yes, so getting involved with the stakeholders at the grassroots and this form of decentralized management, I believe, speaks volumes about Her Majesty's personal connection with the people and concern for the people, that the benefit should go to those intended. And so finally, any message you'd like to convey to the viewers as we celebrate the 70th birth anniversary of Her Majesty, as in, what personal memory or reflection would you like a Bhutanese to remember when we talk, something that reflects Her Majesty's personality? So, I mean, Her Majesty is this really larger than life. For me, she's my hero. She's the source of inspiration for, I think, not just me, but for the entire Tarana family. But having said that, that's not just who she is. She is much larger than that. And sometimes one gets the feeling that it's not possible to encapsulate and describe her Majesty in a few simple sentences. It's just not possible. But Her Majesty has a very, very, very large heart. She's very generous to a fault and is very concerned about everyone. Her Majesty will remember most people by name. I forget my own staff, you know, sometimes the younger ones, I don't remember their names. But Her Majesty makes it a point to make sure that each one feels heard, listened to, and they feel like as if Her Majesty has spoken just only to them. In a room full of people, each one walks away thinking that Her Majesty has spoken to just them. I mean, just to that individual. How amazing is that? That takes a really special caliber of being present, and that's who Her Majesty is. She is very, very present with whoever she is conversing with. She makes sure she listens, and not just listens, also very, very attentive. And all of that comes from a very compassionate heart, generous and compassionate, very kind and determined. I've never seen anyone who's more hardworking than Her Majesty, and I keep saying this every time. I think I work hard, but not quite, I haven't reached quite that level of being, you know, like, really, Her Majesty has now completed, I mean, you know, all of us are grateful to Her Majesty for the Dochula, the Druk Wangyal complex, including the Chortens, the Tshechu, the Lhakhang, the meditation caves. I mean, it's a lot, like, maybe that would be someone's lifetime achievement, but for Her Majesty, that was to thank His Majesty the Great Fourth and the armed personnels for their services to the nation, and also to mark it so that people don't forget. We have very short-term memories. Most of the younger ones may not even remember 2003 and what took place. It was an existential moment for us where His Majesty showed great leadership and bravery in the face of such imminent danger by leading from the front. And Her Majesty wanted to really mark that in history for eternity so that people don't forget the sort of leaders we've been blessed with. That's one, of course. Then Her Majesty also has, I don't know whether you are aware, this Khenchen Thar in Punakha, where a retreat center, 108 little hermitages are coming up for Lo Sum Chö Sum practitioners from the Central Monastic Body and others who might be interested in taking up. So that's one of a kind. I think it's the first one in the world, actually. Yeah, so that is also being, it will be ready and inaugurated, you know, to celebrate His Majesty's birthday, to commemorate Kyabje's birthday. And of course, she's very humble. She still doesn't think of herself in that equal. When we talk about His Majesty and Kyabje, then Her Majesty is putting in all the effort, but she stays, you know, put herself behind that. She's also established the nunnery in Haa, in Choneta. So it's not just from the social work point of view, but also because of, maybe it's influenced by having a Rinpoche as a grandson, but all of these other works also. But of course, Druk Wangyal complex came up before Rinpoche, so that's another aspect. The literary world, then also she's a big patron of the arts. So all the artists, young artists, there's a lot of interest Her Majesty shows. Also, they're also housed right here at the Tarayana Center. VAST is here. But lots of other traditional artists also in all of these temples that Her Majesty commissions and their artwork is used. So she's really larger than life. We can't just sum it up in thing. But as a Bhutanese, I think one thing we have to be eternally grateful for is that her service to Druk Gezhiba is front and center. And I think that is something we can all emulate. We can all draw inspiration from that sense of service to both the king and the country. So if we just did our part, I think we would be honoring Her Majesty's intention, you know, all along. Well, as we have just heard and seen, Her Majesty the Queen Mother Dorji Wangmo Wangchuck's journey is a powerful reminder that true leadership is rooted in compassion, service, and a deep love for the people. And on that note, thank you for joining us. May we all be inspired by Her Majesty's enduring legacy of service and kindness. In pursuant of sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election to fill up the vacant seat of the Gewog Tshogdey Tshogpa of Trashigang Chiwog under Gyathana Gewog, Chhukha Dzongkhag, due to the removal of the incumbent Tshogpa, and notifies the poll day for Damchoekha Yushi Chiwog under Dungna Gewog that was postponed as per press release dated October 5, 2025. The poll day for by-elections at Trashigang and Damchoekha Yushi Chiwog is scheduled on 27th November 2025. For further details, the interested candidates and eligible voters of the Trashigang Chiwog under Gyathana Gewog and Damchoekha Yushi Chiwog under Dungna Gewog are advised to contact Dzongkhag Electoral Officer, who is being appointed as returning officer to facilitate conducting the by-election. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Druk Air Corporation Limited announces vacancy for one call center assistant. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with all relevant documents within 19 November 2025 before 5 p.m. For further information on eligibility criteria, required documents and other important details of the position, please visit Druk Air website www.drukair.com.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Department of Forest and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322 600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, welcome to the English news segment of the BBS. I am Phupkhe. Our main stories tonight. Educators trained to use AI to innovate without replacing human touch in teaching. Limited taxis, confusion over cards frustrate drivers and commuters at Jabzhi Dehchog event. And RTC Women's FC clinched third consecutive BOB Bhutan Women's National League title in a final day showdown. As artificial intelligence continues to transform education worldwide, Bhutan is preparing its educators to navigate this new frontier with both innovation and ethics in mind. 25 lecturers from colleges across the country came together to explore, reflect and experiment with how AI can transform teaching and learning, from smart prompting to creative classroom applications. Being announced by all the major players, AI players in the market. The two-day workshop aims to strengthen AI literacy among educators. During the workshop, educators focused on usage of AI tools such as ChatGPT, NotebookLM, and Gemini, among others. From crafting effective prompts to creating classroom lessons and assessments, lecturers from different colleges learned how to use AI tools more efficiently. ད་ང་བཅས་ཀྱི་སློབ་དཔོན་འདི་ཚུ་ལུ་འབད་བ་ཅིན་འདི་ལེ་སོན་པི་ལེན། We talked about various AI tools that educators can use. For teachers, we have to prepare lesson plans and materials, and without AI, it would take days. But with the use of AI, it now takes only a few hours. ཏེ་ད་ལྟོ་AI འབད་ནི་འདི་གིས་ད་ང་བཅས་ཀྱིས་ཨ་ནི་འདི་ཀོན་ཊེནཊ་འབད་ཚུགས་པས་ལགས། This workshop has basically given us some insights on how can we use artificial intelligence as the new normal to integrate it into our teaching learning practices through the process of teaching learning, from the designing process, designing of curriculum, designing of lessons, to the classroom delivery, as well as use of technology in assessment. Some lecturers said educators play a crucial role in guiding students on using AI responsibly. There are three major things that you can do. The first one is you update yourself, you make sure that you are educated enough in terms of AI, different tools, different ethical principles, different guidelines, and then, you know, every tool updates every now and then, so update yourself with that. Another thing is, instead of, you know, denying it, teach your students, right? You educate your students how to use AI, what kind of AI, so that they do not misunderstand the use of AI and they do not misuse AI. Facilitators from Royal Thimphu College said using AI for teaching is not about replacing teachers, but about enhancing their ability to personalize learning and encourage critical thinking. So we are not focusing so much on the AI tools, which are many in today's world, but the entire idea is how to strategically use AI to enable critical thinking, innovation, and use AI as a collaborator. As educators continue to adapt to a rapidly changing digital landscape, workshops like this are an important step toward building a future where technology and ethics go hand in hand. With AI becoming part of everyday teaching and learning, the focus remains on using it wisely, not to replace the human touch, but to enhance it. This is Kinley Bidha for BBS News. In the era of instant headlines and breaking news, a group of Bhutanese journalists underwent training to tell stories that matter deeply and linger longer. A two-day workshop titled News and Tales concluded in Thimphu yesterday, offering local journalists a fresh perspective on narrative journalism, storytelling that blends truth with emotion. 30 journalists from various media houses gathered to explore a new way of storytelling, one that goes beyond facts and figures to capture the heart of human experience. Jointly organized by the Embassy of Canada, Newsreel Asia, and the Bhutan Media Foundation with three trainers, the workshop aimed to strengthen journalists' capacity to weave powerful, human-centered narratives. There's a great potential for journalists in Bhutan or elsewhere to take it to the video format. During my sessions, I found the journalists to be very curious. They were very interested, and I'm hopeful that they will use the learnings that they've acquired from our trainings. This is a form of journalism which is non-confrontational, which is as per the culture here, because it does not require you to focus on quote unquote a villain, but heroes, which are common people. So you focus on the suffering and not target politicians or parties or ideologies. Through hands-on exercises, personal encounters, and interactive sessions, the participants explored how to cover complex and sensitive issues without immediate negative consequences for the characters themselves or the audiences. སྲུང་འདི་ཧ་གོ་ཚུགས་དགོ་པ་ཅིན་ལགས་ཏེ་འབྲེལ་བའི་གི་ལས་འདི་ཚུ་ག་ར་ཚང་དགོཔ་སྦེ་འདུག་པ་ལགས། To understand a story, all relevant stakeholders need to be involved. Most stories did not involve all of them. So from now on, we can involve all of them while we report to disseminate fair and in-depth stories to the public. ག་ར་ཁ་གསལ་སྦེ་ཧ་གོ་ཚུགས་པའི་གི་ཕན་པ་འདུག་ཟེར་ཞུ་གེ་ལགས། ད་ང་ར་ད་ལྟོ་ཚུན་ཚོད་འདི། It is important that journalists get this kind of trainings. It's my first time attending this kind of training in narrative journalism. I plan to utilize the knowledge shared by the experts here. ཕྱི་རྒྱལ་ཁབ་ལས་བྱོན་མི་གི། We have to know the new techniques, new strategies to come up with new ideas ལགས. So this kind of training will really help me to come up with the constructive form of narrative journalism ལགས. As Bhutan's media landscape evolves, narrative journalism could offer a new path forward, one that bridges facts and feelings. By listening and telling stories that truly matter, it brings audiences closer to the realities behind the news. Kezang Chopel for BBS News. As thousands gather for the ongoing Jabzhi Dhoechog ritual in Thimphu, an event meant to be a peaceful religious gathering has turned into a source of frustration for some taxi drivers and commuters. Some taxi drivers claim they were left uninformed about a card system required to transport passengers to and from designated locations, leaving them without work. These taxi drivers have come to the Bhutan Taxi Association office frustrated and confused. They claim they were not informed about the new card system introduced for the ongoing Jabzhi Dhoechog event. The cards issued to selected taxis allow them to ferry devotees to and from Kuense Phodang. Initially, the request was only made for 70 taxis. However, later the number was increased to around 150. Some drivers allege that the card distribution lacked fairness and transparency. ཧེ་མ་ང་བཅས་ཀྱིས་གོཝ་ད་འདི་ཏེ་ད་རང་རང་སོ་སོ་གི་ས་གོ་ཅིག་གི་ངོས་འཛིན་ཅིག་ When we first heard, it was only about designated location and fare. There was no mention about the card. Without the card, not just us, but even passengers end up paying up to 200 ngultrum extra. For example, yesterday, when I was taking three elderly citizens from Muthingthang, in order to reach their designated location, they had to pay additional 120 ngultrum local fare. If every taxi is allowed to operate without the card, they will only have to pay 300 ngultrum. གནམ་མེད་ས་མེད་དངུལ་ཀྲམ་གཅིག་ཆ་སྤྲོད་ས་ལུ་200 300སྤྲོད་དགོ་པས། མི་དེ་ཚུ་ཡར་སོ་སོ་ཌའི་རེག་ཤཱན་ནང་ལས་ཕར་ When we want to drop off people, traffic police stop us and do not allow us without the card. And when we look at the situation up there at Buddha Point, people cannot find taxis. If we complain to BCTA, they say it's the association, and if we ask the association, they say it is the limit set by the traffic police. ཞུ་བ་ཅིན་འདི་ཁྱེད་ཊེག་སི་ཨེ་སོ་སི་ཨེ་ཤཱན་གྱི་ཨ་ནི་སྦེ་མས། ཅིག་འབད་བ་ཅིན་ཨོ་ལ་ཁ་ལས་ཡར་ཀུན་སུ་ཕོ་བྲང་འགྱོ་བ་ཅིན་ད་ཡར་ If someone is going from Olakha to Kuenselphodrang, the taxi needs a card. But we were not informed about it at all. Some have cards. I do not know where they got it from. It was not clearly communicated. I do not know if the error is from BCTA or BTA. We were not informed. ནཱ་གླ་འཁོར་ཁ་ཐུག་ལས་ཐོན་ཐོནམ་ཨིན་ན་ང་བཅས་ཞུ་ནི་མེད་ལགས། The Bhutan Taxi Association's executive director clarified that the card was distributed on first come, first served basis following a coordination meeting to arrange transportation for the Global Peace Prayer Festival. It was discussed that more cards will be issued if need arises. My only concern is if we give cards to everyone, we would not be able to provide efficient service to the public because there will be traffic jam. ཅིག་གིས་གནམ་མེད་ས་མེད་མི་སེར་ལུ་རེ་བ་བསྐང་སྟེ་གི་སྦེ་ཞབས་ཕྱི་ཕུལ་ཚུགས་ག་ཟེར་བ་ཅིན་ཚ་གྱང་སྦོམ་ཨིན་ཟེར་ཞུ་ནི། He also clarified that those drivers who received the cards are restricted from taking local passengers except within the routes they are officially authorized for. Meanwhile, five drivers had their documents seized today for operating beyond their assigned routes. The executive director of the Bhutan Taxi Association acknowledged that they could not announce it on social media as the coordination meeting happened last minute, adding that they could not air it on mainstream media either due to the lack of budget. However, he said it was shared in all group chats on messaging apps. Meanwhile, commuters are also frustrated with the limited number of public transportation. When we hired taxis directly to Kala Bazar, taxis were fined and their documents were seized. We are all citizens of one country. Not letting private vehicles is okay, but taxis should be allowed to operate freely for the convenience of the people. The issue is expected to ease as more than 600 taxis have been issued cards as of today. Samten Dolker, BBS News. Chhukha is taking a fresh approach to boost tourism in the district. Moving away from the usual focus on monuments and viewpoints, the district is now promoting travel experiences through human connection, local participation, and sustainability. One such initiative is the Harvest Festival, held in Phuentsholing, which celebrates local farming traditions, promotes community-based tourism, and showcases Chhukha's rich biodiversity and ecotourism potential. Pachu Community Tourism Campsite, about 7 kilometers from Phuentsholing town, came alive with festive spirit yesterday. Guests, including officials from various sectors, hotel owners, and tour operators from within Bhutan and neighboring India, joined locals to celebrate the event. As part of the Harvest Festival, locals demonstrated traditional paddy harvesting and threshing techniques. Participants also took part in a friendly harvesting and threshing contest, and winners were rewarded. As part of the event, Pachu Zipline Adventure and the Pachu Hiking Trail were also inaugurated. According to the Dzongda, the festival brings together agriculture, culture, and community, allowing visitors to experience village life firsthand by joining farmers in harvesting and traditional cooking. ཊུ་རིསཊ་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྦེ་ཟེར་བ་ཅིན་ཐང་པ་Tourists are very important to us because we run the Pachu community tourism. We collect local produce such as vegetables, dairy products, and meat from our farmers to serve our guests. Visitors enjoy organic and locally sourced food. Over the past 2 years, our initiative has grown steadily and our people here are happy. ང་བཅས་ཨོར་གེ་ནིཀ་ལྟོ་དང་ཚོདམ་ཚོངམ་མས་ལགས། ད་ལྟོ་ཐུག་ཏུ་ད་ལོ་གཉིས་ཡར་སོ་ཡི། ཀུན་གསལ་གླིང་གི་ས་ཁོངས་འདི་ཏེ་ད་མགྱོནམ་འོང་སའི་ས་ཁོངས་ཅིག་བཟོ་དགོ་པ་ཅིན། To promote tourism in a place like Phuentsholing, these activities are very important. We are also celebrating seasonal activities. For this autumn season, it is harvesting of paddy and other vegetables. So it is all about the village's authenticity and uniqueness. དེ་ལས་ནཱ་ལྗང་ཨ་ནི་གི་དེ་ལས་ནཱ་གི་ཡུལ་གྱི་ཨོ་ཐེན་ཊི་སི་ཊི། The Phuentsholing Dungkhag Administration and the Bhutan Chamber of Commerce and Industries Regional Office in Phuentsholing are leading the event. The organizers are planning to initiate similar events in every season. Meanwhile, residents and tour operators from Jaigaon in India raised concerns about the sustainable development fee. ཏེ་མགྱོནམ་འོང་མི་ཚུ་གིས་འདི་ག་གི Guests, especially from India, expressed their interest in events such as this and also in our other tourism-related facilities. They said their people have huge interest in visiting their village and the campsite. However, they said SDF is an issue. Indian tour operators said although Indians would love to visit the site, SDF is a challenge. It is very good. Like, you have the camping site, you have the ropeway, then you have the riverside. So it's a good area to be explored. The main concern that comes in, until unless you don't let the people explore a place, they will not come to know, right? In this area, while coming, there's some formalities needs to be done. So in my suggestion, if the SDF could be waived off for this place and special permit could be issued for this place, so it will be easier. Starting today until Saturday, the Chukha Bird Race will offer participants a unique bird watching experience across scenic sites from Gedu to Jimmy-Chu ecotourism site. The event includes bird watching expeditions and guided trips to spot the endangered white-bellied heron at Jimmy-Chu and competitions for the best bird photographers of the day and the race. For Kinley Dem in Chukha, this is Deki Lhazom for BBS News. In just over 1.5 years, vegetable vendors in Bajo town in Wangdue Phodrang will finally get the space they have long been waiting for. A new farmers market is expected to be ready by 2027, providing a spacious and comfortable facility for farmers, vendors and shoppers. The groundbreaking ceremony for the construction was held on Tuesday. The new market will be constructed above the Bajo fuel depot on about 2 acres of land. According to the district administration, 48 million ngultrum has been allocated for the project through the Government of India's High Impact Community Development Projects grant. ཁྲོམ་གསརཔ་འདི་ནང་ལུ་ང་བཅས་ཀྱིས་གཙོ་བོ་ར་ང་བཅས་ཀྱི་ཕྱི་ཁ་ལས་ཐོན་པའི་གི་ཚོད་བསྲེ་དང་དེ་ལས་ང་བཅས་ར་ནང་ན་གི In the new shed, there will be designated spaces for imported vegetable vendors and local produce sellers from the 15 gewogs of Wangdue Phodrang. Currently, there are 30 vegetable vendors at the existing market, but the new shed will accommodate more than 50 vendors. In addition, there will be space for over 200 local vegetable sellers. སོ་ནམ་པའི་ཁོ་ར་གི་ནང་ལུ་འབག་འོང་ནི་བཙོང་ནི་གི་ས་གོ་འདི་ང་བཅས་200ལྷགཔ་ཅིག་ཤོང་ཚུགས་ཟེར་ཞུ་ནི་ལགས། The new market will have a cafeteria, open air theatre, washrooms and ample parking space. It will have designated spaces for imported and local vegetables and dairy products. Once the new market is completed, the Bajo Thromde Ngotsab said they plan to repurpose the existing market area for meat shops. At present, vegetable vendors continue to operate in a cramped and congested space. Many farmers are forced to sell their produce in open areas and along roadsides, braving the dust and harsh weather. We don't even have enough space to display 15 trays of vegetables. There is a risk of our produce getting spoiled, especially during summer. Forget about making a profit. We often end up throwing away vegetables during the summer. འདི་འབད་ཞིནམ་ད་ལས་དེ་ལས་ང་བཅས་ར་ས་གོ་གི་གནས་སྟངས་སྟབས་བདེ་དྲགས། ཁོང་ཚོ་མོ་ལས་སྟབས་མ་བདེ་དེ་ལས་ཚོད་བསྲེ་དུས་ཚོད་ག་དེམ་ཅིག་ལེགས་ཤོམ་ཡོད་དེ་འབད་རུང་། Many vendors are finding it difficult to maintain the quality of their vegetables. Conflicts also arise frequently between vendors and Thromde officials, as well as between imported vegetable sellers and local farmers. ང་བཅས་ར་རྒྱ་གར་གཞུང་ལས་བཏོན་བཙོང་མི་ཚུ་བར་ན་ཡང་ཏེ་སྟབས་མ་བདེཝ་གནམ་མེད་ས་མེད་ཐོན་ནི་གི་སྦེ་ཡོད་ཟེར་ཞུ་ནི་ལགས། Once completed, the new market is expected to ease long-standing space constraints and provide a clean, safe, and more organized space for vendors and farmers alike. For Chenga Dorji in Wangdue Phodrang, this is Namgay Dem, BBS News. In sports, RTC Women's FC are once again crowned champions of the BOB Bhutan Women's National League. The home side sealed the title with a commanding 3-0 victory over Transport United Ladies at the RTC artificial turf earlier this evening. This is their third consecutive league title. After a tight opening, RTC broke the deadlock in the 42nd minute and added another goal just a minute later. The defending champions sealed the win with a third goal in the 67th minute, ensuring they lifted the title once again. The champions received a cash prize of 1 million ngultrum along with the championship trophy. 21-year-old Deki Lhazom from Trashigang was named the most valuable player of the season. The prolific forward netted 55 goals in the 18-match season. She was given a cash prize of 50,000 ngultrum. A second-year student at the Royal Thimphu College, Deki also won the highest goal scorer awards in the last two seasons. This is our third time winning the title, and we are all happy about that. And this year I got the most valuable player in the league, and I'm very happy and huge honor to receive this award. And for that, I would like to thank my RTC management, staffs, coaches, and my teammates for making this possible. And lastly, I would like to thank our RTC family for supporting us always. Thank you. Meanwhile, 14-year-old Riyang Gisel Wangchu from Gelephu Girls Academy was recognized as the young emerging player of the tournament. Riyang, an under-17 standout, received a motorcycle for her impressive performance. I would like to thank BFF, coaches and my teammates for awarding me as a young emerging player in the BOB Women's League. This league helps me play with many different players, like foreign players, and I got the opportunity to play with much more physically and mentally tough players. Paro FC women finished second, receiving a cash prize of 700,000 ngultrum. Finishing third, Transport United Ladies were awarded 500,000 ngultrum and a Fair Play Award of 50,000 ngultrum. Transport United's coach Karma Dema won the BFF President's Coach of the Year award, receiving 50,000 ngultrum in cash prize. ཨ་ནི་ཡེ་བེསཊ་ཀོཆ་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། I am very thankful to receive the Best Coach Award. I began my coaching career in 2014, and this is the first award I have received so far. I would like to encourage all women coaches to come forward. Nothing is impossible for women, and we can achieve anything if we believe in ourselves. ཕོར་ཝརཌ་འབད་ཤོག་ཟེར་ཞུ་ནི་ལགས། Both Paro and RTC ended the season with 48 points each, but RTC were crowned champions on superior goal difference. 10 clubs competed over a period of 6 months, each playing 18 matches in what has been one of the most competitive Women's National League season yet. For Karma Wangdi, this is Kipchu for BBS News. A recap of our main stories. Educators trained to use AI to innovate without replacing human touch in teaching. Limited taxis, confusion over cards frustrate drivers and commuters at Jabzhi Dhoechog event. And RTC Women's FC clinch third consecutive BOB Bhutan Women's National League title in final day showdown. In the weather forecast, partly cloudy weather is expected over the country during the next three days. Mild wind gusts are likely over the isolated places of northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. In pursuant of sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election to fill up the vacant seat of the Gewog Tshogdey Tshogpa of Trashigang Chiwog under Gyatanag Gewog, Chhukha Dzongkhag, due to the removal of the incumbent Tshogpa, and notifies the poll day for Damchoekha Yuzhi Chiwog under Dungna Gewog that was postponed as per press release dated October 5, 2025. The poll day for by-elections at Trashigang and Damchoekha Yuzhi Chiwog is scheduled on 27th November 2025. For further details, the interested candidates and eligible voters of the Trashigang Chiwog under Gyatanag Gewog and Damchoekha Yuzhi Chiwog under Dungna Gewog are advised to contact Dzongkhag Electoral Officer, who is being appointed as returning officer to facilitate conducting the by-election. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Druk Air Corporation Limited announces vacancy for one call center assistant. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with all relevant documents within 19 November 2025 before 5 p.m. For further information on eligibility criteria, required documents and other important details of the position, please visit Druk Air website www.drukair.com.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Department of Forests and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and warm greetings. My name is Sonam Wangdi. Today we reflect on the remarkable journey of Her Majesty the Queen Mother Dorji Wangmo Wangchuck, a visionary leader, philanthropist and cultural icon whose lifelong dedication has touched the lives of thousands across Bhutan. From empowering rural communities to championing literature, heritage and environmental preservation, Her Majesty's legacy continues to inspire generations. In this program, I'm joined by Am Chimi Palden Wangdi, the Secretary General of Tarayana Foundation, who has had the unique opportunity to witness this extraordinary journey up close. She shares with us some of her personal reflections on Her Majesty's inspiring legacy. Thank you for your time and welcome to the program la. So to begin with, having served Her Majesty the Geyim for a very long time, how would you describe Her Majesty's vision and leadership for Bhutan and its people? So, thank you for the opportunity. I have had the good fortune of being in Her Majesty's service for the past almost three decades now. Her Majesty is one of the easiest bosses to serve. I've worked in government and I've had several bosses. All of them were good bosses, but I think I learned the most under Her Majesty's guidance, and I also believe I am who I am just now because of Her Majesty's vision and the inspiration that Her Majesty provides to everyone in her service la. But I've been most fortunate that over these past three decades I've had the constant source of inspiration right there la. Didn't have to look further than my boss to be inspired every day to live the best that I can la. Yes, and when we talk about Her Majesty, I believe one of the first things that would come to anyone's mind is the Tarayana Foundation that has touched thousands of lives in Bhutan. So, what do you think drives Her Majesty's commitment to the rural communities and the underprivileged? As members of the family, not everyone's fortunate, not everyone has equal opportunities, and therefore those who need a little bit of a helping hand without actually affecting their dignity la. Because Her Majesty is very, very conscious that when we go to serve in the rural communities, we have to make sure that their dignity is intact, that we don't do anything that will be disrespectful to them. And so with that, under those premises, the help that we offer is only if it's invited and if they also are happy with the co-created solutions to their problems. Because it's sometimes very tempting to take the shortcut of saying, "Okay, I know, I have studied, I know this, or I know that." But we tend to forget, if we take that route, we tend to forget that our communities have survived in these environments for centuries based on their own wit and their wisdom, traditional knowledge, all of which could be the basis on which we can build resilient communities. And that can only happen if the community is empowered to help themselves. not go there and do things for them and make them dependent on any outside force. So Tarayana's way of serving is definitely of helping them help themselves. So Her Majesty is very conscious of the fact that not everyone can be the brightest star. If you look up in the sky also, you have stars of different qualities, but each one can shine in its own light, and that is the special magnanimity of Her Majesty, that she is able to draw out the best in people. And Her Majesty's guidance then helps nurture the strengths of individuals rather than focusing on, you know, what they are not good at. You just pick on one of their good characteristics and focus on that and make them self-reliant, make them confident, build their confidence, and so then they're able to take care of themselves. So that has been the operandus for Tarayana. We are now serving in more than 1,000 villages, and we've been touching lives. So that I have handed over all executive functions to the younger team since 2021, and a transition period of 2 years when I was overseeing things, but now totally as an advisor to the foundation, and I provide my services only when I'm asked to, and that's also part of the larger game plan of nurturing the next generation, making them capable of taking on the leadership roles. If those of us who are old are still hanging around and, you know, still taking up the top positions, and how will they grow into those roles? So we're very cognizant of those factors, and that is the very culture which Her Majesty imbibes in ensuring that the line of succession is well planned, well thought out, that people's capacities are strengthened as and when required. And it's true for Tarayana as an organization and for communities as, you know, partners in the development work. Any personal anecdotes that you'd like to add when you think of your decades of service with Her Majesty and the fact that Her Majesty has been an inspiration to you? Any personal anecdotes that would come right off that you'd like to share? Oh, many, many. And I think I might have repeated myself on this particular one, because I've never ever seen a blister within a blister. The first time I saw it was on Her Majesty's foot. And even then, that didn't slow her down. Her Majesty was walking all those miles into the heartland of Bhutan, into rural communities, because Her Majesty was convinced that if we took care of our communities, our own rural families, if we showed them that we care, then they'll believe in themselves and they'll believe that there's something good that can come off of their own hard work and their hard existence if someone else is willing to share that load. And so that was the premise on which Tarayana was founded by Her Majesty. Of course, it's a long story, but we've come a long way from functioning out of a one-room office that also donated space by Her Majesty in the heart of town, in the Dzomla building, when we first started, to this beautiful setup here, which is the Tarayana Center. This was also gifted to us as a turnkey project by the Jai Prakash Group. But having said that, all this is because of Her Majesty. She has this magnetizing effect on people that when Her Majesty talks about, shows us a vision, we're all convinced that it can be achieved. And that's how this whole progression from actually visiting rural communities to helping them out of their poverty status into their current, and then looking beyond. what is the future. Because, of course, Her Majesty's command to us is that to work Tarayana out of business, so that if no one requires our services, which means then Bhutan has progressed. But so long as there are inequalities or opportunities that are being missed in the rural communities, we feel that we should be there to help support them, help fill in those gaps. It's not that the government's not doing, the government's doing a lot, and it's doing more than most governments do in the region. But having said that, there are these small pockets where their reach does not have the necessary impacts. And so that's where Her Majesty's attention is, and trying to really fill in those gaps. Yes, we also understand that Her Majesty is, being an accomplished author, is also a very keen supporter of literary works. So, how have you seen this passion shape Her Majesty's daily work and engagements through the years, la? Her Majesty is a very ardent believer that you have to read, you have to stay informed, you have to write, because that's then how you get to know yourself better. Because the minute you put your thoughts in words, you're committing to something. And that way, Her Majesty has been journaling her entire life. So, of course, she is an accomplished writer in her own right, and is also the royal patron for the Bhutan Echoes, which is a wonderful platform for all those who are interested in literature and the arts. Her Majesty has been providing opportunities for young writers to really blossom and bloom in a nurturing atmosphere, in a nurturing setup that will give them a stage, a voice, and encouragement that they require in moving forward. Because I guess within each and every one of us, there is a writer waiting to be heard, waiting to be seen, and so it's for everyone. The opportunity is there for everyone. We were an oral tradition society. Traditionally, there was a lot of storytelling around the hearths and grandparents narrating tales of their travels to the younger lots, their grandchildren around in the fireplace. So all that is vanishing, unfortunately, is moving away quite quickly. Like my own generation, I think with both the working parents, kids don't get that nurturing atmosphere of where you inculcate the sense of storytelling. So it's the written word which could fill in. And while we can also share stories from ancient times in a modern light, you can also be co-creating new stories of the new narratives of Bhutan. And so Her Majesty has opened up this platform that encourages everyone to read and write. And also, when we talk about Bhutan Echoes, it has been running successfully for the past couple of years, and we see that as a bridge that connects Bhutan to the world. So would you like to shed something on this? Yes, I think it has grown into a very effective and important soft power for the country. We are a small nation. In order for us to be seen, felt, heard, I think this is one important connection, the connection of writers coming together, of connection of people, like-minded people coming together to celebrate their love for the literature and the arts. So this platform is definitely one that is gaining momentum and is being recognized as an acclaimed literary festival, even if we may say so ourselves. But the participation this year, this past August, I think we had about 14 different countries, and we had lots of speakers from outside also, including Nobel laureates. So it is drawing in the right crowd, it is drawing in right, of course, for our children's sake, we are still trying to get, you know, the author of Harry Potter series. I think many Many school students want to know when Miss Rawlings will be here, when we'll be able to get her here. So we're working on that. Plus, Her Majesty is also a strong patron of culture and the environment. So, could you highlight how this has influenced and inspired Bhutan's cultural and environmental preservation? Her Majesty is a keen believer that our rural communities, they are the custodians of their natural environment. Of course, I'm sure most of it is done by default, but traditional cultural aspects also, we believe in tree spirits and stone spirits and water spirits. So those also helped protect and preserve some of our pristine environments in many parts of the country. And it would be sad to see us destroy those. So Her Majesty firmly believes that we have to work with the communities in making sure that their livelihoods are not impacted negatively, but at the same time, ensure, I mean, by introducing green technologies and green jobs, also to help use the traditional knowledge of the seasons, of the crops that grow well, of the pests and diseases of that area. So if we understand those cycles, we're able to guide the development processes in a better, nuanced manner without harming the harmony with which they've been living in their communities with both nature, it's sort of coexisting with the human population. So, keeping that as the central part of what we do in the rural areas, we've also, Tarayana has now been working on reviving spring sheds. We've been doing a lot of work through a project, initially, I mean, a project that's sponsored by the German government, IKI project, that Tarayana is co-implementing with the WWF Bhutan, as well as the ministry, the Department of Forestry and Parks. So that is one project that triggered this spring shed management. But we were doing water management and water governance, local water management, water governance activities even before that through some previous projects that was being implemented by the NEC, and Tarayana had a small, the community development part of it with that, through that project. So for any project that Tarayana implements, we make sure that it is in line with our conservation. After all, Her Majesty is very, very conscious of the fact that GNH has four pillars. All four pillars have to be progressing in tandem. Success is in one alone is not sufficient guarantee development and overall development of the nation. So, while being cognizant of that, we are always reminded that we have to also take extra measures in ensuring that development plans don't mess up the local environment. And where we are concerned, we're very, how would you say, green in thinking. So very consciously working towards sustainable development in the rural areas, putting the local population in charge of the projects and not some directive coming from Thimphu or from the head offices anywhere. So the local partners are important, their capacity building is important, their concurrence to development plans is important. So in this regard, then we've been slowly over the years now, the past 23 plus years that Tarayana has been in existence, we've been nurturing and building up the capacities of local families in rural communities to be part of the solution seeking. Not just saying, "Okay, this doesn't work, that doesn't work." Complaining alone is not going to get them anywhere. And also to remind them that they have a moral responsibility to look after their own well-being. The government might come and put in an irrigation channel. If the rains or flash flood washes it away, they don't have to wait for the government to come and fix it. Can they mobilize manpower? Can they do it on their own? If they can't, what are the additional support they might need. They can't just say, leave everything to government, particularly in the remote areas, not going to happen. Priorities might not reach, you know, that the help might not reach them at a priority level. So being well grounded, able to take care of their own needs, that's the sort of community that we are trying to build. Yes, so getting involved with the stakeholders at the grassroots and this form of decentralized management, I believe, speaks volumes about Her Majesty's personal connection with the people and concern for the people, that the benefit should go to those intended. And so finally, any message you'd like to convey to the viewers as we celebrate the 70th birth anniversary of Her Majesty, as in, what personal memory or reflection would you like a Bhutanese to remember when we talk, something that reflects Her Majesty's personality? So, I mean, Her Majesty is this really larger than life. For me, she's my hero. She's the source of inspiration for, I think, not just me, but for the entire Tarana family. But having said that, that's not just who she is. She is much larger than that. And sometimes one gets the feeling that it's not possible to encapsulate and describe her in a few simple, describe Her Majesty in a few simple sentences. Just not possible. But Her Majesty has a very, very, very large heart. She's very generous to a fault and is very concerned about everyone. Her Majesty will remember most people by name. I forget my own staff, you know, sometimes the younger ones, I don't remember their names. But Her Majesty makes it a point to make sure that each one feels heard, listened to, and they feel like as if Her Majesty has spoken just only to them. In a room full of people, each one walks away thinking that Her Majesty has spoken to just them. I mean, just to that individual. How amazing is that? That takes a really special caliber of being present, and that's who Her Majesty is. She is very, very present with whoever she is conversing with. She makes sure she listens, and not just listens, also very, very attentive. And all of that comes from a very compassionate heart, generous and compassionate, very kind and determined. I've never seen anyone who's more hardworking than Her Majesty, and I keep saying this every time. I think I work hard, but not quite, I haven't reached quite that level of being, you know, like, really, Her Majesty has now completed, I mean, you know, we all, all of us are grateful to Her Majesty for the Dochula Drukgong Gyal complex, including the chortens, the tshechu, the lhakhang, the meditation caves. I mean, it's a lot, like, maybe that would be someone's lifetime achievement, but for Her Majesty, that was to thank His Majesty the Great Fourth and the armed personnels for their services to the nation, and also to mark it so that people don't forget. We have very short-term memories. Most of the younger ones may not even remember 2003 and what took place. It was an existential moment for us where His Majesty showed great leadership and bravery in the face of such imminent danger by leading from the front. And Her Majesty wanted to really mark that in history for eternity so that people don't forget the sort of leaders we've been blessed with. That's one, of course. Then Her Majesty also has, I don't know whether you are aware, this Khenchen Thar in Punakha, where a retreat center, 108 little hermitages are coming up for Lo Sum Chö Sum practitioners from the Central Monastic Body and others who might be interested in taking up. So that's one of a kind. I think it's the first one in the world, actually. Yeah, so that is also being, it will be ready and inaugurated, you know, to celebrate His Majesty's birthday, to commemorate Kyabje's birthday. And of course, she's very humble. She still doesn't think of herself in that equal. When we talk about His Majesty and Kyabje. Then Her Majesty is putting in all the effort, but she stays, you know, put herself behind that. She's also established the nunnery in Haa, in Choneta. So it's not just from the social work point of view, but also because of, maybe it's influenced by having a Rinpoche as a grandson, but all of these other works also. But of course, Drukgyal complex came up before Rinpoche, so that's another aspect. The literary world, then also she's a big patron of the arts. So all the artists, young artists, there's a lot of interest Her Majesty shows. Also, they're also housed right here at the Tarayana Center. VAST is here. But lots of other traditional artists also in all of these temples that Her Majesty commissions and their artwork is used. So she's really larger than life. You can't just sum it up in thing. But as a Bhutanese, I think one thing we have to be eternally grateful for is that her service to Druk Gezhiba is front and center. And I think that is something we can all emulate. We can all draw inspiration from that sense of service to both the king and the country. So if we just did our part, I think we would be honoring Her Majesty's intention, you know, all along. Well, as we have just heard and seen, Her Majesty the Queen Mother Dorji Wangmo Wangchuck's journey is a powerful reminder that true leadership is rooted in compassion, service, and a deep love for the people. And on that note, thank you for joining us. May we all be inspired by Her Majesty's enduring legacy of service and kindness. In pursuant of sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election to fill up the vacant seat of the Gewog Tshogdey Tshogpa of Trashigang Chiwog under Gyathona Gewog, Chhukha Dzongkhag, due to the removal of the incumbent Tshogpa, and notifies the poll day for Damchoekha Yushi Chiwog under Dungna Gewog that was postponed as per press release dated October 5, 2025. The poll day for by-elections at Trashigang and Damchoekha Yushi Chiwog is scheduled on 27th November 2025. For further details, the interested candidates and eligible voters of the Trashigang Chiwog under Gyathona Gewog and Damchoekha Yushi Chiwog under Dungna Gewog are advised to contact Dzongkhag Electoral Officer, who is being appointed as returning officer to facilitate conducting the by-election. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Druk Air Corporation Limited announces vacancy for one call center assistant. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with all relevant documents within 19 November 2025 before 5 p.m. For further information on eligibility criteria, required documents and other important details of the position, please visit Druk Air website www.drukair.com.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Department of Forest and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at